ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་དགེ་སྐྱོང་བའི་དགེ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རེས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། གཞལམ་སྒང་དང་ཉེ་འདབས་ཀྱི་རྫོང་ཁག་ཀྲོང་གསར་དང་བུམ་ཐང་གི་མི་ཚུ་གིས་ཏེ་གསར་སྤང་གི་བོགསི་ཀཊ་དང་ཀྲོང་གསར་རིའུ་ཏ་ལ་ལུ་ལམ་བསུབ་བསུབ་ས་སྡོད་དོ་ཡོདཔ་ལས་ཏེ་གཞུང་གིས་ས་གོ་འདི་གཉིསཔོ་འདི་ནང་ཏེ་ཡུན་བརྟན་གྱི་ཐབས་ལམ་སྟོན་དགོ་པའི་ཞུ་བ་འབདཝ་ཨིན་པས། ད་རུང་མི་ཚུ་གིས་སླབ་མིའི་ནང་ལོ་ཁལ་ལྷགཔ་ཅིག་ས་གོ་འདི་ཚུ་ནང་འཁོར་ལམ་བསུབ་མི་འདི་གིས་གོང་འཕེལ་གྱི་ལཱ་འབད་ནི་ལུ་ཐོ་ཕོགཔ་མས་ཟེར་བཤད་ཅི། ཏེ་དེ་ནང་ལས་ཐོ་སྦོམ་ཤོས་འདི་ར་གཞལམ་སྒང་རྫོང་ཁག་ནང་ལུ་ཕོག་དོ་ཡོདཔ་ཨིན་མས། ལོ་ཨ་རྟག་ར་གནམ་བྱཱར་ཆརཔ་གི་དུས་ཚོད་འགོ་བཙུགསཔ་ཅིག་གཞལམ་སྒང་དང་དགེ་ལེགས་ཕུག་གི་གཞུང་ལམ་བར་ན་ས་གནས་བོགསི་ཀཊ་ཟེར་ས་ལུ་ས་རུད་དང་ཆུ་རུད་ཀྱིས་ལམ་སྦོམ་སྦེ་ར་བསུབ་དོ་ཡོདཔ་ཨིན་པས། དེ་བཟུམ་གྱི་སྟབས་མ་བདེཝ་འདི་འཕྲལ་འཕྲལ་ར་ཐོན་དོ་ཡོདཔ་ལས་དེ་གིས་གཞལམ་སྒང་དང་དགེ་ལེགས་ཕུག་གི་བར་ན་རྒྱུན་འགྲུལ་འཐབ་མི་ཚུགས་དོ་ཡོདཔ་མ་ཚད་མི་གི་ཚེ་སྲོག་ལུ་ཉེན་ཁ་དང་དེ་བཟུམ་སྦེ་ལུང་ཕྱོགས་ནང་དཔལ་འབྱོར་ཡར་དྲག་བཏང་ནི་ལུ་ཐོ་སྦོམ་སྦེ་ར་ཕོགཔ་མས་ཟེར་ཨིན་པས། འཕྲལ་ཁམས་ཅིག་ཁར་ཡང་ས་གནས་དེ་ནང་མི་དང་སྣུམ་འཁོར་ལེ་ཤ་ཅིག་ར་ཉིམ་ལས་བཅད་དེ་ཐོགས་ཏེ་ལུས་ནུག། ད་ང་བཅས་ར་གི་ཚ་སོ་ཏོ་ལས་འགོ་བཙུགས་ཏེ་ག་ཅི་གི་ཐད་ལས་འབད་རུང་ར་མར་ལས་ཏེ་དགེ་ལེགས་ཕུག་ལས་བཏོན་དགོ་པས་ལགས། ང་བཅས་ཤ་མོ་རྫོང་ཁག་འདི། དེའི་ནང་ལུ་ང་བཅས་ར་གི་འཆར་གཞི་གོང་འཕེལ་གྱི་ལས་སྣ་དཔེ་སྦེ་ཞུ་བ་ཅིན་ཏེ་ད་ང་བཅས་ཀྱིས་ཅ་ལ་ག་ཅི་དང་ག་ཅི་ནང་འདྲེན་འབད་རུང་ར་ཏེ་མར་ལས་འབད་ནི་འདི་གིས་ཏེ་མར་གྱི་ལམ་འདི་ཏེ་གནམ་མེད་ས་མེད་དཀའ་ངལ་ར་འདུག་ལགས། འདི་གི་དཀའ་ངལ་དང་གདོང་ལེན་འདི་ཚུ་འདི་ག་དེ་སྦེ་འབད་ནི་ཨིན་ན་འདི་བཟློག་ཐབས་འདི་ཚུ་ཏེ་ཐབས་དང་གནས་སྐབས་འདི་ཚུ་བསྟན་ནི་གི་འདི་ཚུ་རེ་ཅིག་ཞུ་ནི་ཨིན་ལགས། ད་གཞུང་ལས་སྐུ་གཞུང་འདི་གནམ་མེད་ས་མེད་སྦོམ་ཅིག་ཡོདཔ་འོང་ཟེར་བའི་གི་ང་བཅས་སེམས་ཁར་ཨ་ནི་སྦེ་མནོ་དོ། ང་བཅས་མི་སེར་ལུ་ཏེ་ད་ཏེ་དེ་གི་དཀའ་ངལ་ཡོད་ཡོད་ས་ར་ཏེ་ཨ་ནི་སྦེ་ཡོད་ལགས་རེ་ཟེར། ང་བཅས་ནདཔ་འདི་ཚུ་ནཱ་ལས་མར་འབག་འགྱོ་རུང་སྨན་ཁང་ནང་སྨན་ཁང་ལྟེ་བ་འདི་རྒྱལ་ཕུག་སྦེ་མར་འགྱོ་མི་ནང་ལྷོད་ཞིནམ་ལས་ཏེ་ག་རི་ཕར་བཞག་མི་ཡང་མ་ཐལ། ཏེ་ནདཔ་འདི་མི་ནང་ལས་ཏེ་འབུ་ཆད་ཤི་སྦེ་ཨ་ནི་སྦེ་རོ་འདི་ཡང་ལོག་འབག་འོང་སྦེ་གདོང་ཁར་ཨ་ནི་སྦེ་ལོག་ལོག་ཅི་ཨ་ནི་འདི་གི་ཅེས་སོ་ཨ་ནི་སྦེ་ལེ་ཤ་ཐོན་ཏེ་ཡོད་ལགས། ད་ལམ་འདི་ཐབས་དང་གནས་སྐབས་ཅིག་ག་ཏེ་ལས་འབྱུང་ནི་མེད་པས་ན་ཡོད་པ་ཅིན་ཏེ་རེ་བ་འདི་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ཀྲོང་གསར་དང་ཏེ་གཞལམ་སྒང་གི་བར་ན་དང་ཏེ་དགེ་ལེགས་ཕུག་དང་གཞལམ་སྒང་གི་བར་ན་གི་ལམ་ཅིག་ཏེ་ད་ཁྱད་ཆོས་ག་ཨིན་རུང་ར་ད་ཁྱད་ཆོས་འདི་སྟོན་རུང་ནི་ང་བཅས་རའི་འབྲུག་རྒྱལ་ཁབ་ཀྱི་ཁྱད་ཆོས་ཆ་ཁྱབ་ཀྱི་ལགས། རྫོང་ཁག་ག་ར་ནི་འོང་ལགས། ག་ཅི་སྨོ་ཟེར་བ་ཅིན་ད་རྒྱུན་འགྲུལ་འཐབ་ས་འདི་ང་བཅས་ནཱ་གཞལམ་སྒང་ལས་ད་ཤར་ཕྱོགས་འདི་ལས་ནཱ་ལས་འགྱོཝ་ཨིན། དེ་ལས་དབུས་ཕྱོགས་ཏེ་ང་བཅས་ར་ནུབ་ཕྱོགས་ཏེ་མར་ལྷོ་མཚམས་ཀྱི་ཁ་ཐུག་ལུ་ཏེ་ལམ་འདི་ནཱ་ལས་ཕར་བཙག་དགོ་པས་ལགས། ཨ་ནི་འབདཝ་ད་ལུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ར་གནོདཔ་ཡོད་ཟེར་ཞུ་དོ། དེ་བཟུམ་སྦེ་གཞལམ་སྒང་དང་ཀྲོང་གསར་གྱི་གཞུང་ལམ་བར་ན་འཕྲལ་འཕྲལ་ར་ལམ་བསུབ་སའི་ས་གོ་ཅིག་ས་གནས་རིའུ་ཏ་ལ་ལུ་ཨིནམ་ད་མི་ཚུ་གིས་སླབ་མི་ནང་ ལོ་དག་པ་ཅིག་གི་ཧེ་མ་དང་ཕྱདཔ་ད་ད་རེས་དུམ་གྲ་ཅིག་ས་ཆ་བརྟན་ཏོག་ཏོ་སྦེ་འགྱོ་སྟེ་ཡོད་ཟེར་ཨིན་པས། དེ་གིས་སྦེ་ཧེ་མ་དང་ཕྱདཔ་ད་ད་རེས་ལམ་བསུབ་མི་འདི་ཡང་མར་ཕབ་སོང་སྟེ་ཡོད་ཟེར་བཤད་ཅི། དེ་དང་གཅིག་ཁར་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་བཟོ་རིག་གཙོ་འཛིན་འགོ་དཔོན་བསོད་ནམས་བཀྲ་ཤིས་ཀྱིས་སླབ་མི་ནང་ད་རེས་བོས་ཀཊ་ལུ་ལམ་ཆད་དེ་ར་སྡོད་མི་གི་དཀའ་ངལ་འདི་སེལ་ནི་གི་དོན་ལུ་བོས་ཀཊ་ལས་ཚ་ཆུ་ཚུན་ཚོད་འཕྲང་ལམ་ཅིག་སེལ་ནི་སྦེ་ཡོད་ཟེར་ཨིན་པས། དེ་གི་དོན་ལུ་ལས་འགུལ་གྱི་ཁ་གསལ་སྙན་ཞུ་འདི་མཇུག་བསྡུ་སྟེ་ལཱ་ཚུ་ད་རེས་ཀྱི་རྩིས་ལོ་ནང་ར་འབད་ནི་སྦེ་གྲོས་འཆར་ཕུལ་ཏེ་ཡོདཔ་ཨིན་རུང་ད་ལྟོ་གནང་བ་མ་ཐོབ་པར་ཡོད་ཟེར་བཤད་ཅི། དོ་རུང་བཟོ་རིག་གཙོ་འཛིན་འགོ་དཔོན་དང་འཁྲིལཝ་ད་ཕྱི་ཁ་ལས་འཕྲུལ་རིག་གི་མཁས་མཆོག་ཚུ་གིས་ཞིབ་འཇུག་འབད་མི་ནང་ད་ལྟོ་ས་རུད་ཆད་སའི་ས་གོ་ནང་ས་བརྟན་ཏོག་ཏོ་བཟོ་ནི་གི་ཐབས་ལམ་སྟོན་ནི་གི་དོན་ལུ་ཟད་འགྲོ་དངུལ་ཀྲམ་ཐེར་འབུམ་གཅིག་དེ་ཅིག་གནས་ནི་ཨིན་པས་ཟེར་བཀོད་དེ་འདུག་ཟེར་ཨིན་པས། གཞུང་གིས་ཡང་གནམ་བྱཱར་བོས་ཀཊ་ལུ་ལམ་བསུབ་མི་ཚུ་སེལ་ནི་གི་དོན་ལུ་ཟླཝ་གསུམ་གྱི་ནང་དངུལ་ཀྲམ་ས་ཡ་གཉིས་དེ་རེ་ཟད་འགྲོ་བཏང་དོ་ཡོདཔ་ཨིན་པས། བོས་ཀཊ་འདི་དགེ་ལེགས་ཕུག་ལས་གཞལམ་སྒང་ཁ་ཐུག་ཀི་ལོ་མི་ཊར་15་དེ་ཅིག་གི་ས་ཁར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། ཧེ་མའི་ཉིནམ་དག་པ་ཅིག་བུམ་ཐང་དང་ཏེ་བུམ་ཐང་བརྒྱུད་དེ་སྣུམ་འཁོར་བཏང་མི་ཚུ་ལུ་ས་སྣུམ་ཐོབ་མ་ཚུགས་པའི་དཀའ་ངལ་བྱུང་ཡོདཔ་ཨིན་པས། དེ་ཡང་ཏེ་ཆུ་སྨད་ལུ་ཡོད་མི་འབྲུག་ཚོང་ལས་ལས་འཛིན་གྱི་ས་སྣུམ་བླུག་ས་ལུ་ས་སྣུམ་རྫོགས་སོཔ་མ་ཚད་ལྕམ་མཁར་ལུ་ཏེ་འབྲུག་ས་སྣུམ་བླུག་ས་ལུ་ཡང་ཁ་ཙ་ལས་པེ་ཊོལ་གྱི་མར་ཁུ་རྫོགས་སོཔ་ཨིན་པས། ཏེ་ཨིན་རུང་ད་ཅི་ཉིན་མ་ཁམས་ཅིག་ཁར་ལྕམ་མཁར་ལུ་ས་སྣུམ་འབག་མི་སྣུམ་འཁོར་གཉིས་ལྷོད་དེ་ཡོདཔ་ཨིན་པས། ཏེ་ས་སྣུམ་རྫོགས་མི་དེ་ཡང་དགེ་ལེགས་ཕུག་དང་བུམ་ཐང་གི་བར་ན་ས་གནས་བོས་ཀཊ་ལུ་ལམ་བསུབ་ཡོད་ནི་དེ་གིས་ཨིན་པས་བཤད་ཅི། ཏེ་དེ་དང་གཅིག་ཁར་ཆུ་སྨད་ལུ་ཡོད་མི་འབྲུག་ཚོང་འབྲེལ་ལས་འཛིན་གྱིས་ཏེ་ནངས་པ་ཕྱི་རུ་ལས་ས་སྣུམ་ཚུ་བྱིན་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ར་ཏེ་གློག་མེ་བཀྲམ་སྟེ་ཡོད་རུང་ཏེ་མཐའ་ཟུར་གྱི་ས་གནས་ལ་ལུ་ཅིག་ནང་ལུ་གློག་མེ་མ་ལྷོད་པར་ཡོདཔ་ད་དེ་ཚུ་གི་གྲས་ལས་གཅིག་པདྨ་དགའ་ཚལ་ལུ་ཡོད་པའི་ཏེ་ས་གནས་གོང་རི་བ་ལི་ཟེར་ས་ལུ་ཨིན་པས། ཏེ་ས་གནས་དེ་ཉིན་བཞིན་བོ་རང་གི་མི་ཚུ་སོ་ནམ་གྱི་ལཱ་འབད་ས་ཅིག་ཨིནམ་ད་ཏེ་ཁོང་ཆ་ཁྱབ་ས་གོ་དེ་ཁར་ལུ་ཏེ་ལོ་ཕྱེད་ལྷགཔ་ཅིག་གི་རིང་སྡོད་དོ་ཡོདཔ་ཨིན་པས། དེ་གིས་སྦེ་ཏེ་ད་རེས་སོ་ནམ་པ་ཚུ་གིས་འབྲེལ་ཡོད་ལས་སྡེ་ཚུ་ལུ་ཁོང་གིས་ཏེ་ལཱ་འབད་སའི་ས་གོ་དེ་ནང་ལུ་གློག་མེ་དགོ་པའི་ཞུ་བ་འབདཝ་ཨིན་མས། ཉིན་བཞིན་བོ་རང་གི་མི་ཚུ་གིས་གོང་རི་བ་ལི་ལུ་སོ་ནམ་གྱི་ལཱ་ཚུ་ལོ་བཞི་དེ་ཅིག་གི་ཧེ་མ་ལས་འབད་ནི་འགོ་བཙུགས་ནུག། ཏེ་ས་གོ་དེ་ཁོང་རའི་གཡུས་ཚན་ནང་ལས་ཐག་རིང་ས་ཅིག་ཁར་འབདཝ་ལས་མི་ཚུ་ས་གོ་དེ་ནང་ར་སྡོད་དོ་ཡོདཔ་ཨིན་མས། མི་ཚུ་གིས་ས་གོ་དེ་ནང་སོ་ནམ་གྱི་ལཱ་ཚུ་ཡང་ཉིན་བཞིན་བོ་རང་ལུ་ཡོད་པའི་ཁོང་རའི་ས་གཞི་ཚུ་ས་གཞི་འཛིན་སྐྱོང་ལས་འགུལ་གྱི་འོག་ལུ་ལྡུམ་ར་ལུ་བསྒྱུར་བཅོས་འབད་བའི་ཤུལ་མ་འབད་ནི་འགོ་བཙུགས་ནུག། ད་རེས་གོང་རི་བ་ལི་ལུ་གློག་མེ་བཀྲམ་སྟེ་མེདཔ་ལས་མི་ཚུ་གིས་མེ་བཏེག་ནི་དང་བཞེས་སྒོ་འབད་ནི་གི་དོན་ལས་ཐབ་ཤིང་ཚུ་ལག་ལེན་འཐབ་དོ་ཡོདཔ་ཨིན་མས། གནམ་བྱཱར་ལུ་ཚདཔ་ཚ་དོ་ཡོདཔ་ལས་གློག་མེ་མེད་ནི་དེ་གིས་ག་ཅི་འབད་ན་ར་མི་ཤེས་པས། ང་བཅས་ཀྱི་གཡུས་ཚན་འདི་ཐག་རིང་ས་འབདཝ་ལས་མེ་ལོང་རྒྱ་རྫི་ཚུ་ནཱ་ལུ་འབག་མི་ཚུགས་པས། ཏེ་གློག་མེ་མེད་པའི་སྒང་ལས་སྟབས་མ་བདེཝ་ལེ་ཤ་ཐོནམ་མས། གནམ་སྲོ་བའི་སྒང་ལས་ལཱ་ག་ཅི་ཡང་འབད་མི་ཚུགས་ཏེ་ཡོདཔ་ལས་དཀའ་ངལ་སྦོམ་འདུག། གློག་མེ་མེད་པའི་སྒང་ལས་ང་བཅས་ཀྱི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་གནག་དུང་དུང་ནང་སྲུང་དགོ་པས། ཏེ་གློག་མེ་ཡོད་པ་ཅིན་ག་ཅི་གི་ཐད་ལས་འབད་རུང་སྟབས་བདེ་ནི་མས། ནོར་བུ་སྒང་རྒཔོ་དང་འཁྲིལཝ་ད་གློག་མེ་བཀྲམ་ནི་གི་དོན་ལས་ཉུང་ཤོས་ར་ཁྱིམ་10་དགོ་ནི་ཨིནམ་ལས་ད་རེས་ས་གོ་དེ་ནང་གནས་སྐབས་ཀྱི་སྦ་སྒོ་ལྔ་ལས་བརྒལ་མིན་འདུག་ཟེར་བཤད་ཅི། ཁྱིམ་ཨ་ཙི་ཅིག་ལེགས་ཤོམ་ཅིག་ཅོག་ཁར་རྐྱབ། དེ་ནང་ལུ་གུང་པ་10་དེ་ཅིག་ཡོད་པ་ཅིན་ང་བཅས་རའི་ཏེ་བི་ཇི་ལི་ཐོབ་ནི་གི་དེ་ཡང་དེ་ལས་འོས་འབབ་འདུག་ཟེར་དེ་སྦེ་ཏེ་མི་སེར་འདི་ཚུ་ལུ་གོ་བ་སྤྲོད་དེ་ར་ཡོད་པས་ལགས། ཨ་ནི་ག་དེམ་ཅིག་སྦེ་ཏེ་ཨ་ནི་འདི་ཁྱིམ་འདི་ཚུ་རྐྱབ་འབད་བ་ཅིན་ང་བཅས་རའི་ད་བྷུ་ཊཱན་པ་ཝར་ཀོར་པོ་རེ་ཤཱན་ཅིག་ཁར་ལོ་རྒྱུས་འདི་ཚུ་སླབ་སྦེ་དེ་ནང་ལུ་ད་མགྱོགས་སུ་སྦེ་ར་ད་མི་སེར་གྱི་ཏེ་དཀའ་ངལ་འདི་ཚུ་སེལ་ཏེ་འབད་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ད་རེས་གོང་རི་བ་ལི་ལུ་ཁྱིམ་གུང་པ་25་གི་ས་གཞི་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཀོ་ཧྥུ་ཀུ་ཨིན་ཊར་ནེ་ཤ་ནཱལ་ཟེར་མི་ཏེ་ལས་སྡེ་གིས་དར་ཚིལ་བཟོ་མི་འདི་ཚོང་འབྲེལ་ལེགས་ཤོམ་འགྱོ་དོ་ཡོདཔ་མ་ཚད་ནང་འཁོད་ལས་ཏེ་མཁོ་འདོད་བསྐྱེད་མི་ཚུ་ཡང་གྲུབ་མ་ཚུགས་པར་འདུག། ཏེ་ལས་སྡེ་འདི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཐོ་བཀོད་འབད་ཡོད་པའི་ལས་སྡེ་ཅིག་ཨིན་མས། ཀོ་ཧྥུ་ཀུ་ལས་སྡེ་གིས་ཐོན་སྐྱེད་ཚུ་བཟོ་ནི་འདི་སྤྱི་ལོ་2015་ལས་འགོ་བཙུགས་ཡོདཔ་ད་དེ་ཁར་ཁོང་གིས་གའུ་ཌ་ཅིསི་དང་ཞོ་དེ་ལས་མར་ཚུ་བཏོན་ཏེ་བཙོང་ཡོདཔ་ཨིན་མས། དེ་ལས་སྤྱི་ལོ་2019་ལས་ལས་སྡེ་དེ་གིས་དར་ཚིལ་ཅིསི་བཟོ་ནི་འགོ་བཙུགས་ཏེ་ལོ་གཅིག་ནང་དར་ཚིལ་ཅིསི་མེ་ཊིག་ཊོན་30་དེ་ཅིག་བཏོན་ནུག། ད་རེས་ལས་སྡེ་དེ་གིས་ལོ་རེ་ནང་ལུ་དར་ཚིལ་ཅིསི་མེ་ཊིག་ཊོན་200་ལྷགཔ་རེ་བཏོནམ་ཨིན་མས། ཏེ་ལས་སྡེ་དེ་གིས་རྫོང་ཁག་བཞི་ནང་གི་སྒོ་ནོར་གསོ་སྐྱོང་ཁང་16་ལས་ཨོམ་ཚུ་བསྡུ་དོ་ཡོདཔ་ད་འཕྲུལ་ཁང་དེ་ནང་ཉིནམ་རེ་ལུ་ཨོམ་ལི་ཊར་4000་དེ་རེ་དགོཔ་སྦེ་ཡོད་རུང་ད་རེས་ཨོམ་ལི་ཊར་3000་དེ་རེ་ལས་བརྒལ་མི་ཐོབ་དོ་ཡོདཔ་ཨིན་མས། ཨོམ་འདི་ང་བཅས་ཀྱིས་ད་3000་འདི་འབད་དེ་ར་འབད་རུང་ད་ང་བཅས་ཀྱིས་སྐབས་སྐབས་སི་ཟི་ནཱལ་སྦེ་ཅེནཇ་བཅུག་ནི་འདུག་པ་ལགས་ཨོམ། ད་ཝིན་ཊར་ནང་འབད་བ་ཅིན་ཁོང་གི་པྲོ་ཌག་ཤཱན་ཨ་ཙི་ཌའུན་འགྱོ་ནི་འདུག་ལགས། ཨོམ་གྱི་པྲོ་ཌག་ཤཱན་ཌའུན་འགྱོ་འབདཝ་ད་ལུ་ང་བཅས་ནཱ་ལུ་ཨོམ་མ་ལྷོད། ཏེ་ད་ང་བཅས་ཀྱི་སར་ཊེན་ལེ་ཝེལ་ང་བཅས་པྲོ་ཌག་ཤཱན་འདི་ཅིས་ཀྱི་པྲོ་ཌག་ཤཱན་འདི་དམ་ཅིག་ལེ་ཝེལ་འཐོན་དགོ་པས། འབདཝ་ད་ལུ་ཨ་ནི་ནང་ལུ་ཨ་ཙི་རེ་ད་ང་བཅས་ཀྱིས་ཁོང་འདི་ཚུ་ལུ་ད་ཊའིམ་ནང་ལུ་ཕུལ་མི་ཚུགས་པས་ལགས། པྲོ་ཌག་ཕར་སཔ་ལའི་འབད་མི་ཚུགས་པས་ཞུ་ནི། ཁོ་གིས་སླབ་མི་ནང་མི་སེར་ལ་ལུ་ཅིག་གིས་ཨོམ་འདི་ཁོང་ལུ་བཙོང་མི་བཏུབ་པས་ཟེར་ཨིནམ་ད་དེ་ཡང་ས་གནས་ཀྱི་ཨོམ་ཉོ་མི་ཚུ་ལུ་བཙོང་པ་ཅིན་གོང་ཐེབས་ཐོབ་ནི་དེ་གིས་ཨིན་མས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་འཕྲུལ་ཁང་དེ་གིས་ཐོན་སྐྱེད་མཁོ་འདོད་བསྐྱེད་མི་སྒྲུབ་མ་ཚུགས་མི་དེ་ཡང་ཨོམ་ལངམ་སྦེ་མ་ཐོབ་མི་དང་འཕྲལ་འཕྲལ་ར་འཕྲུལ་ཆས་ཀྱི་སྟབས་མ་བདེཝ་ཐོན་ནི་དེ་གིས་ཨིན་ཟེར་བཤད་ཅི། དུས་ཅི་འདི་ད་ང་བཅས་གནམ་མེད་ས་མེད་དཀའ་ངལ་མ་ཐོན་ཨིན། ན་ཧིང་འདི་ད་འཕྲུལ་ཆས་ཀྱི་སྟབས་མ་བདེཝ་གནམ་མེད་ས་མེད་ཐོན་ལགས། ཏེ་དུས་ཅི་འདི་ང་བཅས་ཀྱིས་beginning of the year ནང་ལས་ར་ཏེ་ང་བཅས་ཀྱིས་པི་ལཱན་འདི་ཚུ་འབད་འབད་ལགས། ཨེ་ནུ་ཝལ་མེན་ཊེ་ནེནསི་འདི་ཚུ་པི་ལཱན་འབད། དེ་ལས་ཏེ་daily monitoring ང་བཅས་ཀྱིས་ད་འཕྲུལ་ཆས་ལྟ་འབདཝ་ད་ལུ་ཏེ་གནམ་མེད་ས་མེད་དཀའ་ངལ་མ་བྱུང་ཟེར་ཞུ་ནི། ཨིན་དེ་ར་འབད་རུང་ཏེ་མ་པ་འཕྲུལ་ཆས་འདི་ཚུ་ཏེ་ག་ར་ད་ཨོལཌ་ཐལ་ཏེ་ཡོད་ཟེར་ཞུ་ནི་ལགས། ཨོམ་ལངམ་སྦེ་ཐོབ་མ་ཚུགས་མི་གི་དཀའ་ངལ་སེལ་ནི་གི་ཐད་ལུ་ལས་སྡེའི་ཁ་ཐུག་ལས་ཐབས་ལམ་ཚུ་བལྟ་དོ་ཡོད་རུང་འཕྲུལ་ཆས་ཚུ་འབད་བ་ཅིན་གོང་མཐོ་སུ་ཅིག་འོང་ནི་ཨིནམ་ལས་གོ་རིམ་སྦེ་སོང་ཟེར་ཨིན་མས། ད་རེས་ལས་སྡེ་དེ་གིས་བཟོ་མི་དར་སི་ཅིས་ཚུ་མགར་ས་དང་གཞལམ་སྒང་མ་གཏོགས་རྫོང་ཁག་གཞན་མི་ཧ་ལམ་ག་རའི་ནང་ཁྱབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་6་པའི་ཚེས་9་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་རིག་གནས་ཡིག་རྩིས་ལྷབ་ནི་བང་རྩིས་བཙུགས་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་གཤིན་པོའི་མོ་རྩིས་བལྟ་ནི་དང་གཤིན་པོའི་ལཱ་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཏེ་ཉི་མ་ཆུ་ཚོད་1་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6་པའི་ཚེས་10་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ཁག་ཆེ་བའི་གི་ལཱ་དང་ཏེ་བྱ་བ་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཉི་མ་ཆུ་ཚོད་2་དང་སྐར་མ་49་ལས་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། རང་ཟླ་6་པའི་ཚེས་8་ལས་15་ཚུན་ཉིན་གྲངས་བརྒྱད་ཀྱི་རིང་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་དུས་ཅི་འགོ་དང་པ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཐོག་ལས་སྤ་རོ་བསྟན་སྤྱི་དགོན་པའི་ཨ་ནེ་ཚུ་གིས་སྦེ་སྒྲོལ་འབུམ་བསགས་གནང་ནི་ཨིན་མི་འདི་ཡང་གནས་ཆེན་སེང་གེ་རྫོང་གི་དོན་ལས་ཨིནམ་ལས་དད་ལྡན་ཡོངས་ཀྱིས་བཅའ་མར་གཏོགས་གནང་ཟེར་འགོ་འདྲེན་པ་ཡོངས་ཀྱི་ཁ་ཐུག་ལས་ཞུ་བ་འབདཝ་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་BOB credit card རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་7་པའི་སྤྱི་ཚེས་31་གི་ནུབ་ཕྱེད་ལས་POS དང་ATM དེ་ལས་ཡོངས་འབྲེལ་ཐོག་credit card transaction དང་corporate card transaction དེ་བཟུམ་སྦེ་online credit card portal services གི་ཞབས་ཏོག་ཚུ་ལུ་ཐོ་ཕོག་ཟེར་ཨིན་མས། ཨིན་རུང་BOB Visa debit card གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་1095 དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60་སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦེ་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16་གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་སོའི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་7་པའི་སྤྱི་ཚེས་11་གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁ་གི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་འདི་གི་སྐོར་ལས་འདྲོག་བྱེལ་འཐབ་མི་དགོ་ཟེར་ཨིནམ་ད་གནད་དོན་འདི་དང་འབྲེལ་བའི་གནས་སྟངས་ཀྱི་སྐོར་ལས་ བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555དང་1224ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་གསེར་ཕུག་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་ཐོད་རྒེད་འོག་གི་ས་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བརྒྱད་པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། རང་ཟླ་དྲུག་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་དུས་ཅི་འགོ་དང་པ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཐོག་ལས་སྤ་རོ་བསྟན་སྤྱི་དགོན་པའི་ཨ་ནེ་ཚུ་གིས་སྦེ་སྒྲོལ་འབུམ་བསགས་གནང་ནི་ཨིན་མི་འདི་ཡང་གནས་ཆེན་སེང་གེ་རྫོང་གི་དོན་ལས་ཨིནམ་ལས་དད་ལྡན་ཡོངས་ཀྱིས་བཅའ་མར་གཏོགས་གནང་ཟེར་འགོ་འདྲེན་པ་ཡོངས་ཀྱི་ཁ་ཐུག་ལས་ཞུ་བ་འབདཝ་ཨིན་མས། འབྲུག་ནང་འཁོད་དང་ཕྱི་རྒྱལ་ཁབ་ལུ་ཕར་བཞུགས་ཏེ་སྦེ་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་བདུན་ཕྲག་གི་བདུན་ཕྲག་གནས་ཚུལ་བསྐྱར་ཞུ་ཕུལ་མི་ཚེ་དབང་ང་ར་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་དངོས་གྲུབ་ང་བཅས་གཉིས་ཀྱིས་སྦེ་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ལྷོད་མེད་ཀྱི་གཟའ་ཉིམ་གི་ཚེ་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པ་གྲོལ་བའི་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མོང་གོ་ལི་ཡ་གི་སྲིད་འཛིན་གྱིས་མགྲོན་བརྡ་ཕུལ་མི་དང་བསྟུན་ཏེ་སྦེ་གཟའ་མིག་དམར་གྱི་ཚེ་ཉིནམ་བརྒྱད་ཀྱི་རྒྱལ་ཁམས་ཀྱི་གཟིགས་སྐོར་ནང་ལུ་མོང་གོ་ལི་ཡ་ལུ་བྱོན་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་གཟའ་ལྷགཔ་ལུ་མོང་གོ་ལི་ཡ་གི་རྒྱལ་ས་ལུ་སྲིད་འཛིན་དང་སྲིད་འཛིན་ཨམ་གྱིས་སྦེ་གཞུང་འབྲེལ་དུ་བསུ་བ་ཕུལ་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ལྷོད་མེད་གཟའ་ཉིམ་གི་ཚེ་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པ་གྲོལ་བའི་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཏེ་ཚོགས་འཛོམས་གྲོལཝ་དང་འབྲེལ་ཏེ་གིས་སྦེ་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་ལུ་རྒྱལ་ཁབ་ཀྱི་ཞི་བདེ་དང་སྲུང་སྐྱོབ་ཀྱི་མཐའ་དོན་ལུ་ཕྱག་ལཱ་མཛད་གནང་མི་འདི་ལུ་བཀའ་དྲིན་དགའ་ཚོར་འདི་ཚུ་ཞུ་ཡི། ཚོགས་དཔོན་ལུང་བསྟན་རྡོ་རྗེ་གིས་མི་དབང་མངའ་བདག་རིན་པོ་ཆེ་ལུ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ཕྱག་ལཱ་ཚུ་གནང་དོ་ཡོད་མི་ལུ་གུས་བཏུད་ཕུལ་ཡོདཔ་ཨིན། ང་བཅས་རའི་དཔའ་རྩལ་ཅན་གྱི་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་གཞི་བཙུགས་ཀྱི་དོན་ལུ་སྤུངས་ཐང་བདེ་བ་ཆེན་མོའི་རྫོང་གི་ནང་རྟེན་མ་ཆེན་རིན་པོ་ཆེ་སྐུ་མདུན་ལས་རང་ལུགས་སྔ་སྲོལ་བཟང་པོ་དང་བསྟུན་ཏེ་རྒྱལ་པོའི་བཀའ་ཁྲིམས་འདི་མ་བྱང་དང་རྟེན་འབྲེལ་ཐུགས་སྨོན་དང་བཅས་པའི་རྟགས་དང་རྟེན་འབྲེལ་བཟང་པོའི་ཐོག་ལས་མཛད་གནང་མི་འདི་གིས་མ་འོངས་འབྲུག་གི་རྒྱལ་ཁབ་དཔའ་རྩལ་ཅན་གྱི་དབུ་ཁྲིདཔ་ཀྱི་སྔོན་རྟགས་ཅིག་ཨིན་པའི་ཁར། ད་རུང་ཚོགས་དཔོན་གྱིས་ཐའི་ལེནཌ་གྱི་གཙུག་ལག་སློབ་སྡེ་བདུན་གྱིས་མི་དབང་མངའ་བདག་རིན་པོ་ཆེ་ལུ་མཁས་དབང་སྐུ་ཡོན་གྱི་ཕྱག་འཁྱེར་ཕུལ་མི་ལུ་བཀྲ་ཤིས་བདེ་ལེགས་ཀྱི་གུས་བཏུད་དང་མོང་གོ་ལི་ཡ་ལུ་འབྲུག་གི་སྐུ་ཚབ་དང་པ་བསྐོ་བཞག་གནང་མི་ལུ་དགའ་ཚོར་ཞུ་ཡོདཔ་ཨིན། དུས་ཅི་རྒྱལ་གཞུང་གི་ཁ་ཐུག་ལས་ཙོག་པོའི་རྒྱལ་ཁབ་མོང་གོ་ལི་ཡ་ལུ་འབྲུག་གི་གཞུང་ཚབ་འགོ་དང་པ་བསྐོ་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་བཟང་སྤྱོད་མཐུན་འབྲེལ་ཚུ་དང་ལམ་སྲོལ་ཡར་དྲག་བཏང་ནི་ལུ་ཕན་རླབས་རྒྱ་ཆེཝ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་རྒྱལ་གཞུང་དང་རྒྱལ་གཞུང་ལུ་ཧིང་ལས་ར་བཀའ་དྲིན་དགའ་ཚོར་ཕུལ་ནི་ཨིན་ཟེར་ཞུ་ནི། སྤྱི་ཚོགས་བཞི་པའི་ཚོགས་ཐེངས་དང་པའི་ནང་ལོ་ལྔའི་འཆར་གཞི་13པའི་འཆར་དངུལ་དངུལ་ཀྲམ་ཐེར་འབུམ་512འབད་མི་དེ་ཆ་འཇོག་གནང་ཡོདཔ་ཨིན། ད་རུང་སྤྱི་ཚོགས་ཀྱི་རྩིས་ལོ་2024ལས་2025གི་འཆར་དངུལ་དངུལ་ཀྲམ་ཐེར་འབུམ་97ལྷགཔ་ཅིག་ཆ་འཇོག་གནང་ཡོདཔ་མ་ཚད་རྩིས་ལོ་2023ལས་2024གི་ལྷན་ཐབས་འཆར་དངུལ་དངུལ་ཀྲམ་ཐེར་འབུམ་3ལྷགཔ་ཅིག་ཡང་ཆ་འཇོག་གནང་ཡི། དེའི་གུ་རྒྱལ་ཡོངས་ཚོགས་འདུ་གིས་འབྲུག་གི་མཉམ་འབྲེལ་འཕྲིན་སྙན་དཔྱད་ཡིག་དང་རྒྱལ་ཡོངས་ཚོགས་འདུའི་འཕྲིན་སྙན་དཔྱད་ཡིག་དེ་ལས་འབྲུག་གཞུང་དང་ཀུ་ཝེཊ་གཞུང་གི་བར་ན་མཁའ་འགྲུལ་ཞབས་ཏོག་གི་གན་རྒྱ་ཚུ་གསུང་གྲོས་གནང་ཞིནམ་ལས་རྒྱལ་ཡོངས་ཚོགས་སྡེ་ལུ་ཕུལ་ནུག། དེ་ལས་སྤྱི་ཚོགས་ལྷན་བཞུགས་སྐབས་འབྲུག་གཞུང་རྩིས་ཞིབ་དབང་འཛིན་གྱིས་སྤྱི་ལོ་2022ལས་23གྱི་ལོ་བསྟར་རྩིས་ཞིབ་སྙན་ཞུ་དང་སྤྱི་ལོ་2010ལས་2022ཀྱི་ལོ་བསྟར་རྩིས་ཞིབ་སྙན་ཞུའི་བསྐྱར་ཞིབ་སྙན་ཞུ་ཚུ་ཕུལ་ཞིནམ་ལས་རྒྱལ་གཞུང་རྩིས་ཞིབ་དབང་འཛིན་དང་དམངས་རྩིས་ཚོགས་ཆུང་གི་གྲོས་འདེབས་ཕུལ་མི་ཚུ་གུ་གསུང་གྲོས་གནང་ཡོདཔ་ཨིན། ད་རུང་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྤྱི་ཚོགས་ལྷན་བཞུགས་ནང་རྒྱལ་ཁམས་ཀྱི་གནས་སྟངས་སྐོར་ལས་ལོ་བསྟར་སྙན་ཞུ་ཡང་ཕུལ་ཡོདཔ་ཨིན། སྤྱི་ཚོགས་བཞི་པའི་ཚོགས་ཐེངས་དང་པ་འདི་མི་དབང་མངའ་བདག་རིན་པོ་ཆེ་ལུ་བཀྲ་ཤིས་སྨོན་ལམ་ཕུལ་ཏེ་གྲོལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མོང་གོ་ལི་ཡ་གི་སྲིད་འཛིན་གྱིས་མགྲོན་བརྡ་ཕུལ་མི་དང་བསྟུན་ཏེ་སྦེ་གཟའ་མིག་དམར་གྱི་ཚེ་ཉིནམ་བརྒྱད་ཀྱི་རྒྱལ་ཁམས་ཀྱི་གཟིགས་སྐོར་ནང་ལུ་མོང་གོ་ལི་ཡ་ལུ་བྱོན་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ད་ས་དྲོ་པ་སྤ་རོ་གནམ་གྲུ་ཐང་ནང་ལས་མོང་གོ་ལི་ཡ་གི་རྒྱལ་ས་ལུ་ཆིབས་བསྒྱུར་གནང་ཡོདཔ་ཨིན། མི་དབང་རྒྱལ་བཙུན་རྣམ་གཉིས་ཅིང་གིས་ཁཱན་རྒྱལ་སྤྱིའི་གནམ་གྲུ་ཐང་ནང་ཕེབས་པའི་སྐབས་མོང་གོ་ལི་ཡ་གི་ཕྱི་འབྲེལ་བློན་པོ་གིས་ཕེབས་བསུ་ཞུ་ཡོདཔ་ད་མོང་གོ་ལི་ཡ་གི་དམག་སྡེ་ཚུ་གིས་དྲག་པོའི་བསྟོད་བསུ་ཞུ་ནུག། ཏེ་གཟིགས་སྐོར་གྱི་སྐབས་ལུ་མི་དབང་མཆོག་དང་མི་དབང་རྒྱལ་བཙུན་མཆོག་གིས་མོང་གོ་ལི་ཡ་གི་རྒྱལ་ཡོངས་དུས་སྟོན་ནེ་ཤ་ནཱལ་ནཱ་དམ་ཕེསི་ཊི་ཝཱལ་གྱི་འགོ་བཙུགས་རྟེན་འབྲེལ་ནང་ལུ་སྐུ་མགྲོན་གཙོ་བོ་སྦེ་དབུ་བཞུགས་གནང་ནི་ཨིན་མས། ད་རུང་མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་གཉིས་ཀྱིས་གསོ་བ་དང་ཤེས་རིག་དེ་ལས་སོ་ནམ་དང་ལམ་སྲོལ་དང་འབྲེལ་བའི་གོ་བརྡའི་ཆིངས་ཡིག་ཚུ་བརྗེ་སོར་འབད་ས་ལུ་དབུ་བཞུགས་གནང་ནི་ཨིནམ་མ་ཚད་རྒྱལ་སྤྱི་དང་ལུང་ཕྱོགས་ཀྱི་གནས་ཚད་ཁར་ལུ་ཟུང་ཕྱོགས་མཐུན་ལམ་དང་མཉམ་འབྲེལ་སྒྲིང་སྒྲི་བཟོ་ནི་གི་སྐོར་ལས་ཡང་གསུང་གྲོས་ཚུ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་གོ་ལི་ཡ་གི་རྒྱལ་ས་ཨུ་ལཱན་བཱ་ཏར་ལས་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་གཟའ་ལྷགཔ་ལུ་མོང་གོ་ལི་ཡ་གི་རྒྱལ་ས་ཨུ་ལཱན་བཱ་ཏར་གྱི་སུག་བཱ་ཏར་སི་ཀུ་ཝེར་ནང་ལུ་སྲིད་འཛིན་དང་སྲིད་འཛིན་ཨམ་གྱིས་སྦེ་གཞུང་འབྲེལ་དུ་དྲག་པོ་གི་བསྟོད་བསུ་དང་བཅས་སྦེ་བསུ་བ་ཕུལ་གནང་ནུག། དེ་ལས་ཕྱི་རུ་ཁམས་མོང་གོ་ལི་ཡ་གི་སྲིད་འཛིན་གྱིས་མི་དབང་རྒྱལ་བཙུན་རྣམ་གཉིས་ལུ་ཚོགས་ཐེངས་ཅིག་འགོ་འདྲེན་འཐབ་གནང་ནུག། ཏེ་མི་དབང་རྒྱལ་བཙུན་རྣམ་གཉིས་ཀྱི་ཕྱག་ཞུ་སྟེ་ནང་སྲིད་བློན་པོ་དང་སོ་ནམ་དང་སྒོ་ནོར་བློན་པོ་དེ་ལས་གཞུང་གི་ཆེ་མཐོ་གི་འགོ་དཔོན་འདི་ཚུ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་ལུ་མོང་གོ་ལི་ཡ་གི་སི་ཊེཊ་ཨོ་ནར་གཱཌ་ཚུ་གིས་དྲག་པོའི་བསྟོད་བསུ་ཕུལ་ཡོདཔ་ད་མོང་གོ་ལི་ཡ་གི་སྲིད་འཛིན་དང་ལྷན་བཞུགས་ཐོག་མོང་གོ་ལི་ཡ་གི་རྒྱལ་ཡོངས་ངོ་རྟགས་ནའིན་ཝའིཊ་བེ་ནརསི་ལུ་གུས་བཏུད་ཕུལ་གནང་ཡི། མི་དབང་རྒྱལ་བཙུན་རྣམས་དང་མོང་གོ་ལི་ཡ་གི་སྲིད་འཛིན་དང་ཨམ་རྣམས་ཀྱིས་མོང་གོལ་རྒྱལ་ཁབ་ཀྱི་ཁཱན་གྱི་སྐུ་འདྲའི་སྐུ་མདུན་ལུ་སྦེ་ཅིང་གིས་ཁཱན་ལུ་གུས་བཏུད་ཕུལ་གནང་ནུག། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་མོང་གོ་ལི་ཡ་གི་མངའ་སྡེའི་ཕོ་བྲང་ནང་ལུ་སྦེ་སྐུ་མགྲོན་གྱི་ཐོ་དེབ་ནང་ལུ་ཕྱག་རྟགས་བཀོད་གནང་ཡི། དེ་ལས་མི་དབང་མངའ་བདག་རིན་པོ་ཆེ་གིས་སི་ཊེཊ་སེ་རི་མོ་ནི་ཡལ་གེར་ཟེར་མི་ནང་སྦེ་མོང་གོ་ལི་ཡ་གི་སྲིད་འཛིན་དང་གཞུང་འབྲེལ་གྱི་ཞལ་འཛོམས་གནང་ཡོདཔ་ད་མི་དབང་རྒྱལ་བཙུན་མཆོག་གིས་མངའ་སྡེའི་ཕོ་བྲང་ནང་སྦེ་སྲིད་འཛིན་གྱི་ཨམ་དང་ལྷན་བཞུགས་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་སྒྲིང་སྒྲི་བཟོ་ནིའི་དོན་ལུ་གོ་བརྡའི་ཆིངས་ཡིག་ཁག་མང་རབས་ཅིག་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན། ཏེ་མོང་གོ་ལི་ཡ་གི་སྤྱི་ཚོགས་ཀྱི་ཚོགས་དཔོན་གྱིས་མི་དབང་རྒྱལ་བཙུན་རྣམས་ལུ་ཉི་མའི་གསོལཝ་དྲངས་ཡོདཔ་ད་དེ་ཁར་ལུ་མོང་གོ་ལི་ཡ་གི་ཕྱི་འབྲེལ་བློན་པོ་དང་གཞན་མི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། དེ་ལས་ཕྱི་རུ་ཁམས་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་དགའ་ལྡན་ལྷ་ཁང་ནང་གཟིགས་ཞིབ་གནང་ཡོདཔ་ད་དེ་ཁར་མི་དབང་རྒྱལ་བཙུན་རྣམ་གཉིས་མོང་གོ་ལི་ཡ་གི་སྲིད་འཛིན་བློན་པོ་གི་ཕྱག་ཞུ་ཡོདཔ་ཨིན། ཏེ་ལྷ་ཁང་དེ་ནང་རྒྱུ་ཟངས་ལས་གྲུབ་པའི་སྤྱན་རས་གཟིགས་ཀྱི་སྐུ་འདྲ་མཐོ་ཚད་མི་ཊར་26འབད་མི་ཅིག་བཞུགས་སུ་གསོལ་ཏེ་འདུག། མི་དབང་རྒྱལ་བཙུན་རྣམས་ལྷ་ཁང་དེ་གི་ལམ་གྱི་ཕེབས་བསུ་ཞུ་ཡོདཔ་ད་མི་དབང་རྒྱལ་བཙུན་རྣམས་ཀྱིས་སྤྱན་རས་གཟིགས་ཀྱི་སྐུ་འདྲ་དེ་དང་ལྷ་ཁང་དེ་ནང་གི་སྐུ་རྟེན་གཞན་མི་ཚུ་ལུ་ཐུགས་སྨོན་ཚུ་ཕུལ་གནང་ཡི། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་International Think Tank for Landlocked Countries ཟེར་སྐོབ་ཚོགས་ཀྱི་རྒྱལ་ཁབ་ཚུ་གི་དོན་ལས་མཁས་པའི་སྡེ་ཚོགས་དང་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ནང་གཟིགས་ཞིབ་གནང་ཞིནམ་ལས་ཐིངཀ་ཊེངཀ་གི་བཀོད་ཁྱབ་མདོ་ཆེན་དང་མོང་གོ་ལི་ཡ་ལུ་འཛམ་གླིང་སྤྱི་ཚོགས་ཀྱི་གནད་དོན་སྐུ་ཚབ་ཀྱིས་གཙོས་པའི་རྒྱལ་སྤྱིའི་ལས་སྡེ་ཁག་གི་འགོ་འཛིན་ཚུ་ལུ་མཇལ་འཕྲད་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་གོ་ལི་ཡ་གི་རྒྱལ་ས་ཨུ་ལན་བཱ་ཊར་ལས་ཕུརབ་རྒྱལམ་གྱིས་སྙན་ཞུ་འབདཝ་ཨིན། དེ་བཟུམ་སྦེ་གཟའ་ལྷགཔ་ལུ་འབྲུག་དང་མོང་གོ་ལི་ཡ་གི་བར་ན་ལུ་གསོ་བ་དང་ཤེས་རིག་སོ་ནམ་དང་ལམ་སེལ་དེ་ལས་རྒྱང་བསྒྲགས་བརྡ་བརྒྱུད་ཀྱི་ལས་དོན་འདི་ཚུ་གུ་ལུ་གོང་ད་གི་ཆིངས་ཡིག་ལྔ་ཡི་གུ་ལུ་མཚན་རྟགས་བཀོད་ཡོདཔ་ཨིན། ཏེ་ཆིངས་ཡིག་འདི་ཚུ་གུ་ལུ་མཚན་རྟགས་འདི་ཨུ་ལན་བཱ་ཊར་གྱི་ཕོ་བྲང་ནང་སྦེ་རྒྱལ་ཁབ་གཉིས་ཀྱི་ངོ་ཚབ་འདི་ཚུ་གིས་མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱི་སྐུ་མདུན་ལུ་སྦེ་བཀོད་ཡོདཔ་ཨིན། རྒྱལ་ཁབ་གཉིས་ཀྱི་བར་ན་ལམ་སྲོལ་ལས་དོན་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་འདི་འབྲུག་གི་ནང་སྲིད་བློན་པོ་དང་མོང་གོ་ལི་ཡ་གི་སྲོལ་འཛིན་བློན་པོ་གཉིས་ཀྱིས་བཀོད་ཡོདཔ་ཨིན། དེ་ལས་འབྲུག་གི་སོ་ནམ་དང་སྒོ་ནོར་བློན་པོ་དང་མོང་གོ་ལི་ཡ་གི་སོ་ནམ་དང་བཟའ་བཅའི་ལྷན་ཁག་གི་དྲུང་ཆེན་གཉིས་ཀྱིས་ས་ཁ་མཐོ་སའི་སྒོ་ནོར་འཕྲོད་བསྟེན་དང་རྩྭ་འབྲོག་གོང་འཕེལ་གྱི་ལས་དོན་ནང་ཁྱད་རིག་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ཡོདཔ་ཨིན། དེ་བཟུམ་སྦེ་ཤེས་རིག་གི་ལས་དོན་ནང་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་འདི་ཤེས་རིག་ལྷན་ཁག་གི་ངོ་ཚབ་སྦེ་མོང་གོ་ལི་ཡ་ལུ་འབྲུག་གི་སྐུ་ཚབ་ཝི་རྣམ་རྒྱལ་དང་མོང་གོ་ལི་ཡ་གི་ཤེས་རིག་དང་ཚན་རིག་བློན་པོ་གཉིས་ཀྱིས་བཀོད་ཡོདཔ་ཨིན། ད་རུང་གསོ་བའི་ལྷན་ཁག་གི་ངོ་ཚབ་སྦེ་སྐུ་ཚབ་ཝི་རྣམ་རྒྱལ་གྱིས་མོང་གོ་ལི་ཡ་གི་གསོ་བའི་ལྷན་ཁག་དང་གཅིག་ཁར་ནང་པའི་སྨན་རིག་གི་ལས་དོན་ནང་མཉམ་འབྲེལ་འབད་ནི་གི་གོ་བརྡའི་ཆིངས་ཡིག་གུ་ཡང་མཚན་རྟགས་བཀོད་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱང་བསྒྲགས་ལས་འཛིན་དང་མོང་གོ་ལི་ཡ་ནེ་ཤ་ནཱལ་པབ་ལིཀ་རེ་ཌི་ཡོ་ཨེནཌ་ཊེ་ལི་བི་ཞཱན་གཉིས་ཀྱི་བར་ན་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་འདི་སྐུ་ཚབ་ཝི་རྣམ་རྒྱལ་དང་མོང་གོ་ལི་ཡ་གི་རྒྱལ་ཡོངས་རྒྱང་བསྒྲགས་དང་རྒྱང་མཐོང་ལས་སྡེ་ཡོངས་ཁྱབ་འཛིན་སྐྱོང་པ་གཉིས་ཀྱིས་བཀོད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་གོ་ལི་ཡ་ལས་ཕུརབ་རྒྱལམ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། དགེ་ལེགས་ཕུག་རང་སྐྱོང་ལུང་ཕྱོགས་ནང་བྱོན་མི་འདི་ཚུ་ལུ་བྱོན་ཞུ་འབད་ནི་གི་དོན་ལས་དང་པ་ར་ཐོ་བཞེས་འབད་མི་གི་རྟ་བབས་མཆོད་རྟེན་ཅིག་བཞེངས་དོ་ཡོདཔ་ཨིན་མས། ཏེ་དགེ་ལེགས་ཕུག་ནམ་མཁའི་གླིང་ལུ་བཞེངས་པའི་བསྒང་ཡོད་མི་གི་མཆོད་རྟེན་འདི་ཧེ་མའི་གི་གཟའ་པ་སངས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྦེ་གསོལ་གནང་ནུག། ཧེ་མ་འབད་བ་ཅིན་རྫོང་གཞིས་ཁར་བྱོན་པའི་སྐབས་རྟ་བབས་མཆོད་རྟེན་ཡོད་ས་ལས་མི་ཚུ་རྟ་གུ་ལས་བབས་ཏེ་གུས་ཞབས་ཀྱི་སྒོ་ལས་བྱོན་པའི་སྲོལ་ཡོདཔ་ཨིན་མས། མཆོད་རྟེན་འདི་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་མི་དང་བསྟུན་ཏེ་གཞུང་གྲྭ་ཚང་གིས་ཧེ་མའི་ཟླཝ་ནང་ལས་བཞེངས་ནི་འགོ་བཙུགས་ནུག། ཏེ་ལས་འགུལ་གྱི་འགོ་དཔོན་ཚུ་དང་འཁྲིལ་བ་ཅིན་ཐོ་བཞེས་འབད་མི་མཆོད་རྟེན་འདི་གིས་འབྲུག་པའི་ལམ་སྲོལ་གྱི་བརྡ་མཚོན་གྱིས་མ་དོ་བར་རང་སྐྱོང་ལུང་ཕྱོགས་ནང་འོང་མི་ཚུ་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་ཨིན་ཟེར་བཤད་ཅི། ཕྱི་རྒྱལ་ཁབ་ཀྱི་མི་ག་ཏེ་གི་མི་ར་འབད་ས་ཅི་རུང་ནཱ་ལས་བྱོནམ་ཅིག་ཨ་ནི་མཆོད་རྟེན་འདི་ང་བཅས་ཀྱི་འབྲུག་པའི་གི་ཏེ་ད་ལུགས་སྲོལ་སྦེ་ལམ་ལུགས་སྲོལ་སྦེ་འབད་ནི་འདི་གིས་ཏེ་ནཱ་ལས་ལྷོདཔ་ཅིག་ཏེ་ད་འབྲུག་རྒྱལ་ཁབ་ནང་ལུ་ལྷོད་སོ་ནུག་ཟེར་བའི་གི་ཞི་བདེ་ཅིག་འབྱུང་ཚུགས་པའི་གི་རེ་བ་དང་སྨོན་ལམ་སྦེ་ཏེ་ད་ང་བཅས་མངའ་བདག་རིན་པོ་ཆེ་ཐུགས་དགོངས་འགྲུབ་སྟེ་ཏེ་ད་འབངས་མི་སེར་གྱི་ཐུགས་དོན་འགྲུབ་ནི་གི་དོན་ལུ་ཏེ་ད་འགོ་དང་པ་ར་ང་བཅས་རྟ་བབས་མཆོད་རྟེན་འདི་ཏེ་ད་ཨ་ནི་སྦེ་ཐུགས་སྨོན་གནང་སྦེ་བཞེངས་མི་ཨིན་ཟེར་ཞུ་ནི་སྦེ་ཨིན། མཆོད་རྟེན་འདི་ཡང་དངུལ་ཀྲམ་ས་ཡ་300་འགྲོ་སོང་བཏང་སྟེ་བཞེངས་ནི་ཨིནམ་ད་མཆོད་རྟེན་བཞེངས་ནི་གི་ལཱ་འདི་ཡང་ཟླཝ་བརྒྱད་དེ་ཅིག་ནང་མཇུག་བསྡུ་ཚུགས་པའི་རེ་བ་འདུག། ད་རུང་ལས་འགུལ་དང་གཅིག་ཁར་མཆོད་རྟེན་གྱི་མཐའ་འཁོར་ལས་རྩིགཔ་ཡང་རྐྱབ་ནི་ཨིནམ་ད་ལས་འགུལ་གྱི་ལཱ་ཚུ་རྡོ་བཟོ་གི་རིག་རྩལ་ཡོད་མི་སྡེ་30་དང་ཕྱི་ལས་མི་12་ཀྱིས་བཞེངས་པའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཁྱིམ་ཚང་རྒྱལ་ཁབ་འདི་ཚུ་དང་གཅིག་ཁར་ཕྱདཔ་ད་ལུ་འབྲུག་ལུ་གློག་རིག་ཡོངས་འབྲེལ་དང་འགྲུལ་འཕྲིན་གྱི་འཐུས་འདི་མཐོ་སུ་སྦེ་ར་ཡོདཔ་ཨིན་མས། ཏེ་དེ་གིས་སྦེ་གཞུང་གིས་འགྲུལ་འཕྲིན་དང་གློག་རིག་ཡོངས་འབྲེལ་གྱི་འཐུས་འདི་ཚུ་50%གིས་མར་ཕབ་འབད་ནི་གི་དོན་ལུ་རྒྱལ་ཁབ་ནང་ལུ་བརྒྱུད་འཕྲིན་གྱི་ཞབས་ཏོག་བྱིན་མི་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་དང་གཅིག་ཁར་ལུ་གྲོས་བསྟུན་འབད་ནི་སྦེ་ཡོདཔ་ཨིན་མས། ཏེ་གནད་དོན་དེ་འཕྲལ་ཁམས་ཅིག་ཁར་ལུ་རྒྱལ་ཡོངས་ཚོགས་འདུ་ནང་ལུ་དྲི་བཀོད་ཀྱི་ལས་རིམ་གྱི་སྐབས་ལུ་བློན་ཆེན་གྱིས་ཞུ་བ་ཕུལ་ཡོདཔ་ཨིན། མོང་སྒར་སྐྱེངས་མཁར་བེ་རིང་ལ་གི་འཐུས་མི་རྡོ་རྗེ་དབང་མོ་གིས་ཞུ་མི་ནང་ཡོངས་འབྲེལ་གྱི་བརྒྱུད་ལམ་འདི་བརྟན་ཏོག་ཏོ་དང་མི་ག་ར་གིས་འགྲོ་སོང་བཏང་ཚུགསཔ་འབད་དགོ་པས་ཟེར་ཨིན་མས། དེ་ཡང་ཡོངས་འབྲེལ་འདི་ཤེས་ཡོན་དང་ཚོང་འབྲེལ་ཐུགས་སྤྲོའི་ལས་རིམ་དེ་ལས་གཞན་མི་མི་མང་གི་ཞབས་ཏོག་ཚུ་གི་དོན་ལས་དགོཔ་ཁག་ཆེཝ་སྦེ་འདུག་ཟེར་ཞུ་ཡི། མར་རྒྱ་གར་རྒྱལ་ཁབ་ནང་འབད་བ་ཅིན་ཡོངས་འབྲེལ་གྱི་འཐུས་འདི་ལགས་ཏེ་ཇི་བི་གི་ག་བའིཊ་རེ་རེ་ལུ་ཧ་ལམ་རུ་པིས་10་དང་གཅིག་གི་རྩིས་མས་ལགས། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་59་གི་རྩིས་མས་ལགས། ཏེ་ཨ་ནི་འདི་59་གི་རྩིས་འདི་ཡང་ད་ང་བཅས་ར་གི་ད་ཌེ་ཊ་པེ་ཀེཇ་ཟེར་མ་འདྲཝ་མ་འདྲཝ་འདུག་ལགས། ད་ང་བཅས་ར་གི་མི་སེར་ཉམ་ཆུང་མང་ཤོས་ཅིག་དེ་ལས་སློབ་གྲྭ་ནང་ལས་ཕར་འགྱོ་མི་སློབ་ཕྲུག་འདི་ཚུ་གིས་མངམ་གིས་ར་ང་བཅས་ར་རྩིས་གོང་མང་སུ་ཅིག་འབད་མི་འདི་ཁོང་གིས་ཉོ་མི་ཚུགས་པས་ལགས། ཏེ་ཨ་ནི་འབདཝ་ད་མངམ་མས། ཏེ་ང་བཅས་ར་ཕར་གཡུས་ཁ་ལས་ཕར་འབད་བ་ཅིན་ཏེ་ལ་ལུ་ཅིག་ནང་ད་ལྟོ་བརྒྱུད་ལམ་མ་ལྷོད་པར་ཡང་ཡོད་ཟེར་ལགས། དེ་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཞུ་མི་ནང་རྒྱལ་ཁབ་ནང་ལུ་ཡོངས་འབྲེལ་གྱི་འཐུས་འདི་མཐོ་ར་མཐོ་བས་ཟེར་ཨིན་མས། ཌེ་ཊ་པེ་ཀེཇ་ཏི་རུ་700་འབད་མི་ཉོ་བ་ཅིན་699་ཨིན་མས། ཨ་ནི་གི་ཌེ་ཊ་པེ་ཀེཇ་ཉོ་བ་ཅིན་ ཏེ་ཨ་ནི་གིས་སྦེ་གི་ག་བའིཊ་འབད་བ་ཅིན་23ལག་ལེན་འཐབ་ཚུགས་པས། གི་ག་བའིཊ་རེ་རེ་ལུ་རྩིས་ཕབ་པ་ཅིན་གི་ག་བའིཊ་རེ་རེ་གི་དོན་ལུ་ཏི་རུ་30རེ་སྤྲོད་དགོ་པས་ཟེར་ཞུ་ནི། ད་གི་ག་བའིཊ་གཅིག་གིས་ང་བཅས་བརྒྱུད་འཕྲིན་མོ་བཱའིལ་ནང་ལུ་ད་ས་སྨུག་གི་ཐོག་ལས་སྦེ་གློག་བརྙན་བལྟ་བ་ཅིན་གློག་བརྙན་གཅིག་བལྟ་མི་ཚུགས་ཟེར་ཞུ་ནི། ག་ནི་ར་ག་ནི་མ་དགོ་རུང་གི་ག་བའིཊ་2དགོ་པས་ཟེར་ཞུ་ནི། ད་རུང་གླིང་ཆེན་གྱི་རྒྱལ་ཁབ་ནང་ཡོངས་འབྲེལ་གྱི་བརྒྱུད་ལམ་བཙུགས་མི་ཚུ་ལུ་ཟླཝ་གཅིག་ནང་དངུལ་ཀྲམ་16,000ལྷགཔ་ཅིག་གནས་མི་འདི་རྒྱ་གར་ལུ་དངུལ་ཀྲམ་400དེ་ཅིག་ལས་བརྒལ་མི་གནས་པས་ཟེར་ཨིན་མས། དེ་གིས་སྦེ་འབྲུག་ལུ་ཡོངས་འབྲེལ་གྱི་འཐུས་མཐོ་སུ་ཡོད་ནི་དེ་གིས་དམིགས་བསལ་གྱི་མི་ཉམ་ཆུང་ཚུ་གི་དོན་ལས་ལག་ལེན་འཐབ་མི་ཚུགས་པས་ཟེར་ཞུ་ཡི། དེ་གིས་སྦེ་གཞུང་གི་ཁ་ཐུག་ལས་ཡོངས་འབྲེལ་གྱི་འཐུས་འདི་བརྒྱ་ཆ་50གིས་མར་ཕབ་འབད་དགོ་པའི་སྐོར་ལས་དང་རྫོང་ཁག་དང་རྒེད་འོག་ག་ར་ནང་ལུ་ཡོངས་འབྲེལ་གྱི་བརྒྱུད་ལམ་འདི་ཁྱབ་ཚུགསཔ་སྦེ་བཙུགས་ནི་གི་དོན་ལུ་བརྒྱུད་འཕྲིན་གྱི་ཞབས་ཏོག་བྱིན་མི་ལས་སྡེ་གཉིས་དང་གཅིག་ཁར་ཐབས་ལམ་ཚུ་བལྟ་ནི་སྦེ་ཡོད་ཟེར་ཨིན་མས། དེ་དང་གཅིག་ཁར་འཐུས་མི་གི་ཞབས་ཏོག་བྱིན་མི་གི་ལས་སྡེ་གཉིས་ལུ་བགོ་བཤའ་དང་ཁྲལ་གྱི་ཐད་ཁར་ཚ་གྱང་ཡོདཔ་སྦེ་བཞུགས་མི་དེ་ལུ་བློན་ཆེན་གྱིས་ཁོང་ཞབས་ཏོག་བྱིན་མི་ལས་སྡེ་ལུ་གུ་སྦོམ་འབད་མི་ཕོག་ཟེར་ཞུ་ཡི། བྷུ་ཊཱན་ཊེ་ལི་ཀོམ་གྱི་ལོ་གཅིག་གི་འོང་འབབ་འདི་ཏི་རུ་ཐེར་འབུམ་དྲུག་བཟོ་ནུག་ཟེར་ཞུ་ནི། ཟད་འགྲོ་ཚུ་ག་ར་ཕར་བཏོག། གཞུང་ལུ་ཕུལ་དགོ་མི་སྐྱེད་ཚུ་ཡང་ག་ར་ཕར་བཏོག་འབད་ཞིནམ་ལས་ཏི་རུ་ཐེར་འབུམ་གཉིས་དང་ས་ཡ་500གི་ཏེ་ཁེབ་ས་ར་སྐྱེད་བཏོག་ཞིནམ་ལས་ཁེབ་ས་ར་ཨ་ནེམ་ཅིག་བཟོ་ནུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་གོ་སྐབས་འདི་ཆུང་ཀུ་ཅིག་ང་གིས་འདི་ཏེ་ང་ར་གིས་འདི་མཇལ་ཡི་ཟེར་ཞུ་ནི། ང་བཅས་ཡུལ་མི་གི་ཏེ་སར་བིསི་པོ་རོ་ཝའི་ཌར་ཚུ་ཞབས་ཏོག་བྱིན་མི་ཚུ་དང་གཅིག་ཁར་བསྟུན་གྲོས་འབད་དེ་གིས་སྦེ་ཏེ་མ་པ་ལས་འགྱུར་བ་མ་བཏུབ་པ་ཅིན་ད་ང་བཅས་ཀྱིས་ཞབས་ཏོག་བྱིན་མི་གསརཔ་བཙུགས་དགོཔ་ཐལ་འགྱོ་ཟེར་ཞུ་ནི། ཏེ་བློན་ཆེན་དང་འཁྲིལ་བ་ཅིན་དུས་ཅི་ཡོངས་འབྲེལ་གྱི་བརྒྱུད་ལམ་གསུམ་པོ་འདི་ལྷོད་པའི་སྒང་ལས་ཡོངས་འབྲེལ་གྱི་འཐུས་འདི་མར་ཕབ་འགྱོ་འོང་ཟེར་ཨིན་མས། དེ་གི་དོན་ལུ་གཞུང་གིས་རྒྱལ་སྤྱི་ནང་ཡོངས་འབྲེལ་བཀྲམ་མི་སི་ཊར་ལིངཀ་ཟེར་མི་ཨ་མེ་རི་ཀ་གི་ལས་སྡེ་དང་གཅིག་ཁར་བློ་སླབ་དོ་ཡོདཔ་སྦེ་ཨིནམ་ད་ག་དེམ་ཅིག་སྦེ་གོང་ཚད་ཀྱི་ལོ་རྒྱུས་འདི་ཁ་གསལ་བཏབ་པ་ཅིན་འཐུས་འདི་ཧེང་སྐལ་ར་མར་ཕབ་འགྱོ་འོང་ཟེར་ཞུ་ཡི། ཏེ་ད་རེས་རྒྱལ་ཁབ་ནང་ལུ་མི་འབུམ་བདུན་ལྷགཔ་ཅིག་གིས་འགྲུལ་འཕྲིན་གྱི་སིམ་ལག་ལེན་འཐབ་དོ་ཡོདཔ་སྦེ་ཨིནམ་ད་མི་12000ལུ་ཡོངས་འབྲེལ་གྱི་བརྒྱུད་ལམ་འཐུས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གཞུང་གིས་དུད་ཁྱིམ་འགོ་དང་པ་ཉོ་མི་དང་ཡང་ཅིན་དུད་ཁྱིམ་འགོ་དང་པ་རྐྱབ་མི་འདི་ཚུ་ལུ་སྐྱིན་འགྲུལ་བརྒྱ་ཆ་90ཚུན་ཚོད་ལུ་བྱིན་ནི་གི་དོན་ལས་ལཱ་འདི་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་དེ་བཙག་འཐུ་འགོ་འདྲེན་འཐབ་པའི་གི་སྐབས་ལུ་གཞུང་གིས་ཁས་བླངས་འབད་དེ་ཡོད་མི་འདི་གུ་ལུ་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་གིས་སྦེ་ལཱ་འདི་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་གནད་དོན་འདི་ཧེ་མའི་གི་གཟའ་སྤེནམ་གི་ཚེ་རྒྱལ་ཡོངས་ཚོགས་འདུ་གི་དྲི་བཀོད་ཀྱི་ལས་རིམ་ནང་ལུ་ན་ནོང་ཤོ་མར་གྱི་འཐུས་མི་གིས་དྲི་བ་ཞུ་བའི་གི་ལན་ལུ་དངུལ་རྩིས་བློན་པོ་གིས་ཞུ་ཡོདཔ་ཨིན། ད་ལས་ཕར་ག་རི་ཆེ་བ་གླ་འཁོར་ག་ཅི་ཉོ་སྟེ་འབད་རུང་བརྒྱ་ཆ་ལས་80དེ་སྐྱིན་འགྲུལ་ཐོབ་ནི་མས། དེ་ལས་རང་གི་ཧེམ་ཅིག་ནང་ལས་སྟོང་ཕྲག་བརྒྱ་ཆ་ལས་20ཙམ་ཅིག་བཏོན་དགོ་པས། ཨ་ནི་འབདཝ་ད་ད་ལྟོ་གཞུང་གིས་དེ་ཚུ་སྲིད་བྱུས་ཚུ་ལམ་ལུགས་ལམ་སྟོན་ག་དེ་སྦེ་ནམ་ལས་འགོ་བཙུགས་ནི་ཨིན་ན། དངུལ་ཁང་འབད་བ་ཅིན་ག་ངོས་འཛིན་འབད་དེ་ཡོད་ག། ཡང་དངུལ་ཁང་ད་ལྟོ་ལྔ་ཡོད་པའི་ནང་ན་ལས་ག་ར་དངུལ་ཁང་ནང་ལས་ར་ཐོབ་ཚུགས་པའི་གི་ཡོདཔ་ཨིན་ན། ཏེ་ང་བཅས་ཀྱི་ཏེ་ཨ་ནི་ཁང་ཁྱིམ་འདི་གི་ལོན་གྱི་དུས་ཡུན་འདི་ཡོདཔ་ཅིག་30དང་ཕྱེད་ཀ་ནང་འཁོད་ནང་སྤྲོད་བཏུབ་མི་གི་ཨ་ནི་འདི་ཚུ་ང་བཅས་ཀྱིས་ཕྱག་ལཱ་གནང་མི་ག་ར་ཡོད་ཞུ་ནི་ལགས། དེ་བཟུམ་སྦེ་ར་ད་ང་བཅས་ཀྱི་ད་སྣུམ་འཁོར་ནང་འདྲེན་འཐབ་པའི་སྐབས་འདི་ལུ་ཡང་ད་ང་བཅས་ཀྱི་ESPནང་ལས་ཨ་ནི་ཡང་ང་བཅས་དཔལ་འབྱོར་ལྷན་ཐབས་ཀྱི་མ་དངུལ་ནང་ལས་ད་ལྟོ་འཆར་གཞི་སྒྲིག་པའི་ག་ར་ཡོད། ཏེ་རིན་གོང་ལས་སྐྱིན་འགྲུལ་གྱི་ཚད་གཞི་ཟེར་ཏེ་ནཱ་གིས་གསུངས་བཟུམ་སྦེ་ཨིན། ད་ལྟོ་བཟུམ་འབད་བ་ཅིན་ཏེ་ཡོདཔ་ཅིག་ཊག་ང་བཅས་སྣུམ་འཁོར་སྦོམ་འབད་བ་ཅིན་བརྒྱ་ཆ་50དེ་ཅིག་མས། ང་བཅས་ཨི་ལེག་ཊིག་བེ་ཧི་ཀལསི་ད་ཏེ་མི་མང་གི་བཱསི་དང་ཞབས་ཏོག་འདི་ཚུ་ནང་ལུ་འབད་བ་ཅིན་བརྒྱ་ཆ་70དེ་ཅིག་ཨིན་པས་ཞུ་ནི་ལགས། ཨ་ནི་འདི་ཚུ་ཡང་ང་བཅས་ད་ལྟོ་གསན་ཏེ་གིས་སྦེ་ང་བཅས་རྒྱལ་གཞུང་དངུལ་ལས་དབང་འཛིན་གཅིག་ཁར་བསྟུན་གྲོས་འབད་དེ་གིས་སྦེ་ཁོང་དང་གཅིག་ཁར་ད་ལྟོ་ཨ་ནི་འབད་བའི་ག་ར་ཡོད་ཞུ་ནི་ལགས། རྒྱལ་ཁབ་ནང་ནད་ཡམས་ཀོ་བིཌ་19ལུ་བརྟེན་ཏེ་སྦེ་ཚོང་ལཱ་ལུ་ཐོ་ཕོག་སྟེ་སྦེ་དཔལ་འབྱོར་གནས་སྟངས་སྒྲིང་སྒྲིང་འགྱོ་མ་ཚུགས་པར་སྡོད་མི་འདི་ཚུ་ལུ་གཞུང་ལས་ཏེ་དཔལ་འབྱོར་ལྷན་ཐབས་མ་དངུལ་བརྒྱུད་དེ་གིས་སྦེ་རྒྱབ་སྐྱོར་འདི་ཚུ་ཐོབ་ཚུགས་ནི་ཨིན་མས། ཏེ་ད་རེས་ཀྱི་རྒྱལ་ཡོངས་ཚོགས་སྡེ་གི་དྲི་བཀོད་ཀྱི་ལས་རིམ་ནང་ལུ་དངུལ་རྩིས་བློན་པོ་གིས་ཞུ་མི་ནང་ཐོ་ཕོག་སྟེ་ཡོད་མི་གི་ཚོང་པ་འདི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་གཞུང་གིས་དངུལ་ཀྲམ་ཐེར་འབུམ་གཉིས་བགོ་བཀྲམ་འབད་ཡི་ཟེར་ཨིན་མས། ཏེ་དེ་འབདཝ་ལས་ད་རེས་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་གིས་སྦེ་དངུལ་ཁང་ལྟེ་བ་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་རྒྱབ་སྐྱོར་དགོཔ་ལྡན་ཏེ་ཡོད་མི་གི་ཚོང་ལཱ་འདི་ཚུ་ལུ་ངོས་འཛིན་འབད་ནི་གི་དོན་ལས་ཏེ་འཆར་གཞི་ཅིག་བཟོ་དོ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ཚོང་ལཱ་དག་པ་ཅིག་ནད་ཡམས་ཀོ་བིཌ་ཀྱི་བྱེམ་འདི་སངས་མ་ཚུགས་པར་ཡོདཔ་ད་ཚོང་ལཱ་ལ་ལུ་ཅིག་གིས་སྤྱི་ལོ་2021ལས་ཚུར་སྐྱིན་འགྲུལ་བཏབ་ནི་གི་དུས་ཚོད་ཕར་འགྱངས་ཚར་ལྔ་ཐོབ་ཡོདཔ་ཨིན་མས། ཨིན་རུང་ཁོང་ལ་ལུ་ཅིག་ལུ་སྐྱིན་འགྲུལ་གྱི་དུས་ཚོད་ཕར་འགྱངས་དང་སྐྱེད་ཡངས་ཆག་ཐོབ་སྟེ་ཡོད་རུང་བྱེམ་འདི་ད་ལྟོའི་བར་ན་ཡང་སངས་མ་ཚུགས་པར་འདུག། ཏེ་ལམ་འགོ་དབང་ཆ་གི་འཐུས་མི་གིས་ཞུ་མི་ནང་ད་རེས་སྐྱིན་འགྲུལ་ཧ་ལམ་ཅིག་ར་ལོག་བཏབ་མ་ཚུགས་པའི་གྲངས་སུ་ཚུད་དེ་ཡོདཔ་ལས་ཁོང་ཆ་ཁྱབ་ཀྱིས་སྐྱིན་འགྲུལ་གསརཔ་ཚུ་ལེན་ནི་ནང་ཁྱད་ཚད་ཚང་མ་ཚུགས་པར་འདུག་ཟེར་ཨིན་མས། དེ་གིས་སྦེ་འཐུས་མི་དེ་གིས་དཔལ་འབྱོར་གོང་འཕེལ་གྱི་དོན་ལུ་ཚོང་ལཱ་དེ་ཁག་ཆེ་ཤོས་ཅིག་ཨིནམ་ལས་ཁོང་ཆ་ཁྱབ་ལུ་རྒྱབ་སྐྱོར་འབད་ནི་གི་དོན་ལས་གཞུང་གིས་སྐྱིན་འགྲུལ་གསརཔ་བྱིན་ནི་ཚུ་བརྩིས་ཏེ་གནས་སྐབས་ཀྱི་ཐབས་ལམ་ཚུ་སྒྲིག་ཚུགས་པ་ཅིན་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ལུ་དངུལ་རྩིས་བློན་པོ་གིས་ཞུ་མི་ནང་ནད་ཡམས་ལས་བརྟེན་བྱེམ་སྦོམ་སྦེ་ཕོག་མི་དང་བསྟུན་སྐྱིན་འགྲུལ་ཕར་འགྱངས་འབད་མི་ཚོང་ལཱ་ཚུ་སྐྱིན་འགྲུལ་བཏབ་མ་ཚུགས་པའི་གྲངས་སུ་མ་ཚུད་པར་ཡོད་ཟེར་ཨིན་མས། སྐྱིན་འགྲུལ་འདི་ཚུ་ཕར་འགྱངས་བཞག་མི་འདི་ཚུ་ཏེ་ཀོ་བིཌ་འདྲོག་ཡི་ཟེར་ད་ལྟོ་ཚུན་ཚོད་ཁོ་གིས་ཨ་ནི་ནར་འགྱངས་འབད་མི་འདི་ཚུ་ཡང་ཏེ་ཁོང་གིས་ཨ་ནི་NPL་ནང་ཏེ་སྐྱིན་འགྲུལ་བཏབ་མ་ཚུགས་པའི་སྐྱིན་ལན་ལུ་མ་ཚུད་པར་འབད་ཞིནམ་ལས་བཏབ་དོ་བཟུམ་སྦེ་ར་ད་ལྟོ་ཁོང་གིས་ཏེ་རྩིས་ཨ་ནི་སྦེ་ར་འབད་དེ་སྡོད་ནུག་ཞུ་ནི་ལགས། ཨ་ནི་ཐབས་ཤེས་འདི་གིས་སྦེ་ཏེ་བུ་ལོན་ལེན་མི་གི་སྐྱིན་འགྲུལ་འདི་ཚུ་ཏེ་ཁོང་གི་ཐོ་མ་ཕོག་པར་ར་ཨ་ནི་སྦེ་ར་སྡོད་ནུག་ཞུ་ནི་ལགས། ད་རེས་གཞུང་གི་ཁ་ཐུག་ལས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་རྒྱབ་སྐྱོར་འབད་དགོཔ་ཡོད་མི་ཚོང་ལཱ་ཚུ་གི་ཐད་ཁར་ལེགས་ཤོམ་སྦེ་ར་བལྟ་བའི་བསྒང་ར་ཡོདཔ་ཨིན་མས། ང་བཅས་ར་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་གཞི་འགོ་བཙུགས་མི་དཔལ་འབྱོར་སྒེར་སྡེ་འདི་ཚུ་ཨིནམ་ལས་ཨ་ནི་འདི་ཚུ་ངོས་འཛིན་འབད་དེ་གིས་སྦེ་ད་ལྟོ་ང་བཅས་གཞུང་ཁ་ཐུག་ལས་ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་ནང་ར་ཡོདཔ་ཅིག་འབོར་ཆེ་ཏོག་ཏོ་ཡོདཔ་ཅིག་ཐེར་འབུམ་གཉིས་དེ་ཅིག་ཨ་ནི་ལུ་ང་བཅས་ཀྱིས་ངོས་འཛིན་འབད་དེ་ཡོད་ཞུ་ནི་ལགས། ཨ་ནི་འདི་གིས་ཏེ་ང་བཅས་ར་གི་བཏབ་མ་ཚུགས་པའི་བུ་ལོན་དང་ཏེ་ལ་ལུ་ཅིག་རུང་ནར་འགྱངས་འབད་བའི་གི་བུ་ལོན་འདི་ཚུ་ཏེ་བལྟ་སྟེ་གིས་སྦེ་ལེགས་ཤོམ་སྦེ་ལེགས་བཅོས་འབད་དེ་གིས་སྦེ་རྒྱལ་གཞུང་དངུལ་ལས་དབང་འཛིན་དང་གཞུང་གཅིག་ཁར་སྡོད་དེ་གིས་སྦེ་ཨ་ནི་འདི་ཚུ་ང་བཅས་ཐབས་ཇུས་འདི་ཚུ་རྣམ་པ་སྣ་ཚོགས་བརྩམས་ཏེ་ཡོད་ཞུ་ནི་ལགས། ཏེ་དུས་ཅི་སྤྱི་ཟླ་བཞི་པ་ཚུན་ཚོད་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་དངུལ་ཀྲམ་ཐེར་འབུམ་19་ལྷགཔ་ཅིག་ཡོདཔ་སྦེ་སྙན་ཞུ་འབད་དེ་འདུག། ཨིན་རུང་བློན་པོ་གིས་ཞུ་མི་ནང་དངུལ་ཁང་ལྟེ་བ་གིས་ཐབས་ལམ་ལེ་ཤ་ཅིག་ར་བཏོན་མི་དང་བསྟུན་ད་རེས་རྒྱལ་ཁབ་ནང་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་དངུལ་ཀྲམ་ཐེར་འབུམ་དྲུག་དང་ས་ཡ་900་ལྷགཔ་ཅིག་ལུ་མར་ཕབ་སོང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་དང་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་ནངས་པ་AI་དང་ཅེཊ་བོཊ་ཟེར་མི་གི་འཕྲུལ་རིག་འདི་གིས་ཤེས་རིག་ནང་ལུ་ཕན་པ་དང་གནོད་པ་གཉིས་ཆ་ར་ཡོདཔ་ཨིན་མས། ཏེ་དེ་འཕྲུལ་རིག་འདི་གིས་ཤེས་ཡོན་སྦྱང་ནི་གི་དོན་ལས་ཕན་ཐོགས་ཡོདཔ་མ་ཚད་མགུ་སྐོར་རྐྱབ་ནི་གི་ཉེན་ཁ་འདི་ཚུ་ཡོདཔ་ཨིན་མས། ཏེ་འཕྲུལ་རིག་འདི་ཡོངས་གྲགས་འགྱོ་དོ་ཡོད་མི་དང་བསྟུན་ཏེ་སྦེ་དམིགས་བསལ་གྱི་AI་ལག་ལེན་འཐབ་ནི་དང་དེ་བཟུམ་གྱི་འཕྲུལ་རིག་ནང་ལས་ཏེ་འདྲ་བཤུས་དང་འབྲེལ་བའི་གི་དབང་ཕྱོགས་ཀྱི་སྐོར་ལས་སྲིད་བྱུས་དགོཔ་ཐོན་ཏེ་སྦེ་འདུག། ཏེ་དེ་གིས་སྦེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་AI་དང་འབྲེལ་བའི་གི་འཕྲུལ་རིག་ལག་ལེན་འཐབ་ནི་གི་དོན་ལུ་སྒྲིག་གཞི་ལམ་ལུགས་དང་སྲིད་བྱུས་གསརཔ་ཅིག་ཟིན་བྲིས་བཏབ་དོ་ཡོདཔ་ཨིན་མས། AI་ཟེར་མི་གི་འཕྲུལ་རིག་འདི་ཡི་གུ་དག་པ་གློག་བརྙན་དང་སྐད་ཀྱི་སྒྲ་ཚུ་བཟོ་ཚུགས་དོ་ཡོདཔ་ཨིན་མས། དེའི་ནང་དོན་གཉིས་ལས་ད་རེས་ནངས་པ་སློབ་དཔོན་ཚུ་སློབ་ཕྲུག་ཚུ་གིས་དཔེ་ཆ་འབྲི་མི་དང་AI་གིས་བཟོ་མི་གཉིས་ཀྱི་བར་ན་དབྱེ་བ་དཔྱད་ནི་ལུ་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་སློབ་ཕྲུག་ཚུ་གིས་སློབ་དཔོན་གྱིས་བྱིན་མི་ལཱ་ཚུ་སློབ་ཕྲུག་ཁོང་ར་གིས་མ་འབད་བར་AI་གི་འཕྲུལ་རིག་ཅེཊ་ཇི་པི་ཊི་དང་ཇེ་མི་ནའི་AI་བཟུམ་ཚུ་ལག་ལེན་འཐབ་སྟེ་འབད་དོ་ཡོདཔ་སྦེ་བཤད་ཅི། ཨིན་རུང་ད་རེས་རྒྱལ་ཁབ་ཀྱི་གཙུག་ལག་སློབ་སྡེ་དང་ཤེས་ཡོན་སྤེལ་ཁང་ཚུ་ནང་ལས་ཕར་འཕྲུལ་རིག་འདི་ལག་ལེན་འཐབ་ནི་གི་དོན་ལུ་སྲིད་བྱུས་ཅིག་མེདཔ་ཨིན་མས། ཏེ་འཕྲུལ་རིག་གི་མཁས་མཆོག་ཅིག་ཨིན་མི་ཀུན་དགའ་ཚེ་རིང་གིས་སླབ་མི་ནང་AI་གཡོག་བཀོལ་ཡོདཔ་མེདཔ་བལྟ་ནི་འདི་AI་གི་འཕྲུལ་རིག་འདི་ར་ཨིན་ཟེར་བཤད་ཅི། སྤྱིར་བཏང་གི་AI་འདི་ག་ཅི་སྨོ་ཟེར་བ་ཅིན་ཏེ་ཇེ་ནེ་རེ་ཊིབ་མེན་པས་ཡོད་ཟེར་ཞུ་ནི་མས། ད་ཨ་ནི་འབད་བ་ཅིན་ང་བཅས་ར་གིས་དཔེར་ན་ལུ་ཕར་ལུ་དྲི་བ་ཅིག་དྲི་བ་ཅིན་ལན་ཅིག་སླབ། དེ་ལས་ཕར་བཀོད་རྒྱ་ཅིག་བཏང་པ་ཅིན་འབད་ཟེར་མི་འདི་འབད་བཞག་ཟེར་མི་འདི་བཞག། ཨ་ནི་འདི་ང་བཅས་ཀྱི་སི་ཊེན་ཌརཌ་ཊུལ་AI་འདི། ཇེ་ནེ་རེ་ཊིབ་ཟེར་མི་འདི་རུང་ཁོ་ར་གིས་མནོ་བསམ་བཏང་ཚུགསཔ་བཟུམ་སྦེ་ཡར་སོང་པས་ལགས། ཕན་ཐབས་འདི་གནམ་མེད་ས་མེད་འདུག། ཨིན་རུང་ཡང་ད་འདི་ནང་ལུ་ད་ང་བཅས་ར་སློབ་གྲྭ་ནང་འབདཝ་འདྲཝ་ཅིག་འབད་བ་ཅིན་སློབ་དཔོན་འདི་ཚུ་གིས་ད་དྲི་བ་ཅིག་ནཱ་ལས་ཕར་བཀོད་ད་པ་ཅིན་ཨ་ནི་ཧེ་མ་ལས་གྲ་སྒྲིག་མཛད་དགོ་ལགས་ཁོང་ར། དེ་དང་གཅིག་ཁར་ཤེས་རབ་རྩེ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་ཁོང་རའི་ལཱ་ཚུ་AI་གི་འཕྲུལ་རིག་འདི་ལག་ལེན་འཐབ་སྟེ་འབད་དོ་ཡོདཔ་ལས་དེ་ཚུ་ཡོངས་འབྲེལ་གྱི་རིམ་ལུགས་བརྒྱུད་དེ་བདག་འཛིན་དོ་ཡོདཔ་ཨིན་མས། ད་རུང་སློབ་གྲྭའི་ཁ་ཐུག་ལས་ཁོང་རའི་སྲིད་བྱུས་ཅིག་ཡང་ཟིན་བྲིས་བཏབ་པའི་བསྒང་ར་འདུག། སློབ་ཕྲུག་ཚུ་གིས་ད་ཇེ་ནེ་རེ་ཊིབ་AI་བཟུམ་ཅིག་འབད་བ་ཅིན་ཏེ་དྲི་བ་ཅིག་བཀོདཔ་ཅིག་ར་དེ་ལས་ལན་ག་ར་ཤ་ར་ར་སྦེ་ཐོནམ་མས་ལགས། དེ་བཟུམ་འབད་བ་ཅིན་ད་ང་བཅས་ཀྱིས་དེ་བཟུམ་གྱི་ནང་ལུ་སྐུ་བྱིནམ་ད་ལུ་ད་ཨ་ལུ་ཁོ་ར་གི་རིག་པ་ལས་བརྟེན་ཏེ་གིས་སྦེ་ཐོན་ཐོནམ་ཨིན་ན་AI་གི་རིག་པ་གི་ཐོག་ལས་སྦེ་བྲིས་བྲིསཔ་ཨིན་ན་འདི་ཤེས་ཚུགས་པར་ལཱ་ཁག་བཏངམ་མས་ལགས། ཏེ་ཨ་ནི་AI་ཌི་ཊེག་ཤཱན་གྱི་སོཕཊ་ཝེར་འདི་ལག་ལེན་འཐབ་སྦེ་ང་བཅས་ཚུ་གིས་ཨ་ལུ་ཚུ་གིས་འདི་ནང་ལུ་འདྲ་བཤུས་རྐྱབ་སྦེ་AI་ནང་ལས་ཧྲིལ་བུམ་སྦེ་འདྲ་བཤུས་རྐྱབ་ཡང་ཅིན་བརྒྱ་ཆ་ལས་30་ལས་ལྷགཔ་སྦེ་འདྲ་བཤུས་རྐྱབ་སྟེ་ཡོད་པ་ཅིན་ང་བཅས་ཀྱིས་སློབ་ཕྲུག་ཚུ་ལུ་ཁོང་ལུ་ལོག་ལས་འགུལ་འདི་ལོག་རྐྱབ་བཅུག་དོ་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མི་ནང་ད་རེས་ཀྱི་སློབ་དུས་ནང་སྦྱོང་ལཱ་3000་སྤྲོད་ས་ལས་སྦྱོང་ལཱ་2500་འདི་AI་གི་འཕྲུལ་རིག་ལག་ལེན་མ་འཐབ་པས་ཟེར་བཤད་ཅི། ཨིན་རུང་སྦྱོང་ལཱ་500་ནང་ལུ་འཕྲུལ་རིག་འདི་བརྒྱ་ཆ་10་ལས་20་གི་བར་ན་ལག་ལེན་འཐབ་ནུག་ཟེར་ཨིན་མས། ད་རུང་ཁོ་གིས་མཐོ་རིམ་སློབ་གྲྭ་གི་ཁ་ཐུག་ལས་སློབ་གྲྭ་ནང་ལཱ་འབད་མི་དང་སློབ་དཔོན་ཚུ་ལུ་AI་གི་འཕྲུལ་རིག་ལག་ལེན་འཐབ་སྟེ་དཔེ་ཆ་སྟོན་ནི་གི་ཐབས་ལམ་ཚུ་ཡར་དྲག་གཏང་ནི་གི་འཆར་གཞི་ཡོད་ཟེར་ཨིན་མས། དེ་དང་གཅིག་ཁར་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་ཡང་AI་གི་འཕྲུལ་རིག་ལག་ལེན་འཐབ་ནིའི་ཟིན་བྲིས་ཀྱི་སྲིད་བྱུས་ཅིག་གྲ་སྒྲིག་འབད་དོ་ཡོདཔ་ལས་མགྱོགས་པ་ར་སྲིད་བྱུས་འདི་ཆ་འཇོག་འབད་ནི་གི་དོན་ལུ་ཤེས་ཡོན་བཀོད་ཚོགས་ལུ་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ད་རིས་བདུན་ཕྲག་གི་བདུན་ཕྲག་གནས་ཚུལ་བསྐྱར་ཞུ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་སྙན་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10952དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦེ་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་སོ་ཡི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་11གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁ་གི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་འདི་གི་སྐོར་ལས་འདྲོག་བྱེལ་འཐབ་མི་དགོ་ཟེར་ཨིནམ་ད་གནད་དོན་འདི་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555དང་1224ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་གསེར་ཕུག་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་ཐོད་རྒེད་འོག་གི་ས་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བརྒྱད་པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། རང་ཟླ་དྲུག་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་དུས་ཅི་འགོ་དང་པ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཐོག་ལས་སྤ་རོ་བསྟན་སྤྱི་དགོན་པའི་ཨ་ནེ་ཚུ་གིས་སྦེ་སྒྲོལ་འབུམ་བསགས་གནང་ནི་ཨིན་མི་འདི་ཡང་གནས་ཆེན་སེང་གེ་རྫོང་གི་དོན་ལས་ཨིནམ་ལས་དད་ལྡན་ཡོངས་ཀྱིས་བཅའ་མར་གཏོགས་གནང་ཟེར་འགོ་འདྲེན་པ་ཡོངས་ཀྱི་ཁ་ཐུག་ལས་ཞུ་བ་འབདཝ་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེ་རན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེ་རན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10095དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་སོ་ཡི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་11གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁ་གི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་འདི་གི་སྐོར་ལས་འདྲོག་བྱེལ་འཐབ་མི་དགོ་ཟེར་ཨིནམ་ད་གནད་དོན་འདི་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555དང་1224ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་གསེར་ཕུག་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་ཐོད་རྒེད་འོག་ཡིག་ཚང་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བརྒྱད་པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་དོན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞལམ་སྒང་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་ཏེ་གསར་སྤང་བོགས་ཀར་དང་ཀྲོང་གསར་རི་བོ་ཏ་ལ་ལུ་ལམ་སུབ་སུབ་ས་སྡོད་དོ་ཡོདཔ་ལས་ཐབས་ལམ་སྟོན་དགོ་པའི་ཞུ་བ་འབདཝ་ཨིན་པས། རྒྱལ་ཁབ་ནང་ཀོ་ཧྥུ་ཀུ་ཨིན་ཊར་ནེ་ཤ་ནཱལ་ཟེར་མི་ལས་སྡེ་གིས་བཟོ་མི་དར་ཚི་ཚུ་ཚོང་འབྲེལ་ལེགས་ཤོམ་འགྱོ་དོ་ཡོདཔ་མ་ཚད་ནང་འཁོད་ལས་མཁོ་འདོད་བསྐྱེད་མི་ཚུ་གྲུབ་མ་ཚུགས་པར་འདུག། དུས་ཅི་གི་འབྲུག་ཀྲི་ཀེཊ་ཚོགས་སྡེའི་སུ་པར་50ཀབ་ཀྱི་ཀྲི་ཀེཊ་འགྲན་བསྡུར་གྱི་ནང་ལས་SKDཨོལ་སི་ཊརསི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། གཞལམ་སྒང་དང་ཏེ་ཉེ་འདབས་ཀྱི་རྫོང་ཁག་ཀྲོང་གསར་དང་བུམ་ཐང་གི་མི་ཚུ་གིས་གསར་སྤང་གི་བོགས་ཀར་དང་ཀྲོང་གསར་རི་བོ་ཏ་ལ་ལུ་ལམ་སུབ་སུབ་ས་སྡོད་དོ་ཡོདཔ་ལས་ཏེ་གཞུང་གིས་ས་གོ་དེ་གཉིསཔོ་ནང་ལུ་ཏེ་ཡུན་བརྟན་གྱི་ཐབས་ལམ་སྟོན་དགོ་པའི་ཞུ་བ་འབདཝ་ཨིན་པས། ད་རུང་མི་ཚུ་གིས་སླབ་མི་ནང་ཏེ་ལོ་ཁལ་ལྷགཔ་ཅིག་ས་གོ་དེ་ཚུ་ནང་ལུ་འཁོར་ལམ་སུབ་མི་དེ་གིས་གོང་འཕེལ་གྱི་ལཱ་འབད་ནི་ལུ་ཐོ་ཕོགཔ་མས་ཟེར་བཤད་ཅི། ཏེ་དེ་ནང་ལས་ཐོ་སྦོམ་ཤོས་དེ་ར་གཞལམ་སྒང་རྫོང་ཁག་ནང་ཕོག་སྟེ་ཡོདཔ་ཨིན་མས། ལོ་ཨ་རྟག་ར་གནམ་བྱཱར་ཆརཔ་གི་དུས་ཚོད་འགོ་བཙུགསཔ་ཅིག་གཞལམ་སྒང་དང་དགེ་ལེགས་ཕུག་གི་གཞུང་ལམ་བར་ན་ས་གནས་བོགས་ཀར་ཟེར་ས་ལུ་ས་རུད་དང་ཆུ་རུད་ཀྱིས་ལམ་སྦོམ་སྦེ་ར་བསུབ་དོ་ཡོདཔ་ཨིན་པས། དེ་བཟུམ་གྱི་སྟབས་མ་བདེཝ་དེ་འཕྲལ་འཕྲལ་ར་ཐོན་དོ་ཡོདཔ་ལས་དེ་གིས་གཞལམ་སྒང་དང་དགེ་ལེགས་ཕུག་གི་བར་ན་རྒྱུ་འགྲུལ་འཐབ་མི་ཚུགས་དོ་ཡོདཔ་མ་ཚད་མི་གི་ཚེ་སྲོག་ལུ་ཉེན་ཁ་དང་དེ་བཟུམ་སྦེ་ལུང་ཕྱོགས་ནང་དཔལ་འབྱོར་ཡར་དྲག་བཏང་ནི་ལུ་ཐོ་སྦོམ་སྦེ་ར་ཕོགཔ་མས་ཟེར་ཨིན་པས། འཕྲལ་ཁམས་ཅིག་ཁར་ཡང་ས་གནས་དེ་ནང་མི་དང་སྣུམ་འཁོར་ལེ་ཤ་ཅིག་ར་ཉིམ་ལས་བཅད་དེ་ཐོགས་ཏེ་ལུས་ནུག། ད་ང་བཅས་ར་གི་ཚ་སོ་ཏོ་ལས་འགོ་བཙུགས་ཏེ་ག་ཅི་གི་ཐད་ལས་འབད་རུང་ར་མར་ལས་ཏེ་དགེ་ལེགས་ཕུག་ལས་བཏོན་དགོ་པས་ལགས། ང་བཅས་ཤ་མོ་རྫོང་ཁག་འདི། དེའི་ནང་ལུ་ང་བཅས་ར་གི་འཆར་གཞི་གོང་འཕེལ་གྱི་ལས་སྣ་དཔེ་སྦེ་ཞུ་བ་ཅིན་ཏེ་ད་ང་བཅས་ཀྱི་ཅ་ལ་ག་ཅི་དང་ག་ཅི་ནང་འདྲེན་འབད་རུང་ར་ཏེ་མར་ལས་འབད་ནི་འདི་གིས་ཏེ་མར་གྱི་ལམ་འདི་ཏེ་གནམ་མེད་ས་མེད་དཀའ་ངལ་ར་འདུག་ལགས། འདི་གི་དཀའ་ངལ་དང་གདོང་ལེན་འདི་ཚུ་འདི་ག་དེ་སྦེ་འབད་ནི་ཨིན་ན་འདི་བཟློག་ཐབས་འདི་ཚུ་ཏེ་ཐབས་དང་གནས་སྐབས་འདི་ཚུ་བསྟན་ནི་གི་འདི་ཚུ་རེ་ཅིག་ཞུ་ནི་ཨིན་ལགས། ད་གཞུང་ལས་སྐུ་གཞུང་འདི་གནམ་མེད་ས་མེད་སྦོམ་ཅིག་ཡོདཔ་འོང་ཟེར་བའི་གི་ང་བཅས་སེམས་ཁར་ཨ་ནི་སྦེ་མནོ་དོ། ང་བཅས་མི་སེར་ལུ་ཏེ་ད་ཏེ་དེ་གི་དཀའ་ངལ་ཡོད་ཡོད་ས་ར་ཏེ་ཨ་ནི་སྦེ་ཡོད་ལགས། རེ་ཟེར་ང་བཅས་ནདཔ་འདི་ཚུ་ནཱ་ལས་མར་འབག་འགྱོ་རུང་སྨན་ཁང་ནང་སྨན་ཁང་ལྟེ་བ་འདི་རྒྱལ་ཕུག་སྦེ་མར་འགྱོ་མི་ནང་ལྷོད་ཞིནམ་ལས་ཏེ་ག་རི་ཕར་བཞག་མི་ཡང་མ་ཐལ། ཏེ་ནདཔ་འདི་མི་ནང་ལས་ཏེ་འབུ་ཆད་ཤི་སྦེ་ཨ་ནི་སྦེ་རོ་འདི་ཡང་ལོག་འབག་འོང་སྦེ་གདོང་ཁར་ཨ་ནི་སྦེ་ལོག་ལོག་ཅི་ཨ་ནི་འདི་གི་ཅེས་སོ་ཨ་ནི་སྦེ་ལེ་ཤ་ཐོན་ཏེ་ཡོད་ལགས། ད་ལམ་འདི་ཐབས་དང་གནས་སྐབས་ཅིག་ག་ཏེ་ལས་འགྱོ་ནི་མེདཔ་ཨིན་ན་ཡོད་པ་ཅིན་ཏེ་རེ་བ་འདི་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ཀྲོང་གསར་དང་ཏེ་གཞལམ་སྒང་གི་བར་ན་དང་ཏེ་དགེ་ལེགས་ཕུག་དང་གཞལམ་སྒང་གི་བར་ན་གི་ལམ་ཅིག་ཏེ་ད་ཁྱད་ཆོས་ག་ཨིན་རུང་ར་ད་ཁྱད་ཆོས་འདི་སྟོན་རུང་ནི་ང་བཅས་རའི་འབྲུག་རྒྱལ་ཁབ་ཀྱི་ཁྱད་ཆོས་ཆ་ཁྱབ་ཀྱི་ལགས། རྫོང་ཁག་ག་ར་ནི་འོང་ལགས། ག་ཅི་སྨོ་ཟེར་བ་ཅིན་ད་རྒྱུ་འགྲུལ་འཐབ་ས་འདི་ང་བཅས་ནཱ་གཞལམ་སྒང་ལས་ད་ཤར་ཕྱོགས་འདི་ལས་ནཱ་ལས་འགྱོ་ཡི། དེ་ལས་དབུས་ཕྱོགས་ཏེ་ང་བཅས་ར་ནུབ་ཕྱོགས་ཏེ་མར་ལྷོ་མཚམས་ཀྱི་ཁ་ཐུག་ལུ་ཏེ་ལམ་འདི་ནཱ་ལས་ཕར་བཙག་དགོ་པས་ལགས། ཨ་ནི་འབདཝ་ད་ལུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ར་གནོདཔ་ཡོད་ཟེར་ཞུ་དོ། དེ་བཟུམ་སྦེ་གཞལམ་སྒང་དང་ཀྲོང་གསར་གྱི་གཞུང་ལམ་བར་ན་འཕྲལ་འཕྲལ་ར་ལམ་བསུབ་སའི་ས་གོ་ཅིག་ས་གནས་རི་བོ་ཏ་ལ་ལུ་ཨིནམ་ད་མི་ཚུ་གིས་སླབ་མི་ནང་ལོ་དག་པ་ཅིག་གི་ཧེ་མ་དང་ཕྱདཔ་ད་ད་རེས་དུམ་གྲ་ཅིག་ས་ཆ་བརྟན་ཏོག་ཏོ་སྦེ་འགྱོ་སྟེ་ཡོད་ཟེར་ཨིན་པས། དེ་གིས་སྦེ་ཧེ་མ་དང་ཕྱདཔ་ད་ད་རེས་ལམ་བསུབ་མི་དེ་ཡང་མར་ཕབ་སོང་སྟེ་ཡོད་ཟེར་བཤད་ཅི། དེ་དང་གཅིག་ཁར་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་བཟོ་རིག་གཙོ་འཛིན་འགོ་དཔོན་བསོད་ནམས་བཀྲ་ཤིས་ཀྱིས་སླབ་མི་ནང་ད་རེས་བོགས་ཀཊ་ལུ་ལམ་ཆད་དེ་ར་སྡོད་མི་གི་དཀའ་ངལ་དེ་སེལ་ནི་གི་དོན་ལུ་བོགས་ཀཊ་ལས་ཚ་ཆུ་ཚུན་ཚོད་འཕྲང་ལམ་ཅིག་སེལ་ནི་སྦེ་ཡོད་ཟེར་ཨིན་པས། དེ་གི་དོན་ལུ་ལས་འགུལ་གྱི་ཁ་གསལ་སྙན་ཞུ་དེ་མཇུག་བསྡུ་སྟེ་ལཱ་ཚུ་ད་རེས་ཀྱི་རྩིས་ལོ་ནང་ར་འབད་ནི་སྦེ་གྲོས་འཆར་ཕུལ་ཏེ་ཡོདཔ་ཨིན་རུང་ད་ལྟོ་གནང་བ་མ་ཐོབ་པར་ཡོད་ཟེར་བཤད་ཅི། ད་རུང་བཟོ་རིག་གཙོ་འཛིན་འགོ་དཔོན་དང་འཁྲིལཝ་ད་ཕྱི་ཁ་ལས་འཕྲུལ་རིག་གི་མཁས་མཆོག་ཚུ་གིས་ཞིབ་འཇུག་འབད་མི་ནང་ད་ལྟོ་ས་རུད་ཆད་སའི་ས་གོ་ནང་ས་བརྟན་ཏོག་ཏོ་བཟོ་ནི་གི་ཐབས་ལམ་སྟོན་ནི་གི་དོན་ལུ་ཟད་འགྲོ་དངུལ་ཀྲམ་ཐེར་འབུམ་གཅིག་དེ་ཅིག་གནས་ནི་ཨིན་པས་ཟེར་བཀོད་དེ་འདུག་ཟེར་ཨིན་པས། གཞུང་གིས་ཡང་གནམ་བྱཱར་བོགས་ཀཊ་ལུ་ལམ་བསུབ་མི་ཚུ་སེལ་ནི་གི་དོན་ལུ་ཟླཝ་གསུམ་གྱི་ནང་དངུལ་ཀྲམ་ས་ཡ་གཉིས་དེ་རེ་ཟད་འགྲོ་བཏང་དོ་ཡོདཔ་ཨིན་པས། བོགས་ཀཊ་འདི་དགེ་ལེགས་ཕུག་ལས་གཞལམ་སྒང་ཁ་ཐུག་ཀི་ལོ་མི་ཊར་15དེ་ཅིག་གི་ས་ཁར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། ཧེ་མའི་ཉིནམ་དག་པ་ཅིག་བུམ་ཐང་དང་བུམ་ཐང་བརྒྱུད་དེ་སྣུམ་འཁོར་བཏང་མི་ཚུ་ལུ་ས་སྣུམ་ཐོབ་མ་ཚུགས་པའི་དཀའ་ངལ་བྱུང་ཡོདཔ་ཨིན་པས། དེ་ཡང་ཆུ་སྨད་ལུ་ཡོད་པའི་འབྲུག་ཚོང་ལས་ལས་འཛིན་གྱི་ས་སྣུམ་བླུགས་ས་ས་སྣུམ་ཚུ་རྫོགས་སོངམ་མ་ཚད་དེ་ལྕམ་མཁར་ལུ་ཡོད་པའི་འབྲུག་ས་སྣུམ་བླུགས་ས་ལུ་ཡང་ཏེ་ཁ་ཙ་ལས་པེ་ཊོལ་མར་ཁུ་དེ་རྫོགས་སོངམ་ཨིན་པས། ཨིན་རུང་ཏེ་ད་རིས་ཉིན་མ་ཁམས་ཅིག་ཁར་ལྕམ་མཁར་ལུ་ས་སྣུམ་འབག་མི་སྣུམ་འཁོར་གཉིས་ལྷོད་ནུག། ཏེ་ས་སྣུམ་རྫོགས་མི་དེ་དགེ་ལེགས་ཕུག་དང་བུམ་ཐང་གི་བར་ན་ས་གནས་བོགས་ཀཊ་ལུ་ཏེ་ལམ་བསུབ་ཡོད་ནི་དེ་གིས་ཨིན་པས་བཤད་ཅི། དེ་དང་གཅིག་ཁར་ལུ་ཏེ་ཆུ་སྨད་ལུ་ཡོད་མི་འབྲུག་ཚོང་འབྲེལ་ལས་འཛིན་གྱིས་ནངས་པ་ཕྱི་རུ་ལས་ས་སྣུམ་ཚུ་བྱིན་ཚུགས་པའི་རེ་བ་ཡོད་ཟེར་ཨིན་པས། རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་གློག་མེ་བཀྲམ་སྟེ་ཡོད་རུང་ཏེ་མཐའ་ཟུར་གྱི་ས་གནས་ལ་ལུ་ཅིག་ནང་ལུ་གློག་མེ་མ་ལུས་པར་ཡོདཔ་ད་དེ་ཚུ་གི་གྲས་ལས་གཅིག་པདྨ་དགའ་ཚལ་ལུ་ཡོད་པའི་ས་གནས་གོང་རི་བ་ལེ་འདི་ཨིན་མས། ཏེ་ས་གོ་དེ་ཡང་ཉིན་བཞིན་བོ་རང་གི་མི་ཚུ་གིས་སོ་ནམ་གྱི་ལཱ་འབད་ས་ཅིག་ཨིནམ་ད་ཁོང་ཆ་ཁྱབ་ཀྱིས་ས་གོ་དེ་ཁར་ལོ་ཕྱེད་ལྷགཔ་ཅིག་གི་རིང་སྡོད་དོ་ཡོདཔ་ཨིན་པས། ཏེ་དེ་གིས་སྦེ་ད་རེས་ཁོང་སོ་ནམ་པ་ཚུ་གིས་འབྲེལ་ཡོད་ལས་སྡེ་ཚུ་ལུ་ཁོང་ལཱ་འབད་སའི་ས་གོ་དེ་ནང་ལུ་གློག་མེ་དགོ་པའི་ཞུ་བ་འབདཝ་ཨིན་མས། ཉིན་བཞིན་བོ་རང་གི་མི་ཚུ་གིས་གོང་རི་བ་ལེ་ལུ་སོ་ནམ་གྱི་ལཱ་ཚུ་ལོ་བཞི་དེ་ཅིག་གི་ཧེ་མ་ལས་འབད་ནི་འགོ་བཙུགས་ནུག། ཏེ་ས་གོ་འདི་ཁོང་རའི་གཡུས་ཚན་ནང་ལས་ཐག་རིང་ས་ཅིག་ཁར་འབདཝ་ལས་མི་ཚུ་ས་གོ་དེ་ནང་ར་སྡོད་དོ་ཡོདཔ་ཨིན་མས། མི་ཚུ་གིས་ས་གོ་དེ་ནང་སོ་ནམ་གྱི་ལཱ་ཚུ་ཡང་ཉིན་བཞིན་བོ་རང་ལུ་ཡོད་པའི་ཁོང་རའི་ས་གཞི་ཚུ་ས་གཞི་འཛིན་སྐྱོང་ལས་འགུལ་གྱི་འོག་ལུ་ལྡུམ་ར་ལུ་བསྒྱུར་བཅོས་འབད་བའི་ཤུལ་མ་འབད་ནི་འགོ་བཙུགས་ནུག། ད་རེས་གོང་རི་བ་ལེ་ལུ་གློག་མེ་བཀྲམ་སྟེ་མེདཔ་ལས་མི་ཚུ་གིས་མེ་བཏེག་ནི་དང་བཞེས་སྒོ་འབད་ནི་གི་དོན་ལས་ཐབ་ཤིང་ཚུ་ལག་ལེན་འཐབ་དོ་ཡོདཔ་ཨིན་མས། གནམ་བྱཱར་ལུ་ཚདཔ་ཚ་དོ་ཡོདཔ་ལས་གློག་མེ་མེད་ནི་དེ་གིས་ག་ཅི་འབད་ན་ར་མི་ཤེས་པས། ང་བཅས་ཀྱི་གཡུས་ཚན་འདི་ཐག་རིང་ས་འབདཝ་ལས་མེ་ལོང་གྱ་ཟི་ཚུ་ནཱ་ལུ་འབག་མི་ཚུགས་པས། ཏེ་གློག་མེ་མེད་པའི་སྒང་ལས་སྟབས་མ་བདེཝ་ལེ་ཤ་ཐོནམ་མས། གནམ་སྲོ་བའི་སྒང་ལས་ལཱ་ག་ཅི་ཡང་འབད་མི་ཚུགས་ཏེ་ཡོདཔ་ལས་དཀའ་ངལ་སྦོམ་འདུག། གློག་མེ་མེད་པའི་སྒང་ལས་ང་བཅས་ཀྱི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་གནག་དུང་དུང་ནང་སོང་དགོ་པས། ཏེ་གློག་མེ་ཡོད་པ་ཅིན་ག་ཅི་གི་ཐད་ལས་འབད་རུང་སྟབས་བདེ་ནི་མས། ནོར་བུ་སྒང་རྒཔོ་དང་འཁྲིལཝ་ད་གློག་མེ་བཀྲམ་ནི་གི་དོན་ལས་ཉུང་ཤོས་ར་ཁྱིམ་10 ཐམ་དགོ་ནི་ཨིནམ་ལས་ད་རེས་ས་གོ་དེ་ནང་གནས་སྐབས་ཀྱི་སྦ་སྒོ་ལྔ་ལས་བརྒལ་མིན་འདུག་ཟེར་བཤད་ཅི། ཁྱིམ་ཨ་ཙི་ཅིག་ལེགས་ཤོམ་ཅིག་བཅོ་ཁ་རྐྱབ། དེ་ནང་ལུ་གུང་པ་10 ཐམ་དེ་ཅིག་ཡོད་པ་ཅིན་ང་བཅས་རའི་ཏེ་བི་ཛི་ལི་ཐོབ་ནི་གི་དེ་ཡང་དེ་ལས་འོས་འབབ་འདུག་ཟེར་དེ་སྦེ་ཏེ་མི་སེར་འདི་ཚུ་ལུ་གོ་བ་སྤྲོད་དེ་ར་ཡོད་པས་ལགས། ཨ་ནི་ག་དེམ་ཅིག་སྦེ་ཏེ་ཨ་ནི་འདི་ཁྱིམ་འདི་ཚུ་རྐྱབ་འབད་བ་ཅིན་ང་བཅས་རའི་ད་བྷུ་ཊཱན་པ་ཝར་ཀོར་པོ་རེ་ཤཱན་ཅིག་ཁར་ལོ་རྒྱུས་འདི་ཚུ་སླབ་སྦེ་དེ་ནང་ལུ་ད་མགྱོགས་སུ་སྦེ་ར་ད་མི་སེར་གྱི་ཏེ་དཀའ་ངལ་འདི་ཚུ་སེལ་ཏེ་འབད་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ད་རེས་གོང་རི་བ་ལེ་ལུ་ཁྱིམ་གུང་པ་25 གི་ས་གཞི་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཀོ་ཧྥུ་ཀུ་ཨིན་ཊར་ནེ་ཤ་ནཱལ་ཟེར་མི་ལས་སྡེ་གིས་བཟོ་མི་དར་ཚིལ་ཚུ་ཚོང་འབྲེལ་ལེགས་ཤོམ་འགྱོ་དོ་ཡོདཔ་མ་ཚད་ནང་འཁོད་ལས་མཁོ་འདོད་བསྐྱེད་མི་ཚུ་ཡང་གྲུབ་མ་ཚུགས་པར་འདུག། ཏེ་ལས་སྡེ་འདི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཐོ་བཀོད་འབད་དེ་ཡོད་པའི་ལས་སྡེ་ཅིག་ཨིན་མས། ཀོ་ཧྥུ་ཀུ་ལས་སྡེ་གིས་ཐོན་སྐྱེད་ཚུ་བཟོ་ནི་འདི་སྤྱི་ལོ་2015 ལས་འགོ་བཙུགས་ཡོདཔ་ད་དེ་ཁར་ཁོང་གིས་གའུ་ཌ་ཅིསི་དང་ཞོ་དེ་ལས་མར་ཚུ་བཏོན་ཏེ་བཙོང་ཡོདཔ་ཨིན་མས། དེ་ལས་སྤྱི་ལོ་2019 ལས་ལས་སྡེ་དེ་གིས་དར་ཚིལ་ཅིསི་བཟོ་ནི་འགོ་བཙུགས་ཏེ་ལོ་གཅིག་ནང་དར་ཚིལ་ཅིསི་མེ་ཊིག་ཊོན་30 དེ་ཅིག་བཏོན་ནུག། ད་རེས་ལས་སྡེ་དེ་གིས་ལོ་རེ་ནང་ལུ་དར་ཚིལ་ཅིསི་མེ་ཊིག་ཊོན་200 ལྷགཔ་རེ་བཏོནམ་ཨིན་མས། ཏེ་ལས་སྡེ་དེ་གིས་རྫོང་ཁག་བཞི་ནང་གི་སྒོ་ནོར་གསོ་སྐྱོང་ཁང་16 ལས་ཨོམ་ཚུ་བསྡུ་དོ་ཡོདཔ་ད་འཕྲུལ་ཁང་དེ་ནང་ཉིནམ་རེ་ལུ་ཨོམ་ལི་ཊར་4000 དེ་རེ་དགོཔ་སྦེ་ཡོད་རུང་ད་རེས་ཨོམ་ལི་ཊར་3000 དེ་རེ་ལས་བརྒལ་མི་ཐོབ་དོ་ཡོདཔ་ཨིན་མས། ཨོམ་འདི་ང་བཅས་ཀྱིས་ད་3000 དེ་འབད་དེ་ར་འབད་རུང་ད་ང་བཅས་ཀྱིས་སྐབས་སྐབས་སི་ཛི་ནཱལ་སྦེ་ཅེནཇ་འགྱོ་ནི་འདུག་པ་ལགས་ཨོམ། ད་ཝིན་ཊར་ནང་འབད་བ་ཅིན་ཁོང་གི་པྲོ་ཌག་ཤཱན་ཨ་ཙི་ཌའུན་འགྱོ་ནི་འདུག་ལགས། ཨོམ་གྱི་པྲོ་ཌག་ཤཱན་ཌའུན་འགྱོ་འབདཝ་ད་ལུ་ང་བཅས་ནཱ་ལུ་ཨོམ་མ་ཧེ་ཏེ་ད་ང་བཅས་ཀྱིས་སར་ཊེན་ལེ་ཝེལ་ང་བཅས་པྲོ་ཌག་ཤཱན་འདི་ཅིསི་གི་པྲོ་ཌག་ཤཱན་འདི་དམ་ཅིག་ལེ་ཝེལ་འཐེན་དགོཔ་སྦེ་འབདཝ་ད་ལུ་ཨ་ནི་ནང་ལུ་ཨ་ཙི་རེ་ད་ང་བཅས་ཀྱིས་ཁོང་འདི་ཚུ་ལུ་ད་ཊའིམ་ནང་ལུ་ཕུལ་མི་ཚུགས་པས་ལགས། པྲོ་ཌག་ཕར་སཔ་ལའི་འབད་མི་ཚུགས་པས་ཞུ་ནི། ཁོ་གིས་སླབ་མི་ནང་མི་སེར་ལ་ལུ་ཅིག་གིས་ཨོམ་འདི་ཁོང་ལུ་བཙོང་མི་བཏུབ་པས་ཟེར་ཨིནམ་ད་དེ་ཡང་ས་གནས་ཀྱི་ཨོམ་ཉོ་མི་ཚུ་ལུ་བཙོང་པ་ཅིན་གོང་ཐེབས་ཐོབ་ནི་དེ་གིས་ཨིན་མས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་འཕྲུལ་ཁང་དེ་གིས་ཐོན་སྐྱེད་མཁོ་འདོད་བསྐྱེད་མི་སྒྲུབ་མ་ཚུགས་མི་དེ་ཡང་ཨོམ་ལངམ་སྦེ་མ་ཐོབ་མི་དང་འཕྲལ་འཕྲལ་ར་འཕྲུལ་ཆས་ཀྱི་སྟབས་མ་བདེཝ་ཐོན་ནི་དེ་གིས་ཨིན་ཟེར་བཤད་ཅི། དུས་ཅི་འདི་ད་ང་བཅས་གནམ་མེད་ས་མེད་དཀའ་ངལ་མ་ཐོན་ཨིན། ན་ཧིང་འདི་ད་འཕྲུལ་ཆས་ཀྱི་སྟབས་མ་བདེཝ་གནམ་མེད་ས་མེད་ཐོན་ལགས། ཏེ་དུས་ཅི་འདི་ང་བཅས་ཀྱིས་beginning of the year ནང་ལས་ར་ཏེ་ང་བཅས་ཀྱིས་པི་ལཱན་འདི་ཚུ་འབད་འབད་ལགས། ཨེ་ནུ་ཝལ་མེན་ཊེ་ནེནསི་འདི་ཚུ་པི་ལཱན་འབད། དེ་ལས་ཏེ་ཌེ་ལི་མོ་ནི་ཊ་རིང་ང་བཅས་ཀྱིས་ད་འཕྲུལ་ཆས་ཚུ་ལྟ་འབདཝ་ད་ལུ་ཏེ་གནམ་མེད་ས་མེད་དཀའ་ངལ་མ་བྱུང་ཟེར་ཞུ་ནི། ཨིན་དེ་ར་འབད་རུང་ཏེ་མ་པ་འཕྲུལ་ཆས་འདི་ཚུ་ཏེ་ག་ར་ད་ཨོལཌ་ཐལ་ཏེ་ཡོད་ཟེར་ཞུ་ནི་ལགས། ཨོམ་ལངམ་སྦེ་ཐོབ་མ་ཚུགས་མི་གི་དཀའ་ངལ་སེལ་ནི་གི་ཐད་ལུ་ལས་སྡེའི་ཁ་ཐུག་ལས་ཐབས་ལམ་ཚུ་བལྟ་དོ་ཡོད་རུང་འཕྲུལ་ཆས་ཚུ་འབད་བ་ཅིན་གོང་མཐོ་སུ་ཅིག་འོང་ནི་ཨིནམ་ལས་གོ་རིམ་སྦེ་སོང་འོང་ཟེར་ཨིན་མས། ད་རེས་ལས་སྡེ་དེ་གིས་བཟོ་མི་དར་ཚིལ་ཅིསི་ཚུ་མགར་ས་དང་གཞལམ་སྒང་མ་གཏོགས་རྫོང་ཁག་གཞན་མི་ཧ་ལམ་ག་རའི་ནང་ཁྱབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ན་གཞོན་ཚུ་གི་ནང་འཁོད་ཁས་བླངས་དང་ཏེ་འགོ་ཁྲིད་པའི་ལས་རིམ་ཚུ་ཡར་དྲག་གཏང་ནི་གི་དོན་ལས་འཕྲལ་ཁམས་ཅིག་ཁར་ཐིམ་ཕུག་ལུ་ཉིནམ་གསུམ་གྱི་རིང་འགོ་ཁྲིད་པའི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་སྦྱོང་བརྡར་དེ་ནང་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་སློབ་གྲྭ་བཞི་གི་ནང་ལས་ན་གཞོན་ཁས་བླངས་ཚོགས་ཕྲེང་གི་འཐུས་མི་40 གིས་གྲལ་ཁར་གཏོགས་ཡོདཔ་ཨིན་པས། ཏེ་ན་གཞོན་ཁས་བླངས་ཚོགས་ཕྲེང་དེ་ཡང་ན་གཞོན་གོང་འཕེལ་མ་དངུལ་བརྒྱུད་དེ་ཏེ་མི་སྡེ་ནང་ལས་ཕར་ཞབས་ཏོག་ཞུ་མི་གི་ན་གཞོན་སྡེ་ཚན་ཅིག་ཨིན་མས། གྲལ་ཁར་གཏོགས་མི་ཚུ་ལུ་གྲོས་ཐག་བཅད་ནི་དང་མནོ་བསམ་བཏང་ཐངས་དེ་ལས་སེམས་ཤུགས་བསྐྱེད་ཐངས་བཟུམ་གྱི་རིག་རྩལ་མ་འདྲཝ་ཚུ་སྟོན་བྱིན་ནུག། ཏེ་སྦྱོང་བརྡར་འདི་ཡང་སློབ་ཕྲུག་ཚུ་གནམ་བྱཱར་གྱི་ངལ་གསོའི་སྐབས་དོན་དག་ཡོད་པའི་ལས་རིམ་ཚུ་ནང་གྲལ་ཁར་གཏོགས་སྦེ་བཞག་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། འགོ་འདྲེན་འཐབ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ཧེ་མ་ལོ་དག་པ་ཅིག་གི་ཧེ་མ་ང་བཅས་རྫོང་ཁག་གཞན་ཁ་ལས་ཕར་Ethical Leadership and Mind Training Program ཟེར་མི་འདི་འགོ་འདྲེན་འཐབ་འབདཝ་ད་ལུ་ན་གཞོན་འདི་ཚུ་གི་ལྕོགས་གྲུབ་དང་དེ་ལས་ཁོང་གི་ཉམས་མྱོང་དེ་ལས་ཨ་ནི་ཚུ་ལུ་གནམ་མེད་ས་མེད་ཁྱད་པར་བཟོ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལས་རིམ་འདི་ང་བཅས་སློབ་ཕྲུག་ཚུ་གི་དོན་ལུ་ཏེ་སྦྱོང་བརྡར་བཟུམ་ཅིག་ཨིན་པས་ལགས། ཏེ་སྦྱོང་བརྡར་འདི་གི་ཐོག་ལས་ཏེ་ང་ར་ལུ་ཧེ་མ་ཡོད་ཟེར་མ་ཤེས་མི་གི་ཡོན་ཏན་དང་ལྕོགས་གྲུབ་ཚུ་ཡང་ཕྱི་ཁར་ཐོན་ཚུགསཔ་ཅིག། དེ་གིས་མ་ཚད་པར་ཏེ་སློབ་གྲྭ་སོ་སོ་ཚུ་ནང་ལས་སློབ་ཕྲུག་ཚུ་ག་ར་གཅིག་ཁར་འཛོམས་འབདཝ་ད་ལུ་ཏེ་ཆ་རོགས་ཡང་གསརཔ་ཆེ། ཏེ་ཁོང་ལུ་ཡོད་མི་ཡོན་ཏན་ཚུ་ཡང་ང་གིས་ཤེས་ཚུགས་འབདཝ་ད་ལུ་ཏེ་འདི་ང་བཅས་ན་གཞོན་ཚུ་གི་དོན་ལས་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཉམས་མྱོང་ཧ་ལམ་ཐོབ་ཅི་ཟེར་ཞུ་དོ་ལགས། ང་བཅས་ཨེག་ཊི་བི་ཊིསི་ཧ་ལམ་འབད་དེ་ཨ་ནི་གི་ཉམས་མྱོང་འདི་ང་བཅས་ལུ་རྐྱངམ་ཅིག་མ་བཞག་པར་ང་བཅས་ར་གི་ཡུཐ་ཧ་ལམ་ཡོད་སྨོ་ལགས། ཨ་ནི་འདི་ཚུ་ལུ་བྱིན་པ་ཅིན་ང་བཅས་ཀྱི་རྒྱལ་ཁབ་འདི་ང་བཅས་ར་གིས་སྦེ་ར་ལེགས་ཤོམ་སྦེ་བདག་འཛིན་འབད་ཚུགས་ནི་མས་ཟེར་ཞུ་དོ་ལགས། སྦྱོང་བརྡར་འདི་ནང་ལས་སྦེ་རང་རིག་པ་ཅན་དང་ལྕོགས་གྲུབ་ཅན་དེ་ལས་གི་ཐ་ཡང་ཁྲི་དེ་ལས་རོགས་ལུ་ཕན་སེམས་ཡང་བསྐྱེད་ཚུགས་པས་ཟེར་ཞུ་ནི་སྦེ་ཨིན། ཏེ་ན་གཞོན་ཁས་བླངས་ཚོགས་ཐེངས་འདི་ཡང་འཐུས་མི་30་དེ་ཅིག་སྦེ་སྤྱི་ལོ་2003ལུ་གཞི་བཙུགས་འབད་ཡོདཔ་ད་ད་རེས་འཐུས་མི་5000ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ལས་རྒྱལ་ཁབ་ནང་ན་གཞོན་སྡེ་ཚན་སྦོམ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་དང་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འཛམ་གླིང་ནང་བཟོ་སྐྲུན་དང་བཟོ་བཀོད་ཚུ་བརྩིས་ཏེ་བཟོ་གྲྭ་ལས་སྡེ་མ་འདྲཝ་ཚུ་གི་དོན་ལུ་ཌི་ཇི་ཊལ་ཕེ་བི་རི་ཀེ་ཤཱན་ཟེར་མི་འཕྲུལ་རིག་དང་རིག་རྩལ་འདི་ཁག་ཆེཝ་སྦེ་ར་ཐོན་དོ་ཡོདཔ་ཨིན་པས། དེ་གིས་སྦེ་སློབ་ཕྲུག་ཚུ་ལུ་འཕྲུལ་རིག་འདི་དང་འབྲེལ་བའི་གཞི་རྟེན་དང་རིག་རྩལ་ཏེ་དེ་ལས་ཤེས་ཡོན་ཚུ་བྱིན་ནི་གི་དོན་ལས་བསམ་གྲུབ་ལྗོངས་མཁར་ལུ་ཡོད་པའི་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་སློབ་ཕྲུག་15ལུ་སྦྱོང་བརྡར་ཅིག་བྱིན་ནུག། ཏེ་ཉིནམ་ལྔ་གི་སྦྱོང་བརྡར་འདི་ཁ་ཙ་མཇུག་བསྡུ་ཡོདཔ་ཨིན་མས། སྦྱོང་བརྡར་དེ་ནང་སློབ་ཕྲུག་ཚུ་ལུ་འཕྲུལ་རིག་བརྒྱུད་དེ་བཟོ་བཀོད་མ་འདྲཝ་ཚུ་བཟོ་ནི་གི་དོན་ལས་Autodesk Fusion360དང་Corel Draw ཟེར་མི་གློག་རིག་མཉེན་ཆས་ལག་ལེན་འཐབ་ཐངས་ཚུ་སྟོན་བྱིན་ནུག། ད་རུང་ཁོང་སློབ་ཕྲུག་ཚུ་གིས་འཕྲུལ་རིག་འདི་དང་འབྲེལ་བའི་གཞན་མི་འཕྲུལ་ཆས་ལག་ལེན་འཐབ་ཐངས་ཚུ་ཡང་ལྷབ་ནུག། ཁོང་ལུ་ད་ལྟོ་ང་བཅས་ཇསཊ་ཨིན་ཊྲོ་ཌིའུསི་བཟུམ་ཅིག་སྦེ་སྦྱོངམ་མས། ག་ཅི་སྨོ་ཟེར་བ་ཅིན་ལ་ལུ་གིས་ཁོང་ཨ་ནི་3D པེན་ཊིང་དང་ཨ་ནི་ཚུ་གི་ཨ་ནི་བཟུམ་ཌི་ཇི་ཊལ་ཕེ་བི་རི་ཀེ་ཤཱན་གྱི་ཁོང་ལཱ་ཧེ་མ་མཐོང་ཡང་མ་མཐོང་ཡོདཔ་ལགས། ཨ་ནི་འབདཝ་ད་ལུ་ཁོང་འདི་ད་ཨ་ནི་ད་ལྟོ་ཌོ་ཡིང་སི་ཊེཇ་ནང་འབད་ནི་འདི་ལགས། ཤུལ་ལས་ཁོང་ཊེཀ་ནོ་ལོ་ཇི་ནང་འགྱོ་ནི་གི་ཨ་ནི་ཚུ་ཕན་ཐོགས་འོང་ཟེར་ཨ་ནི་ཡོད་ལགས། ཟེར་ཅིག་ལས་འབད་བ་ཅིན་ད་ཁོང་ཨ་དར་ཝའིསི་ཝེ་ཀེ་ཤཱན་གྱི་ཊའིམ་ནང་ཨིན་མས་ལགས། ཨ་ནི་འབད་ནི་འདི་གིས་ཁོང་ལུ་ད་ཁོང་གི་ཊའིམ་ཡང་ཝེསཊ་མི་འགྱོ་ནི། ད་ཨ་ནི་འབདཝ་ད་ལུ་ཚུ་དེ་ལས་ཁོང་གིས་ཨ་ནི་ད་ཌོ་ཡིང་འདི་ཚུ་གི་ལགས། ཚུ་ཌོ་ཡིང་འདི་ཚུ་ཏེ་མེ་ཤིན་འདི་ཚུ་ཡུསི་འབད་ནི་གི་བེ་སིཀསི་འདི་ཚུ་ཧ་གོ་སྦེ་ཨ་ནི་ཚུ་ཕན་ཐོགས་ཕན་ཐོགས། སློབ་ཕྲུག་ཚུ་གིས་སླབ་མིའི་ནང་སྦྱོང་བརྡར་འདི་ལས་བརྟེན་ཁོང་རའི་བློ་རིག་དང་རིག་རྩལ་ཚུ་ཡར་དྲག་གཏང་ནི་ནང་ཕན་སྦོམ་སྦེ་ར་ཐོགས་ཅི་ཟེར་ཨིན་མས། ཏེ་སྦྱོང་བརྡར་འདི་ནང་སློབ་ཕྲུག་ཚུ་གིས་ཐོན་སྐྱེད་མ་འདྲཝ་ལེ་ཤ་ཅིག་ར་བཟོ་ནུག། མངམ་སྦེ་ཧ་གོ་ཚུགས་པས། ལགཔ་གིས་སྦེ་འབད་རུང་མི་ཚུ་གིས་འབད་རུང་ང་བཅས་ར་ཅེ་རི་ཡ་འགྱོ་མི་བྱིན་ནི་མས་ལགས། མངམ་སྦེ་དེ་གིས་མས་ལགས། ང་བཅས་མ་འོངས་པ་ནང་ལུ་རང་གཡོག་རེ་མ་ཐོབ་བཟུམ་ཅིག་འབད་བ་ཅིན་ཨ་ནི་བཟུམ་རེ་ང་གཟིགས་ཨ་ནི་ཧོམ་ཝརཀ་སོ་སོ། ཧེ་མ་ང་ཨ་ནི་ཕེབ་ལེབ་ཟེར་མི་འདི་འགོ་རྐྱངམ་ཅིག་ཨིན་ལགས། ཨ་ནི་ཨོ་མ་སྦེ་ཨ་ནི་མཐོངམ་ཨིན། ཏེ་ནཱ་ཧེ་ཏེ་ནཱ་གི་འཕྲུལ་ཆས་འདི་ཚུ་ལག་ལེན་འཐབ་ཐངས། ཏེ་འཕྲུལ་ཆས་རེ་རེ་གི་ཁོ་རང་གི་རེ་རེ་གི་ཁྱད་ཆོས་རེ་རེ་འདུག་པ་ལགས། ཏེ་ཨ་ནི་ཚུ་ག་ར་ཤེས། ཨ་ནི་མི་ཚུ་དང་ཁ་ཆེ་ཏོག་ཡོན་ཏན་ཚུ་ག་ར་ཤེས་ཚུགས་ཅི། ད་ཨ་ནི་བཟུམ་གྱི་ཉམས་མྱོང་ཆུང་ཀུ་ཅིག་འབད་བ་ཅིན་ཤུལ་ལས་ཨ་ནི་བཟུམ་གྱི་སྦྱོང་བརྡར་ར་འགྱོ་དགོ་པ་ཅིན་ཨ་ཙི་འཇམ་ནི་མས་པ་ལགས། ཏེ་མ་འོངས་པ་ནང་ལུ་རང་གཞན་གཡོག་ཅིག་མ་ཐོབ་སྟེ་འབད་རུང་རང་གི་ཨ་ནི་སྒེར་གྱི་ཨ་ནི་ཚོང་ལཱ་ཅིག་འགོ་བཙུགས་ཚུགས་ནི་མས་པ་ལགས། ཌི་ཇི་ཊལ་ཕེ་བི་རི་ཀེ་ཤཱན་འདི་ཨ་ནི་དཔེ་ཆ་ཨ་ནི་IT གི་ཀོ་ཌིང་དེ་ལས་ཨ་ནཱ་ལུ་ཅ་ལ་མ་འདྲཝ་མ་འདྲཝ་བཟོ་ནི་དེ་ལས་3D པེན་ཊིང་ཡུསི་འབད་ནི་ལེ་ཛར་ཀ་ཊིང་མེ་ཤིན་ཡུསི་འབད་ནི་ཀོ་ཌིང་འབད་ནི་ཚུ་གི་སྐོར་ལས་ཤེས་ཅི་ལགས། ད་ནི་ང་བཅས་པེརེཀ་ཊི་ཀཱལ་འབདཝ་ད་ལུ་ཡང་ང་བཅས་ཨ་ནི་སི་ཀིལསི་ཌི་ཝེ་ལོབ་འགྱོཝ་མས་ཏེ་ལགས། ཏེ་ག་ཅི་ར་འབད་རུང་ར་ཨ་ནི་ག་ར་ཤེས་དེ་ལས་ནམ་ནེགསི་ཊའིམ་འབད་རུང་ཡང་ཅིག་ར་བཞག་ཚུགས་པས། པེརེཀ་ཊི་ཀཱལ་འབད་བ་ཅིན་ཏེ་ཐི་ཨོ་རི་ཊི་ཀཱལ་དཔེ་འདི་ནང་ལྷབ་པ་ཅིན་ཐི་ཨོ་རི་ཊི་ཀཱལ་ཅིག་ར་ཤེས། ཨ་ནི་ད་གང་དེ་མེད་དེ་ད་པེརེཀ་ཊི་ཀཱལ་འབདཝ་ད་ལུ་ཏེ་ཨ་ནི་ཨེ་ཝི་རི་ཊའིམ་ཅིག་ར་བཞག་ཚུགས་པས་ལགས། ཕན་ཐོགས་འོང་ནི་བཟུམ་ཅིག་འདུག་ལགས། ཕེབ་ལེབ་འདི་ད་ཊེན་ཌིང་འགྱོཝ་མས། ལགས་ཕིའུ་ཅར་ནང་ལག་ལེན་འཐབ་དགོ་ནི་གི་ལགས་ད་ལྟོ་ཨེགསི་པི་རི་ཡེནསི་ཐོབ་པ་ཅིན་ཕན་ཐོགས་ནི་བཟུམ་འདུག། ཇོབ་ཀྱི་ཐད་ཁར་ལས་འབད་རུང་ཕེབ་ལེབ་ནང་ལས་ཕར་ལའིཀ་ཊེ་ནར་ཊེཀ་ནི་ཤཱན་སྦེ་ལཱ་འབད་རུང་ཨ་ཙི་ཡུསི་ཊུ་འགྱོ་ནི་གི་ཕན་ཐོགས་ནི་བཟུམ་འདུག། ཏེ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དང་འཁྲིལཝ་ད་དེ་བཟུམ་མའི་སྦྱོང་བརྡར་ལས་བརྟེན་སློབ་ཕྲུག་ཚུ་ལུ་ཚན་རིག་གི་ཆོས་ཚན་ཚུ་ལྷབ་ནི་ནང་སེམས་ཤུགས་བྱིན་ཚུགས་པའི་རེ་བ་ཡོད་ཟེར་བཤད་ཅི། ད་རུང་མཐོ་རིམ་སློབ་གྲྭ་དེ་གིས་ད་རེས་སྦྱོང་བརྡར་དེ་ནང་གྲལ་ཁར་གཏོགས་མི་སློབ་ཕྲུག་ཚུ་ལུ་གནམ་དགུན་གྱི་ངལ་གསོའི་སྐབས་ད་རུང་འཕྲུལ་རིག་འདི་དང་འབྲེལ་བའི་སྦྱོང་བརྡར་ཁ་སྐོང་ཚུ་བྱིན་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། དུས་ཅི་གི་འབྲུག་ཀྲི་ཀེཊ་ཚོགས་སྡེ་སུ་པར་50ཀབ་ཀྱི་ཀྲི་ཀེཊ་འགྲན་བསྡུར་གྱི་ནང་ལས་SKDཨོལ་སི་ཊརསི་སྡེ་ཚན་གྱིས་རྒྱལ་ཁ་ཐོབ་ནུག། དེ་ད་རེས་ཐིམ་ཕུག་བདེ་ཆེན་ཆོས་གླིང་ལུ་ཏེ་SKDཨོལ་སི་ཊརསི་དང་ཏ་ཀིན་སི་ཊི་གི་བར་ན་ལུ་མཐའ་དཔྱད་འགྲན་བསྡུར་འབད་བའི་སྐབས་SKDཨོལ་སི་ཊརསི་གིས་རན་38ཀྱིས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་རྒྱལ་ཁ་ཐོབ་མི་སྡེ་ཚན་ལུ་རྒྱལ་རྟགས་དང་གཅིག་ཁར་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་གསུམ་དང་ཨང་གཉིས་པ་ལུ་རྒྱལ་རྟགས་དང་གཅིག་ཁར་དངུལ་ཀྲམ་འབུམ་གཅིག་དང་སྟོང་ཕྲག་20གསོལ་རས་སྦེ་བྱིན་ནུག། ཏེ་སུ་པར་50ཀབ་འདི་རྒྱལ་ཁབ་ནང་ཀྲི་ཀེཊ་འགྲན་བསྡུར་ཚུ་གི་གྲས་ལས་སྦོམ་ཤོས་ཅིག་ཨིནམ་ད་འགྲན་བསྡུར་དེ་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་དོ་ཡོདཔ་སྦེ་བཤད་ཅི། ཏེ་དུས་ཅི་གི་ཉིནམ་གཅིག་གི་འགྲན་བསྡུར་ལས་རིམ་ནང་ལུ་སྡེ་ཚན་དགུ་གིས་གྲལ་ཁར་གཏོགས་ནུག། ཏེ་SKDཨོལ་སི་ཊརསི་སྡེ་ཚན་གྱི་འགོ་ཁྲིདཔ་གིས་སླབ་མི་ནང་ཏེ་ད་རེས་ཀྱི་འགྲན་བསྡུར་ནང་ལས་རྒྱལ་ཁ་ཐོབ་སྟེ་སེམས་དགའ་ཡི་ཟེར་ཨིནམ་མ་ཚད་ཏེ་འགྲན་བསྡུར་འདི་གི་དོན་ལུ་སྦྱོང་བརྡར་ཚུ་ཡང་མ་བཏུབ་བཏུབ་སྦེ་ར་འབད་ཡི་ཟེར་བཤད་ཅི། ད་རེས་རྒྱལ་བའི་གནམ་མེད་ས་མེད་སེམས་དགའ་ཡི་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ད་ཨ་ནི་ཊོ་ཕི་འདི་ལའིཀ་ང་བཅས་ཀྱི་ཀ་ལབ་ནང་མ་ལྷོད་པར་2་ཡརསི་དེ་ཅིག་ཡར་སོ་ཞུ་ནི་ལགས། ང་བཅས་རྒྱལ་མ་ཚུགས་པར། ཏེ་ད་རེས་ལོག་རྒྱལ་ཚུགསཔ་སྦེ་གནམ་མེད་ས་མེད་སེམས་དགའ་སྟེ་ཡོད་ཞུ་ནི་ལགས། ད་རེས་ཕའི་ནལསི་གི་དོན་ལུ་ང་བཅས་like we have been preparing for long. ང་བཅས་ཝིཀ་ཌེསི་ནང་ཊེ་ནིང་འབད་ནི་ཞུ་ནི་ལགས། ཏེ་ལའིཀ་ཡ་མལ་ཊི་པར་ཀིང་གི་ནང་ལུ་ང་བཅས་ཀྱི་ཨིན་ཌོར་ཡོད་པ་ལགས་ཀྲི་ཀེཊ་གི། ད་ཡར་འགྱོ་ཊེ་ནིང་འདི་ཚུ་འབད་བེ་ཊིང་རེ་འབད་བོ་ལིང་རེ་འབད། BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རེས་ཕུན་ཚོགས་གླིང་ལུ་ཕུན་ཚོགས་གླིང་ཧི་རོསི་FCདང་ཐིམ་ཕུག་སི་ཊིFCགི་བར་ན་ལུ་རྩེད་འགྲན་འབད་ཡི། དེ་ཁར་ཐིམ་ཕུག་སི་ཊིFCགིས་གོལ་གསུམ་བཙུགས་ཏེ་ཡོད་རུང་ཕུན་ཚོགས་གླིང་ཧི་རོསིFCགིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་མས། ཏེ་གནངས་ཚེ་དར་དཀར་དཔལ་ལ་ལུ་དར་དཀར་ཡུ་ནའི་ཊེཌ་དང་རྩི་རང་FCགི་བར་ན་ལུ་རྩེད་འགྲན་འབད་ནི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞལམ་སྒང་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་ཏེ་གསར་སྤང་བོས་ཀཊ་དང་ཀྲོང་གསར་རི་བོ་ཏ་ལ་ལུ་ལམ་བསུབ་བསུབ་ས་སྡོད་དོ་ཡོདཔ་ལས་ཐབས་ལམ་སྟོན་དགོ་པའི་ཞུ་བ་འབདཝ་ཨིན་མས། རྒྱལ་ཁབ་ནང་ཀོ་ཧྥུ་ཀུ་ཨིན་ཊར་ནེ་ཤ་ནཱལ་ཟེར་མི་ལས་སྡེ་གིས་བཟོ་མི་དར་ཚིལ་ཚུ་ཚོང་འབྲེལ་ལེགས་ཤོམ་འགྱོ་དོ་ཡོདཔ་མ་ཚད་ནང་འཁོད་ལས་ཏེ་མཁོ་འདོད་བཀལ་མི་ཚུ་ཡང་གྲུབ་མ་ཚུགས་པར་འདུག། དུས་ཅི་གི་འབྲུག་ཀྲི་ཀེཊ་ཚོགས་སྡེའི་སུ་པར་50ཀབ་ཀྱི་ཀྲི་ཀེཊ་འགྲན་བསྡུར་གྱི་ནང་ལས་ཏེ་SKDཨོལ་སི་ཊརསི་གིས་ཏེ་རྒྱལ་ཁ་ཐོབ་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དྲུག་པའི་ཚེས་9གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི་དང་རིག་གནས་ཡིག་རྩིས་ལྷབ་ནི་བང་རྩིས་བཙུགས་ནི་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་བའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། གཞན་གཤིན་པའི་མོ་རྩིས་བལྟ་ནི་དང་གཤིན་པའི་ལཱ་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉི་མ་ཆུ་ཚོད་1དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་10ཏེ་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་བའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། རང་ཟླ་དྲུག་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་དུས་ཅི་འགོ་དང་པ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཐོག་ལས་སྤ་རོ་བསྟན་སྤྱི་དགོན་པའི་ཨ་ནེ་ཚུ་གིས་སྦེ་སྒྲོལ་འབུམ་བསགས་གནང་ནི་ཨིན་མི་འདི་ཡང་གནས་ཆེན་སེང་གེ་རྫོང་གི་དོན་ལས་ཨིནམ་ལས་དད་ལྡན་ཡོངས་ཀྱིས་བཅའ་མར་གཏོགས་གནང་ཟེར་འགོ་འདྲེན་པ་ཡོངས་ཀྱི་ཁ་ཐུག་ལས་ཞུ་བ་འབདཝ་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་BOBcredit card རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་POS དང་ATM དེ་ལས་ཡོངས་འབྲེལ་ཐོག་credit card transaction དང་corporate card transaction དེ་བཟུམ་སྦེ་online credit card portal services གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་BOB Visa debit card གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10095 དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦེ་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་སོ་ཡི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་11གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁ་གི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱ་ཡི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་འདི་གི་སྐོར་ལས་འདྲོག་བྱེལ་འཐབ་མི་དགོ་ཟེར་ཨིནམ་ད་གནད་དོན་འདི་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555 དང་1224ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་གསེར་ཕུག་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་སྟོད་རྒེད་འོག་གི་ས་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བརྒྱད་པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000་ལས་36000་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཏེ་རི་ཁ་ལས་མར་ཏེ་ཤ་མུ་འདི་ཚུ་སྐྱེ་དོ་ཡོདཔ་ཨིནམ་ད་ད་འདི་ནང་ལུ་ད་རི་ཁ་ལས་མར་ཤ་མུ་སྐྱེ་མི་འདི་ཚུ་ང་བཅས་ར་མི་འདི་ཚུ་གིས་ད་འདི་ཚུ་བཏོག་སྟེ་གི་སྦེ་བཟའ་བའི་གི་སྐབས་ལུ་ད་ང་བཅས་ར་དུག་ཡོད་མི་འདི་ཚུ་ཡང་ཏེ་ཤ་མུ་འདི་ཚུ་ཡང་བཟའ་དོ་ཨིནམ་ལས་བརྟེན་ཏེ་གི་སྦེ་ད་འདི་གིས་ང་བཅས་ར་ད་མིའི་ཚེ་སྲོག་འདི་ཚུ་ལུ་ཡང་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཏེ་ཤ་མུ་གི་མཁས་མཆོག་ཏེ་ཟླ་བ་དཔལ་འབྱོར་ནཱ་ལུ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་ཏེ་ང་བཅས་ར་ས་གོ་ནང་ལུ་འབད་རུང་འདྲ་ཏེ་ཤ་མུ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་སྐྱེ་དོ་ག། དུག་ཡོད་མི་གི་ཤ་མུ་འདི་ཚུ་ཡང་ག་དེ་སྦེ་ར་སྐྱེ་དོ་ག། ཏེ་དེའི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཞུ་གེ་ལགས། ལགས་སོ། ཏེ་ག་ར་ལུ་སྐུ་གཟུགས་བཟང་པོ་ཞུ་ནི། དེ་ནང་ལས་ད་འབྲུག་རྒྱང་བསྒྲགས་ཀྱི་ད་ཚར་བཞག་ཅིག་རང་ཏེ་སྦེ་ཏེ་ང་བཅས་ལུ་ཤ་མུ་སྐོར་ལས་བཤད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ད་ཤ་མུ་ཚར་ཏེ་སྦེ་འཐུ་སྟེ་སྦེ་ན་མི་དང་ཤི་མི་ལེ་ཤ་ཐོན་ཏེ་བརྟེན་ཏེ་སྦེ་ནཱ་ལས་རིམ་ལེགས་ཤོམ་འདུག་ཟེར་སྦེ་ཞུ་ནི། ལགས་སོ་ལགས་སོ། ད་ང་བཅས་ནཱ་འབད་བ་ཅིན་ཤ་མུ་རིགས་འདི་མ་ནུ་མ་རུང་ཏེ་སྟོང་ཕྲག་སྟོང་ཕྲག་འབུམ་སྦེ་ར་འདུག། དེ་ནང་ལས་ད་བཟའ་བཏུབ་སྦེ་ཨོ་ཏོ་ཅིག་འདུག། ཏེ་དེ་ལས་བཟའ་མ་བཏུབ་སྦེ་ལེ་ཤ་འདུག། ལགས་སོ། ད་བཟའ་མ་བཏུབ་པའི་གྲལ་ཁ་ལས་ཏེ་གཟུགས་ཁར་ན་ཚ་འོང་ནི་དང་ཤི་རྐྱེན་ཞུགས་ནི་གི་ཤ་མུ་རིགས་མ་འདྲཝ་ལེ་ཤ་འདུག། ཏེ་དེ་ག་ར་འཛམ་གླིང་ནང་གི་ཤ་མུ་ངོ་ག་ར་ཕྱེ་ཚུགས་མི་འདི་ད་ལྟོ་འཛམ་གླིང་ནང་ལུ་ག་ཏེ་དེ་སྦེ་མིན་ནུག། ལགས་སོ། ཏེ་ང་བཅས་ཀྱིས་ག་ར་ངོ་ཤེས་ཟེར་ཞུ་ནི་མེད་ལགས། ད་ང་བཅས་ཀྱིས་ཚད་ཅིག་འདི་ཨ་ཙི་རེ་འདི་ང་བཅས་ཀྱིས་ཞིབ་དཔྱད་འབད་དོ། ལགས་སོ། ཏེ་ང་བཅས་ཀྱིས་ད་ཨོ་ཏོ་ཅིག་ཤེསཔ་བཟུམ་ཅིག་སྦེ་ཨིན་པས། དེ་འབདཝ་ད་སྤྱིར་བཏང་བལྟ་བ་ཅིན་ང་བཅས་མ་ཤེསཔ་བཟུམ་ཅིག་ཨིན་པས། ལགས་སོ། ཏེ་ང་བཅས་ཀྱིས་ཤ་མུ་ངོ་མ་ཤེས་པ་ཅིན་འདི་མ་བཟའ་བར་ར་དྲག་ཟེར། ལགས་སོ། དེ་སྦེ་ཨིན་ལགས། ལགས་སོ། ད་ཤ་མུ་ག་ཅི་བཟུམ་ཅིག་སྐྱེ་སྟེ་གི་སྦེ་དེ་སྦེ་ཞུ་རུང་ད་འདི་ནང་ལུ་ང་བཅས་ར་གི་ད་བཟའ་བཏུབ་པའི་གི་ཤ་མུ་འདི་ཚུ་སྦེ་དེ་སྦེ་ཞུ་རུང་འདི་ནང་ལུ་ང་བཅས་ར་གི་ཏེ་དུག་ཨ་ཙི་རེ་འདི་མ་པ་ལས་འོང་ག་ལགས། འདི་ཚུ་ད་རི་ཁ་ལས་སྦེ་འབག་འོང་མི་གི་ཤ་མུ་འདི་ཚུ་ག་དེ་སྦེ་འོང་ལགས་ཏེ། ད་ཤ་མུ་ཟེར་སླབ་པ་ཅིན་སྤྱིར་བཏང་འབད་བ་ཅིན་ཏེ་ལ་ལུ་ནང་ལུ་དུག་མེདཔ་སྦེ་བརྩི་ནི་འདུག། ཏེ་བཟའ་བཏུབ་པའི་ཤ་མུ་ནང་ལས་དུག་ཨ་ཙི་ཨ་ཙི་རེ་ཡོད་མི་འདི་ཅིག་ལེ་ཤ་ཅིག་ནང་ར་ཡོདཔ་སྦེ་བརྩི་ཨིན། ཏེ་ཨ་ཙི་ཅིག་མང་སྦེ་བཟའ་བ་ཅིན་བཟའ་བཏུབ་མི་འདི་ད་རུང་སྐྱོན་ཡོདཔ་སྦེ་ཐོན་ནི་ཡོད། ཏེ་དེ་ནང་ལུ་ད་དུག་མང་སྦེ་མིན་ནུག། ཏེ་ལ་ལུ་འདི་བཙོ་ཞིན་ན་བཟའ་ད་པ་ཅིན་ད་རུང་མ་སྐྱེ་མི་འདུག། བཙོ་ཞིན་ན་ཏེ་ཁོང་འདི་བཏོན་བཏང་སྦེ་བཟའ་བ་ཅིན། ཏེ་ལ་ལུ་འདི་ག་དེམ་ཅིག་བཙོ་འབད་རུང་མ་པ་ལས་ར་དུག་འདི་ཡོདཔ་ར་ལྷམ་ལེ་ཤ་ར་འདུག་ལགས། ལགས་ལགས། ད་ང་བཅས་ར་གི་ཤ་མུ་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་དུག་མ་འདྲཝ་ག་ཅི་ག་ཅི་བཟུམ་ཅིག་ར་འོང་ལགས། ད་ཤ་མུ་གི་དུག་ཟེརཝ་ད་ལུ་ཁག་གཉིས་སྦེ་ཕྱེ་ནི་ཅིག་ཡོད་པས་ལགས། ལགས། གཅིག་འདི་དུས་ཚོད་གུ་སྦེ། ཏེ་བཟའ་ཞིན་ན་ནད་རྟགས་འདི་ལ་ལུ་ཆུ་ཚོད་ཕྱེད་ལས་ཆུ་ཚོད་གཅིག་གཉིས་འདི་བཟུམ་ཅིག་རྒྱབ་ལས་ཐོན་མི་ཅིག། ལགས། ཏེ་ལ་ལུ་གི་འདི་ཉིནམ་གཅིག་རྒྱབ་ལས་ལ་ལུ་ཉིནམ་གསུམ་བཞི་རྒྱབ་ལས་ཐོན་མི་ཅིག་ཡོད། ལགས། ད་ཨ་ནི་ནད་རྟགས་དང་འཁྲིལ་ཏེ་སྦེ་ཏེ་ཤ་མུ་རིགས་མ་འདྲཝ་སྦེ་འབྱུང་། ལགས། ལ་ལུ་གི་འདི་ནད་རྟགས་དུས་ཐོག་ཐོན་མི་ཅིག། ད་དུག་པའི་སྐོར་ལས་སྦེ་རྩིས་ཏེ་འབད་བ་ཅིན་ལྷམ་མ་འདྲཝ་ད་འཇམ་ཤོས་སྦེ་རྩི་བ་ཅིན་ཁག་གཉིས་གསུམ་ཅིག་ཕྱེ་ནི་ཡོད་པས་ལགས། ད་གཅིག་འབད་བ་ཅིན་བཟའ་ཞིན་ན་ད་ང་བཅས་ཀྱི་ཀླདཔ་དང་རྩ་ནང་འཛུལ་ཏེ་སྦེ་ར་བཟི་སྟེ་སྦེ་འགྱོ་མི་ཅིག་ཡོད། ཨ་ནི་འབད་བ་ཅིན་འདི་ ཏེ་ད་རེས་ད་སྐབས་ཅིག་ལས་འདི་ཏེ་རོགས་སྨན་ནང་ཕན་མི་ལོ་རྒྱུས་འདུག། སེམས་ཁམས་ཀྱི་ནད་གཞི་ལུ་ཕན་པས་བཏང་མི་འདུག། ལགས། ཏེ་དང་པོ་དང་པོ་ཡང་ཏེ་ཕར་ཕྱི་ཁར་འབད་བ་ཅིན་ཏེ་དཔའ་བོ་གནས་འཇོམས་ཚུ་གིས་ཏེ་སྨན་འདི་བཏང་སྟེ་སྦེ་རིག་པ་ཐེབས་ཐོབ་སྟེ་སྦེ་འབད་ལོ་རྒྱུས་ལེ་ཤ་འདུག་ལགས། ལགས། ད་ཨ་ནི་འདི་རིག་པ་འདི་གུ་རིག་པ་ཐོན་ནི་སེམས་འདི་ང་བཅས་ཀྱི་རྩ་སེམས་དང་ཀླདཔ་གུ་མས་འདི། ལགས། ད་ཨ་ནི་འདི་ཟ་ཞིནམ་ཆུ་ཚོད་གཅིག་གཉིས་ཅིག་རྒྱབ་ལས་ཏེ་སངས་བཏུབ་ཟེར་མས། ལགས། དེ་ལས་གཅིག་འདི་ད་ནད་རྟགས་འགྱུར་བ་བསྟན་མི་འདི་འབད་བ་ཅིན་ད་ཨ་ནི་འདི་ནད་གཞི་འདི་ང་བཅས་ད་ཕྱི་ལུགས་ཁ་ནང་འབད་བ་ཅིན་ཏེ་གེསི་ཊོ་ཨེན་ཊི་རིཀ་ཟེར། ལགས། ཨ་ནི་འབདཝ་ད་ཕོཝ་དང་རྒྱུ་མ་ནང་ཐོན་མི་ཅིག་མས་པ། ལགས། ཨ་ནི་འབདཝ་ད་ནད་རྟགས་འདི་ཏེ་དུས་ར་བསྟན་བཏུབ་པས། ཆུ་ཚོད་ཕྱེད་ཨ་ནི་སྦེ་བསྟན་བཏུབ་པས། ཨ་ནི་འབད་བ་ཅིན་ཏེ་ཁ་ལས་སྐྱུག་ཆབ་གསང་བཤལ་འབད་ཞིནམ་འབད་བ་ཅིན་འདི་ཏེ་སངས་བཏུབ་ཨིན་པས་ལགས། ལགས། ད་ཉེན་ཁ་སྦོམ་ཤོས་ཅིག་འདི་འབད་བ་ཅིན་ད་ང་བཅས་ཀྱི་ད་གཟུགས་ཁར་གནོད་མི་འདི་ཕར་བཞག་སྟེ་སྦེ་ནད་ད་གནོདཔ་སྦོམ་ཤོས་ར་ང་བཅས་མཆིནམ་དང་མཁལ་ལུ་བཀལ་མི་ཅིག་འདུག་པ། ཨ་ནི་འབད་བ་ཅིན་འདི་ཟ་ཞིནམ་ཉིནམ་གཅིག་རྒྱབ་ལས་ཉིནམ་གཉིས་རྒྱབ་ལས་ཉིནམ་གསུམ་རྒྱབ་ལས་ནད་རྟགས་མི་སྟོན་མས། ཨ་ནི་འབད་དགོཔ་ལས་ཤེས་པའི་སྒོ་ལས་མཆིནམ་དང་མཁལ་རྡོག་འདི་མེདཔ་བཏང་ད་འབད་སྦེ་ཏེ་ཚབ་བཙུགས་དགོ་པས། ལགས། ཨ་ནི་འབདཝ་ད་ལུ་ཏེ་ཉེན་ཁ་ཅན་ཨིན་པས། ཉེན་ཁ་ཅིག་འདི་ཁོ་ནད་རྟགས་འདི་ད་ཚདཔ་ཐོན་མི་ལོ་དྲོད་འབར་རྐྱབ་མི་ལོ་ཁ་ལས་སྐྱུག་མི་ལོ་ཟེརཝ་ད་ལུ་ད་ང་བཅས་ཀྱི་ད་བཞེས་སྒོ་ནང་ལུ་ག་ནི་ཚུད་པའི་གི་ད་ཕྱི་ལུགས་ཁ་ནང་འབད་བ་ཅིན་ཕུཌ་པོའི་ཛི་ནིང་ཟེར་འདུག་པ། ཨ་ནི་ཅིག་ཏེ་འབད་ནི་འདི་གིས་ད་དྲུང་འཚོ་གིས་ཨ་ནི་འདི་ནི་ང་ད་ཚུ་ཉེན་ཁ་འདུག། ཨ་ནི་འབདཝ་ད་སྨན་ངོ་བཟུམ་ཅིག་ན་བ་ཅིན་ཏེ་ཤ་མོ་གི་ལགས། མེན་པ་ཅིན་ཏེ་ང་བཅས་ཀྱིས་ད་སྨན་ཁང་ནང་ལུ་ཨ་ནི་སྦེ་ལྷོད་ནུག་ཟེར་སླབ་པ་ཅིན་ཏེ་དྲུང་འཚོ་འབྲེལ་བ་འཐབ་ད་ལུ་ རང་ཤ་མོ་ཟ་ཟཝ་ཡོད་པ་ཅིན་ཤ་མོ་ཟ་ཡི་ཟེར་རང་ཤ་མོ་ཟ་ཡི་ཟེར་སླབ། ལགས། ད་དྲུང་འཚོ་གིས་ང་བཅས་འབྲེལ་བ་འཐབ་སྟེ་འབདཝ་ད་ལུ་ཏེ་ང་བཅས་ཀྱིས་ད་མཆིནམ་དང་མཁལ་རྡོག་གི་སྐྱོན་ཅིག་མིན་ནུག་ག་ཟེར། ལགས། ཨ་ནི་ཅིག་བལྟ་ད་པ་ཅིན་མཆིནམ་དང་མཁལ་རྡོག་སྐྱོན་མེད་པ་ཅིན་འདི་ང་བཅས་ཕོཝ་དང་ཨ་ནི་རྒྱུ་མ་ནང་འབད་ནི་འདི་གིས་ལགས། ཁ་ལས་སྐྱུག་དང་ཆབ་གསང་བཤལ་དང་དེ་ལས་ཨ་ནི་ཆུ་ད་ཆུ་རྫོགསཔ་མས་པ། ཏེ་ཉེན་ཁ་འདི་གནམ་མེད་ས་མེད་མ་ན་རུང་ར་ཆུ་གཟུགས་ཁར་ཆུ་རྫོགས་ནི་ཤི་ནི་ཉེན་ཁ་འདུག་པ། ལགས། ཏེ་རྒན་ཤོས་འབད་བ་ཅིན་ཆབ་གསང་ཁྲག་ཐོན་ཉེན་ཁ་འདུག། ཨ་ནི་འབད་བ་ཅིན་གཟུགས་ཁར་ཆུ་བལྟ་སྨན་བཅོས་འབད་ད་པ་ཅིན་འདི་གནམ་མེད་ས་མེད་ཉེན་ཁ་མིན་ནུག་ཟེར། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ཏེ་ད་ཅི་ང་བཅས་ར་གི་ད་ཤ་མོ་འདི་དུག་ཡོད་མི་གི་ཤ་མོ་འདི་ཚུ་ལ་ལུ་གིས་ཟ་དེ་ལས་ཏེ་ང་བཅས་ར་གི་ནད་རྟགས་ད་ལྟོ་ལས་ཟ་ཚརཝ་ཅིག་ར་བསྟན་མི་འབད་བ་ཅིན་ཏེ་ཤེས་ནི་མེད་པ་ལགས། དེ་འབདཝ་ད་ལུ་ཏེ་ལ་ལུ་ཉིནམ་གཉིས་གཉིས་གསུམ་གསུམ་གྱི་རྒྱབ་ལས་ཏེ་ད་ལྟོ་ནཱ་གི་མཁས་མཆོག་གི་ཁ་ཐུག་ལས་གསུངས་དོ་བཟུམ་སྦེ་ཏེ་ནད་རྟགས་འདི་ཨ་ནི་སྦེ་ཐོན་པའི་གི་སྒང་ལས་ཕྱི་ར་ཕྱིས་པས་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ག་དེ་སྦེ་ཟེར་མི་ཅིག་འབད་དགོ་ལགས། ད་ང་བཅས་ར་གི་ཤ་མོ་འདི་ཚུ་རི་ཁ་ལས་ཕར་འཐུ་འདི་ཚུ་ག་དགའཝ་སྦེ་ཟ་བ་ཅིན་ཨ་ནི་བཟུམ་མའི་གི་ནད་རྟགས་འདི་ཚུ་ཕྱིས་པའི་སྒང་ལས་རང་གི་གཟུགས་ལུ་ཏེ་ང་བཅས་ར་སྨན་བཅོས་འབད་ནི་ཡང་ཕྱིས་པས་མས་ལགས། ད་ཨ་ནི་ཚུ་འབདཝ་ད་ལུ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ཅི་རུང་། ད་ང་བཅས་ལས་འབད་བ་ཅིན་འདི་ད་ཤ་མོ་འདི་ངོ་མ་ཤེས་པ་ཅིན་འདི་མ་པ་ལས་མ་ཟ་ཟེར། ལགས། ཨིན། ཏེ་ད་རེས་ནངས་པ་ད་ཉེན་ཁ་ཅིག་འདི་ད་མི་ག་ཡི་ད་གཡུས་ཁ་ལས་གཡུས་སྤང་སྦེ་ཁྲོམ་ཁར་འོངམ་མས། ལ་ལུ་ལུང་ཕྱོགས་ཕར་ཚུར་ཅིག་འགྱོཝ་མས། ད་ཤར་ཕྱོགས་ཁར་མེད་མི་ཤ་མོ་འདི་ནཱ་ཡོད་ཐོན། ཏེ་ཕར་གཡུས་ཁར་ང་བཅས་ཁར་ཟ་བཏུབ་ཟེར། ལགས། ནཱ་ཐོན། ད་ཤར་ཕྱོགས་ད་ང་བཅས་ནཱ་སྦེ་བཙུགས་ད་ནི་ཡང་ཉན་པ་ད་མི་མང་ཤོས་ཐིམ་ཕུག་འོང་ནི་འདི་གིས་ཐིམ་ཕུག་སྤ་རོ་མས་པ། ད་ཨ་ནི་འབད་ནི་འདི་གིས་ཏེ་ནཱ་འོང་མི་ཚུ་གིས་བཟུམ་འགྱོཝ་མས་པ། ད་ང་བཅས་ནཱ་མི་ཅིག་ཕར་ལས་ཕར་འགྱོ་སྟེ་འབད་བ་ཅིན་ནཱ་ཟ་བཏུབ་མི་ཤ་མོ་ཅིག་ཏེ་ཕར་ཐོན་སྦེ་ཟ་བ་ཅིན་ཏེ་དབྱེ་བ་ད་ང་བཅས་ཀྱིས་འབད་རུང་གནམ་མེད་ས་མེད་དབྱེ་བ་ཕྱེ་མི་ཚུགས་པ། ལགས། ཏེ་ཨ་ནི་གཡུས་ཁར་སྡོད་མི་རོགས་ལྟ་བུ་ར་འབྲེལ་བ་འཐབ་མི་ཚུ་གིས་འབད་བ་ཅིན་རོགས་ཤེས་པས། ཏེ་ང་བཅས་འབད་རུང་ཏེ་ས་གོ་མ་འདྲ་མ་འདྲ་འབདཝ་ད་ང་བཅས་གནམ་མེད་ས་མེད་མི་ཤེས་པས། དེ་གུ་ལུ་ཁྲོམ་ཁར་སྡོད་མི་སྦེ་ཏེ་ང་བཅས་ཏེ་ཆུང་ཀུ་དཔེ་ཆ་ལྟ་བར་འགྱོ་འབད་ཞིན་ན་ཏེ་བྱཱར་དཔེ་ཆ་ལྟ་སྡོད་འབདཝ་ད་དགུན་རྒྱབ་གཡུས་ཁར་འགྱོ་འབདཝ་ད་ཤ་མོ་མེད་ནི། ང་བཅས་ཧེ་མ་ཆུང་ཀུ་ང་བཅས་ཀྱིས་ཤ་མོ་ཅིག་ངོ་མི་ཤེས་པས། ལགས། ད་བཟུམ་སྦེ་ད་ལྟོ་ཁྲོམ་ཁར་སྡོད་མི་ཚུ་གིས་ཏེ་ཤ་མོ་མང་ཤོས་ངོ་མི་ཤེས་པས། ཨ་ནི་འབདཝ་ད་ལུ་ཁྲོམ་རྩ་བ་ར་ཁྲོམ་ཁར་སྡོད་མི་ཚུ་གིས་ཏེ་གཡུས་སྤོ་འགྱོ་མི་ཚུ་གིས་ཨ་ནི་ཚུ་ལུ་ཉེན་ཁ་སྦོམ་འདུག། ཨ་ནི་འབད་བ་ཅིན་ཤ་མོ་འདི་ངོ་ལེགས་ཤོམ་སྦེ་མ་ཤེས་པ་ཅིན་མ་པ་ལས་ར་ངོ་བལྟཝ་ད་ལུ་ད་ལྕགས་ཀྱི་དོ་མ་བལྟ་དགོ་པས། དེ་ལས་དྲི་བལྟ་དགོ་པས། ལགས། བཟོ་རྣམ་བལྟ་དགོ་པས། བཟོ་འགྱུར་མི་བལྟ་དགོ་པས། ཨ་ནི་ཚུ་བལྟ་དགོཔ་ད་ལུ་ཉེན་ཁ་སྦོམ་ར་འདུག། ཏེ་ངོ་འཛིན་ནི་ཉེན་ཁ་སྦོམ་ར་འདུག། ཨ་ནི་འབདཝ་ད་ངོ་མ་ཤེས་པ་ཅིན་མ་པ་ལས་མ་བལྟ་ཟེར། ཏེ་རི་ཁ་ལས་ཏེ་ཨ་ལུ་བུ་ཚུ་འདི་ཚུ་ཡང་རི་ཁར་ཤ་མོ་ཐོན་པ་བཏང་མ་ད་ཟེར་ང་བཅས་དེ་སྦེ་ཞུ་དོ་ལགས། ལགས། ད་ཅི་ཁ་ཙ་གི་གནས་ཚུལ་ནང་ལས་ཕར་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཕར་གསར་སྤང་རྫོང་ཁག་ནང་ལུ་ད་མི་ངོམ་ལྔ་དེ་ཅིག་གིས་འདི་ནང་ལུ་ཏེ་ཤ་མོ་ཟ། དེ་ལས་ཁོང་ལུ་ནད་རྟགས་འདི་ཚུ་བསྟན་ཏེ་གིས་སྦེ་ཏེ་ང་བཅས་ར་སྨན་ཁང་ནང་ལུ་ཏེ་ལྷོད་པའི་གི་ལོ་རྒྱུས་ཚུ་ཏེ་ཁ་ཙ་གནས་ཚུལ་ནང་ལས་ཕར་བསྟནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཁ་ཙ་བཟུམ་ཅིག་འབད་བ་ཅིན་ཏེ་ཤ་མོ་ག་ཅི་ཟ་ཡི་ག། ཏེ་ཁོང་ཚུ་གིས་ད་ཤ་མོ་ག་ཅི་ལས་བརྟེན་ཏེ་གིས་སྦེ་དུག་ག་ཅི་ལས་བརྟེན་ཏེ་གིས་སྦེ་ན་ཡི་ག་ཟེར་འདི་ཚུ་ཡང་ཏེ་ང་བཅས་ཀྱིས་ཤེས་མ་ཚུགས། ཨིན་རུང་ད་རིས་འབད་བའི་སྒང་ལས་འདི་ནང་ལུ་ཤ་མོ་ཁོང་གིས་ག་ཅི་བཟུམ་ཟ་ནུག་ག། དུག་ག་ཅི་བཟུམ་ཟ་ནུག་ག། ཏེ་ད་རིས་ཁོང་གི་གནས་སྟངས་ཅིག་ག་དེ་སྦེ་ཡོད་ག། དེ་ཚུ་གི་སྐོར་ལས་ཅིག་དུས་ཐུང་ཅིག་ཏེ་གསུང་གནང་བ་ཅིན། ལགས་སོ། ལགས་སོ། ད་ཁ་ཙ་ཕྱི་རུ་ཁམས་ཅིག་ང་ནི་ཕེསི་བུཀ་ནང་ཚར་ཅིག་བལྟཝ་ད་ལུ་ཏེ་ནཱ་འབྲུག་རྒྱང་བསྒྲགས་ཀྱིས་སྦེ་ཏེ་བཙུགས་ནུག་ཟེར། ལགས། ཏེ་དྲི་བ་གཉིས་གསུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ཏེ་དེ་ལས་ད་མ་ནི་ད་སྨན་བཅོས་འབད་ས་འདི་མར་དགེ་ལེགས་ཕུག་སྨན་ཁང་ནང་ཨིན་མས་ཟེར་ཏེ། ལགས། ཨ་ནི་འདུག། ཨ་ནི་འབདཝ་ད་ད་མར་ཚར་ཅིག་འབྲེལ་བ་འཐབ་དྲུང་འཚོ་གི་ད་ཨང་གྲངས་ཅིག་འཚོལ་སྦེ་ཏེ་མར་འབྲེལ་བ་འཐབ་སྟེ་འབདཝ་ད་ལུ་ཏེ་མར་ལས་ཁོ་མར་ལས་ཁོ་གིས་ཅིག་བཀལ་ཏེ་ལགས་ཟེར་ཅིག། ལགས། ཨ་ནི་ད་པར་ཅིག་བཀལ་ཏེ་ཨ་ནི་པར་བལྟ་འབདཝ་ད་ལུ་ཏེ་ཤ་མོ་འདི་ཏེ་ང་བཅས་ཕོཝ་དང་ཏེ་ཁོ་ལུ་ཏེ་སླབ་ཅི། ཏེ་ཤ་མོ་མིང་འདི་ཨ་ནི་ཨིན་པས། ཏེ་དེ་ལས་ཏེ་ནད་རྟགས་འདི་ ད་ཕོཝ་དང་རྒྱུ་མ་ནང་བཏོན་འོང་ཟེར་ཁོ་ར་དེ་སྦེ་ཞུ་སྦེ། ཏེ་ཁོ་གིས་མར་ལས་ང་བཅས་ཨ་ཙི་འབྲེལ་བ་འཐབ་ཅི་ལགས། འབྲེལ་བ་འཐབ་སྦེ་ཏེ་ད་རིས་འབདཝ་ད་ཏེ་ད་རིས་ཨ་ཙི་ཅིག་ཞིབ་གསལ་ཨ་ཙི་ཅིག་དྲོ་པ་ཨ་ཙི་ཅིག་སྦོམ་སྦེ་བལྟ་སྦེ་ཏེ་པར་འདི་ཚུ་ཨ་ནི་ཚུ་ཟེར་མར་ཐེབས་སྦེ་བཀལ་ཡི། ཨ་ནི་ལྕམ་མོ་འདི། ད་ཤ་མ་ནི་འདུག། ཤ་མ་ནི་དྲང་ལས་འབད་བ་ཅིན་གཞོནམ་སྦེ་སྡོད་པའི་སྐབས་ལུ་ཟ་བཏུབ་ད་ཅིག་ནི་ངོས་འཛིན་ཉེན་ཁ་ཡོད། སྦོམ་ཤོས་བཅོ་བཏུབ་ལྕགས་ཡང་བཅོ་བཏུབ་སྦེ། ལགས། དེ་འབདཝ་ད་ལུ་མ་གི་འདི་ས་སྤྲོད་ཟེར་ཐོན་མི་ཤ་མོ་འདི་མས། ཏེ་མར་འོག་གི་སོན་ཐོན་ས་ཅིག་ཡོད་པ་ཞྭམོ་འདི་འོག་ལས་ཨ་ནཱ་ལུ་ཏེ་འཚོ་བཅུད་འདི་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། གཞན་དང་ཕྱདཔ་ད་ལུ་གཞན་མི་འདི་ཏེ་དཀརཔོ་སྦེ་སྡོད་དམར་མོ་ཅིག་འགྱོ་ཡི། ཨ་ནི་ཤ་ད་ལྟོ་ཨ་ནི་མར་བཏུ་མི་འདི་འབད་བ་ཅིན་ཏེ་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། ཨ་ནི་རྐྱངམ་ཅིག་ཤ་མོ་གཞོནམ་འབད་བ་ཅིན་ཏེ་ང་ཕྱེ་མི་ཚུགས། ཨ་ཙི་རྒན་ཤོས་འགྱོ་ཨ་ཙི་ཅིག་སྤོ་ཞིནམ་ཨ་ཙི་བཞག་པ་ཅིན་སོན་ཐོན་ཏེ་སྦེ་ཏེ་ཧོནམ་སྦེ་འགྱོ་ཡི་ཨ་ནི་སྦེ། ལགས། ཏེ་ཨ་ནི་གིས་མར་ལྷོ་མཚམས་ཀྱི་མར་ལས་ཕར་ཚ་ལེ་ཤ་ཐོན་ཡི་ལགས། ཏེ་མར་ཆུ་ཁ་རྫོང་ཁག་ནང་ཚ་ལེ་ཤ་ཐོན་ཡི། བསམ་རྩེ་རྫོང་ཁག་ནང་ཐོན་ཡི། ཨ་ནི་ཤ་མོ་འདི་ཏེ་ནམ་ཨིན་ད་ལྔ་དྲུག་ནང་ལྟ་བུ་ར་ཨ་ནི་གི་ཉེན་ཁ་ཅིག་འདུག་ལགས་ཨ་ནི་གི། ལགས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁག་ཆེ་ཤོས་ཅིག་འདི་ཏེ་ད་རིས་ང་བཅས་ར་རྒྱལ་ཡོངས་ཤ་མུ་ལྟེ་བ་གི་ཁ་ཐུག་ལས་འབད་རུང་ད་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་སྔོན་འགོག་གི་ལས་རིམ་འདི་ཚུ་མཛད་དགོཔ་འདི་ཁག་ཆེ་བས་ལགས། ད་འདི་ཚུ་ང་བཅས་ར་གི་རྒེད་འོག་ནང་ལུ་འགྱོ་ས་གནས་གཞུང་གི་ཏེ་འདི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་དེ་ལས་ང་བཅས་ར་ཤ་མུ་དང་འབྲེལ་བའི་གི་ཏེ་གོ་བ་བརྡ་སྤྲོད་འདི་ཚུ་སྦེ་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འདི་ཚུ་འབད་བ་ཅིན་ཧ་གོ་ནི་གི་ཏེ་གོ་སྐབས་ཅིག་འདི་ནང་ལུ་མཐོང་ཡི་ལགས། ཨ་ནི་འབདཝ་ད་ལུ་ད་རིས་ཤ་མུ་ལྟེ་བ་གི་ཁ་ཐུག་ལས་ཏེ་ག་དེ་སྦེ་ཅིག་འདི་ཚུ་སྔོན་འགོག་དང་དེ་ལས་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ད་ང་བཅས་སྔོན་མ་ཏེ་ལས་འགུལ་གྱི་མ་དངུལ་ཅིག་ཡོདཔ་ད་ལུ་ཏེ་ང་བཅས་ཀྱིས་ད་ཕྱི་གླིངཔ་ཁ་ནང་འབད་བ་ཅིན་པོསི་ཊར་ལོ་བྲོ་ཤར་ལོ་ཨ་ནི་ད་ཨ་ནི་བཟུམ་སྦེ་ཨ་ནི་ང་བཅས་ཀྱིས་ད་ཤ་མུ་གི་དཔེ་ཀི་དེབ་ཅིག་བརྩམས་ཨ་ནི་སྦེ་ཡི། ཏེ་སྐབས་ཅིག་ལས་གནམ་མེད་ས་མེད་མ་དངུལ་མེད་ནི་སོངམ་ད་ལུ་ཏེ་འབྲུག་རྒྱང་བསྒྲགས་ནང་ལུ་ཏེ་ལྟ་བུ་ར་ཁྱབ་བསྒྲགས་ཅིག་འདི་ང་བཅས་ཀྱིས་འབད་དོ་ལགས། ད་རེས་འབད་དེ་ནུག། ཨ་ནི་ཚུ་སྦེ་འབད་དོ། ཏེ་དེ་ལས་ང་བཅས་ཀྱིས་ད་ཏི་རུ་ཐེབས་སྦེ་བཏང་མ་དགོ་ས་གོ་ནང་ང་བཅས་སྦྱོང་བརྡར་འབདཝ་ད་ལུ་ཤ་མུ་གི་ད་ཤ་མུ་འཛུགས་སྐྱོང་གི་སྦྱོང་བརྡར་བྱིན་ནི་ཡོད་པ། ཨ་ནི་བཟུམ་སྦེ་ད་མི་སེར་ལུ་ཨིན་རུང་ཨིན་སློབ་གྲྭ་ནང་ཨིན་རུང་ཨིན་ཏེ་བདེ་སྲུངཔ་འདི་ཚུ་ལུ་ཨིན་རུང་ཨིན་ག་ར་ལུ་ཤ་མུ་བཙུགས་ཐངས་ཀྱི་སྐོར་ལས་ལས་རིམ་ཡོདཔ་ད་ལུ་དེ་ནང་ལུ་ཤ་མུ་བཏུ་བའི་སྐོར་ལས་ཆུང་ཀུ་ཅིག་འདི་ལྟ་བུ་ར་བཙུགས་དོ་ལགས། ཏེ་ཨ་ནི་འདི་ད་ང་བཅས་ཀྱིས་ད་མ་དངུལ་ཐེབས་བཏང་མ་དགོ་པར་འབད་ཚུགས་པས། ཏེ་མ་དངུལ་ཐེབས་བཏང་དགོཔ་ལས་ཏེ་མ་དངུལ་འཚོལ་དགོ་པས། ཏེ་མ་དངུལ་མེད་པ་ཅིན་ཡོད་པ་ཅིན་འབད་ཚུགས་པས། མ་དངུལ་མེད་པ་ཅིན་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གོ་སྐབས་མི་འཛོམས་ཅིག་ཡོད་ས་ནང་མི་འོངམ་ཅིག་བཏུ་བའི་ཤ་མུ་སྐོར་ལས་འདི་ཆུང་ཀུ་ཅིག་བཙུགས་ར་བཙུགས་དོ་ལགས་ང་བཅས་ཀྱིས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་བཟའ་བཏུབ་མི་གི་ཤ་མུ་འདི་ཚུ་ཡང་ལགས། འདི་ནང་ལུ་ཡང་ང་བཅས་ར་གི་ཏེ་ཤ་མུ་གི་དུག་ཨ་ཙི་རེ་འདི་འོང་ག་ལགས། འདི་ཚུ་ག་དེ་སྦེ་ཨིན་ལགས་གནས་སྟངས་ཅིག་ལགས། ད་བཟའ་བཏུབ་ཀྱི་ད་ལྟོ་ང་བཅས་ཤ་མུ་འཛུགས་སྐྱོང་འབད་མི་དེ་ཁར་ལུ་དུག་ཡོད་ཟེར་འདི་མེད་ལགས། ལོ་རྒྱུས་འདི་མེད། དེ་འབདཝ་ད་ལུ་ད་ཤ་མུ་བཙུགས་འབདཝ་ལས་ཤ་མུ་བཙུགས་ཏེ་ཡུན་རིངམོ་འབདཝ་ད་ཤ་མུ་སྐྱེ་ས་གི་ས་གོ་ནང་གནམ་བྱཱར་འབད་བ་ཅིན་འབུཔ་ལེ་ཤ་ཐོན་མི། འབུཔ་རྐྱབ་པས། འབུཔ་རྐྱབ་ད་ལུ་འབུཔ་གི་དེ་ལས་སྨན་གཏོར་བ་ཅིན་འབུཔ་འདི་མར་ཤ་མུ་ནང་འཛུལ་ཉེན་ཁ་ཡོད། ད་དེ་མེན་ཟེར་ད་རེས་ཁར་འབད་རུང་ར་ཞིང་གི་སྦོ་ལོགས་ཁར་ཤ་མུ་སྐྱེ་མི་ཡོདཔ་ཐོན་སོང་པ་ཅིན་ད་ཞིང་ནང་ལུ་ད་སྨན་གཏོརཝ་ད་ལུ་ད་འབུཔ་གིས་སྨན་གཏོར་ཏེ་སྦེ་གཏོརཝ་ད་ལུ་སྨན་འདི་ཕར་ཤ་མུ་གུ་རེག་ཆི་བ་ཅིན་ཤ་མུ་གིས་ཁོ་འཐེན་འབད་དེ་ད་ཨ་ནི་ཤ་མུ་བཟའ་བཏུབ་མི་འདི་ཏེ་ཤ་མུ་བཏུ་བའི་ཤ་མུ་འདི་འཛུལ་ཉེན་ཁ་ཡོད་ལགས། ད་ཨ་ནི་ཅིག་ཡོད། གཞན་མི་འདི་བཟའ་བཏུབ་མི་འདི་བཟའ་བཏུབ་སྦེ་བཟའ་མ་བཏུབ་མི་བཟའ་མ་བཏུབ་སྦེ་ར་འགྱོ་འོང་ལགས། ཏེ་མ་པ་འདི་ནང་ལུ་འདི་ཉེན་ཁ་གནམ་མེད་ས་མེད་ཅིག་འདི་མིན་འདུག་སྨོ་ལགས། གཞན་དང་ང་བཅས་ར་རི་ཁ་ལས་འཐུ་མི་གི་ཤ་མུ་དང་འཁྲིལ་བ་ཅིན་ལགས། ད་ང་བཅས་ར་གི་ད་ཚོང་འབྲེལ་གྱི་ཐོག་ལས་ང་བཅས་ར་ཤ་མུ་འཛུགས་སྐྱོང་འབད་དེ་ཨིན་པ་ཡོད་པ་ལགས། འདི་ཚུ་བཙོང་ནི་གི་དོན་ལས། ད་ང་ཞུ་མི་འདི་འདི་ནང་ལུ་ཨིན་ལགས། ཏེ་འདི་ནང་ལུ་ཡང་ཁོང་གི་ཁ་ཐུག་ལས་ཏེ་འཛུགས་སྐྱོང་འབད་མི་འདི་གུ་འདི་ཏེ་ང་བཅས་ར་གི་དུག་འདི་ཐད་རི་བ་རི་སྦེ་མི་འོང་ཟེར་འདི་མ་པ་མིན་འདུག་སྨོ་ལགས། ཨ་ཙི་རེ་འདི་འོང་ནི་གི་ཉེན་ཁ་ཅིག་འདི། ཤ་མུ་འཛུགས་སྐྱོང་འབད་མི་ནང་ལུ་ཉེན་ཁ་དུག་ཡོད་ཟེར་འདི་མེད་ལགས། ལགས་ལགས། མེད་དེ་འདི་མེད། ལགས། ཏེ་རི་ཁ་ལས་འཐུ་མི་འདི་འབད་བ་ཅིན་དུག་མ་ནུམ་ར་ཡོད་པའི་ལོ་རྒྱུས་སྦེ་འདུག་ལགས། ལགས། ཡོད་ཐོན་མས་ལགས་གནས་ཚུལ་ནང་། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཤ་མུ་འདི་བཟའ་ཞིནམ་ལས་འདི་ད་མ་པ་ད་ཅི་ཨ་ཙི་རེ་གསུངས་ཏེ་ལགས། ད་ང་བཅས་ར་གི་ནད་རྟགས་ཅིག་ད་ག་དེ་སྦེ་ཤ་མུ་གི་ནང་ལུ་ད་དུག་འདི་ཚུ་གི་ནད་རྟགས་འདི་ཚུ་ག་ར་ཅོག་འཐདཔ་སྦེ་ར་སྟོན་མི་ཨིན་ན་ལགས། ཡང་མ་འདྲཝ་མ་འདྲཝ་སྦེ་སྟོན་ནི་ཨིན་ག་ལགས། ག་དེ་སྦེ་ཨིན་ལགས། མ་འདྲཝ་མ་འདྲཝ་ཡོད་ལགས། མ་འདྲཝ་མ་འདྲཝ་འདི་ད་སྤྱིར་བཏང་འདི་ཏེ་དྲོན་པ་རྐྱབ། ལགས། ཏེ་སྙིང་ནང་འཐེན། དེ་ལས་གཟུགས་འདར། ཨ་ནི་སྦེ་འདུག་ལགས། ལགས། ཨ་ནི་སྦེ་ཡོད། ཏེ་དེ་ལས་ལ་ལུ་གིས་ཁ་བཅག། ནད་རྟགས་མ་འདྲཝ་མ་འདྲཝ་ནད་གཞི་མ་འདྲཝ་ཤ་མུ་དང་འཁྲིལ་ཏེ་སྦེ་ནད་རྟགས་མ་འདྲཝ་མ་འདྲཝ་ཡོད་ལགས་ནི། ལགས། ད་ཤི་རྐྱེན་འདི་ཚུ་ད་ང་བཅས་ར་གི་མི་ཚེ་སྲོག་ལུ་ཉེན་ཁ་ག་དེ་སྦེ་ར་ཐོན་ཏེ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཤ་མུ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་བཟུམ་མའི་གི་རི་ཁ་ལས་ང་བཅས་ར་གི་དུག་ཡོད་མི་གི་ཤ་མུ་འདི་ཚུ་བཏོག་དེ་ལས་བཟའ་འབདཝ་ད་ལུ་ག་དེ་སྦེ་བྱུང་དོ་ལགས། རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ད་ང་བཅས་ར་གི་ཤི་རྐྱེན་རེ་བྱུང་དོ་ག་འདི་ཚུ་ག་དེ་སྦེ་ཡོད་ལགས། ཐོ་དེབ་ཅིག་ག་དེ་སྦེ་བཞག་སྟེ་ཡོད་ལགས། ད་ང་བཅས་ཀྱི་ཐོ་དང་འཁྲིལ་ཏེ་འབད་བ་ཅིན་ཏེ་ན་ཧིང་འདི་གཞེས་ཧིང་དང་ན་ཧིང་འདི་ལོ་རྒྱུས་ཏེ་ང་བཅས་མ་གོ་ལགས། ལགས། ད་ང་བཅས་ཀྱིས་མ་ཤེས་པར་ཐོན་སོང་མ་ཤེས། ཏེ་ཧེ་མ་འབདཝ་ད་ཨ་ཙི་ཅིག་མང་སུ་སྦེ་ཐོན་ཡི་ལགས། ལགས། ཕར་སྒོམ་དར་གྱི་ཏེ་མཆིནམ་གི་ནད་རྐྱབ་མི་ཅིག་མས། ལགས། ཕར་ཧེ་མ་སྒོམ་དར་ཐོན་ནུག་པ། ལགས། ཨ་ནི་ཅིག་ཏེ་ཐིམ་ཕུག་པ་ཁ་ས་རབ་ཅིག་འབད་མི་འདི་ཤ་མུ་སི་སི་ཤ་མུ་འདྲ་མི་ཅིག་ཨིན་པས། ལགས། ཅ་ལྟཝ་ད་འདྲ་མི་ཅིག་ལྟ་བ་ཅིན་དྲི་ལྟ་བ་ཅིན་མ་པ་ལས་མི་འདྲ། རྒྱུ་ཡོད་པ་ཅིན་འདི་འཛོལ་བ་མེད། དེ་འབདཝ་ད་ང་བཅས་ཀྱིས་རྒྱུ་མེད་མི་གི་སྨོ་ཨ་ནི་འབད་ནི་གིས། ད་དེ་ནང་ཐེབས་པའི་སྐབས་ལུ་ད་འཛོལ་ནི་ཉེན་ཁ་འདུག། ཤི་རྐྱེན་ནི་ཡོདཔ་ཅིག། ད་ང་བཅས་ཀྱིས་ངལ་སེལ་ད་མི་འདི་ཤུགས་མེད་མ་ན་མ་ཤེས་པ་ཅིན་ང་བཅས་ཀྱིས་མི་ཤེས་པས། ལགས། མེ་འཁོར་ནང་བཀལ་ད་པ་ཅིན་ཏེ་ཆབ་ར་ནང་འཐོན། ཏེ་ཨ་ནི་ད་མདའ་གཞུ་ནང་འཐོན་འགྱོཝ་མས། ཏེ་གཞན་མི་འདི་ང་བཅས་ཀྱིས་མ་ཤེས་མི་ཤེས་པས། ཏེ་ང་བཅས་ཀྱིས་ཨིན་ནི་འདི་གོ་བ་ཅིག་ད་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་འབད་རུང་ང་བཅས་ཀྱིས་དུས་ཚོད་ལ་རེ་དེ་སྦེ་ད་ང་བཅས་ཐོ་འདི་བཞག་དོ་ལགས། ལགས། ད་རི་ཁ་ལས་ཡོད་མི་གི་ཤ་མུ་འདི་ཚུ་ཅིག་ཨ་ནི་ཞུ་དགོ་པས་ལགས། ད་མ་པ་བཟའ་བཏུབ་མི་གི་ཤ་མུ་ཅིག་ཨིན་དེ་གིས་འབད་དེ་འབད་ཞུ་ལགས། ད་འདི་ནང་ལུ་ང་བཅས་ར་གི་ཏེ་ཚལ་མ་ནང་ལུ་ཏེ་བེའུ་འདི་ཚུ་གི་འདྲཝ་ཨ་ནི་བཟུམ་སྦེ་གི་ད་ང་བཅས་ར་དུག་ཡོད་མི་གི་སེམས་ཅན་ལེ་ཤ་འདུག་པ་ལགས། འདི་ཚུ་གིས་ཡང་ག་དེམ་ཅིག་སྦེ་འདི་ནང་ལུ་ཤ་མུ་གུ་ད་ང་བཅས་ར་བཟའ་བཏུབ་པའི་གི་ཤ་མུ་གུ་ཁོང་གིས་ཡང་བཟའ། དེ་ལས་ང་བཅས་ར་ཤ་མུ་འདི་དོ་རུང་ར་སྐྱེས་ཏེ་འབདཝ་ད་ལུ་འདི་ཚུ་བཟའ་བ་ཅིན་དུག་འདི་ཚུ་ཐོབ་ནི་གི་ཉེན་ཁ་ཡོད་ག་ལགས། ག་དེ་སྦེ། དེ་འདི་ཉེན་ཁ་མེད་ལགས། ལགས། ད་སེམས་ཅན་གྱིས་བཟའ་སྟེ་སྦེ་ཐོན་སོང་རུང་དེ་སྦེ་མི་འགྱོ། ལགས། ད་བེའུ་མང་ཤོས་ཀྱིས་ད་བེའུ་གིས་བཟའ་ད་པ་ཅིན་སོང་པ། ལགས། ད་བེའུ་འབདཝ་ད་བེའུ་གིས་ཁོང་དུག་འདི་ང་བཅས་འབད་བ་ཅིན་གནམ་མེད་ས་མེད་ཅིག་ཁོང་ལུ་གནམ་མེད་ས་མེད་ཅིག་ཁག་ཆེ་གི་ཅིག་མས་དུག་འདི། ཁོང་གིས་ལཱ་ཁག་སྦེ་བཟོ་དགོ་པའི་ཅིག་མས་དུག་འདི། དེ་བར་དུ་བཏང་ནི་མིན་ནུག་པ། ལགས་ལགས། ཏེ་བྱམོ་ཅིག་འཐོན་ཏེ་སྦེ་བྱམོ་ཅིག་ཡང་ཕར་བྱམོ་ཅིག་དེ་ལས་བཟུང་ནི་རང་གི་སྲོག་སྐྱབས་འབད་ནི་ཅིག། ཡང་ཕར་གིས་བཟའ་ནི་ཅིག། དེ་ལས་རྐྱངམ་ཅིག་གཡོག་གི་འོང་པ་ཨ་ནི་ཁོང་གི་དུག་འདི། ལགས། ཏེ་དེ་འབདཝ་ཉིནམ་ཁོང་བར་དུ་མི་བཏང་མས། ཨ་ནི་འབདཝ་ད་ཤ་མུ་གི་སྤོ་ཟེར་མི་འདི་ཟེར་མི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཤ་མུ་འདི་ཚུ་ཏེ་བཟའ་བའི་སྐབས་ལུ་ག་དེམ་ཅིག་སྦེ་རང་གིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ད་གཡུས་ཁ་ལས་ཕར་གཏམ་རྒྱུད་ཨིན་མས་ལགས། འདི་ཚུ་ཏེ་མིང་བཏགས་ཏེ་གིས་སྦེ་བཟའ་དགོ་ཟེར། ཏེ་ཡང་ཅིན་ང་བཅས་ར་གི་ཐུན་ངེས་འདི་ཚུ་བླུགས་ཏེ་གིས་སྦེ་བཟའ་བ་ཅིན་དེ་གིས་ག་ནི་ཡང་མེད་པས་ཟེར་དེ་སྦེ་སླབ་མི་ཡང་འདུག། འདི་ཚུ་ག་དེ་སྦེ་ཨིན་ན་ཅིག། དེ་འདི་ད་དེ་མི་བདེན་ཟེར་ཞུ་ནི་ལགས། ད་མིང་བཏགས་ས་ད་ངོ་ཤེས་པ་ཅིན་མིང་བཏགས་ནི་ཅིག་ཨིན་པས། ལགས། ད་ག་དེམ་ཅིག་ནཱ་ལུ་སྐལ་བཟང་གི་མཚན་འདི་མི་བཀྲ་མ་ཤིས་ཅིག་ལུ་བཏགས་སྦེ་འདི་ད་མི་བཀྲ་མ་ཤིས། ལགས། སྐལ་བཟང་ལེགས་ཤོམ་ཡོད་ཟེར་ཁོ་ཆ་རོགས་འབད་ད་པ་ཅིན་མི་བཀྲ་མ་ཤིས་འབད་ད་པ་ཅིན་ལགས། ཉེན་ཁ་འདུག་པ། ལགས། ཨ་ནི་ངོ་མ་ཤེས་པ་ཅིན་དེ་འདི་ལགས། མ་བཏུབ་འབད་ནི་མེད་པས། ཨ་ནི་ངོ་ལེགས་ཤོམ་ཤེས་དགོ་པའི་ལོ་རྒྱུས་ཨིན་པས་ལགས། དེ་ལེགས་ཤོམ་ཤེས་དགོ་པའི་ལོ་རྒྱུས། ངོ་མ་ཤེས་པ་ཅིན་ཏེ་དེ་ངོ་ཤེསཔ་བཟོ་དགོ་པའི་ལོ་རྒྱུས་ཨིན་པས། ལགས། ད་ཅི་འདི་ང་བཅས་མི་གིས་ད་ཤ་མུ་ནང་ལུ་ཐུན་ངེས་བཏབ་པ་ཅིན་མི་བཏུབ་ཟེར་ལོ་རྒྱུས་སླབ་མས། དེ་མི་བདེན་མས་ལགས། ལགས། ཐུན་ངེས་བཏབ་ནི་འདི་གིས་འདི་མ་པ་ནི་མི་བདེན་མས། དེ་འདི་ཤ་མུ་འདི་འབད་བ་ཅིན་ལ་ལུ་བཙོ་ཞིནམ་ལས་བཟའ་བཏུབ་པའི་ལོ་རྒྱུས་འདུག། བཟའ་བཏུབ་མས། མང་ཤོས་བཟའ་བཏུབ་པས། ལ་ལུ་བཟའ་མ་བཏུབ་པས། ད་ཤེསཔ་ཟེརཝ་ད་ལུ་ད་ཏན་ཏན་སྦེ་ཤེས་མི་འདི་ད་མི་ཅིག་བཟའ་ཞིནམ་ལས་ན་ཤི་སྟེ་སྦེ་དུག་ཨིནམ་ཤེསཔ་མས། ད་མི་ཅིག་དེ་བཟའ་སྦེ་ཤི་སོང་སྟེ་གིས་སྦེ་དུག་ཨིནམ་ཤེསཔ་མས་པ། ལགས་ལགས། ཨ་ནི་འབདཝ་ད་ལ་ལུ་ཕྱི་གླིང་པའི་གི་ལོ་རྒྱུས་འབདཝ་ད་ལུ་ཏེ་དང་ཕུ་འབད་བ་ཅིན་ཏེ་ང་བཅས་ཀྱིས་ད་བཟའ་ནི་བཅའ་ནི་འདི་ཉུང་ནི་འདི་གིས་སྦེ་ད་བར་དུ་བཙོ་བཟའ་དོ་མས། ལགས། ཏེ་སྐབས་ཅིག་ལུ་མི་ཚུ་རྒྱུ་མངམ་ཐོནམ་ལས་ཏེ་མིང་བཏང་སྟེ་བཟའ་མ་ཕྱི་ཁ་ལས་ཕར། ལགས། ཤ་རྒྱུ་ཏེ་ད་སི་སྤྲོ་བ་ཏོག་ཏོ་འདི་འབད་བའི་སྐབས་ལུ་ཏེ་ཤ་འདི་མིང་བཏང་བཟའ་ནི་འདུག་པ། ལགས། ཏེ་བཟའཝ་ད་ལ་ལུ་གིས་ཤ་མུ་མིང་བཏང་བཟའ་དོ་མས། ཏེ་ཤ་མུ་ལ་ལུ་བཙོ་ཞིནམ་བཟའ་བཏུབ་མི་ཤ་མུ་འདི་མིང་བཏང་བཟའཝ་ད་ལུ་ནང་ན་མ་ཚུགས་པར་སྡོད་དེ་ཨ་ནི་དུག་པའི་ལོ་རྒྱུས་འདུག་ལགས། ལགས། ཏེ་ཤ་མུ་འདི་ང་བཅས་ར་གི་དུག་ཡོད་མི་གི་ཤ་མུ་ཅིག་འབད་དེ་འབད་ཞུ་རུང་ད་འདི་ལེགས་ཤོམ་སྦེ་བཙོ་སྟེ་གིས་སྦེ་བཟའ་བ་ཅིན་ད་དུག་འདི་དེ་སྦེ་ར་སྡོད་འོང་ག་ལགས། ག་དེ་སྦེ། མེན། ལ་ལུ་འདི་བཙོ་ད་པ་ཅིན་བཙོ་ཞིནམ་ལས་བཟའ་བཏུབ་པས་ལ་ལུ། ལགས། ལ་ལུ་བཙོ་ཞིནམ་ལས་ཁོ་ཁོང་འདི་ཁོག་འདི་བོ་སྦེ་ཆུ་འདི་བཏོན་བཏང་སྦེ་མི་ཚུ་བཟའ་བཏུབ་པས། ལགས། ཏེ་ལ་ལུ་ག་དེམ་ཅིག་བཙོ་རུང་ར་མི་བཏུབ་ལགས། ལགས། ག་དེམ་ཅིག་བཙོ་རུང་ར་དུག་འདི་དེ་སྦེ་ར་དུག་འདི་དེ་སྦེ་ར་སྡོད་ནི་མས་སྨོ་ལགས། ལགས་ལགས། ད་ད་རིས་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ལགས། ཏེ་ང་བཅས་ར་གི་མོ་བཱའིལ་གྱི་རིམ་ལུགས་ཀྱི་ཐོག་ལས་མོ་བཱའིལ་ཨེཔས་ཟེར་སླབ་ཨིན་མས་ལགས། དེ་ཚུ་གི་ཐོག་ལས་སྦེ་ཏེ་ང་བཅས་ར་གི་ཤ་མུ་འདི་ཚུ་ཡང་བཟའ་བཏུབ་མ་བཏུབ་འདི་ཚུ་ཡང་ཤིང་འདི་ཚུ་ཡང་ཏེ་ང་བཅས་ར་གི་ག་ཅི་ཤིང་ཨིན་ན་ཟེར་མི་གི་ཏེ་ང་བཅས་ར་རིམ་ལུགས་ཀྱི་ཐོག་ལས་ཏེ་དེ་སྦེ་ཏེ་འབདཝ་ཅིག་ར་ཏེ་ཤིང་ག་ཅི་ཟེར་མི་འདི་ད་འདི་ཚུ་ག་ར་སྟོནམ་མས་པ་ལགས། ཨ་ནི་བཟུམ་སྦེ་གི་ཤ་མུ་འདི་ཚུ་ཡང་ང་བཅས་ཀྱི་རིམ་ལུགས་ཀྱི་ཐོག་ལས་སྦེ་ད་འདི་ཚུ་མོ་བཱའིལ་གྱི་ད་རིམ་ལུགས་ཀྱི་ཐོག་ལས་བལྟཝ་ཅིག་ར་ཤ་མུ་འདི་བཟའ་བཏུབ་ཨིན་ན་མི་བཏུབ་ཨིན་ན་འདི་ཚུ་རིམ་ལུགས་འདྲཝ་རེ་ག་ནི་ཡང་འཆར་གཞི་རེ་མ་བརྩམས་ག་ལགས། ནཱ་བུའི་ཁ་ཐུག་ལས། ཏེ་གཞན་གོང་འཕེལ་འགྱོ་བའི་རྒྱལ་ཁབ་ནང་ལས་ཕར་ག་དེ་སྦེ་ར་ཡོད་ལགས། ད་ཨ་ནི་ཤ་མུ་དང་ཤ་མུ་གི་ངོ་རྟགས་ངོ་མ་འབད་ནི་འབད་བ་ཅིན་འདི་ཏེ་རུང་ད་ཤ་མུ་ངོ་བལྟཝ་ད་དང་པ་མིག་ལུ་བལྟ་ནི་ཨིན་པས། གཉིས་པ་ཟེརཝ་ད་མའི་ཀོ་རོ་སི་ཀོབ་ཀྱི་ནང་ལུ་ཁོ་གི་ད་རྩ་དང་སོན་འདི་བལྟ་ནི་མས། སོན་ཆུང་ཆུང་ཀུ་མི་མཐོང་བ། ཨ་ནི་བལྟ་ནི་གི་ཁག་གཉིས་འདུག། ཏེ་སྐབས་ཅིག་ལས་ཌི་ཨེན་ཨེ་ཊེསི་ཊིང་ཅིག་ཡོད་ལགས། ལགས། ཌི་ཨེན་ཨེ་ཊེསི་ཊིང་འབདཝ་ད་ལུ་ཏེ་ཧེ་མ་ལས་རིགས་ཅིག་ཐོན་མི་དེ་ཨ་ནི་མིག་ལྟཝ་ཅིག་ཐོན་མི་དེ་མ་འདྲཝ་སྦེ། ལགས། ཨ་མི་རི་ཀ་གི་ཤ་མུ་དང་ཡུ་རོབ་དང་ང་བཅས་ཀྱི་ནཱ་ཨེ་ཤི་ཡ་གི་ཤ་མུ་འདི་ཧེ་མ་ཅིག་ཐོབ་སྦེ་བརྩི་མི་འདི་རོགས་ཌི་ཨེན་ཨེ་བལྟཝ་ལས་མ་བཏུབ་སྦེ་བརྩི་ནི་འདུག་པ། ལགས། ཨ་ནི་འདུག། ད་ཤ་མུ་ངོ་བལྟ་ནི་ནང་ལུ་འདི་འདི་མ་བཏུབ་པས་ལགས་ཟེར། ལགས་ལགས་ལགས། འདི་ནང་ལུ་ང་བཅས་ཀྱིས་འདི་ད་ཨ་ནི་བལྟཝ་ད་ཤིང་འབད་བ་ཅིན་འདི་རོགས་ཕར་ད་ང་བཅས་གུ་གཱལ་སྨོ། གུ་གཱལ་ནང་བཙུགསཔ་ད་ལུ་ཤིང་འབདཝ་ད་ཤིང་དང་མེ་ཏོག་གཅིག་ཁར་པར་བཏབ་ཅིག་ཐོན་ནི་འདུག་པ། ལགས། འདི་འཇམ་མས། ཤ་མུ་འབད་བ་ཅིན་མ་པ་ལས་མི་བཏུབ་ལགས། ཤ་མུ་འབདཝ་ད་ལུ་ད་ཤ་མུ་གཅིག་ར་ཨིན་རུང་ཁོ་ལུ་ངོ་བལྟཝ་ད་ལུ་ཡར་མགུ་ལས་ཀྱི་ཞྭམོ་བལྟ་དགོ་པས། མར་འོག་ལས་ཀྱི་འདི་ཚོས་གཞི་ག་ཅི་ག་བལྟ་དགོ་པས། ད་འོག་གི་སོན་ཐོན་ས་དང་ཕར་གྱི་རྩ་བ་ར་ཏོ་འདི་ ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་མ་འཐབ་ག་ལགས། དེ་བཟུམ་སྦེ་ད་ཤ་མུ་གི་སྐོར་ལས་ནཱ་བུ་གིས་མཁྱེན་པས། དེ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་ལུ་ལྷོདཔ་ད་ལུ་ལྟ་རྟོག་འབད་ནི་དང་འདི་ཚུ་འགན་ཁུར་འདི་ཨ་ནི་བཟུམ་ཅིག་ལུ་ཕོག་པས་ཟེར་མི་ཅིག་ད་ལྟོ་ཚུན་ཚོད་དེ་བཟུམ་ཅིག་མ་བྱུང་པས་སྨོ། དེ་ཚུ་ད་འབད་བ་མེད་ལགས། དེ་ཚུ་འབད་བ་མེད། ལགས། ད་ང་བཅས་ཀྱིས་ད་ཀི་དེབ་འདྲཝ་པོ་སི་ཊར་དང་ཨ་ནི་པར་འདི་ཚུ་བཀྲམ་ད་ལུ་ང་བཅས་དང་པ་ར་ཏེ་ཕར་གསོ་བའི་ལྷན་ཁག་ལུ། ལགས། དེ་ལས་སློབ་གྲྭ་ནང་ཏེ་ས་གནས་གཞུང་དབང་ཚུ་བཀྲམ་དོ་ལགས། ལགས། ད་ཁྲོམ་ཁ་ལས་ཕར་ཨ་ནི་བཟུམ་མའི་གི་གནས་སྟངས་འདི་ཐོན་ཡི་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཕྱི་ཁ་ལས་ད་ང་བཅས་ར་རི་ཁ་ལས་ཤ་མུ་འདི་ཚུ་བཏོག་འབག་འོང་ནཱ་ཐིམ་ཕུག་ཁྲོམ་བཟུམ་ཅིག་ནང་འདི་འབད་བ་ཅིན་དེ་ལས་ང་བཅས་ར་བཙོང་འབདཝ་ད་ལུ་མི་འདི་ཚུ་གིས་ད་བཟའ་མི་འདི་ཚུ་ཁ་ཐུག་ལས་ཨ་ནི་བཟུམ་མའི་གི་ཤ་མུ་ལུ་བརྟེན་ཏེ་གིས་སྦེ་དུག་ཐོབ་སྟེ་གིས་སྦེ་དཀའ་ངལ་རེ་བྱུང་ཡི་ག་ལགས། དེ་ཚུ་འདི་མ་ཐོན་ལགས། ལགས། དཀའ་ངལ་ཅིག་མ་ཐོན། དཀའ་ངལ་ཅིག་མ་ཐོན། ད་འཐུང་མི་འདི་ད་ཕྱི་གླིང་གི་མང་ཤོས་ར་ཐག་རིང་ས་ལས་ཀྱི་མི་གཞིས་སྤོ་མི་ཚུ་སྦེ་ཐོནམ་མས་ལགས། ལགས། ནཱ་གཡུས་ཁ་གི་མི་ནང་མི་ཐོན་མ་ཐོན། ལགས། ད་ཤ་མུ་ནང་ལུ་ཟས་བཅུད་འབད་བ་ཅིན་ག་ཅི་བཟུམ་ཅིག་ཡོད་ལགས། ཡོད་ལགས། ང་བཅས་ར་ད་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཟས་བཅུད་འདི་ཚུ་ཡོདཔ་ཨིན་ན་ལགས། ག་དེ་སྦེ་ཨིན་མོ། ད་ཤ་མུ་ནང་འདི་བཅུད་འདི་སྦོམ་སྦེ་ཡོད་ཟེར་མས་ལགས། ལགས། ང་བཅས་ཀྱི་ད་གནོད་མི་འདི་ཉུང་ཕན་འདི་སྦོམ་སྦེ་ར་ཡོད་པས། ལགས། ད་ནཱ་ལུ་ང་བཅས་ཀྱི་ད་སྨན་ནང་ལས་དང་པོ་ལས་ང་བཅས་ཀྱི་ད་ནི་ཤ་མུ་འདི་ང་བཅས་ནཱ་ད་ཤར་པ་ཚུ་འབད་བ་ཅིན་མིང་ཤ་མུ་ཟེར་སླབ་ཨིན། ཏེ་ནཱ་ད་ནཱ་འབྲུག་རྒྱ་ནག་དང་འབད་བ་ཅིན་ཤ་མུ་ཟེར་བྲིས་བཞགཔ་མས་ལགས། ལགས། ང་བཅས་ད་རྫོང་ཁ་ལས་རྫོང་ཁ་ཡར་རྒྱས་ལྷན་ཚོགས་འབད་རུང་ཤ་མུ་ཟེར་བྲིས་འོང་པ། ལགས། ད་ང་བཅས་ཤར་པ་ཚུ་ནང་འབད་བ་ཅིན་ཤ་མོ་ཟེར་སླབ་ཨིན་ལགས། ཏེ་ཨ་ནི་ང་བཅས་ཀྱི་ད་ནང་པའི་སྨན་ཁང་གི་དཔེ་ཆ་ནང་ལས་ཤ་མོང་ཟེར་བྲིས་འདུག་ལགས། ཨ་ནི་འབད་ནི་ང་བཅས་ཀྱི་ཀི་དེབ་ནང་ང་བཅས་ཧོངས་ལས་འདི་ཤ་མོང་ཟེར་བཞག་ཡི། ལགས། ཏེ་ཨ་ནི་འབདཝ་ད་ལུ་དང་པོ་ལས་ང་བཅས་ནང་པའི་སྨན་ཁང་ནང་གཡོག་བཀོལ་ཏེ་ནུག་པ། ད་ཕྱི་གླིང་པའི་ཁ་ལུ་ཏེ་དང་པོ་དང་པོ་འདི་མངམ་རེ་བཀོལ་དོ་མས། ཏེ་སྐབས་ཅིག་ལས་ད་རེས་སྨན་གསརཔ་ཐོན་ཞིནམ་ལས་ཨ་ཙི་བབ་བ་ཟེར་ནུག། ལགས། ཏེ་ད་རུང་ད་རེས་ནཱ་ད་ཡོན་ཏན་གསརཔ་ཐོན་ཞིནམ་ལས་ད་ཤ་མོ་འདི་སྨན་ནང་བཏང་མི་འདི་ལེ་ཤ་ཐོན་དོ། ཨ་ནི་ཚུ་ཡར་རྒྱས་འགྱོ་དོ། ལགས། ཏེ་ཨ་ནི་ཤ་མོ་སྨན་ནང་འགྱོ་མི། ད་ཤ་མོ་ཟ་མི་དེ་ཁ་ལས་ཤ་མོ་ག་ར་ཅིག་སྨན་ནང་བཏུབ་ཨིན་པས། ལགས། དེ་ནང་ལས་དེ་དེ་ཁ་ལས་ད་རུང་སྨན་མངམ་ཡོད་མི་ཤ་མོ་ལེ་ཤ་ར་འདུག་ལགས་འདི། ལགས་ལགས་ལགས། ད་མཇུག་ཅིག་ལགས་ད་དྲི་བ་ཟེར་མི་ལགས་ད་ནཱ་ཡི་ད་རེས་ང་བཅས་ར་ཤ་མུ་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཀྱི་ད་རེས་གནམ་བྱཱར་རིང་དེ་ལས་ད་ཆརཔ་འདི་ཚུ་འབབ་པའི་གི་སྐབས་ལུ་ང་བཅས་ར་གི་ད་རི་ཁ་ལས་མར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་ད་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་ཤ་མུ་འདི་ཚུ་ཏེ་ཉེན་ཁ་འདི་ཚུ་ཡང་ལེགས་ཤོམ་སྦེ་མཁྱེན་ཏེ་གིས་སྦེ་ཏེ་ག་དེ་སྦེ་ར་མཛད་དགོ་ག། ད་ག་ཅི་ར་གསུང་ནི་མཇུག་ཅིག་ལགས། ད་ང་བཅས་ཀྱིས་ད་ཤ་མུ་སྐོར་ལས་ལྷབ་དགོ་ཟེརཝ་ད་ལུ་ཏེ་དང་པ་ར་རོགས་དུས་ཚོད་མ་ཐོབ། ཏེ་རིག་པ་ཡང་མ་ཟིན། ཏེ་རང་འབད་རུང་རང་ལཱ་དེ་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ག་དེ་ཅིག་ལྷབ་རུང་བཟོ་ནི་མིན་འདུག་པ། ལགས། ག་ར་ཤེས་ཟེར་མི་ཤེས་པས་ང་བཅས་ཀྱིས། ལགས། ང་བཅས་འབདཝ་ད་ང་བཅས་ཀྱིས་ཤ་མུ་ཐད་རི་བ་རི་ངོ་ཤེས་མི་རྐྱངམ་ཅིག་ཟ་དོ་ལགས། ལགས། བརྒྱ་ཆ་ལས་བརྒྱ་ཆ་ལས་གཅིག་གཉིས་ཅིག་རྐྱངམ་ཅིག་ཟ་དོ། ཏེ་ཉེན་ཁ་རང་འབད་རུང་ཉེན་ཁ་མི་ཐེག་པས། མི་འཛོལ་ག་སྨོ་ཟེར་ང་རང་གིས་འཛོལ་ནི། ད་ཤ་མུ་ཚུ་ཤ་མུ་རི་ཁ་ལས་ཤ་མུ་འཐུ་འབག་འོངམ་ད་ལུ་མར་འཐུ་དོ་ཚབ་ཚབ་འཐུ་འབག་འོང་། རིམ་གཉིས་དུ་མི་ཚུད་ནི་ར་ཉེན་ཁ་འདུག་པ་ཏེ་དེ་ལས། ལགས། ཏེ་རྩ་བ་ར་རང་གིས་མ་ཤེས་མི་འདི་འབད་བ་ཅིན་མ་ཟ་ཟེར། ཏེ་ཤ་མུ་ཟ་སངས་རྒྱས་ནི་མེད། དོགས་པ་ཡོད་མི་ཤ་མུ་འདི་མ་ཟ་བར་བཞག་ད་ཟེར། ལགས། མ་ཟ་བ་ཅིན་ཏེ་རང་ཉེན་ཁ་མིན་ནུག་ཟེར། ད་ཨ་ནི་འདི་ད་ཐད་རི་བ་རི་ཨིན་ཅི་མི་ཐད་རི་བ་རི་ངོ་ཤེས་མི་ཨིན་པ་ཅིན་ཅིག་ཟ་ད་ཟེར། ད་སོ་སོའི་ཤ་མུ་འདི་འཇོམས་ཏེ་འབག་འོང་རུང་དེ་ལུ་བལྟཝ་ད་ལུ་ང་བཅས་བལྟཝ་ད་ལུ་ག་ར་སོ་སོའི་ཤ་མུ་བཟུམ་མཐོང་། ལགས། ཏེ་སོ་སོའི་ཤ་མུ་དྲི་འདི་ཁོ་མ་འདྲཝ་ཅིག་ར་ཡོད། དེ་འབདཝ་ད་ལུ་དེ་ནང་ལུ་འཚོ་བཅུད་ཅ་ཐེབས་ཡོད་པ། ཨ་ནི་དེ་ཁར་ཚུད་སོང་པ་ཅིན་ང་བཅས་ཀྱིས་འདི་ངོ་མ་ཤེས་མི་ཟེར་མས་པ། མེན་ན་ལགས། སྤོ་མི་འདི་སླ་བསྲེ་འབག་འོང་པ་ཅིན། ཨ་ནི་འབདཝ་ད་ལུ་ཨ་ནི་རང་གིས་ཐད་རི་བ་རི་ཏན་ཏན་མ་ཤེས་པ་ཅིན་འདི་མ་ཟ་བར་བཞག་ད་ཟེར་མི་ཅིག་འདི་ང་བཅས་ཀྱིས། ལགས། ཏེ་ཨ་ནི་ཅིག་འདི་ང་བཅས་ཀྱིས་ཧོངས་ལས་དེ་སྦེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ཏེ་ནཱ་ད་ལྟོ་མཁས་མཆོག་གི་ཁ་ཐུག་ལས་གསུངས་མི་མས་ལགས། ད་ང་བཅས་ར་ཤ་མུ་ཟ་སྟེ་གིས་སྦེ་སངས་རྒྱས་ནི་གི་མེད་ཟེར། དེ་ནང་ལུ་དོགས་པ་ཡོད་པ་ཅིན་ཤ་མུ་འདི་མ་པ་ལས་མ་ཟ་ཟེར། ད་རིས་མཁས་མཆོག་འདི་ཚུ་གི་ཁ་ཐུག་ལས་བསླབ་བྱ་བསླབ་སྟེ་ནཱ་ཨ་ནི་བཟུམ་སྦེ་གནང་མི་འབདཝ་ད་ལུ་ཏེ་ང་བཅས་ར་གིས་ད་རིས་ཏེ་ཤ་མུ་སྐྱེ་ནི་གི་དུས་ཚོད་མས། ད་ཆར་ཆུ་འདི་ཚུ་འབབ་པའི་གི་དུས་ཚོད་ཁར་ལུ་ཤ་མུ་འདི་ཚུ་སྐྱེ། རི་ཁ་ལས་ང་བཅས་ར་གིས་ཤ་མུ་འདི་ཚུ་བཏོག་སྦེ་ཟ་བའི་གི་ནམ་དུས་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་དོགས་པ་ཡོད་པ་ཅིན་རྩ་ལས་ར་ཏེ་འདི་ཚུ་མ་ཟ་བར་ཏེ་དེ་སྦེ་བཞག་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེ་རན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེ་རན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10095དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་དང་སོ་ཡི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་11གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁ་གི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་འདི་གི་སྐོར་ལས་འདྲོག་བྱེལ་འཐབ་མི་དགོ་ཟེར་ཨིནམ་ད་གནད་དོན་འདི་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555དང་1224ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་སྲད་ཕུ་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་སྟོད་རྒེད་འོག་གི་ས་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བརྒྱད་པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། རང་ཟླ་དྲུག་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་དུས་ཅི་འགོ་དང་པ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཐོག་ལས་སྤ་རོ་བསྟན་སྤྱི་དགོན་པའི་ཨ་ནེ་ཚུ་གིས་སྦེ་དྲནམ་འབུམ་བསགས་གནང་ནི་ཨིན་མི་འདི་ཡང་གནས་ཆེན་སེང་གེ་རྫོང་གི་དོན་ལས་ཨིནམ་ལས་དད་ལྡན་ཡོངས་ཀྱིས་བཅའ་མར་གཏོགས་གནང་ཟེར་འགོ་འདྲེན་པ་ཡོངས་ཀྱི་ཁ་ཐུག་ལས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞལམ་སྒང་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་ཏེ་སར་བང་བོགས་ཀཊ་དང་ཀྲོང་གསར་རི་བོ་ཏ་ལ་ལུ་ལམ་བསུབ་བསུབ་ས་སྡོད་དོ་ཡོདཔ་ལས་ཐབས་ལམ་སྟོན་དགོ་པའི་ཞུ་བ་འབདཝ་ཨིན་མས། རྒྱལ་ཁབ་ནང་ཀོ་ཧྥུ་ཀུ་ཨིན་ཊར་ནེ་ཤ་ནཱལ་ཟེར་མི་ལས་སྡེ་གིས་བཟོ་མི་དར་ཚི་ཚུ་ཚོང་འབྲེལ་ལེགས་ཤོམ་འགྱོ་དོ་ཡོདཔ་མ་ཚད་ནང་འཁོད་ལས་མཁོ་འདོད་བསྐྱེད་མི་ཚུ་གྲུབ་མ་ཚུགས་པར་འདུག། དུས་ཅི་གི་འབྲུག་ཀྲི་ཀེཊ་ཚོགས་སྡེའི་སུ་པར་50ཀབ་ཀྱི་ཀྲི་ཀེཊ་འགྲན་བསྡུར་གྱི་ནང་ལས་SKDཨོལ་སི་ཊརསི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། གཞལམ་སྒང་དང་ཏེ་ཉེ་འདབས་ཀྱི་རྫོང་ཁག་ཀྲོང་གསར་དང་བུམ་ཐང་གི་མི་ཚུ་གིས་སར་བང་གི་བོགས་ཀཊ་དང་ཀྲོང་གསར་རི་བོ་ཏ་ལ་ལུ་ལམ་བསུབ་བསུབ་ས་སྡོད་དོ་ཡོདཔ་ལས་ཏེ་གཞུང་གིས་ས་གོ་དེ་གཉིསཔོ་ནང་ལུ་ཏེ་ཡུན་བརྟན་གྱི་ཐབས་ལམ་སྟོན་དགོ་པའི་ཞུ་བ་འབདཝ་ཨིན་པས། ད་རུང་མི་ཚུ་གིས་སླབ་མིའི་ནང་ཏེ་ལོ་20ལྷགཔ་ཅིག་ས་གོ་དེ་ཚུ་ནང་ལུ་འཁོར་ལམ་བསུབ་མི་དེ་གིས་གོང་འཕེལ་གྱི་ལཱ་འབད་ནི་ལུ་ཐོ་ཕོགཔ་མས་ཟེར་བཤད་ཅི། ཏེ་དེ་ནང་ལས་ཐོ་སྦོམ་ཤོས་དེ་ར་གཞལམ་སྒང་རྫོང་ཁག་ནང་ཕོག་སྟེ་ཡོདཔ་ཨིན་མས། ལོ་ཨ་རྟག་ར་གནམ་བྱཱར་ཆརཔ་གི་དུས་ཚོད་འགོ་བཙུགསཔ་ཅིག་གཞལམ་སྒང་དང་དགེ་ལེགས་ཕུག་གི་གཞུང་ལམ་བར་ན་ས་གནས་བོགས་ཀཊ་ཟེར་ས་ལུ་ས་རུད་དང་ཆུ་རུད་ཀྱིས་ལམ་སྦོམ་སྦེ་ར་བསུབ་དོ་ཡོདཔ་ཨིན་པས། དེ་བཟུམ་གྱི་སྟབས་མ་བདེཝ་དེ་འཕྲལ་འཕྲལ་ར་ཐོན་དོ་ཡོདཔ་ལས་དེ་གིས་གཞལམ་སྒང་དང་དགེ་ལེགས་ཕུག་གི་བར་ན་རྒྱུན་འགྲུལ་འཐབ་མི་ཚུགས་དོ་ཡོདཔ་མ་ཚད་མི་གི་ཚེ་སྲོག་ལུ་ཉེན་ཁ་དང་དེ་བཟུམ་སྦེ་ལུང་ཕྱོགས་ནང་དཔལ་འབྱོར་ཡར་དྲག་བཏང་ནི་ལུ་ཐོ་སྦོམ་སྦེ་ར་ཕོགཔ་མས་ཟེར་ཨིན་པས། འཕྲལ་ཁམས་ཅིག་ཁར་ཡང་ས་གནས་དེ་ནང་མི་དང་སྣུམ་འཁོར་ལེ་ཤ་ཅིག་ར་ཉིམ་ལས་བཅད་དེ་ཐོར་ཏེ་ལུས་ནུག། ད་ང་བཅས་ར་གི་ཚ་སོ་ཏོ་ལས་འགོ་བཙུགས་ཏེ་ག་ཅི་གི་ཐད་ལས་འབད་རུང་ར་མར་ལས་ཏེ་དགེ་ལེགས་ཕུག་ལས་བཏོན་དགོ་པས་པ་ལགས། ང་བཅས་ཤ་མོ་རྫོང་ཁག་འདི། དེའི་ནང་ལུ་ང་བཅས་ར་གི་འཆར་གཞི་གོང་འཕེལ་གྱི་ལས་སྣ་དཔེ་སྦེ་ཞུ་བ་ཅིན་ཏེ་ད་ང་བཅས་ཀྱིས་ཅ་ལ་ག་ཅི་དང་ག་ཅི་ནང་འདྲེན་འབད་རུང་ར་ཏེ་མར་ལས་འབད་ནི་འདི་གིས་ཏེ་མར་གྱི་ལམ་འདི་ཏེ་གནམ་མེད་ས་མེད་དཀའ་ངལ་ར་འདུག་ལགས། འདི་གི་དཀའ་ངལ་དང་གདོང་ལེན་འདི་ཚུ་འདི་ག་དེ་སྦེ་འབད་ནི་ཨིན་ན་འདི་བཟློག་ཐབས་འདི་ཚུ་ཏེ་ཐབས་དང་གནས་སྐབས་འདི་ཚུ་བསྟན་ནི་གི་འདི་ཚུ་རེ་ཅིག་ཞུ་ནི་ཨིན་ལགས། ད་གཞུང་ལས་སྐུ་གཞུང་འདི་གནམ་མེད་ས་མེད་སྦོམ་ཅིག་ཡོདཔ་འོང་ཟེར་བའི་གི་ང་བཅས་སེམས་ཁར་ཨ་ནི་སྦེ་མནོ་དོ། ང་བཅས་མི་སེར་ལུ་ཏེ་ད་ཏེ་དེ་གི་དཀའ་ངལ་ཡོད་ཡོད་ས་ར་ཏེ་ཨ་ནི་སྦེ་ཡོད་ལགས་རེ་ཟེར། ང་བཅས་ནདཔ་འདི་ཚུ་ནཱ་ལས་མར་འབག་འགྱོ་རུང་སྨན་ཁང་ནང་སྨན་ཁང་ལྟེ་བ་འདི་རྒྱལ་ཕུག་སྦེ་མར་འགྱོ་མི་ནང་ལྷོད་ཞིནམ་ལས་ཏེ་ག་རི་ཕར་བཞག་མི་ཡང་མ་ཐལ། ཏེ་ནདཔ་འདི་མི་ནང་ལས་ཏེ་འབུ་ཆད་ཤི་སྦེ་ཨ་ནི་སྦེ་རོ་འདི་ཡང་ལོག་འབག་འོང་སྦེ་གདོང་ཁར་ཨ་ནི་སྦེ་ལོག་ལོག་ཅི་ཨ་ནི་འདི་གི་ཅེས་སོ་ཨ་ནི་སྦེ་ལེ་ཤ་ར་ཐོན་ཏེ་ཡོད་ལགས། ད་ལམ་འདི་ཐབས་དང་གནས་སྐབས་ཅིག་ག་ཏེ་ལས་འབྱུང་ནི་མེད་པས་ན་ཡོད་པ་ཅིན་ཏེ་རེ་བ་འདི་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ཀྲོང་གསར་དང་ཏེ་གཞལམ་སྒང་གི་བར་ན་དང་ཏེ་དགེ་ལེགས་ཕུག་དང་གཞལམ་སྒང་གི་བར་ན་གི་ལམ་ཅིག་ཏེ་ད་ཁྱད་ཆོས་ག་ཨིན་རུང་ར་ད་ཁྱད་ཆོས་འདི་སྟོན་རུང་ནི་ང་བཅས་རའི་འབྲུག་རྒྱལ་ཁབ་ཀྱི་ཁྱད་ཆོས་ཆ་ཁྱབ་ཀྱི་ལགས། རྫོང་ཁག་ག་ར་ནི་འོང་ལགས། ག་ཅི་སྨོ་ཟེར་བ་ཅིན་ད་རྒྱུན་འགྲུལ་འཐབ་ས་འདི་ང་བཅས་ནཱ་གཞལམ་སྒང་ལས་ད་ཤར་ཕྱོགས་འདི་ལས་ནཱ་ལས་འགྱོཝ་ཨིན། དེ་ལས་དབུས་ཕྱོགས་ཏེ་ང་བཅས་ར་ནུབ་ཕྱོགས་ཏེ་མར་ལྷོ་མཚམས་ཀྱི་ཁ་ཐུག་ལུ་ཏེ་ལམ་འདི་ནཱ་ལས་ཕར་བཙག་དགོ་པས་ལགས། ཨ་ནི་འབདཝ་ད་ལུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ར་གནོདཔ་ཡོད་ཟེར་ཞུ་དོ། དེ་བཟུམ་སྦེ་གཞལམ་སྒང་དང་ཀྲོང་གསར་གྱི་གཞུང་ལམ་བར་ན་འཕྲལ་འཕྲལ་ར་ལམ་བསུབ་སའི་ས་གོ་ཅིག་ས་གནས་རི་བོ་ཏ་ལ་ལུ་ཨིནམ་ད་མི་ཚུ་གིས་སླབ་མི་ནང་ལོ་དག་པ་ཅིག་གི་ཧེ་མ་དང་ཕྱདཔ་ད་ད་རེས་དུམ་གྲ་ཅིག་ས་ཆ་བརྟན་ཏོག་ཏོ་སྦེ་འགྱོ་སྟེ་ཡོད་ཟེར་ཨིན་པས། དེ་གིས་སྦེ་ཧེ་མ་དང་ཕྱདཔ་ད་ད་རེས་ལམ་བསུབ་མི་དེ་ཡང་མར་ཕབ་སོང་སྟེ་ཡོད་ཟེར་བཤད་ཅི། དེ་དང་གཅིག་ཁར་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་བཟོ་རིག་གཙོ་འཛིན་འགོ་དཔོན་བསོད་ནམས་བཀྲ་ཤིས་ཀྱིས་སླབ་མི་ནང་ད་རེས་བོགས་ཀཊ་ལུ་ལམ་ཆད་དེ་ར་སྡོད་མི་གི་དཀའ་ངལ་དེ་སེལ་ནི་གི་དོན་ལུ་བོགས་ཀཊ་ལས་ཚ་ཆུ་ཚུན་ཚོད་འཕྲང་ལམ་ཅིག་སེལ་ནི་སྦེ་ཡོད་ཟེར་ཨིན་པས། དེ་གི་དོན་ལུ་ལས་འགུལ་གྱི་ཁ་གསལ་སྙན་ཞུ་དེ་མཇུག་བསྡུ་སྟེ་ལཱ་ཚུ་ད་རེས་ཀྱི་རྩིས་ལོ་ནང་ར་འབད་ནི་སྦེ་གྲོས་འཆར་ཕུལ་ཏེ་ཡོདཔ་ཨིན་རུང་ད་ལྟོ་གནང་བ་མ་ཐོབ་པར་ཡོད་ཟེར་བཤད་ཅི། ད་རུང་བཟོ་རིག་གཙོ་འཛིན་འགོ་དཔོན་དང་འཁྲིལཝ་ད་ཕྱི་ཁ་ལས་འཕྲུལ་རིག་གི་མཁས་མཆོག་ཚུ་གིས་ཞིབ་འཇུག་འབད་མི་ནང་ད་ལྟོ་ས་རུད་ཆད་སའི་ས་གོ་ནང་ས་བརྟན་ཏོག་ཏོ་བཟོ་ནི་གི་ཐབས་ལམ་སྟོན་ནི་གི་དོན་ལུ་ཟད་འགྲོ་དངུལ་ཀྲམ་ཐེར་འབུམ་གཅིག་དེ་ཅིག་གནས་ནི་ཨིན་པས་ཟེར་བཀོད་དེ་འདུག་ཟེར་ཨིན་པས། གཞུང་གིས་ཡང་གནམ་བྱཱར་བོས་ཀཊ་ལུ་ལམ་བསུབ་མི་ཚུ་སེལ་ནི་གི་དོན་ལུ་ཟླཝ་གསུམ་གྱི་ནང་དངུལ་ཀྲམ་ས་ཡ་གཉིས་དེ་རེ་ཟད་འགྲོ་བཏང་དོ་ཡོདཔ་ཨིན་པས། བོས་ཀཊ་འདི་དགེ་ལེགས་ཕུག་ལས་གཞལམ་སྒང་ཁ་ཐུག་ཀི་ལོ་མི་ཊར་15་དེ་ཅིག་གི་ས་ཁར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། ཧེ་མའི་ཉིནམ་དག་པ་ཅིག་བུམ་ཐང་དང་བུམ་ཐང་བརྒྱུད་དེ་སྣུམ་འཁོར་བཏང་མི་ཚུ་ལུ་ས་སྣུམ་ཐོབ་མ་ཚུགས་པའི་དཀའ་ངལ་བྱུང་ཡོདཔ་ཨིན་པས། དེ་ཡང་ཆུ་སྨད་ལུ་ཡོད་པའི་འབྲུག་ཚོང་འབྲེལ་ལས་འཛིན་གྱིས་ས་སྣུམ་བླུག་ས་ས་སྣུམ་ཚུ་རྫོགས་སོཔ་མ་ཚད་དེ་ལྕམ་མཁར་ལུ་ཡོད་པའི་འབྲུག་ས་སྣུམ་བླུག་ས་ལུ་ཡང་ཏེ་ཁ་ཙ་ལས་པེ་ཊོལ་མར་ཁུ་དེ་རྫོགས་སོཔ་ཨིན་པས། ཨིན་རུང་ཏེ་ད་རིས་ཉིན་མ་ཁམས་ཅིག་ཁར་ལྕམ་མཁར་ལུ་ས་སྣུམ་འབག་མི་སྣུམ་འཁོར་གཉིས་ལྷོད་ནུག། ཏེ་ས་སྣུམ་རྫོགས་མི་དེ་དགེ་ལེགས་ཕུག་དང་བུམ་ཐང་གི་བར་ན་ས་གནས་བོས་ཀཊ་ལུ་ཏེ་ལམ་བསུབ་ཡོད་ནི་དེ་གིས་ཨིན་པས་བཤད་ཅི། དེ་དང་གཅིག་ཁར་ལུ་ཏེ་ཆུ་སྨད་ལུ་ཡོད་མི་འབྲུག་ཚོང་འབྲེལ་ལས་འཛིན་གྱིས་ནངས་པ་ཕྱི་རུ་ལས་ས་སྣུམ་ཚུ་བྱིན་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་གློག་མེ་བཀྲམ་སྟེ་ཡོད་རུང་ཏེ་མཐའ་ཟུར་གྱི་ས་གནས་ལ་ལུ་ཅིག་ནང་ལུ་གློག་མེ་མ་ལྷོད་པར་ཡོདཔ་ད་དེ་ཚུ་གི་གྲས་ལས་གཅིག་པདྨ་དགའ་ཚལ་ལུ་ཡོད་པའི་ས་གནས་གོང་རི་བ་ལེ་འདི་ཨིན་མས། ཏེ་ས་གོ་དེ་ཡང་ཉིན་བཞིན་བོ་རང་གི་མི་ཚུ་གིས་སོ་ནམ་གྱི་ལཱ་འབད་ས་ཅིག་ཨིནམ་ད་ཁོང་ཆ་ཁྱབ་ཀྱིས་ས་གོ་དེ་ཁར་ལོ་ཕྱེད་ལྷགཔ་ཅིག་གི་རིང་སྡོད་དོ་ཡོདཔ་ཨིན་པས། ཏེ་དེ་གིས་སྦེ་ད་རིས་ཁོང་སོ་ནམ་པ་ཚུ་གིས་འབྲེལ་ཡོད་ལས་སྡེ་ཚུ་ལུ་ཁོང་ལཱ་འབད་སའི་ས་གོ་དེ་ནང་ལུ་གློག་མེ་དགོ་པའི་ཞུ་བ་འབདཝ་ཨིན་མས། ཉིན་བཞིན་བོ་རང་གི་མི་ཚུ་གིས་གོང་རི་བ་ལེ་ལུ་སོ་ནམ་གྱི་ལཱ་ཚུ་ལོ་བཞི་དེ་ཅིག་གི་ཧེ་མ་ལས་འབད་ནི་འགོ་བཙུགས་ནུག། ཏེ་ས་གོ་དེ་ཁོང་རའི་གཡུས་ཚན་ནང་ལས་ཐག་རིང་ས་ཅིག་ཁར་འབདཝ་ལས་མི་ཚུ་ས་གོ་དེ་ནང་ར་སྡོད་དོ་ཡོདཔ་ཨིན་མས། མི་ཚུ་གིས་ས་གོ་དེ་ནང་སོ་ནམ་གྱི་ལཱ་ཚུ་ཡང་ཉིན་བཞིན་བོ་རང་ལུ་ཡོད་པའི་ཁོང་རའི་ས་གཞི་ཚུ་ས་གཞི་འཛིན་སྐྱོང་ལས་འགུལ་གྱི་འོག་ལུ་ལྡུམ་ར་ལུ་བསྒྱུར་བཅོས་འབད་བའི་ཤུལ་མ་འབད་ནི་འགོ་བཙུགས་ནུག། ད་རེས་གོང་རི་བ་ལེ་ལུ་གློག་མེ་བཀྲམ་སྟེ་མེདཔ་ལས་མི་ཚུ་གིས་མེ་བཏེག་ནི་དང་བཞེས་སྒོ་འབད་ནི་གི་དོན་ལས་ཐབ་ཤིང་ཚུ་ལག་ལེན་འཐབ་དོ་ཡོདཔ་ཨིན་མས། གནམ་བྱཱར་ལུ་ཚདཔ་ཚ་དོ་ཡོདཔ་ལས་གློག་མེ་མེད་ནི་དེ་གིས་ག་ཅི་འབད་ན་ར་མི་ཤེས་པས། ང་བཅས་ཀྱི་གཡུས་ཚན་འདི་ཐག་རིང་ས་འབདཝ་ལས་མེ་ལོང་རྒྱ་རྫི་ཚུ་ནཱ་ལུ་འབག་མི་ཚུགས་པས། ཏེ་གློག་མེ་མེད་པའི་སྒང་ལས་སྟབས་མ་བདེཝ་ལེ་ཤ་ཐོནམ་མས། གནམ་སྲོ་བའི་སྒང་ལས་ལཱ་ག་ཅི་ཡང་འབད་མི་ཚུགས་ཏེ་ཡོདཔ་ལས་དཀའ་ངལ་སྦོམ་འདུག། གློག་མེ་མེད་པའི་སྒང་ལས་ང་བཅས་ཀྱི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་གནག་དུང་དུང་ནང་སྲུང་དགོ་པས། ཏེ་གློག་མེ་ཡོད་པ་ཅིན་ག་ཅི་གི་ཐད་ལས་འབད་རུང་སྟབས་བདེ་ནི་མས། ནོར་བུ་སྒང་རྒཔོ་དང་འཁྲིལཝ་ད་གློག་མེ་བཀྲམ་ནི་གི་དོན་ལས་ཉུང་ཤོས་ར་ཁྱིམ་10་དགོ་ནི་ཨིནམ་ལས་ད་རེས་ས་གོ་དེ་ནང་གནས་སྐབས་ཀྱི་སྦ་སྒོ་ལྔ་ལས་བརྒལ་མིན་འདུག་ཟེར་བཤད་ཅི། ཁྱིམ་ཨ་ཙི་ཅིག་ལེགས་ཤོམ་ཅིག་བཅོ་ཁ་རྐྱབ། དེ་ནང་ལུ་གུང་པ་10་དེ་ཅིག་ཡོད་པ་ཅིན་ང་བཅས་རའི་ཏེ་བི་ཛི་ལི་ཐོབ་ནི་གི་དེ་ཡང་དེ་ལས་འོས་འབབ་འདུག་ཟེར་དེ་སྦེ་ཏེ་མི་སེར་འདི་ཚུ་ལུ་གོ་བ་སྤྲོད་དེ་ར་ཡོད་པས་ལགས། ཨ་ནི་ག་དེམ་ཅིག་སྦེ་ཏེ་ཨ་ནི་འདི་ཁྱིམ་འདི་ཚུ་རྐྱབ་འབད་བ་ཅིན་ང་བཅས་ར་ད་བྷུ་ཊཱན་པ་ཝར་ཀོར་པོ་རེ་ཤཱན་ཅིག་ཁར་ལོ་རྒྱུས་འདི་ཚུ་སླབ་སྦེ་དེ་ནང་ལུ་ད་མགྱོགས་སུ་སྦེ་ར་ད་མི་སེར་གྱི་ཏེ་དཀའ་ངལ་འདི་ཚུ་སེལ་ཏེ་འབད་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ད་རེས་གུང་རི་བ་ལེ་ལུ་ཁྱིམ་གུང་པ་25་གི་ས་གཞི་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཀོ་ཧྥུ་ཀུ་ཨིན་ཊར་ནེ་ཤ་ནཱལ་ཟེར་མི་ལས་སྡེ་གིས་བཟོ་མི་དར་ཚི་ཚུ་ཚོང་འབྲེལ་ལེགས་ཤོམ་འགྱོ་དོ་ཡོདཔ་མ་ཚད་ནང་འཁོད་ལས་མཁོ་འདོད་བཀལ་མི་ཚུ་ཡང་གྲུབ་མ་ཚུགས་པར་འདུག། ཏེ་ལས་སྡེ་འདི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཐོ་བཀོད་འབད་དེ་ཡོད་པའི་ལས་སྡེ་ཅིག་ཨིན་མས། ཀོ་ཧྥུ་ཀུ་ལས་སྡེ་གིས་ཐོན་སྐྱེད་ཚུ་བཟོ་ནི་འདི་སྤྱི་ལོ་2015་ལས་འགོ་བཙུགས་ཡོདཔ་ད་དེ་ཁར་ཁོང་གིས་གའུ་ཌ་ཅིསི་དང་ཞོ་དེ་ལས་མར་ཚུ་བཏོན་ཏེ་བཙོང་ཡོདཔ་ཨིན་མས། དེ་ལས་སྤྱི་ལོ་2019་ལས་ལས་སྡེ་དེ་གིས་དར་ཚི་ཅིསི་བཟོ་ནི་འགོ་བཙུགས་ཏེ་ལོ་གཅིག་ནང་དར་ཚི་ཅིསི་མེ་ཊིག་ཊོན་30་དེ་ཅིག་བཏོན་ནུག། ད་རེས་ལས་སྡེ་དེ་གིས་ལོ་རེ་ནང་ལུ་དར་ཚི་ཅིསི་མེ་ཊིག་ཊོན་200་ལྷགཔ་རེ་བཏོནམ་ཨིན་མས། ཏེ་ལས་སྡེ་དེ་གིས་རྫོང་ཁག་བཞི་ནང་གི་སྒོ་ནོར་གསོ་སྐྱོང་ཁང་16་ལས་ཨོམ་ཚུ་བསྡུ་དོ་ཡོདཔ་ད་འཕྲུལ་ཁང་དེ་ནང་ཉིནམ་རེ་ལུ་ཨོམ་ལི་ཊར་4000་དེ་རེ་དགོཔ་སྦེ་ཡོད་རུང་ད་རེས་ཨོམ་ལི་ཊར་3000་དེ་རེ་ལས་བརྒལ་མི་ཐོབ་དོ་ཡོདཔ་ཨིན་མས། ཨོམ་འདི་ང་བཅས་ཀྱིས་ད་3000་འདི་འབད་དེ་ར་འབད་རུང་ད་ང་བཅས་ཀྱིས་སྐབས་སྐབས་སི་ཛི་ནཱལ་སྦེ་ཅེནཇ་འགྱོ་ནི་འདུག་པ་ལགས་ཨོམ། ད་ཝིན་ཊར་ནང་འབད་བ་ཅིན་ཁོང་གི་པྲོ་ཌག་ཤཱན་ཨ་ཙི་ཌའུན་འགྱོ་ནི་འདུག་ལགས། ཨོམ་གྱི་པྲོ་ཌག་ཤཱན་ཌའུན་འགྱོ་འབདཝ་ད་ལུ་ང་བཅས་ནཱ་ལུ་ཨོམ་མ་ཧེ་ཏེ་ད་ང་བཅས་ཀྱི་སར་ཊེན་ལེ་ཝེལ་ང་བཅས་པྲོ་ཌག་ཤཱན་འདི་ཅིསི་གི་པྲོ་ཌག་ཤཱན་འདི་དམ་ཅིག་ལེ་ཝེལ་འཐོན་དགོཔ་སྦེ་འབདཝ་ད་ལུ་ཨ་ནི་ནང་ལུ་ཨ་ཙི་རེ་ད་ང་བཅས་ཀྱིས་ཁོང་འདི་ཚུ་ལུ་ད་ཊའིམ་ནང་ལུ་ཕུལ་མི་ཚུགས་པས་ལགས། པྲོ་ཌག་ཕར་སབ་ལའི་འབད་མི་ཚུགས་པས་ཞུ་ནི། ཁོ་གིས་སླབ་མི་ནང་མི་སེར་ལ་ལུ་ཅིག་གིས་ཨོམ་འདི་ཁོང་ལུ་བཙོང་མི་བཏུབ་པས་ཟེར་ཨིནམ་ད་དེ་ཡང་ས་གནས་ཀྱི་ཨོམ་ཉོ་མི་ཚུ་ལུ་བཙོང་པ་ཅིན་གོང་ཐེབས་ཐོབ་ནི་དེ་གིས་ཨིན་མས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་འཕྲུལ་ཁང་དེ་གིས་ཐོན་སྐྱེད་མཁོ་འདོད་བཀལ་མི་སྒྲུབ་མ་ཚུགས་མི་དེ་ཡང་ཨོམ་ལངམ་སྦེ་མ་ཐོབ་མི་དང་འཕྲལ་འཕྲལ་ར་འཕྲུལ་ཆས་ཀྱི་སྟབས་མ་བདེཝ་ཐོན་ནི་དེ་གིས་ཨིན་ཟེར་བཤད་ཅི། དུས་ཅི་འདི་ད་ང་བཅས་གནམ་མེད་ས་མེད་དཀའ་ངལ་མ་ཐོན་ཨིན། ན་ཧིང་འདི་ད་འཕྲུལ་ཆས་ཀྱི་སྟབས་མ་བདེཝ་གནམ་མེད་ས་མེད་ཐོན་ལགས། ཏེ་དུས་ཅི་འདི་ང་བཅས་ཀྱི་beginning of the year ནང་ལས་ར་ཏེ་ང་བཅས་ཀྱིས་ ནི་པི་ལཱན་འདི་ཚུ་འབད་འབད་ལགས། ཨེ་ནུ་ཝལ་མེན་ཊེ་ནེནསི་འདི་ཚུ་པི་ལཱན་འབད། དེ་ལས་ཏེ་ཌེ་ལི་མོ་ནི་ཊ་རིང་ང་བཅས་ཀྱིས་ལྟ་འཕྲུལ་ཆས་ལྟ་འབདཝ་ད་ལུ་ཏེ་གནམ་མེད་ས་མེད་དཀའ་ངལ་མ་བྱིན་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཏེ་མ་པ་འཕྲུལ་ཆས་འདི་ཚུ་ཏེ་ག་ར་ད་ཨོལཌ་ཐལ་ཏེ་ཡོད་ཟེར་ཞུ་ནི་ལགས། ཨོམ་ལངམ་སྦེ་ཐོབ་མ་ཚུགས་མི་གི་དཀའ་ངལ་སེལ་ནི་གི་ཐད་ལུ་ལས་སྡེའི་ཁ་ཐུག་ལས་ཐབས་ལམ་ཚུ་བལྟ་དོ་ཡོད་རུང་འཕྲུལ་ཆས་ཚུ་འབད་བ་ཅིན་གོང་མཐོ་སུ་ཅིག་འོང་ནི་ཨིནམ་ལས་གོ་རིམ་སྦེ་སོང་ཟེར་ཨིན་མས། ད་རེས་ལས་སྡེ་དེ་གིས་བཟོ་མི་དར་སི་ཅིས་ཚུ་མགར་ས་དང་གཞལམ་སྒང་མ་གཏོགས་རྫོང་ཁག་གཞན་མི་ཧ་ལམ་ག་རའི་ནང་ཁྱབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ན་གཞོན་ཚུ་གི་ནང་འཁོད་ཁས་བླངས་དང་ཏེ་འགོ་ཁྲིད་པའི་ལས་རིམ་ཚུ་ཡར་དྲག་གཏང་ནི་གི་དོན་ལས་འཕྲལ་ཁམས་ཅིག་ཁར་ཐིམ་ཕུག་ལུ་ཉིནམ་གསུམ་གྱི་རིང་འགོ་ཁྲིད་པའི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་སྦྱོང་བརྡར་འདི་ནང་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་སློབ་གྲྭ་བཞི་གི་ནང་ལས་ན་གཞོན་ཁས་བླངས་ཚོགས་ཕྲན་གྱི་འཐུས་མི་40གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ན་གཞོན་ཁས་བླངས་ཚོགས་ཕྲན་འདི་ན་གཞོན་གོང་འཕེལ་མ་དངུལ་བརྒྱུད་དེ་ཏེ་མི་སྡེ་ནང་ལས་ཕར་ཞབས་ཏོག་ཞུ་མི་གི་ན་གཞོན་སྡེ་ཚན་ཅིག་ཨིན་མས། གྲལ་ཁར་གཏོགས་མི་ཚུ་ལུ་གྲོས་ཐག་བཅད་ནི་དང་མནོ་བསམ་བཏང་ཐངས་དེ་ལས་སེམས་ཤུགས་བསྐྱེད་ཐངས་བཟུམ་གྱི་རིག་རྩལ་མ་འདྲཝ་ཚུ་སྟོན་བྱིན་ནུག། ཏེ་སྦྱོང་བརྡར་འདི་ཡང་སློབ་ཕྲུག་ཚུ་གནམ་བྱཱར་གྱི་ངལ་གསོའི་སྐབས་དོན་དག་ཡོད་པའི་ལས་རིམ་ཚུ་ནང་གྲལ་ཁར་གཏོགས་སྦེ་བཞག་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། འགོ་འདྲེན་འཐབ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ཧེ་མ་ལོ་དག་པ་ཅིག་གི་ཧེ་མ་ང་བཅས་རྫོང་ཁག་གཞན་ཁ་ལས་ཕར་Ethical Leadership and Mine Training Program ཟེར་མི་འདི་འགོ་འདྲེན་འཐབ་འབདཝ་ད་ལུ་ན་གཞོན་འདི་ཚུ་གི་ལྕོགས་གྲུབ་དང་དེ་ལས་ཁོང་གི་ཉམས་མྱོང་དེ་ལས་ཨ་ནི་འདི་ཚུ་ལུ་གནམ་མེད་ས་མེད་ཁྱད་པར་བཟོ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལས་རིམ་འདི་ང་བཅས་སློབ་ཕྲུག་ཚུ་གི་དོན་ལུ་ཏེ་སྦྱོང་བརྡར་བཟུམ་ཅིག་ཨིན་པས་ལགས། ཏེ་སྦྱོང་བརྡར་འདི་གི་ཐོག་ལས་ཏེ་ང་ར་ལུ་ཧེ་མ་ཡོད་ཟེར་མ་ཤེས་མི་གི་ཡོན་ཏན་དང་ལྕོགས་གྲུབ་ཚུ་ཡང་ཕྱི་ཁར་ཐོན་ཚུགསཔ་ཅིག། དེ་གིས་མ་ཚད་པར་ཏེ་སློབ་གྲྭ་སོ་སོ་ཚུ་ནང་ལས་སློབ་ཕྲུག་ཚུ་ག་ར་གཅིག་ཁར་འཛོམས་འབདཝ་ད་ལུ་ཏེ་ཆ་རོགས་ཡང་གསརཔ་ཆེ། ཏེ་ཁོང་ལུ་ཡོད་མི་ཡོན་ཏན་ཚུ་ཡང་ང་གིས་ཤེས་ཚུགས་འབདཝ་ད་ལུ་ཏེ་འདི་ང་བཅས་ན་གཞོན་ཚུ་གི་དོན་ལས་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཉམས་མྱོང་ཧ་ལམ་ཐོབ་ཅི་ཟེར་ཞུ་དོ་ལགས། ང་བཅས་ཨེག་ཊི་བི་ཊིསི་ཧ་ལམ་འབད་དེ་ཨ་ནི་གི་ཉམས་མྱོང་འདི་ང་བཅས་ལུ་རྐྱངམ་ཅིག་མ་བཞག་པར་ང་བཅས་ར་གི་ཡུཐ་ཧ་ལམ་མེན་སྨོ་ལགས། ཨ་ནི་འདི་ཚུ་ལུ་བྱིན་པ་ཅིན་ང་བཅས་ཀྱི་རྒྱལ་ཁབ་འདི་ང་བཅས་ར་གིས་སྦེ་ར་ལེགས་ཤོམ་སྦེ་བདག་འཛིན་འབད་ཚུགས་ནི་མས་ཟེར་ཞུ་དོ་ལགས། སྦྱོང་བརྡར་འདི་ནང་ལས་སྦེ་རང་རིག་པ་ཅན་དང་ལྕོགས་གྲུབ་ཅན་དེ་ལས་གི་ཐ་ཡང་ཁྲིད་དེ་ལས་རོགས་ལུ་ཕན་སེམས་ཡང་བསྐྱེད་ཚུགས་པས་ཟེར་ཞུ་ནི་སྦེ་ཨིན། ཏེ་ན་གཞོན་ཁས་བླངས་ཚོགས་ཕྲན་འདི་ཡང་འཐུས་མི་30དེ་ཅིག་སྦེ་སྤྱི་ལོ་2003ལུ་གཞི་བཙུགས་འབད་ཡོདཔ་ད་ད་རེས་འཐུས་མི་5000ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ལས་རྒྱལ་ཁབ་ནང་ན་གཞོན་སྡེ་ཚན་སྦོམ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་དང་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འཛམ་གླིང་ནང་བཟོ་སྐྲུན་དང་བཟོ་བཀོད་ཚུ་བརྩིས་ཏེ་བཟོ་གྲྭ་ལས་སྡེ་མ་འདྲཝ་ཚུ་གི་དོན་ལུ་ཌི་ཇི་ཊལ་ཕེ་བི་རི་ཀེ་ཤཱན་ཟེར་མི་འཕྲུལ་རིག་དང་རིག་རྩལ་འདི་ཁག་ཆེཝ་སྦེ་ར་ཐོན་དོ་ཡོདཔ་ཨིན་པས། དེ་གིས་སྦེ་སློབ་ཕྲུག་ཚུ་ལུ་འཕྲུལ་རིག་འདི་དང་འབྲེལ་བའི་གཞི་རྟེན་དང་རིག་རྩལ་ཏེ་དེ་ལས་ཤེས་ཡོན་ཚུ་བྱིན་ནི་གི་དོན་ལས་བསམ་གྲུབ་ལྗོངས་མཁར་ལུ་ཡོད་པའི་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་སློབ་ཕྲུག་15ལུ་སྦྱོང་བརྡར་ཅིག་བྱིན་ནུག། ཏེ་ཉིནམ་ལྔ་གི་སྦྱོང་བརྡར་འདི་ཁ་ཙ་མཇུག་བསྡུ་ཡོདཔ་ཨིན་མས། སྦྱོང་བརྡར་དེ་ནང་སློབ་ཕྲུག་ཚུ་ལུ་འཕྲུལ་རིག་བརྒྱུད་དེ་བཟོ་བཀོད་མ་འདྲཝ་ཚུ་བཟོ་ནི་གི་དོན་ལས་Autodesk Fusion360དང་Corel Draw ཟེར་མི་གློག་རིག་མཉེན་ཆས་ལག་ལེན་འཐབ་ཐངས་ཚུ་སྟོན་བྱིན་ནུག། དོ་རུང་ཁོང་སློབ་ཕྲུག་ཚུ་གིས་འཕྲུལ་རིག་འདི་དང་འབྲེལ་བའི་གཞན་མི་འཕྲུལ་ཆས་ལག་ལེན་འཐབ་ཐངས་ཚུ་ཡང་ལྷབ་ནུག། ཁོང་ལུ་ད་ལྟོ་ང་བཅས་ཇསཊ་ཨིན་ཊྲོ་ཌིའུསི་བཟུམ་ཅིག་སྦེ་སྦྱོངམ་མས། ད་ཅི་ང་བཅས་ལ་ལུ་གིས་ཁོང་3D པིརིན་ཊིང་དང་ཨ་ནི་ཚུ་གི་ཨ་ནི་བཟུམ་ཌི་ཇི་ཊལ་ཕེ་བི་རི་ཀེ་ཤཱན་གྱི་ཁོང་ལཱ་ཧེ་མ་མཐོང་ཡང་མ་མཐོང་ཡོདཔ་ལགས། ཨ་ནི་འབདཝ་ད་ལུ་ཁོང་འདི་ད་ཨ་ནི་ད་ལྟོ་ཌོ་ཡིང་སི་ཊེཇ་ནང་འབད་ནི་འདི་ལགས། ཤུལ་ལས་ཁོང་ཊེཀ་ནོ་ལོ་ཇི་ནང་འགྱོ་ནི་གི་ཨ་ནི་ཚུ་ཕན་ཐོགས་འོང་ཟེར་ཨ་ནི་ལགས་སོ། ཏེ་གཅིག་ལས་འབད་བ་ཅིན་ད་ཁོང་ཨ་དར་ཝའིསི་ཝེ་ཀེ་ཤཱན་གྱི་ཊའིམ་ནང་ཨིན་མས་ལགས། ཨ་ནི་འབད་ནི་འདི་གིས་ཁོང་ལུ་ད་ཁོང་གི་ཊའིམ་ཡང་ཝེསཊ་མི་འགྱོ་ནི། ད་ཨ་ནི་འབདཝ་ད་ལུ་ཚུ་དེ་ལས་ཁོང་གིས་ཨ་ནི་ད་ཌོ་ཡིང་འདི་ཚུ་གི་ལགས། ཚུ་ཌོ་ཡིང་འདི་ཚུ་ཏེ་ཨ་ནི་མེ་ཤིན་འདི་ཚུ་ཡུསི་འབད་ནི་གི་བེ་སིཀསི་འདི་ཚུ་ཧ་གོ་སྦེ་ཨ་ནི་ཚུ་ཕན་ཐོགས་ཕན་ཐོགས། སློབ་ཕྲུག་ཚུ་གིས་སླབ་མིའི་ནང་སྦྱོང་བརྡར་འདི་ལས་བརྟེན་ཁོང་རའི་བློ་རིག་དང་རིག་རྩལ་ཚུ་ཡར་དྲག་གཏང་ནི་ནང་ཕན་སྦོམ་སྦེ་ར་ཐོགས་ཅི་ཟེར་ཨིན་མས། ཏེ་སྦྱོང་བརྡར་འདི་ནང་སློབ་ཕྲུག་ཚུ་གིས་ཐོན་སྐྱེད་མ་འདྲཝ་ལེ་ཤ་ཅིག་ར་བཟོ་ནུག། མངམ་སྦེ་ཧ་གོ་ཚུགས་པས་ལགས། ལགཔ་གིས་སྦེ་འབད་རུང་མི་ཚུ་འབད་རུང་ད་ང་བཅས་ར་ཅེ་རི་ཡ་འགྱོ་མི་བྱིན་ནི་མས་ལགས། མངམ་སྦེ་འབད་ནི་མས་ལགས། ང་བཅས་མ་འོངས་པ་ནང་ལུ་རང་གཡོག་རེ་མ་ཐོབ་བཟུམ་ཅིག་འབད་བ་ཅིན་ཨ་ནི་བཟུམ་རེ་ང་གཟིགས་ཨ་ནི་ཧོམ་ཝརཀ་ཚུ་ཞུ་ནི། ཧེ་མ་ང་ཨ་ནི་ཕེབ་ལེབ་ཟེར་མི་འདི་གོ་གོ་ཙམ་ཅིག་ཨིན་ལགས། ཨ་ནི་ཨོ་མ་སྦེ་ཨ་ནི་མཐོང་མ་མྱོང་། ཏེ་ནཱ་ཧེ་ཏེ་ནཱ་གི་འཕྲུལ་ཆས་འདི་ཚུ་ལག་ལེན་འཐབ་ཐངས། ཏེ་འཕྲུལ་ཆས་རེ་རེ་གི་ཁོ་རང་གི་རེ་རེ་གི་ཁྱད་ཆོས་རེ་རེ་འདུག་པ་ལགས། ཏེ་ཨ་ནི་ཚུ་ག་ར་ཤེས། ཨ་ནི་མི་ཚུ་དང་ཁ་ཆེ་ཏོག་ཡོན་ཏན་ཚུ་ག་ར་ཤེས་ཚུགས་ཅི། ད་ཨ་ནི་བཟུམ་གྱི་ཉམས་མྱོང་ཆུང་ཀུ་ཅིག་འབད་བ་ཅིན་ཤུལ་ལས་ཨ་ནི་བཟུམ་གྱི་སྦྱོང་བརྡར་ར་འགྱོ་དགོ་པ་ཅིན་ཨ་ཙི་འཇམ་ནི་མས་པ་ལགས། ཏེ་མ་འོངས་པ་ནང་ལུ་རང་ཤེས་ཡོན་ཅིག་མ་ཐོབ་སྟེ་འབད་རུང་རང་གི་ཨ་ནི་སྒེར་གྱི་ཨ་ནི་ཚོང་ལཱ་ཅིག་འགོ་བཙུགས་ཚུགས་ནི་མས་པ་ལགས། ཌི་ཇི་ཊལ་ཕེ་བི་རི་ཀེ་ཤཱན་འདི་ཨ་ནི་དཔེ་ཆ་ཨ་ནི་IT གི་ཀོ་ཌིང་དེ་ལས་ ཨ་ནཱ་ལུ་ཅ་ལ་མ་འདྲཝ་མ་འདྲཝ་བཟོ་ནི་དེ་ལས་3D་printing ཡུས་འབད་ནི་ལེ་ཛར་ཀ་ཊིང་མེ་ཤིན་ཡུས་འབད་ནི་ཀོ་ཌིང་འབད་ནི་ཚུ་གི་སྐོར་ལས་ཤེས་ཅི་ལགས། ང་བཅས་པྲེཀ་ཊི་ཀལ་འབདཝ་ད་ལུ་ཡང་ང་བཅས་ཨ་ནི་སི་ཀིལསི་ཌི་ཝེ་ལོབ་འགྱོཝ་མས་ཏེ་ལགས། ཏེ་ག་ཅི་ར་འབད་རུང་ར་ཨ་ནི་ག་ར་ཤེས་དེ་ལས་ནམ་ནེགསི་ཊའིམ་འབད་རུང་ཡང་ཅིག་ར་བཞག་ཚུགས་པས། པྲེཀ་ཊི་ཀལ་འབད་བ་ཅིན་ཏེ་ཐི་ཨོ་རི་ཊི་ཀལ་དཔེ་དེབ་ནང་ལྷག་པ་ཅིན་ཐི་ཨོ་རི་ཊི་ཀལ་ཅིག་ར་ཤེས། ཨ་ནི་ད་གང་ཐོན་མི་དེ་ད་པྲེཀ་ཊི་ཀལ་འབདཝ་ད་ལུ་ཏེ་ཨ་ནི་ཨེ་ཝི་རི་ཊའིམ་ཅིག་ར་བཞག་ཚུགས་པས་ལགས། ཕན་ཐོགས་འོང་ནི་བཟུམ་ཅིག་འདུག་ལགས། ཕེབ་ལེབ་འདི་ད་ཊེན་ཌིང་འགྱོ་མི་མས་ལགས། ལའིཀ་ཕིའུ་ཅར་ནང་ལག་ལེན་འཐབ་དགོ་ནི་གི་ལའིཀ་ད་ལྟོ་ཨེགསི་པི་རི་ཡེནསི་ཐོབ་པ་ཅིན་ཕན་ཐོགས་ནི་བཟུམ་འདུག། ཇོབ་ཀྱི་ཐད་ཁར་ལས་འབད་རུང་ཕེབ་ལེབ་ནང་ལས་ཕར་ལའིཀ་ཊེ་རེ་ནར་ཊེཀ་ནི་ཤན་སྦེ་ལཱ་འབད་རུང་ཨ་ཙི་ཡུསི་ཊུ་འགྱོ་ནི་གི་ཕན་ཐོགས་ནི་བཟུམ་འདུག། ཏེ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དང་འཁྲིལཝ་ད་དེ་བཟུམ་མའི་སྦྱོང་བརྡར་ལས་བརྟེན་སློབ་ཕྲུག་ཚུ་ལུ་ཚན་རིག་གི་ཆོས་ཚན་ཚུ་ལྷབ་ནི་ནང་སེམས་ཤུགས་བྱིན་ཚུགས་པའི་རེ་བ་ཡོད་ཟེར་བཤད་ཅི། ད་རུང་མཐོ་རིམ་སློབ་གྲྭ་དེ་གིས་ད་རེས་སྦྱོང་བརྡར་དེ་ནང་གྲལ་ཁར་གཏོགས་མི་སློབ་ཕྲུག་ཚུ་ལུ་གནམ་དགུན་གྱི་ངལ་གསོའི་སྐབས་ད་རུང་འཕྲུལ་རིག་འདི་དང་འབྲེལ་བའི་སྦྱོང་བརྡར་ཁ་སྐོང་ཚུ་བྱིན་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གིས་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། དུས་ཅི་གི་འབྲུག་ཀྲི་ཀེཊ་ཚོགས་སྡེ་སུ་པར་50་ཀབ་ཀྱི་ཀྲི་ཀེཊ་འགྲན་བསྡུར་གྱི་ནང་ལས་SKD་ཨོལ་སི་ཊརསི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་ད་རེས་ཐིམ་ཕུག་བདེ་ཆེན་ཆོས་གླིང་ལུ་ཏེ་SKD་ཨོལ་སི་ཊརསི་དང་ཊར་ཀིན་སི་ཊི་གི་བར་ན་ལུ་མཐའ་དཔྱད་འགྲན་བསྡུར་འབད་བའི་སྐབས་SKD་ཨོལ་སི་ཊརསི་གིས་རན་38ཀྱི་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་རྒྱལ་ཁ་ཐོབ་མི་སྡེ་ཚན་ལུ་རྒྱལ་རྟགས་དང་གཅིག་ཁར་དངུལ་རྐྱང་གི་གསོལ་རས་དངུལ་ཀྲམ་300,000དང་ཨང་གཉིས་པ་ལུ་རྒྱལ་རྟགས་དང་གཅིག་ཁར་དངུལ་ཀྲམ་120,000གསོལ་རས་སྦེ་བྱིན་ནུག། ཏེ་སུ་པར་50་ཀབ་འདི་རྒྱལ་ཁབ་ནང་ཀྲི་ཀེཊ་འགྲན་བསྡུར་ཚུ་གི་གྲས་ལས་སྦོམ་ཤོས་ཅིག་ཨིནམ་ད་འགྲན་བསྡུར་དེ་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་དོ་ཡོདཔ་སྦེ་བཤད་ཅི། ཏེ་དུས་ཅི་གི་ཉིནམ་གཅིག་གི་འགྲན་བསྡུར་ལས་རིམ་ནང་ལུ་སྡེ་ཚན་དགུ་གིས་གྲལ་ཁར་གཏོགས་ནུག། ཏེ་SKD་ཨོལ་སི་ཊརསི་སྡེ་ཚན་གྱི་འགོ་ཁྲིདཔ་གིས་སླབ་མི་ནང་ཏེ་ད་རེས་ཀྱི་འགྲན་བསྡུར་ནང་ལས་རྒྱལ་ཁ་ཐོབ་སྟེ་སེམས་དགའ་ཡི་ཟེར་མ་ཚད་ཏེ་འགྲན་བསྡུར་འདི་གི་དོན་ལུ་སྦྱོང་བརྡར་ཚུ་ཡང་མ་བཏུབ་བཏུབ་སྦེ་ར་འབད་ཡི་ཟེར་བཤད་ཅི། ད་རེས་རྒྱལ་བའི་གནམ་མེད་ས་མེད་སེམས་དགའ་ཡི་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ད་ཨ་ནི་ཊོ་ཕི་འདི་ལའིཀ་ང་བཅས་ཀྱི་ཀ་ལབ་ནང་མ་ལྷོད་པར་2་ཡརསི་དེ་ཅིག་ཡར་སོང་ཞུ་ནི་ལགས། ང་བཅས་རྒྱལ་མ་ཚུགས་པར། ཏེ་ད་རེས་ལོག་རྒྱལ་ཚུགསཔ་སྦེ་གནམ་མེད་ས་མེད་སེམས་དགའ་སྟེ་ཡོད་ཞུ་ནི་ལགས། ད་རེས་ཕའི་ནལསི་གི་དོན་ལུ་ང་བཅས་ལའིཀ་we have been preparing for long. ང་བཅས་ཝིཀ་ཌེསི་ནང་ཊེ་ནིང་འབད་ནི་ཞུ་ནི་ལགས། ཏེ་ལའིཀ་ཡ་མལ་ཊི་པར་ཀིང་གི་ནང་ལུ་ང་བཅས་ཀྱི་ཨིན་ཌོར་ཡོད་པ་ལགས་ཀྲི་ཀེཊ་གི། ཏེ་ཡར་འགྱོ་ཊེ་ནིང་འདི་ཚུ་འབད་བེ་ཊིང་རེ་འབད་བོ་ལིང་རེ་འབད། BOB་བྷུ་ཊཱན་པི་རི་མིར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རེས་ཕུན་ཚོགས་གླིང་ལུ་ཕུན་ཚོགས་གླིང་ཧི་རོསི་FCདང་ཐིམ་ཕུག་སི་ཊིFCགི་བར་ན་ལུ་རྩེད་འགྲན་འབད་ཡི། དེ་ཁར་ཐིམ་ཕུག་སི་ཊིFCགིས་གོལ་གསུམ་བཙུགས་ཏེ་ཡོད་རུང་ཕུན་ཚོགས་གླིང་ཧི་རོསིFCགིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་མས། ཏེ་གནངས་ཚེ་དར་དཀར་དཔལ་གླིང་ལུ་དར་དཀར་ཡུ་ནའི་ཊེཌ་དང་རྩི་རང་FCགི་བར་ན་ལུ་རྩེད་འགྲན་འབད་ནིའི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞལམ་སྒང་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་ཏེ་གསར་སྤང་བོས་ཀཊ་དང་ཀྲོང་གསར་རི་བོ་ཏ་ལ་ལུ་ལམ་བསུབ་བསུབ་ས་སྡོད་དོ་ཡོདཔ་ལས་ཐབས་ལམ་སྟོན་དགོ་པའི་ཞུ་བ་འབདཝ་ཨིན་མས། རྒྱལ་ཁབ་ནང་ཀོ་ཧྥུ་ཀུ་ཨིན་ཊར་ནེ་ཤ་ནཱལ་ཟེར་མི་ལས་སྡེ་གིས་བཟོ་མི་དར་ཚིལ་ཚུ་ཚོང་འབྲེལ་ལེགས་ཤོམ་འགྱོ་དོ་ཡོདཔ་མ་ཚད་ནང་འཁོད་ལས་ཏེ་མཁོ་འདོད་བསྐྱེད་མི་ཚུ་ཡང་གྲུབ་མ་ཚུགས་པར་འདུག། དུས་ཅི་གི་འབྲུག་ཀྲི་ཀེཊ་ཚོགས་སྡེའི་སུ་པར་50་ཀབ་ཀྱི་ཀྲི་ཀེཊ་འགྲན་བསྡུར་གྱི་ནང་ལས་ཏེ་SKD་ཨོལ་སི་ཊརསི་གིས་ཏེ་རྒྱལ་ཁ་ཐོབ་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་6པའི་ཚེས་9གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི་དང་རིག་གནས་ཡིག་རྩིས་ལྷབ་ནི་བང་རྩིས་བཙུགས་ནི་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། གཞན་གཤིན་པོའི་མོ་རྩིས་བལྟ་ནི་དང་གཤིན་པོའི་ལཱ་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉིན་མ་ཆུ་ཚོད་1དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6པའི་ཚེས་10ཏེ་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། རང་ཟླ་དྲུག་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་དུས་ཅི་འགོ་དང་པ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཐོག་ལས་སྤ་རོ་བསྟན་ཆོས་དགོན་པའི་ཨ་ནེ་ཚུ་གིས་སྦེ་མགྲོན་འབུམ་བསགས་གནང་ནི་ཨིན་མི་འདི་ཡང་གནས་ཆེན་སེང་གེ་རྫོང་གི་དོན་ལས་ཨིནམ་ལས་དད་ལྡན་ཡོངས་ཀྱིས་བཅའ་མར་གཏོགས་གནང་ཟེར་འགོ་འདྲེན་པ་ཡོངས་ཀྱི་ཁ་ཐུག་ལས་ཞུ་བ་འབདཝ་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10951དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦེ་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་སོ་ཡི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་11གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁ་གི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་འདི་གི་སྐོར་ལས་སྒྲུབ་བྱེད་འཐབ་མི་དགོ་ཟེར་ཨིནམ་ད་གནད་དོན་འདི་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555དང་1224ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ཚ་ན་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་གསེར་ཕུག་དང་དྭངས་ཆུ་རྒེད་འོག་གི་ཚ་ན་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་ཐེ་རྒེད་འོག་གི་ཚ་ན་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བརྒྱད་པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000་ལས་36000་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནངས་པ་ཏེ་ང་བཅས་ར་དབང་འདུས་དང་ཏེ་སྤུ་ན་ཁ་རྫོང་ཁག་ནང་ལས་ཕར་ཏེ་ང་བཅས་ར་ཕགཔ་གི་ནད་ཏེ་ཨེཕ་རི་ཀཱན་སུའིན་ཕི་བར་ཟེར་ཏེ་དེ་སྦེ་ཞུ་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ཚུ་ད་རིས་ནངས་པ་ང་བཅས་ར་རྒྱལ་ཁབ་ནང་ལུ་ཏེ་ཕག་ནད་འདི་ཐོན་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་ཏེ་གིས་སྦེ་ཏེ་དྲི་ལན་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལས་ཏེ་དྲུང་འཚོ་སངས་རྒྱས་རིན་ཆེན་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་དྲུང་འཚོ་ལུ་ཏེ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནངས་པ་ང་བཅས་ར་ཏེ་དབང་འདུས་དང་སྤུ་ན་ཁ་རྫོང་ཁག་ནང་ལས་ཕར་ཏེ་ང་བཅས་ར་ཏེ་ཕག་ནད་འདི་ཐོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཀྱི་གནས་སྟངས་ཅིག་ག་དེ་སྦེ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ཐད་ཀར་དུ་དྲི་བ་གི་ལན་མ་ཞུ་བའི་ཧེ་མ་དང་པ་ར་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ད་ད་རིས་སོ་ནམ་རིག་འཕེལ་གྱི་བརྙན་ཐུང་གི་ལས་རིམ་ནང་ལུ་ཏེ་ད་ག་ནི་བ་ཁག་ཆེ་བའི་གི་ཏེ་ད་ཨེཕ་རི་ཀཱན་སུའིན་ཕི་བར་ཕག་ནད་ཀྱི་སྐོར་ལས་ཏེ་ད་གོ་བ་བརྡ་སྤྲོད་ཙམ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ཏེ་གཉིས་པ་ར་ཏེ་ང་བཅས་ར་བརྙན་ཐུང་གི་རྒྱང་མཐོང་གཟིགས་བཞུགས་མི་འབྲུག་མི་འབྲུག་གི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་ངེའི་ཁ་ཐུག་ལས་ཕྱི་རུ་བདེ་ལེགས་དང་བཅསཔ་ཏེ་གཟིགས་པ་ལེགས་སོ་ཟེར་ཞུ་གེ་ལགས། ལགས་སོ། ཏེ་ད་ལྟོ་གི་གནས་སྟངས་ཞུ་དགོཔ་ཅིག་འབད་བ་ཅིན་ཏེ་ད་ལྟོ་ཏེ་ནད་གཞི་འདི་ས་ཁོངས་གཉིས་ནང་ཐོན་ཏེ་ཡོད་ཟེར་ལགས། ཏེ་ལགས། སྤུ་ན་ཁ་ལུ་འབད་བ་ཅིན་ཡར་ཀ་སྦིས་ས་ལུ། ཏེ་དབང་འདུས་ལུ་འབད་བ་ཅིན་མར་ཀ་མི་ཆུ་ལུ་ལགས། ཏེ་ཨ་ནི་ཐོན་ཏེ་ཏེ་ད་ལྟོ་འབད་བ་ཅིན་ཞག་གྲངས་ལྔ་དྲུག་དེ་ཅིག་ཡར་སོ་ཡི་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་སྒོ་ནོར་ལས་ཁུངས་དང་ཏེ་ད་འབྲེལ་བ་ཡོད་པའི་ཡིག་ཚང་ཚུ་གི་ཁ་ཐུག་ལས་སྦེ་ཏེ་ཚོད་འཛིན་འབད་དེ་ཏེ་ད་ལྟོ་ཚོད་འཛིན་འབད་དེ་ར་ཡོད། ཏེ་གཞན་ས་ཁོངས་ཚུ་ནང་ལས་མ་ཐོན་པར་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་ཨེཕ་རི་ཀཱན་སུའིན་ཕི་བར་ཟེར་འདི་ནང་ལུ་ད་ང་བཅས་ར་གི་ད་ཕག་པའི་ནད་ཨིན་མས་ལགས། ཕག་ནད་འདི་ད་ག་ཅི་ག་ཅི་བཟུམ་ཅིག་ལུ་ད་ང་བཅས་ཀྱི་ད་སྤྱིར་བཏང་འདི་ཨ་རྟག་གི་ད་ང་བཅས་ར་སྒོ་ནོར་སེམས་ཅན་འདི་ཚུ་གིས་ཐོབ་པའི་གི་ནད་ཨིན་ན། ཡང་ཅིན་འདི་སེམས་ཅན་གཅིག་ལུ་ཕགཔ་རྐྱངམ་གཅིག་ལུ་ཐོབ་པའི་གི་ནད་ཅིག་ཨིན་ན་ཟེར་བའི་གི་ཅིག་ཨིན་ན། ལགས། ད་ཨེཕ་རི་ཀཱན་སུའིན་ཕི་བར་ཟེར་ད་ང་བཅས་ར་མིང་གི་བརྗོད་དོན་འདི་བལྟ་བ་ཅིན་སུའིན་ཟེར་མི་འདི་ཕགཔ་གི་རིགས་ལུ་རྐྱངམ་གཅིག་ཨིན་ལགས། ད་ཨ་ནི་འབད་ནི་དེ་གིས་ཏེ་ནད་གཞི་འདི་ཏེ་ང་བཅས་ར་གཡུས་ཕག་དང་རི་ཕག་གཉིས་ལུ་རྐྱངམ་གཅིག་ཐོབ་ཟེར་ཞུ་ནི་ལགས། དེ་དང་འབྲེལ་བ་ཡོད་པའི་གི་ཕགཔ་གི་བཟའ་ཚང་ཟེར་རུང་ཕེ་མི་ལི་ཨོཕ་སུའིན་ཟེར་ཨ་ནི་གི་སེམས་ཅན་ཚུ་ལུ་ཐོབ་ཟེར་ལགས། ལགས། ཏེ་ནད་གཞི་འདི་ག་ཅི་སྦེ་གནམ་མེད་ས་མེད་རྩིས་ད་བཏང་དགོཔ་སྨོ་ཟེར་བ་ཅིན་གནམ་མེད་ས་མེད་ཚབས་ཆེན་གྱི་ནད་གཞི་ཅིག་ཨིན་ལགས། ལགས། ད་དཔྱེ་སྦེ་ག་དེམ་ཅིག་སྦེ་ཏེ་ཕགཔ་གསོ་ཁང་ཅིག་ནང་ལུ་ཕགཔ་10་འདུག། ཏེ་འདི་ནང་ལུ་ནད་གཞི་ཨེཕ་རི་ཀཱན་སུའིན་ཕི་བར་འདི་ཐོབ་ཆི་བ་ཅིན་ཏེ་10་ནང་ལས་10་འདི་ར་ན་ཏེ་90%་དེ་ཅིག་ཤི་རྐྱེན་འབྱུང་ཟེར་ལགས། ལགས། ད་ཨ་ནི་འབད་ནི་དེ་གིས་ཏེ་རྩིས་ད་བཏང་དགོ་མི་གི་ཏེ་གནད་དོན་འདི་འདི་ཨིན་ཟེར་ཞུ་ནི། ལགས། ད་འདི་གི་ད་ང་བཅས་ར་ནད་རྟགས་འདི་ཚུ་ལགས། ད་ཕག་ནད་འདི་གི་ནད་རྟགས་འདི་ཚུ་ག་ཅི་ག་ཅི་བཟུམ་ཅིག་ར་སྟོན་འོང་ལགས། ད་ཨ་ནི་ཧེ་མ་འབད་བ་ཅིན་གནམ་མེད་ས་མེད་ཚབས་ཆེན་གྱི་ནད་གཞི་ཅིག་འབད་ནི་དེ་གིས། ལགས། ཏེ་ད་ཕགཔ་འདི་ནད་གཞི་ཐོབ་ཅིན་ཏེ་གནམ་མེད་ས་མེད་ཚབས་ཆེན་སྦེ་ན་ཏེ་ཤི་ནི་གི་གྱངས་ཁ་ཡང་མང་སུ་ཅིག་སྦེ་ཏེ་དུས་ཡུན་ཐུང་ཀུ་ཅིག་ནང་ལུ་ཏེ་ཤི་འོང་ཟེར་ཞུ་ནི་ལགས། ལགས། ཏེ་ད་རེས་ནངས་པ་ཏེ་དེའི་འགྱུར་བ་དང་བསྟུན་ཏེ་གིས་ནད་འབུབ་ཀྱི་འགྱུར་བ་དང་བསྟུན་ཏེ་གིས་ཨ་ཙི་ཅིག་less virulent virus ཟེར། ཏེ་ནད་འབུབ་ཨ་ཙི་ཙི་ཤུགས་མར་ཕབ་མི་གི་འདུག། ཏེ་ཨིན་དེ་འབད་ཟེར་ཅི་རུང་ནད་རྟགས་འདི་ཏེ་སྤྱིར་བཏང་ལུ་ཏེ་པགས་ཀོ་ཚུ་དམརཔོ་འགྱུར་ནི་དྲེག་པ་རྐྱབ་ནི་ཏེ་ཟ་ཁམ་བཀག་ནི་ཏེ་ད་ཆབ་གསང་རེ་ཤ་ཏེ་ད་དུས་ཡུན་ཐུང་ཀུ་ཅིག་ནང་ཤི་རྐྱེན་འགྱོ་ནི་ཚུ་ཨིན་ཟེར་ཞུ་ནི་ལགས། ལགས། ད་ག་དེ་སྦེ་འབོཝ་སྨོ་ལགས། ད་འདི་ང་བཅས་ར་ད་ཨེཕ་རི་ཀན་སུའིན་ཕི་བར་འདི་ལགས། ད་ཕ་ནི་འདི་ད་གཅིག་གིས་གཅིག་ལུ་ཕབ་ནང་དོན་ནང་ལུ་ག་དེ་སྦེ་འབོཝ་སྨོ་ལགས། ལགས། ད་ཨ་ནི་འབོ་ཐངས་འདི་ཏེ་གཙོ་བོ་ར་ནད་འབུབ་ལས་བརྟེན་ཏེ་འབྱུང་མི་གི་ནད་གཞི་ཅིག་འབད་ནི་དེ་གིས་ལགས། ཏེ་གཅིག་གིས་གཅིག་ལས་ཕབ་ན་མི་ཅིག་ལས་ཏེ་མ་ན་མི་གུ་ནད་འབུབ་འདི་ཏེ་འབྲེལ་བ་གི་ཐོག་ལས་ཀོན་ཊེཀ་ཟེར་ཨ་ནི་སྦེ་འབོ་ནི་གི་ཅིག་ཡོད་ལགས། ལགས། ཏེ་ཕབ་ན་མི་ཅིག་ལས་མ་ན་མི་གུ་གཅིག་ཁར་བཞག་འབདཝ་ད་ལུ་ཏེ་གཉིས་པམ་འབདཝ་ད་ལུ་ཏེ་ཕབ་ན་སྟེ་ཡོད་མི་གི་ས་ཁོངས་ནང་ལས་ཏེ་སྣུམ་འཁོར་རྒྱུག། ཏེ་ཕབ་པའི་གི་གསོ་ཁང་གི་ཅ་ཆས་ཚུ་འབག། ཏེ་སྣུམ་འཁོར་དང་བཞེས་སྒོ་ཏེ་ཕབ་གསོ་སྐྱོང་འཐབ་ད་ལུ་ཅ་ཆས་ཚུ་ཕར་ཚུར་འབག། ཏེ་སྐྱེལ་འདྲེན་འབད་ཕབ་ནད་གཞི་ཡོད་མི་གི་གསོ་ཁང་ཅིག་ནང་ལས་མེད་མི་གི་གསོ་ཁང་ནང་ལུ་རྒྱུག་ད་ལུ་ཏེ་ནད་གཞི་ནད་འབུབ་འདི་ཨ་ནི་སྦེ་འབག་པས་ལགས། ཏེ་གཅིག་གསུམ་པམ་ནད་འབུབ་འདི་གནམ་མེད་ས་མེད་ས་ཁྲ་ཡོད་མི་གི་ནད་འབུབ་ལགས། ས་ཁྲ་ཟེར་སླབ་ད་ལུ་གཞན་མི་ནད་འབུབ་ཚུ་འདི་ཏེ་མགྱོགས་པ་ར་ཏེ་ཉིནམ་ནང་ཨ་ཙི་ཙི་སྡོད་པ་ཅིན་ཏེ་ནུས་པ་མེད་པར་ཏེ་ལགས། ནད་གཞི་ཕར་གནོདཔ་བཀལ་ཚུགས་པའི་གི་ནུས་པ་མེད་པར་འགྱུར་བས་ལགས། ཏེ་ཨིན་དེ་འབད་ཟེར་ཅི་རུང་ཨེཕ་རི་ཀན་སུའིན་ཕི་བར་གྱི་ཐོག་ཁར་ལྷོདཔ་ད་ལུ་ནད་འབུབ་འདི་ང་བཅས་ར་ཤ་ཐེག་སྒྲོམ་ནང་བཙུགས་ཏེ་བཞག་པ་ཅིན་ཧ་ལམ་ལོ་ངོ་གསུམ་དེ་ཅིག་ཏེ་ལགས། ནད་འབུབ་འདི་མ་ཤི་བར་སྡོད་ཚུགས། དེ་བཟུམ་སྦེ་ང་བཅས་ར་ཁེགས་སྒྲོམ་ནང་མེན་པར་ཏེ་སྤྱིར་བཏང་གི་དྲོད་ཚད་ནང་བཞག་སྟེ་འབད་བ་ཅིན་ཧ་ལམ་ཟླ་ངོ་གསུམ་གསུམ་བཞི་བཞི་སྦེ་སྡོད་ཚུགས་པའི་ནད་འབུབ་ཅིག་ཨིན་ལགས། ལགས། ཨ་ནི་འབད་ནི་དེ་གིས་ཏེ་ཕར་ཚུར་སྣུམ་འཁོར་རྐྱངམ་ཅིག་མེན། ཏེ་ང་བཅས་ར་མི་ཅིག་འབད་བ་ཅིན་ནཱ་གི་ཕགཔ་གསོ་སྐྱོང་ཁང་ནང་ལུ་ཕགཔ་ན་སྟེ་ཡོད། ཏེ་ནཱ་གིས་སྦེ་ཏེ་ཕར་ཕགཔ་དང་འབྲེལ་བ་འབད་དེ་ངེའི་ཕགཔ་གསོ་སྐྱོང་ཁང་ནང་འོངམ་ད་ལུ་མི་གི་ལས་བརྟེན་ཏེ་འབོ་ནི་གི་ཏེ་ཨ་ནི་བཟུམ་གོ་སྐབས་ཡོད། ལགས། ཉེན་ཁ་ཡོད་ཟེར། ལགས། ཏེ་ད་རིས་ཏེ་ང་བཅས་ར་དབང་འདུས་དང་སྤུ་ན་ཁ་རྫོང་ཁག་ནང་ལས་ཕར་ཏེ་ང་བཅས་ར་གི་ཕ་ནད་ཐོན་མི་འདི་ག་ཅི་ལས་བརྟེན་ཏེ་བྱུང་བྱུངམ་བཟུམ་ཅིག་འདུག་ལགས། ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ལེགས་ཤོམ་སྦེ་ར་ཏེ་དབྱེ་ཞིབ་འདི་ཚུ་འབད་དེ་གིས་སྦེ་ཟེར་ཟེར་འོང་ལགས། ད་ཨ་ནི་འབདཝ་ད་ལུ་ག་ཅི་ལས་བརྟེན་ཏེ་གིས་སྦེ་ཏེ་ནད་འདི་ཐོབ་དོ་བཟུམ་ཅིག་མཐོང་ལགས། དང་པ་ར་ཏེ་ང་བཅས་ཧེ་མ་གི་གནས་ཚད་ནང་འབད་བ་ཅིན་ཕ་ནད་ཨེཕ་རི་ཀན་སུའིན་ཕི་བར་འདི་མངམ་ར་མར་རྒྱ་མཚམས་དང་འདི་ལགས། ལགས། ཨ་ནཱ་ཐོན་ཏེ་ཡོད་ཟེར་ཞུ་ནི་ལགས། དེ་ག་ཏེ་གནམ་མེད་ས་མེད་ཚ་གྱང་ཅིག་ཡང་མ་ལང་ལགས། ཏེ་ག་ཅི་སྨོ་ཟེར་བ་ཅིན་ད་མར་རྒྱ་མཚམས་དང་འདི་ཚུ་རྒྱ་གར་གྱི་ས་ཁོངས་ནང་འདི་གནམ་མེད་ས་མེད་མངམ་སྦེ་དར་ཁྱབ་འགྱོ། ཨ་ནི་འབདན་ད་ཨ་ནི་རྒྱུ་མཚན་དེ་ལས་བརྟེན་ཏེ་གིས་ཏེ་ཚུལ་མིན་གྱི་ཐོག་ལས་ཤ་ཉོ་ཅ་ལ་ཚུ་ཡང་མར་བསྐྱལཝ་ད་ལུ་ཐོན་དོ་འདྲས་ཟེར་ནི་ལགས། ལགས། ཏེ་ད་ལྟོ་ནཱ་སྤུ་ན་ཁ་དང་དབང་འདུས་ནང་ལུ་ཐོན་འབདཝ་ད་ལུ་ང་བཅས་ར་ནང་འཁོད་ཀྱི་རྫོང་ཁག་ཚུ་འབད་ནི་དེ་གིས་ཏེ་གནམ་མེད་ས་མེད་ཚ་གྱང་སྦོམ་སྦེ་ཕོག་སྟེ་ཡོད་ལགས། ལགས། ཏེ་ཨ་ནི་དབྱེ་ཞིབ་ཅིག་འབད་བལྟཝ་ད་ལུ་ཏེ་ད་ལྟོ་ཏོག་ཏོ་རེ་རེ་སྦེ་འདི་ཨིན་པས་ཟེར་འདི་ང་བཅས་སླབ་ཚུགས་པར་གནམ་མེད་ས་མེད་ལཱ་ཁག་འདུག། ཏེ་ཨིན་དེ་འབད་ཟེར་ཅི་རུང་ཏེ་ཕར་ཁོང་ར་གི་ཕགཔ་གསོ་སྐྱོང་ཁང་ནང་ལུ་གསོ་སྐྱོང་འཐབ་མི་ཚུ་གི་བྱ་སྒོའི་རིམ་པ་ཚུ་དབྱེ་ཞིབ་འབད་བལྟཝ་ད་ལུ་ཏེ་མངམ་ར་ཏེ་བཞེས་སྒོ་ཕགཔ་གི་བཞེས་སྒོ་ཚུ་མངམ་ར་ཟ་ཁང་གི་ཧན་ཇུ་ཚུ་ལགས། ཏེ་ཨ་ནི་བྱིན་ནུག་ཟེར་ཞུ་ནི་ལགས། ལགས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ད་ལྟོ་གི་ད་ལྟོ་སྐབས་སུ་བབ་པ་གི་དོགས་པ་ཅིག་འདི་ཏེ་ད་ཨ་ནི་ལས་བརྟེན་ཏེ་མེན་ན་ཟེར་ལགས། ལགས། བཞེས་སྒོ་ཧན་ཇུ་བྱིན། ཏེ་བཞེས་སྒོ་ཧན་ཇུ་འདི་ཏེ་ཟ་ཁང་དང་ཨ་ནི་ཚུ་ནང་འབད་བ་ཕགཔ་ཤ་དང་ཕགཔ་ཤ་ཆུ་ཆུ་གི་ཆུ་ལགས། དྲེག་པ་ཚུ་ག་ར་ཨ་ནི་བསྡུ་ལེན་འབད་དེ་གིས་ཕགཔ་ལུ་སྤྲོད་འབདཝ་ད་ལུ་ཕགཔ་ལུ་བྱིན་འབདཝ་ད་ལུ་ཏེ་ནད་གཞི་འདི་དེ་ལས་འབོ་འབོཝ་མེན་ན་ཟེར་བའི་དོགས་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། ད་ང་བཅས་ར་གི་ད་ཨ་ནི་ཕགཔ་གི་ད་ནད་འདི་ཏེ་ང་བཅས་ར་གཞན་སེམས་ཅན་འདི་ཚུ་ལུ་ཡང་ཏེ་འབོ་འོང་ག་ཟེར་བའི་གི་ཡང་ཅིན་མི་འདི་ཚུ་ལུ་ཡང་འབོ་ནི་ཡོད་ག་ཟེར་ཏེ་ཡང་ཕགཔ་ནང་དོ་རྐྱངམ་ཅིག་འདི་དེ་སྦེ་ཨིན་ན་ཟེར་མི་ཅིག། ལགས། ད་ཨ་ནི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ལགས། གཞན་མི་སེམས་ཅན་ཚུ་ལུ་འདི་མི་འབོ་ལགས། ལགས། ཏེ་ང་བཅས་མི་ལུ་འབོ་འོང་ག་ཟེར་བ་ཅིན་མི་ལུ་ཡང་མི་འབོ་ལགས། ལགས། ཏེ་ད་གོ་བ་ད་ལུ་འདི་ག་དེ་སྦེ་འགྱོ་དོ་ཟེར་བ་ཅིན་ད་ནད་གཞི་འདི་ཕགཔ་ལུ་རྐྱངམ་ཅིག་ཐོབ་སྟེ་མེན། ཏེ་མི་ལུ་མི་ཐོབ་པས། གཞན་མི་སེམས་ཅན་ལུ་མི་ཐོབ་པས། ག་ཅི་སྦེ་ནད་ར་རྩིས་ད་བཏང་དགོ་མི་ན་ཟེར་བའི་གི་དྲི་བ་བཀོད་མི་ཡང་འདུག་པ་ལགས། ཨ་ནི་སྦེ་ཞུ་ནི་སྦེ་ལགས། ཏེ་ལགས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཅིག་ཏེ་ང་བཅས་ར་འབྲུག་པའི་གི་བཞེས་སྒོ་ནང་ལུ་ཏེ་གནམ་མེད་ས་མེད་རྩིས་ད་བཏང་སྟེ་སྤྲོ་བ་བསྐྱེད་མི་འདི་ཕགཔ་ཤ་ཨིན་ལགས། ལགས། ཏེ་དེ་གིས་སྦེ་ང་བཅས་ར་ནིའུ་ཊི་ཤི་ནཱལ་སེ་ཀིའུ་རི་ཊི་ཟེར་ཏེ་པྲོ་ཊིན་ཨ་ལུ་ཚུ་ཡར་སྦོམ་ད་ལུ་ཤ་དགོ་པས། ང་བཅས་མི་ཚུ་མི་རྒན་རྒས་ཚུ་ལུ་ཡང་ཤ་དགོ་པས། ཨ་ནི་འབདཝ་ད་ལུ་ང་བཅས་ར་རང་མགོ་རང་འདྲོངས་སྦེ་སྡོད་ནི་གི་དོན་ལུ་ཏེ་ཕགཔ་གསོ་སྐྱོང་འཐབ་སྟེ་ཕགཔ་གནམ་མེད་ས་མེད་དར་ཁྱབ་འགྱོ་བའི་སྒང་སྦེ་འདུག་པ་ལགས། ལགས། ཏེ་ནད་གཞི་འདི་གནམ་མེད་ས་མེད་ཚབས་ཆེན་ཅིག་འབད་ནི་དེ་གིས་གལ་སྲིད་ག་དེམ་ཅིག་སྦེ་བཀག་འཛིན་མ་འབད་བར་ཨ་རྟག་ཧ་ལུགས་སྦེ་ཐང་ཐང་སྦེ་བཞག་ད་པ་ཅིན་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཕགཔ་གི་རློབ་ཧ་ལམ་33000་དེ་ཅིག་འདུག་ལགས། ཏེ་ཨ་ནི་ཚུ་ག་ར་མཇུག་བསྡུ་ནི་གི་ཉེན་ཁ་སྦོམ་སྦེ་ཡོད་ལགས། ཏེ་ཨ་ནི་སྦེ་མཇུག་བསྡུ་བའི་སྒང་ལས་ཏེ་ང་བཅས་ར་འཚོ་བ་ཕགཔ་ལུ་གསོ་སྟེ་སྡོད་མི་བརྟེན་ཏེ་སྡོད་མི་གི་མི་སེར་ཚུ་གྱོང་གུད་སྦོམ་སྦེ་ཕོག་འོང་ལགས། ལགས། ཏེ་གཉིས་པ་ལུ་ཏེ་ང་བཅས་ར་ཕགཔ་ཤ་འདི་ནང་ན་ལས་ཐོན་ནི་མེད། ཏེ་ཕྱི་ཁ་ལས་ནང་འདྲེན་འབད་བའི་སྒང་ལས་ཏེ་ང་བཅས་ར་གཞུང་གི་མ་དངུལ་ཏེ་ཌོ་ལར་དང་ཨ་ནི་ཚུ་ཨིན་ཌི་ཡན་གྱི་རུ་པི་ཚུ་བཏང་འབདཝ་ད་དེ་གིས་གནམ་མེད་ས་མེད་གནོད་པ་སྦོམ་ཨིན། ཏེ་གསུམ་པ་ལུ་ང་བཅས་ར་ཕུཌ་ནིའུ་ཊི་ཤི་ནཱལ་སེ་ཀིའུ་རི་ཊི་ ཏེ་མི་ཚུ་ཤ་ཟ་ནི་མེད། ཏེ་རང་གི་གཟུགས་ཁམས་ལུ་ཏེ་སྟབས་མ་བདེཝ་ཡང་ཐོན་ནི་གི་ཉེན་ཁ་ཡོད་ཟེར་ལགས། ཏེ་སྤྱིར་བཏང་ལུ་ད་རུང་རྩིས་བདའ་བཏང་དགོ་མི་ཅིག་འདི་ཏེ་ང་བཅས་ར་ད་ལྟོ་འདི་ཏེ་ནད་གཞི་འདི་འཕྲལ་འཕྲལ་འཕྲལ་སྦེ་ཐོན་མི་ནད་གཞི་རྐྱངམ་ཅིག་འབད་དོ་པ་ལགས། ལགས། ཏེ་ཡུན་བརྟན་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཐོན་ཏེ་སྡོད་པ་ཅིན་ཕགཔ་གསོ་སྐྱོང་འཐབ་ད་ར་ནད་གཞི་འདི་ཐོན། ཏེ་ཨ་ནི་གིས་གྱོང་གུད་སྦོམ་སྦེ་ཕོག་ནི་གི་ཏེ་ཉེན་ཁ་སྦོམ་སྦེ་ཡོད་ཟེར་ལགས། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་ཏེ་བྱ་སྦོམ་སྦེ་ར་ང་བཅས་ར་ཕགཔ་ད་གསོ་སྐྱོང་འབད་མི་འདི་ཚུ་གི་དོན་ལས་འབད་བ་ཅིན་ཏེ་ད་རེས་ཨ་ནི་བཟུམ་མའི་གི་ད་ནད་གཞི་ཐོན་པའི་གི་སྐབས་ལུ་ཁོང་ལུ་ནད་གཞི་འདི་ད་ང་བཅས་ར་འདི་མ་ཐོབ་ནི་གི་དོན་ལས་སྔོན་འགོག་གི་ཕྱག་ལཱ་འདི་ཚུ་ག་ཏེ་ག་ཅི་ག་ཅི་བཟུམ་ར་མཛད་དགོ་ལགས། ལགས། ད་ད་ཅི་ང་ཡང་རྩིས་བདའ་བཏང་དགོ་མི་ནང་ལུ་ཅིག་ཞུ་དགོཔ་བརྗེད་སོང་ལགས། ཏེ་གཞན་མི་ནད་གཞི་མངམ་ལུ་ར་ཏེ་ང་བཅས་སྔོན་འགོག་གི་སྨན་ཁབ་ཡོད་པས་ལགས། ཝེག་སིན་ཟེར། ལགས། ཏེ་ASF ནང་འབད་བ་ཅིན་ཨེཕ་རི་ཀན་སུའིན་ཕི་བར་ནང་འབད་བ་ཅིན་ཨ་ནི་སྔོན་འགོག་གི་ཏེ་སྨན་ཁབ་འདི་མེད་ཟེར་ལགས། གཅིག། ལགས། ཏེ་གཉིས་པམ་འདི་ད་ང་བཅས་ཀྱིས་ག་དེ་སྦེ་བཀག་འཛིན་སྔོན་འགོག་གི་ཚད་འཛིན་འབད་ཚུགས་ག་ཟེར་བ་ཅིན་ཏེ་ཉེན་སྲུང་གི་ཕྱག་ལཱ་ཚུ་གནང་དགོ་ལགས། ཏེ་ཕགཔ་གསོཝ་ད་ལུ་ཏེ་ཕགཔ་གི་ཁྱིམ་འདི་ཨ་ཙི་སྒྲིང་སྒྲིང་ཅིག་སྦེ་ཏེ་གཞན་མི་ཕགཔ་རི་དྭགས་ཀྱི་ཕགཔ་ཡང་ཅིན་གཞན་མི་སེམས་ཅན་གཞན་མི་མི་ཚུ་གིས་འཛུལ་མ་ཚུགས་པའི་གི་ཏེ་ཕགཔ་གསོ་ཁང་བཟོ་སྟེ་སྦེ་ཏེ་ཨ་ནི་སྦེ་ལག་ལེན་འཐབ་དགོ་ཟེར་ལགས། ཏེ་དེ་གིས་ཡང་མ་དོ་བར་ཏེ་ཕགཔ་གསོ་ཁང་འདི་ག་དེ་སྦེ་སྒྲིང་སྒྲིང་རྐྱབ་སྟེ་འབད་ས་ཅིག་རུང་ཏེ་ང་བཅས་ར་བྱ་སྒོ་ཡི་རིམ་པ་ཕགཔ་གསོ་མི་གི་ཏེ་ད་ལྟོ་གི་ཕར་སྤུ་ན་ཁ་དང་དབང་འདུས་ཀྱི་དཔྱེ་བཞག་སྟེ་འབད་བ་ཅིན་ཏེ་ཕགཔ་གི་ཁྱིམ་འདི་རོགས་ལེགས་ཤོམ་སྦེ་རྐྱབ་སྟེ་ཡོད་དེ་འབད་ས་ཅིག་རུང་ལྟོ་འདི་ཏེ་ལགས། ཟ་ཁང་གི་ཧང་ཇུ་ཚུ་སྦང་སྟེ་ལེགས་ཤོམ་སྦེ་མ་བཙོ་བར་བྱིན་པ་ཅིན་ཏེ་ནད་འབུབ་འདི་དེ་ལས་བརྟེན་ཏེ་འོང་ནི་ཉེན་ཁ་འདུག་པ། ཨ་ནི་འབད་ནི་འདི་གིས་གསོ་ཁང་རྐྱངམ་ཅིག་སྒྲིང་སྒྲིང་བཟོ་ནི་མེན་པར་ཏེ་འདི་དང་བསྟུན་ཏེ་སྦེ་གི་རང་གི་བྱ་བའི་རིམ་པ་ཏེ་ང་བཅས་ར་པྲོ་ཊོ་ཀོལ་དང་པྲོ་སི་ཇར་ཟེར་སླབ་མི་ལགས། ཨ་ནི་ཚུ་ང་བཅས་ར་གིས་མ་བཏུབ་ག་དེ་སྦེ་མཛད་དགོཔ་སྨོ་ལགས། ད་ལྟོ་ཏེ་བྱ་སྒོའི་རིམ་པ་འདི་ཚུ་ཏེ་ད་རིས་ང་བཅས་ཀྱིས་ཕྲང་ཕྲང་ས་ར་ཏེ་ང་བཅས་ར་ཏེ་ཁོང་ཕགཔ་ཅིག་ཨིན་ཟེར་སེམས་ཅན་ཅིག་ཨིན་ཟེར་བའི་སྒང་ལས་དེ་ནང་ལུ་ཏེ་སྙིང་རྗེ་ཅིག་ག་དེ་ཡང་མེདཔ་བཟུམ་ཅིག་སྦེ་ལྟོ་ལྷག་མཇུག་འདི་ཚུ་ག་ཅི་ཐོབ་ཅི་ང་བཅས་ཀྱིས་ཕར་ཏེ་ཕགཔ་ལུ་བྱིན་པའི་སྐབས་ལས་ཏེ་ནད་གཞི་འདི་དེ་ལས་བརྟེན་ཏེ་ཡང་འབྱུངམ་ཨིན་མས་ལགས། ཨིན། ད་འབདཝ་ད་ལུ་གཞན་དེ་བཞིན་གྱིས་འབད་བ་ཅིན་ད་འདི་ང་བཅས་ར་གི་ཕགཔ་གསོ་སྐྱོང་ཁང་འདི་ཚུ་གི་ཁ་ཐུག་ལས་འབད་རུང་བཞེས་སྒོ་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱིན་དགོ་ག། ལགས། འདི་ཚུ་གི་སྐོར་ལས། མ་པ་ཨ་ནི་བཞེས་སྒོ་གི་ཐད་ཁར་བཏང་ནི་འབད་བ་ཅིན་རབ་བྱུང་བ་ཅིན་མ་པ་ཉོ་ཚུགསཔ་ཏེ་ཏི་རུ་ར་མ་དངུལ་ར་ཡོད་འབད་བ་ཅིན་ང་བཅས་ཀརྨ་ཕིཌ་ཏེ་ཨ་ནི་སྦེ་རོགས་བཟོ་སྐྲུན་འབད་དེ་འདུག་ལགས། ད་ཀརྨ་ཕིཌ་འདྲཝ་ཏེ་གཞན་མི་ཕིཌ་ཡང་ལེ་ཤ་འདུག། ཏེ་ཨ་ནི་འདི་ཉོ་མ་ཚུགས་ཏེ་འབད་ས་ཅིག་རུང་ད་ཕགཔ་གི་ཧང་ཇུ་ཟ་ཁང་གི་ཧང་ཇུ་དང་ཐབ་ཚང་གི་ཧང་ཇུ་ཚུ་བྱིན་ཏེ་འབད་ས་ཅིག་རུང་མ་བྱིན་མི་ཧེ་མ་ལེགས་ཤོམ་སྦེ་བཙོ། བཙོཝ་ད་ལུ་འདི་འབུབ་འབུབ་སྟེ་ཤིཝ་འབད་དོ་པ། ལགས། ཨ་ནི་བཙོ་སྟེ་བྱིན་པ་ཅིན་ལེགས་ཤོམ་ཨིན་ལགས། ཏེ་ལགས། ཏེ་གཅིག་ཨ་ནི་བཞེས་སྒོ་གི་ཁ་ཐུག་ལས་ལགས། ལགས། ད་གཉིས་ང་བཅས་ར་ཕཱམ་ལགས་ད་གསོ་སྐྱོང་ཁང་གི་ཉེན་སྲུང་གི་ཐོག་ཁ་ལས་འབད་བ་ཅིན་ཏེ་མི་ག་ཧེ་འཛུལ་མ་བཅུག། སེམས་ཅན་དང་གཅིག་ཁར་འབྲེལ་བ་འཐབ་མ་བཅུག། ཏེ་རང་འབད་རུང་ཕཱམ་གསོ་སྐྱོང་འཐབ་མི་འབད་རུང་ཏེ་ནང་ན་འཛུལ་འབདཝ་ད་ལུ་ཆུ་ལམ་རེ་བཙུགས། ལགཔ་རེ་འཁྱུ། ཏེ་ནཱ་ཕཱམ་ནང་གི་ལཱ་ཚུ་འབད། ཏེ་ལོག་ཐོནམ་ད་ལུ་ད་རུང་ཆུ་ལམ་འདི་ཕྱིས་བཞག། ཏེ་ང་བཅས་ར་ཌིསི་ཨིན་ཕེཀ་ཊེནཊ་ཟེར་ཕུཊ་ཌིཔ། ལགས། ཏེ་ཨ་ནི་ཊེ་བཟུམ་ཅིག་བཙུགས། ཨ་ནཱ་ལུ་སྨན་བཏབ། ཏེ་རྐངམ་གུ་རྐངམ་དང་ལགཔ་ཚུ་འཁྱུ་ཡི་ཤེས། ཏེ་ལོག་ཕྱི་ཁར་ཐོནམ་ད་ཨ་ནི་སྦེ་ཐོན་འབད་བ་ཅིན་ནད་འབུབ་ཚུ་ཨ་ནི་གིས་བཀག་འཛིན་འབད་ཚུགས་པས་ལགས། ལགས། ད་ཨ་ནི་བཟུམ་གྱི་བྱ་སྒོའི་རིམ་པ་ཚུ་ང་བཅས་ར་ལུང་ཕྱོགས་ཀྱི་ཡིག་ཚང་སྒོ་ནོར་རྫོང་ཁག་གི་ཡིག་ཚང་རྒེད་འོག་གི་ཡིག་ཚང་གི་ཁ་ཐུག་ལས་གོ་བ་སྤྲོད་སྤྲོད་ས་ར་ཡོད་ཟེར་ཞུ་ནི་ལགས། ད་ད་རིས་འབད་ས་ང་བཅས་ར་ཏེ་ཕགཔ་གི་ནད་ད་འདི་ནང་ལུ་ཨེཕ་རི་ཀན་ཏེ་སུའིན་ཕི་བར་ཨིན་མས་ལགས། ཏེ་ཕགཔ་ལས་བརྟེན་ཏེ་གིས་སྦེ་དོ་རུང་ར་གཞན་ང་བཅས་ཀྱི་ད་ནད་གཞི་འདི་ཚུ་ཡང་ད་ཐོབ་ནི་གི་ཉེན་ཁ་ཡོད་ག་ལགས། ཡོད་ལགས། ད་ང་བཅས་ཨ་ནི་དང་གཅིག་མཚུངས་སྦེ་ར་ད་རུང་ནད་གཞི་ཅིག་ཀི་ལ་སི་ཀལ་སུའིན་ཕི་བར་ཟེར་མི་ཅིག་ཡོད་ལགས། ལགས་ལགས། ཏེ་ཨ་ནི་མ་པ་གནམ་མེད་ས་མེད་ཅིག་ང་བཅས་ར་མི་ལུ་ཉེན་ཁ་ཡོད་པའི་གི་ནད་གཞི་འདི་མེན། ཏེ་ང་བཅས་ར་ནད་གཞི་ཕགཔ་ལས་བརྟེན་ཏེ་གིས་སྦེ་ཏེ་ཁོང་ར་ཕགཔ་ལུ་གནོད་མི་གི་ནད་གཞི་གྱངས་ཁ་ཚད་མེདཔ་ཅིག་ཡོད། ལགས། ཏེ་དེ་དང་འདྲཝ་སྦེ་ང་བཅས་ར་མི་གུ་འབོ་མི་གི་ནད་གཞི་ཡོད་ལགས། དཔྱེ་འབད་བ་ཅིན་ང་བཅས་ར་ཊེཔ་ཝརམ་ཟེར་ཡོད་མས། ལགས། ཕགཔ་ཟེར་ཕགཔ་གི་ཤ་དང་ཨ་ནི་ཚུ་དང་ཨ་ནི་ཊེཔ་ཝརམ་གྱི་ཨེག་འདི་དེ་འོང་པ་ལགས། ལགས། ཨ་ནི་ཚུ་ཨ་ནི་ཚུ་འདི་ང་བཅས་མི་གུ་ཡང་འབོ་ཚུགས་ལགས། དེ་དང་འདྲཝ་སྦེ་ད་རུང་གཞན་མི་ནད་གཞི་ལེ་ཤ་ཡོད་ཟེར་ཞུ་ནི་ལགས། ལགས་སོ། ད་ད་རིས་ཨ་ནི་བཟུམ་མའི་གི་ད་ནད་གཞི་འདི་ཚུ་ཐོན་ཏེ་འབད་འབདཝ་ད་ལུ་ད་རིས་ཏེ་ང་བཅས་ར་ཏེ་སྒོ་ནོར་གསོ་བའི་ལྟེ་བ་གི་ཁ་ཐུག་ལས་ཕྱག་ལཱ་ཅིག་ག་དེ་སྦེ་མཛད་དོ་ལགས། འདི་ཚུ་ཏེ་ང་བཅས་ར་སྨན་ཁབ་བཙུགས་ནི་ཡོད་རུང་ཏེ་འདི་ཚུ་ཏེ་བཀག་འཛིན་གྱི་ཏེ་སྔོན་འགོག་གི་ཕྱག་ལཱ་མཛད་ནི་ཡོད་རུང་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ལགས། ལགས་ལགས། ད་ཨ་ནི་ད་ནད་གཞི་འདི་དང་པ་ང་བཅས་ར་འབྲུག་རྒྱལ་ཁབ་ནང་ལུ་གནམ་ལོ་2020ནང་ཐོན་ཡི་ལགས། ཨ་ནཱ་ལས་ཡར་འགོ་བཙུགས་ཞིནམ་ལས་ཏེ་ང་བཅས་ར་གི་ནད་གཞི་ཐོནམ་ད་ལུ་ཏེ་བཅའ་དུ་འཐབ་སྡོད་ནི་མ་དགོ་ནི་གི་དོན་ལུ་ཏེ་ང་བཅས་ར་གི་རིམ་པ་ guidelines, National African Swine Fever Prevention and Control Plan ཟེར་པི་ལཱན་ར་བཟོ་སྟེ་འཆར་གཞི་བརྩམས་ཏེ་གིས་ནད་གཞི་འདི་ཐོན་པ་ཅིན་འགོ་དང་པ་འདི་ག་ཅི་འབད་དགོཔ་ཨིན་ན། འབྲེལ་བ་ཡོད་པའི་ཡིག་ཚང་ག་དང་ག་ཨིན་ན། ཏེ་ཁོང་གི་འགན་ཁུར་ག་ཅི་ཨིན་ན་ག་ར་འདི་ནང་ལུ་གསལ་རི་རི་སྦེ་བཀོད་དེ་ཡོད་ཟེར་ལགས། ཏེ་ད་ལྟོ་ནད་གཞི་ཐོན་འབདཝ་ད་ལུ་ཏེ་ད་ ད་ལྟོ་གི་ནད་གཞི་ཨའུཊ་བྲེཀ་གཉིས་ཕར་སྤུ་ན་ཁ་དང་དབང་འདུས་ཀྱི་བརྩི་བ་ཅིན་ད་ཧ་ལམ་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ཐེངས་23པ་ཨིན་མས་ལགས་ཨའུཊ་བྲེཀ། སོ་ཨ་ནི་འབདཝ་ད་ལུ་ང་བཅས་ཆ་རོགས་ཚུ་ལུ་ཏེ་སྦྱོང་བརྡར་ཚུ་གནམ་མེད་ས་མེད་ལེགས་ཤོམ་སྦེ་བྱིན། ཏེ་ཉམས་མྱོང་ཚུ་ཡང་ཐོབ་འབདཝ་ད་ལུ་གནམ་མེད་ས་མེད་བཅའ་བརྡུང་འཐབ་སྟེ་གྲ་སྒྲིག་མེདཔ་སྦེ་ཏེ་མ་འགྱོ་ཟེར་ལགས། ཨིན་དེ་འབད་ས་ཅིག་རུང་ཏེ་གདོང་ལེན་ངོ་མ་འདི་ར་ཏེ་ང་བཅས་ར་མི་སེར་ཚུ་གི་རྒྱབ་སྐྱོར་ཏེ་ང་བཅས་ཀྱི་བྱ་སྒོའི་རིམ་པ་བརྩམས་ཏེ་བྱིན་མི་ཚུ་ལུ་གདོང་ལེན་འབད་དེ་གི་ལག་ལེན་འཐབ་ནི་ཅིག། ལགས། ཏེ་ཨ་ནི་འདི་གདོང་ལེན་གནམ་མེད་ས་མེད་བྱུངམ་མས་ཟེར་ལགས། ད་ཨ་ནི་སྦེ་ཐོནམ་འབདཝ་ད་ལུ་ད་འདི་ང་བཅས་ར་གི་ལོ་ལྟར་བཞིན་དུ་ར་ཏེ་དེ་སྦེ་ད་ནད་གཞི་འདི་ཚུ་ཏེ་དེ་སྦེ་ར་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་ནད་གཞི་ཐོནམ་ད་རྐྱངམ་ཅིག་འདི་ནང་ལུ་ད་ང་བཅས་ར་ཏེ་སྒོ་ནོར་གསོ་བའི་ལྟེ་བ་གི་ཁ་ཐུག་ལས་འབད་རུང་འདི་ནང་ལུ་རྐྱངམ་ཅིག་ཕྱག་ལཱ་མཛད་ནི་མེན་མས། འབད་ཞིནམ་ལས་ད་ཡུན་བརྟན་གྱི་ཐོག་ལས་འདི་ཚུ་ག་དེ་ང་བཅས་ཀྱིས་བཀག་ཚུགས་ཚུགས་སྔོན་འགོག་གི་ཕྱག་ལཱ་འདི་ཚུ་འབད་ཚུགས་ཚུགས་འབད་བ་ཅིན་འདི་ཚུ་མཛད་དགོཔ་འདི་ཚུ་ཡང་མཐོངམ་མས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་སྔོན་འགོག་གི་ཕྱག་ལཱ་ཚུ་འདི་ད་མཛདཔ་མཛད་ས་ར་ཡོད་ཟེར་ལགས། ལགས། འབདཝ་འབད་ས་ར་ཡོད་ཟེར་ལགས། དེ་ག་དེ་སྦེ་སྨོ་ཟེར་བ་ཅིན་གཅིག་ཏེ་ང་བཅས་ར་ནད་གཞི་འདི་ང་བཅས་ར་རྒྱལ་ཁབ་ནང་འོང་ནི་གི་ཉེན་ཁ་འདི་གཅིག་ཤ་ལས་བརྟེན་ཏེ་ཨིན་ལགས། ནང་འདྲེན་འཐབ་མི་གི་ཤ་ལས་བརྟེན་ཏེ། ནང་འདྲེན་འཐབ་མི་གི་ཤ་ལས་བརྟེན་ཏེ་གི་ཉེན་ཁ་འདུག་ག་མིན་འདུག་ག་འདི་ང་བཅས་ར་ནད་གཞི་མེདཔ་ད་ར་ཏེ་ཤ་གི་དཔེ་ཚད་ཚུ་བསྡུ། ཏེ་ང་བཅས་ར་དཔེ་ཚད་འདི་བརྟག་དཔྱད་འབད་དོ་ཟེར་ལགས། གཅིག། གཉིས་པམ་གྱི་ཐད་ཁར་ལྷོདཔ་ད་ལུ་ཏེ་ནད་གཞི་འདི་མེད་པར་སྡོདཔ་ད་ལུ་ང་བཅས་ར་འབྲེལ་བ་ཡོད་པའི་གི་ཡིག་ཚང་བབ་ཏྲ་ཨིན་མས་ལགས། ཏེ་གཉིས་པམ་འདི་ང་བཅས་ར་སྒོ་ནོར་གྱི་ཡིག་ཚང་རྫོང་ཁག་ནང་ལས་ཕར་སྒོ་ནོར་ཡིག་ཚང་དེ་ལས་རྒེད་འོག་གི་སྒོ་ནོར་ཡིག་ཚང་ཏེ་འགོ་དཔོན་ཚུ་གིས་ག་ར་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ། ལགས། ཏེ་ཕཱམ་འདི་གཞི་བཙུགས་འབདཝ་ད་ལུ་ག་ཅི་དགོཔ་ཨིན་ན། ག་དེ་སྦེ་གཞི་བཙུགས་འབད་དགོཔ་ཨིན་ན། ཏེ་གཉིས་པམ་ལུ་ཏེ་ནད་གཞི་མ་འོང་ནི་གི་དོན་ལུ་སྔོན་འགོག་གི་རིམ་པ་ཚུ་ག་དེ་སྦེ་ཨིན་ན། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ལྟོ་ཚུ་བྱིན་ཐངས་ཕར་ལུ་ལྟོ་བྱིན་ཐངས་ག་དེ་སྦེ་ཨིན་ན། ཁྱིམ་བཟོ་ཐངས་ག་དེ་སྦེ་ཨིན་ན། ཏེ་ལཱ་འབད་ཐངས་ག་དེ་སྦེ་ཨིན་ན། ཨ་ནི་ཚུ་ག་ར་འཆར་གཞི་བརྩམས་ཏེ་ར་ཏེ་ད་སྔོན་འགོག་གི་རིམ་པ་ཚུ་ཨ་ནི་སྦེ་བརྩམས་ཏེ་ར་ཏེ་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ལགས། ད་ད་ལྟོ་ནཱ་ཏེ་དྲུང་འཚོ་གི་ཁ་ཐུག་ལས་ཏེ་བརྟག་དཔྱད་ཀྱི་ལས་རིམ་གྱི་སྐོར་ལས་ཅིག་གསུངས་མི་འབདཝ་ད་ལུ་འདི་ནང་ལུ་ཅིག་ཞུ་དགོ་པས་ལགས། ད་ང་བཅས་ར་ད་རེས་མ་པ་ཏེ་བརྟག་དཔྱད་ཁང་འདི་ཏེ་ད་རེས་ང་བཅས་ར་ནཱ་ཐིམ་ཕུག་གསར་པའི་ཐང་ནང་ལུ་ཡོད་ལགས། ད་ཨ་ནི་འབདཝ་ད་ལུ་ད་བརྟག་དཔྱད་ཀྱི་ཁ་ཐུག་ལས་འབད་བ་ཅིན་འདི་ནང་ལུ་ག་དེ་སྦེ་ཅིག་མཛད་དོ་ལགས། ད་ང་བཅས་ར་གི་རྫོང་ཁག་ད་ཐེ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 ་ར་འདི་ནང་ལུ་བྱོན་འདི་ཚུ་བལྟ་དགོ་པས་ལགས། ནམ་ང་བཅས་ཀྱི་ད་ཕ་ནི་འདི་ཏེ་ཐོནམ་ཨིན་ན་འདི་ཚུ་མི་ཤེས་ནི་མས་པ་ལགས། ཨ་ནི་འབདཝ་ད་ལུ་ཐེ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 ་ར་བརྟག་དཔྱད་ཀྱི་ལས་རིམ་འདི་ཚུ་ཏེ་མཐའ་ཡས་མེད་པའི་རྫོང་ཁག་ནང་ལས་ཕར་བྱོན་འདི་ཚུ་ག་དེ་སྦེ་མཛད་དོ་ལགས། ལགས་ལགས། ད་ཨ་ནི་ང་བཅས་ནཱ་ལས་སྦེ་ད་རྫོང་ཁག་ཐེམ་ཐེ་ཁ་ལུ་འགྱོ་སྦེ་བརྟག་དཔྱད་འབད་དེ་བ་ཅིན་ཨ་ཙི་ཙི་ཁོམ་མེད་མི་ཁོམ་ལགས། ལགས། ཏེ་གཉིས་པ་འདི་ཏེ་འདི་འབད་དགོཔ་ཅིག་མིན་འདུག། ག་ཅི་སྦེ་ཟེར་བ་ཅིན་ང་བཅས་ར་རྫོང་ཁག་21རྒེད་འོག་205ནང་ལུ་སྒོ་ནོར་གྱི་ཡིག་ཚང་ཡོད་ལགས། ལགས། ཏེ་དེ་ནང་ལུ་ཕགཔ་གསོ་སྐྱོང་འཐབ་ད་ལུ་ཏེ་ཕགཔ་གི་ནད་གཞི་ག་བཟུམ་ཨིན་མེན་ན་ཏེ་ཁོང་ཚུ་གིས་ག་ར་གིས་མཁྱེན་ཟེར་ལགས། ལགས། གལ་སྲིད་ག་དེམ་ཅིག་སྦེ་ཕགཔ་གསོ་ཁང་ཅིག་ནང་ལུ་ནད་གཞི་ཨེཕ་རི་ཀན་སུའིན་ཕི་བར་དང་འབྲེལ་བ་ཡོད་པའི་གི་རྟགས་མཚན་བསྟན་ཏེ་འབད་བ་ཅིན་དེ་འཕྲལ་ལས་སྙན་ཞུ་ག་དེ་སྦེ་འབད་ནི་ཨིན་ན། ལགས། དཔེ་ཚད་འདི་ག་གིས་བསྡུ་ལེན་འབད་ནི་ཨིན་ན་དེ་ཚུ་ག་ར་རིམ་པ་ཚུ་བྲིས་ཏེ་ཡོད་ཟེར་ཞུ་ནི། ད་ཨ་ནི་ཕགཔ་གསོ་སྐྱོང་ཁང་ནང་ལུ་ད་གསོ་སྐྱོང་འབད་མི་འདི་ཚུ་གི་ཁ་ཐུག་ལས་ད་ཕ་ནི་འདི་ཐོན་ནུག་ཟེར་མི་ཅིག་ཏེ་ཕགཔ་གུ་ཁོང་གིས་ག་དེ་སྦེ་ཅིག་ཤེས་ཚུགས་ལགས། ད་མ་པ་འདི་ད་ར་འདི་ནང་ལུ་ཕགཔ་དང་འབྲེལ་བ་ཅིག་ཏེ་འབད་དེ་སྦེ་གི་སྒང་ལས་ལ་ལུ་གིས་ཤེས་དོ་འོང་ལགས། ཨིན་རུང་ད་རེས་ཕགཔ་གསོ་སྐྱོང་ཁང་འདི་ཚུ་ཏེ་གསརཔ་ཐོན། ད་ཨ་ནི་འབདཝ་ད་ལུ་འདི་ཚུ་གིས་ཡང་ཏེ་ང་བཅས་ར་ཏེ་ནད་རྟགས་འདི་བསྟན་རུང་ར་ང་བཅས་ཀྱིས་ཏེ་མ་ཤེས་པར་ལུས་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ཏེ་ག་དེ་སྦེ་ཤེས་ཚུགས་ལགས་འདི་ཚུ། ལགས། ལགས། ད་ཨ་ནི་ཕགཔ་གི་ནད་གཞི་ལེ་ཤ་ཡོད་པའི་ནང་ལས་ད་ཨེཕ་རི་ཀན་སུའིན་ཕི་བར་འདི་ད་ཅི་ཞུ་དོ་བཟུམ་སྦེ་གནམ་མེད་ས་མེད་ཚབས་ཆེན་གྱི་ནད་གཞི་ཅིག་འབད་ནི་དེ་གིས། ལགས། ནཝ་ད་ཡང་མངམ་སྦེ་ན། ཤིཝ་ད་ཡང་མངམ་སྦེ་ཤི། ཨ་ནི་འབདཝ་ད་ར་ཏེ་ང་བཅས་ནི་ཚ་གྱང་ལང་འདྲོག་བྱེལ་འཐབ་མས་པ་ལགས། ལགས། ཏེ་ག་དེ་སྦེ་ག་ཅི་ལོ་ད་ག་དེ་སྦེ་ང་བཅས་ཀྱིས་ཕགཔ་གི་ནད་གཞི་སྐོར་ལས་མི་ཤེས་ཟེར་རུང་ཏེ་ཚབས་ཆེན་ནད་གཞི་ཨ་ནི་བཟུམ་སྦེ་ཐོནམ་འབདཝ་ལས་ཏེ་མི་མ་ཤེས་མི་ཚུ་གིས་ཏེ་འུར་སྒྲ་འཐབ་སྟེ་གི་སྦེ་ཏེ་འགྱོ་ས་འདི་ང་བཅས་ར་ཞུ་ས་འདི་སྒོ་ནོར་གྱི་སྨན་ཁང་ནང་ར་འབད་ནི་དེ་གིས་ཏེ་སྒོ་ནོར་གྱི་སྨན་པ་ཚུ་འོངམ་ཅིག་བརྟག་དཔྱད་འབད་ཏེ་ནད་རྟགས་ལས་བརྟེན་ཏེ་གི་བརྟག་དཔྱད་འབད་དཔེ་ཚད་བསྡུ་ཏེ་དཔེ་ཚད་འདི་ནཱ་བཏང་འབདཝ་ད་ཏེ་ཨ་ནི་སྦེ་ཤེས་ཚུགས་ཟེར་ཞུ་ནི་ཨིན། ལགས་ལགས། ད་ཅི་དྲུང་འཚོ་གིས་གསུངས་མི་གུ་ཞུ་དགོ་པས་ལགས། ཏེ་ད་ཅི་ང་བཅས་ར་ཏེ་ཨེཕ་རི་ཀན་སུའིན་ཕི་བར་དང་དེ་ལས་ཏེ་གཞན་ཡང་ང་བཅས་ར་ཕགཔ་ལས་བརྟེན་ཏེ་གི་སྦེ་ད་ང་བཅས་ར་ཊེབ་ཝོརམ་འདི་ཚུ་ད་ཅི་ཏེ་ནཱ་དྲུང་འཚོ་གིས་གསུངས་དོ་བཟུམ་སྦེ་འདི་ཚུ་ང་བཅས་ར་གི་མི་འདི་ཚུ་གིས་ཏེ་ང་བཅས་ར་གིས་ཟ་བ་ཅིན་ད་འདི་ཚུ་ང་བཅས་ར་ཏེ་ཕོཝ་ནང་ལུ་ཟུལ། དེ་ལས་ང་བཅས་ར་ཕོཝ་ནང་ལུ་འབུ་འདི་ཚུ་ཏེ་དེ་སྦེ་ཐོབ་ཨིན་མས་ལགས། ནད་འདི་ཚུ་དེ་སྦེ་ཐོབ་ཨིན་མས། ཨ་ནི་འབདཝ་ད་ཕགཔ་ཤ་འདི་ཚུ་ང་བཅས་ག་དེ་སྦེ་ཚུགས་ཚུགས་བཙོ་སྟེ་གི་སྦེ་ཟ་བ་ཅིན་འདི་ཚུ་འབུ་འདི་ཚུ་ཏེ་ཤི་ནི་གི་ཉེན་ཁ་ཡོད་ག་ལགས། གོ་སྐབས་ཅིག། དེ་ལས་ང་བཅས་ར་ནད་གཞི་འདི་ཏེ་བཀག་ཚུགས་ནི་མས་པ་ལགས། ད་ག་དེམ་ཅིག་སྦེ་ལེགས་ཤོམ་སྦེ་མ་བཙོ་བར་སྦེ་ཟ་བ་འབད་བ་ཅིན་དེ་ལས་ཐོབ་ཨིན་ན། འདི་ཚུ་ག་དེ་སྦེ་སྨོ་ལགས། ཨ་ནི་ཚུ་ཡང་གོ་བ་དང་འདི་ཅིག་ལེགས་ཤོམ་ཅིག་གསུང་ཚུགས་པ་ཅིན་ལགས། ཨིན་ལགས། ད་ང་བཅས་ནི་ཧེ་མ་ད་ང་བཅས་ཆུང་ཀུ་ཅིག་སྦེ་ཏེ་སློབ་གྲྭ་ཅིག་ལྟ་སྟེ་འབད་བ་ཅིན་ཏེ་ཕགཔ་ རུང་ཨ་ནི་ཕགཔ་ཤ་བཙོང་ས་འགྱོ་རུང་ཏེ་ཕགཔ་གི་ནང་ལུ་གནམ་མེད་ས་མེད་ཕགཔ་གི་ཨ་ནི་ཊེཔ་ཝོརམ་གྱི་སྒོང་རྡོག་ཚུ་མཐོང་ས་ཡོད་ལགས། ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་སྨན་མ་བཟའ་འབད་བ་ཅིན་ཏེ་ཆབ་གསང་ནང་ལས་ཅོང་འབུཔ་ཨིན་ན་ག་ཅི་ཨིན་ན་ཟེར་སླབ་ཊེཔ་ཝོརམ་ཨ་ནི་ཚུ་ཐོན་གནམ་མེད་ས་མེད་ཏེ་འདི་ཁར་ཏེ་དར་ཁྱབ་ཁྱབ་སྤེལ་གནམ་མེད་ས་མེད་འགྱོ་སྟེ་ཡོད་པའི་གི་ནད་འབུཔ་ཅིག་ཨིན་པས། ཏེ་ཨིན་དེ་སྦེ་ཟེར་ཅི་རུང་ལེགས་ཤོམ་སྦེ་བཙོ། ཏེ་གསོ་བའི་ཁ་ཐུག་ལས་ཏེ་བསླབ་བྱ་ཚུ་ཕགཔ་ཤ་ཚུ་ལེགས་ཤོམ་སྦེ་བཙོ་བཟའ། ཏེ་ཨ་ནི་བཟུམ་གྱི་ཏེ་བྱ་བའི་རིམ་པ་ཚུ་ལེགས་ཤོམ་སྦེ་བརྩམས་སྦེ་ཏེ་ང་བཅས་མི་ཚུ་གིས་གདོང་ལེན་འབད་ཏེ་ཉམས་ལེན་ལག་ལེན་འཐབ་འབདཝ་ད་ལུ་ཏེ་ད་ལྟོ་ཏེ་ཊེཔ་ཝོརམ་གྱི་ཨིན་སི་ཌེནསི་སླབ་མི་ལགས། ད་གནས་ཚད་འདི་གནམ་མེད་ས་མེད་མར་ཕབ་འགྱོ་སྟེ་ཡོད། དེ་དང་འདྲཝ་སྦེ་ར་ཏེ་གཞན་མི་ནད་གཞི་ཚུ་ཡང་ནད་འབུཔ་ཏེ་ཨེཕ་རི་ཀན་སུ་ཝའིན་ཕི་བར་ཡང་ང་ད་ཅི་ཞུ་དོ་བཟུམ་སྦེ་ཕགཔ་ཤ་ཡོད་མི་གི་ཟ་ཁང་གི་ཧང་ཇུ་འདི་ལེགས་ཤོམ་སྦེ་བཙོ། ཏེ་ཕགཔ་བྱིན་ད་པ་ཅིན་ནད་འབུཔ་འདི་ཤི་འོང་པ་ལགས། ཏེ་ནད་གཞི་འདི་བཀག་འཛིན་འབད་ཚུགས་ཟེར་ཞུ་ནི་ལགས། ད་ཨ་ནི་ཨིན་མས་ལགས། གཅིག་འདི་ད་ད་རིས་ང་བཅས་ཀྱི་གནས་སྟངས་ཅིག་བལྟ་འབདཝ་ད་ལུ་ད་ང་བཅས་ར་གི་ཕ་ནི་འདི་མང་ཤོས་ཅིག་ཏེ་ས་མཚམས་ནང་ལས་ཕར་ཏེ་ཐོན་ནི་གི་ཏེ་ཉེན་ཁ་འདི་དེ་སྦེ་མཐོངམ་ཨིན་མས། ཨིན་རུང་ད་རིས་ཏེ་ང་བཅས་ར་དབང་འདུས་དང་སྤུ་ན་ཁ་ནང་ལུ་འགོ་དང་པ་འདི་ནང་ལས་ཐོན་སྦེ་འབདཝ་ད་ལུ་ད་རྣམ་རྟོག་ལངས་པའི་གི་གཞི་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཅིག་ཏེ་འདི་ནང་ལུ་ལྷོད་ལྷོདཔ་ཨིན་ན་ཟེར་ནཱ་བུ་གི་ཁ་ཐུག་ལས་མ་པ་འདི་ནང་ལུ་ཞིབ་དཔྱད་ཅིག་འབད་ད་ཞིབ་དཔྱད་འབད་མི་གུ་འདི་ཏེ་འདི་ནང་ལུ་ཐད་རི་བ་རི་ཨིན་མས་ཟེར་མི་འདི་བཀལ་ཏེ་གིས་སྦེ་མིན་འདུག་པ་ལགས། ཨིན་རུང་ད་ནཱ་ལས་ཕར་ཏེ་ཨ་ནི་བཟུམ་མའི་གི་ད་ས་མཚམས་ནང་ལས་ཕར་འབད་དེ་འབད་ཞུ་རུང་ང་བཅས་ཀྱི་ད་ཕ་ནི་འདི་ཐོབ་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་གིས་སྦེ་ད་ང་བཅས་ར་ཕགཔ་གསོ་སྐྱོང་འབད་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་ནཱ་ལུ་ཏེ་འཛེམ་དགོཔ་འདི་ཚུ་ཏེ་ཁོང་གི་འབད་ཐངས་འདི་ཚུ་ཡང་ག་ཅི་ར་ཡོདཔ་ཨིན་ན་འདི་ཚུ་གི་སྐོར་ལས་ཅིག་གསུང་གནང་བ་ཅིན། ལགས་ལགས། ད་ཨ་ནི་འདི་བདེན་ཟེར་ཞུ་ནི་ལགས། ད་ཕ་ནི་འདི་ནང་འཁོད་ཀྱི་རྫོང་ཁག་ཚུ་ནང་ལས་ཐོནམ་ད་ལུ་ང་བཅས་ལྷན་ཁག་ཏེ་ང་བཅས་ར་ལས་ཁུངས་ཏེ་ང་བཅས་ར་གི་ཡིག་ཚང་ཚུ་ཡང་ཏེ་གནམ་མེད་ས་མེད་ཚ་གྱང་སྦོམ་སྦེ་ར་ཕོག་སྟེ་ཡོད། ཏེ་ཨིན་དེ་འབད་ས་ཅིག་རུང་ཏེ་ང་བཅས་ཀྱིས་བཀག་འཛིན་འདི་འབད་ཚུགས་ཟེར་ལགས། སྔོན་འགོག་གི་བཀག་རིམ་པ་ཚུ་ལེགས་ཤོམ་སྦེ་སྒྲིག་སྟེ་ཡོད་མི་འདི་རང་གིས་གདོང་ལེན་འབད་དེ་ལག་ལེན་འཐབ་པ་ཅིན་ལེགས་ཤོམ་སྦེ་བཀག་འཛིན་འབད་ཚུགས་ཟེར་ལགས། ད་ཅི་ཏེ་ཁག་ཆེཝ་ཅིག་འདི་ར་ཏེ་ང་བཅས་ར་ཟ་ཁང་དང་ཏེ་ད་ཚོང་འབྲེལ་འཐབ་མི་ཚུ་ཨིན་མས་ལགས། འདི་ཚུ་གིས་ཏེ་ཚུལ་མིན་གྱི་ཐོག་ལས་ཁྲིམས་འགལ་གྱི་ཐོག་ལས་སྦེ་ཨི་ལི་གཱལ་ཨིམ་པོརཊ་ཟེར། ཏེ་ང་བཅས་མར་ཕགཔ་ཤ་འདི་ཏེ་ང་བཅས་ར་གི་ས་ཁོངས་ནང་དང་ཏེ་རྒྱ་གར་གྱི་ས་ཁོངས་ནང་གོང་ཚད་རྩིས་རྐྱབ་བལྟ་བ་ཅིན་ཧ་ལམ་བརྒྱ་ཆ་ལས་50་དེ་ཅིག་ར་ཏེ་ཁོང་གི་ནང་འཇམ་པས་ཟེར་ཞུ་ནི་ལགས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་མར་ལས་ཉོ་ནི་གི་ཏེ་ཉེན་ཁ་ཡང་འདུག། ཏེ་ཉོ་ཡང་ཉོ་དོ་འོང་ལགས། ཏེ་ཨ་ནི་སྦེ་བལྟཝ་ད་ལུ་ཉོ་ཡང་ཉོ་གི་ཨ་ནི་སྦེ་ཡོད་ལགས། ཏེ་གཅིག་ཨ་ནི་འདི་འཛེམ་གནང་ཟེར་ལགས། ད་ཨ་ནི་ཚོང་འབྲེལ་སྦོམ་སྦེ་འཐབ་མི་ཚུ་གིས། ཏེ་གཉིས་པམ་འདི་ཏེ་ང་བཅས་ར་མི་སེར་ཚུ་འབད་རུང་ཏེ་རོགས་མར་རྒྱ་གར་གྱི་ས་མཚམས་ནང་ཐོན་མི་གི་ཕགཔ་ཤ་འདི་གནམ་མེད་ས་མེད་ཞིམ་པས་ཟེར། ལོ་ཀཱལ་ཨིན་པས་ཟེར། ད་ཨ་ནི་སྦེ་ཏེ་རོགས་ཨ་ནི་ཤོ་པིང་ཨ་ནི་ཚོང་འབྲེལ་འཐབ་པར་འགྱོཝ་ད་ཏེ་ཚོང་འབྲེལ་འཐབ་མི་གི་བེག་ནང་ལས་ཕར་བཙུགས། ཏེ་ལ་ལུ་གིས་གོ་ལ་ཧེམ་ཅུ་ནང་ལས་ཕར་བཙུགས། ཨ་ནི་བཟུམ་སྦེ་ཏེ་གདོང་ལེན་གནམ་མེད་ས་མེད་འབྱུངམ་མས་ཟེར་ཞུ་ནི་ལགས། བརྟག་དཔྱད་འབད་ནི་གི་ཨོ་ལགས། ད་དུས་ཚོད་ཅིག་མིན་འདུག་སྨོ་ལགས། ད་ས་མཚམས་ནང་ལས་ཉོ་འབག་འོང་ལགས། ཏེ་ཨ་ནི་ཅིག་ལགས། ཏེ་གཉིས་པམ་གྱི་ཐད་ཁར་ཡོདཔ་ད་འདི་ད་མར་ལས་ཨིན་པས། ད་ང་བཅས་ར་ནཱ་ནད་གཞི་འདི་ནཱ་ལྷོད་སོང་པ་ཅིན་ཤ་ལས་བརྟེན་ཏེ་ཕགཔ་ལས་བརྟེན་ཏེ་འབད་བ་ཅིན་ཏེ་ཅིག་ད་ཅི་ང་ཞུ་དོ་བཟུམ་སྦེ་ཕགཔ་གསོ་ཁང་ནང་ལུ་ཉེན་སྲུང་གི་བྱ་སྒོ་གི་རིམ་པ་བརྩམས་ཏེ་ཡོད་མི་ཚུ་འདི་ལེགས་ཤོམ་སྦེ་ཏེ་ག་ར་གིས་མཁྱེན་ལགས་མ་པ། ང་བཅས་ཨ་ནི་སྦེ་རྩིས་རྐྱབ་ད་ལུ་ཏེ་ཕགཔ་གསོ་སྐྱོང་འཐབ་མི་རྫོང་ཁག་མར་ལྷོ་མཚམས་ཀྱི་རྫོང་ཁག་ཚུ་ནང་མས། ཏེ་ང་བཅས་དབུས་ཕྱོགས་དང་ནུབ་ཕྱོགས་དང་ཡར་བྱང་ཕྱོགས་ཀྱི་ཁ་ཐུག་ཨ་ཙི་རེ་འདུག། ཁོང་ཚུ་ལུ་ག་ར་གོ་བ་བརྡ་སྤྲོད་སྤྲོད་ཚར་ཡི་ལགས། ཏེ་ཨ་ནི་གོ་བ་བརྡ་སྤྲོད་སྤྲོད་བཞིན་དུ་ཏེ་ཨ་ནི་ཚུ་གདོང་ལེན་འབད་དེ་ཉམས་ལེན་ལག་ལེན་འཐབ་གནང་ཟེར་ལགས། ཏེ་ཅིག་ང་བཅས་ར་ཨ་ནི་ལྟོ་ཡི་ཧང་ཇུ་ཚུ་ལགས། ད་ལྟོ་ཞུ་དོ་བཟུམ་སྦེ་ལྟོ་ཡི་ཧང་ཇུ་ཚུ་ཟ་ཁང་དང་ཨ་ནི་ཚུ་ལས་མ་པ་ལས་རང་གི་གཞན་མི་ཚོང་འབྲེལ་གྱི་ཐབས་འདི་ཕིཌ་ཕོར་མུ་ལེ་ཊེཌ་ཕིཌ་ཟེར་ཀར་མ་ཕིཌ་དང་གཞན་མི་ཕིཌ་ཚུ་བྱིན་ཚུགས་པ་ཅིན་འདི་རབ་མས་ལགས། ཏེ་ཨ་ནི་གིས་བྱིན་མ་ཚུགས་པར་ཏེ་མ་པ་ལས་ཏེ་ལྟོ་ཡི་ཧང་ཇུ་ཚུ་བྱིན་དགོ་པ་ཅིན་ལེགས་ཤོམ་སྦེ་བཙོ་སྟེ་ཏེ་བཙོ་སྟེ་སྦེ་བྱིན་པ་ཅིན་ཏེ་འབུཔ་ཚུ་ཤི། དེ་ལས་བརྟེན་ཏེ་གིས་ནད་གཞི་མི་ཐོབ་ཟེར། ལགས། ཨ་ནི་ཚུ། ལགས་ལགས། ད་དྲི་བ་ཟེར་མི་མཇུག་ཅིག་ལགས། ཏེ་ད་རིས་ང་བཅས་ར་ཏེ་ཨེཕ་རི་ཀན་སུ་ཝའིན་ཕི་བར་ལགས། ད་ཕི་བར་ཨིན་མས། ཏེ་ང་བཅས་ར་གི་ཏེ་ཕགཔ་གི་ནད་ཨིན་མས། ད་དེའི་སྐོར་ལས་ད་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་འབདཝ་ད་ལུ་སྤྱིར་བཏང་མི་སེར་གྱིས་ཧ་གོ་ནི་འདི་ཁག་ཆེ། ད་ཨ་ནི་འབདཝ་ད་ལུ་ད་ནཱ་གི་ཁ་ཐུག་ལས་མཇུག་ཅིག་ཏེ་ག་ཅི་ར་གསུང་ནི་ཡོད་རུང་ལགས། ལགས། ད་ང་བཅས་ཀྱི་ཚོར་བ་འདི་ག་དེ་སྦེ་བྱུང་དོ་ཟེར་བ་ཅིན་ནད་གཞི་ཨ་ནི་བཟུམ་སྦེ་སེམས་ཅན་ནང་ཐོན་འབདཝ་ད་ལུ་ད་སྒོ་ནོར་ལས་ཁུངས་དང་སོ་ནམ་ལྷན་ཁག་གི་ལཱ་རྐྱངམ་ཅིག་ཨིན་པས་ཟེར་མནོཝ་མས་ལགས། མངམ་གིས་ར། ཏེ་ཨིན་དེ་འབད་ས་ཅིག་རུང་ཏེ་ཆ་རྐྱེན་འདི་ང་བཅས་ཀྱིས་མཛད་དོ། ཏེ་ཨིན་དེ་འབད་ས་ཅིག་རུང་ཏེ་ནད་གཞི་འདི་ལས་བརྟེན་ཏེ་གིས་ང་ད་ཅི་ཞུ་དོ་བཟུམ་སྦེ་ཏེ་གནོད་པ་ག་དེ་སྦེ་ཡོདཔ་ཨིན་ན། ཕགཔ་ལུ་འབད་བ་ཅིན་གནོད་པ་ག་དེ་སྦེ་ཡོད་ན། མི་སེར་ཚུ་ལུ་འབད་བ་ཅིན་གནོད་པ་ག་དེ་སྦེ་ཡོད་ན། མི་སེར་འཚོ་བ་ཕགཔ་ལུ་བརྟེན་ཏེ་སྡོད་མི་ལུ་ཏེ་གྱོང་གུད་ག་དེ་སྦེ་ཕོགཔ་ཨིན་ན། དེ་ལས་བརྟེན་ཏེ་གིས་སྦེ་ང་བཅས་ར་རི་དྭགས་ཀྱི་སེམས་ཅན་ཚུ་ལུ་གནོད་པ་ག་དེ་སྦེ་འབྱུང་ནི་ཨིན་ན་ག་ར་ཞུ་ཡི་ལགས། ཏེ་ཨ་ནི་འབདཝ་ད་ལུ་སྒོ་ནོར་ལས་ཁུངས་དང་སོ་ནམ་ལྷན་ཁག་གིས་རྐྱངམ་ཅིག་ཕྱག་ལཱ་མཛད་དེ་འབད་བ་ཅིན་ཏེ་ནད་གཞི་འདི་རྩ་མེད་མ་པ་ལས་བཏང་མི་ཚུགས་ཟེར་ལགས། ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ག་ར་ཏེ་གཅིག་ཏེ་ང་བཅས་ར་ཚོང་འབྲེལ་འཐབ་མི་གི་མི་ཚུ་མས། ཤ་ཁང་གི་མི་ཚུ་མས། ཏེ་གཉིས་ང་བཅས་ར་ཕགཔ་གསོ་སྐྱོང་འཐབ་མི་གི་མི་ཚུ་མས། ཏེ་འདི་དང་འདྲཝ་སྦེ་ང་བཅས་འབྲེལ་བ་ཡོད་པའི་གི་ཡིག་ཚང་དང་ང་བཅས་ཁྲིམས་སྲུང་འགག་སྡེ་ICP ནང་ལས་ཕར་ཏེ་ང་བཅས་ར་བཱཕ་ཊ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱི་མི་ཚུ་ག་ར་གཅིག་ཁར་ལགཔ་མཐུན་ཏེ་སྦེ་ཏེ་ཕྱག་ལཱ་གནང་པ་ཅིན་ཏེ་ནད་གཞི་འདི་སྔོན་འགོག་བཀག་འཛིན་འབད་ནི་འདི་ཕར་བཞག་སྟེ་ང་བཅས་ར་འབྲུག་རྒྱལ་ཁབ་ནང་ལས་མེདཔ་སྦེ་ལགས། ཏེ་རྩ་མེད་བཏང་ཚུགས་ཟེར་ཞུ་ནི་ཨིན་ལགས། ལགས་ལགས། ལགས་སོ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ་ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ར་ཏེ་སྤུ་ན་ཁ་དང་དབང་འདུས་རྫོང་ཁག་ནང་ལས་ཕར་ཏེ་ང་བཅས་ར་ཕགཔ་གི་ནད་ལགས་ད་ཨེཕ་རི་ཀན་སུ་ཝའིན་ཕི་བར་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། འདི་ཐོན་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་ང་བཅས་ར་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་ནང་ལུ་ད་གཙོ་བོ་ར་ད་རིས་ནཱ་ཏེ་དྲུང་འཚོ་གི་ཁ་ཐུག་ལས་གསུངམ་ཨིན་མས་ལགས། ད་ནད་གཞི་འདི་ང་བཅས་ར་ཏེ་སྒོ་ནོར་གསོ་བའི་ལྟེ་བ་གི་ཁ་ཐུག་ལས་ལྷན་ཁག་གི་ཁ་ཐུག་ལས་རྐྱངམ་ཅིག་ད་འདི་ཚུ་སྔོན་འགོག་གི་ཕྱག་ལཱ་མཛད་འདྲཝ་ཅིག་འབད་བ་ཅིན་འདི་ཚུ་རྩ་ལས་ར་འབད་མི་ཚུགས་ཟེར། སྤྱིར་བཏང་རྒྱབ་སྐྱོར་འདི་ང་བཅས་ར་མི་སེར་གྱི་ཁ་ཐུག་ལས་ག་ར་གིས་འདི་འགན་ཁུར་འབག་སྟེ་གིས་སྦེ་འབད་བ་ཅིན་འདི་ཚུ་ང་བཅས་ཀྱིས་བཀག་ཚུགས་པའི་གི་ཏེ་ཕྱག་ལཱ་ཅིག་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་འདི་ནང་ལུ་ཆ་རོགས་ཅིག་མཛད་དེ་གིས་སྦེ་ཏེ་དེ་སྦེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་BOB ཀི་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་POS དང་ATM དེ་ལས་ཡོངས་འབྲེལ་ཐོག་ཀི་རེ་ཌིཊ་ཀཱཌ་ཊེ་རན་ཟེག་ཤཱན་དང་ཀོར་པོ་རེཊ་ཀཱཌ་ཊེ་རན་ཟེག་ཤཱན་དེ་བཟུམ་སྦེ་ཨོན་ལའིན་ཀི་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་ཟེར་ཨིན་མས། ཨིན་རུང་BOB བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་109དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་སོ་ཡི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་11གི་ཚེ་Highly Pathogenic Avian Influenza་HPAI་ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་དེ་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་དེ་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་དེ་གི་སྐོར་ལས་སྒྲུབ་བྱེད་འཐབ་མི་དགོ་ཟེར་ཨིནམ་ད་གནད་དོན་དེ་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555དང་1224ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་དེ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་གསེར་ཕུག་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་ཐེ་རྒེད་འོག་གི་ས་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བརྒྱད་པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། རང་ཟླ་དྲུག་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་དུས་ཅི་འགོ་དང་པ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཐོག་ལས་སྤ་རོ་བསྟན་སྤྱི་དགོན་པའི་ཨ་ནེ་ཚུ་གིས་སྦེ་དྲན་འབུམ་བསགས་གནང་ནི་ཨིན་མི་འདི་ཡང་གནས་ཆེན་སེང་གེ་རྫོང་གི་དོན་ལས་ཨིནམ་ལས་དད་ལྡན་ཡོངས་ཀྱིས་བཅའ་མར་གཏོགས་གནང་ཟེར་འགོ་འདྲེན་པ་ཡོངས་ཀྱི་ཁ་ཐུག་ལས་ཞུ་བ་འབདཝ་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo, welcome to BBS News. I'm Sonam Pem. Let's take a look at the headlines. Zhemgang residents call for government action to address frequent roadblocks along the highway. Only processed cheese manufacturing company in the country struggling to meet demand. And SKD All Stars win this year's BCCB Super 50 Cup. And now the details. People in Zhemgang and neighboring districts of Trongsa and Bumthang are urging the government to find a permanent solution to the recurring roadblocks at Boxcut in Sarpang and Riotala in Trongsa. They claim that for over two decades, these roadblocks have hindered their development efforts, especially for Zhemgang district. Every year, with the onset of the monsoon season, this stretch of the primary national highway at Boxcut gets blocked due to heavy landslides and flash floods. This is a recurring problem, cutting off the road link between Zhemgang and Gelephu. The situation not only puts the lives of the people at risk, but also has a severe economic impact on the region. Recently, several people and vehicles were stranded for days at the site. ད་ང་བཅས་ར་གི་ཚ་སོ་ཏོ་ལས་འགོ་བཙུགས་ཏེ་ག་ཅི་གི་ཐད་ལས་འབད་རུང་ར་མར་ལས། Everything from salt to cooking oil has to be transported from Gelephu. On top of that, our planned development activities such as procuring materials and transportation are being hindered by the frequent roadblocks at Boxcut. I think it is about time the government comes up with a solution to address this issue. འདི་ཚུ་ཏེ་ཐབས་དང་གནས་སྐབས་འདི་ཚུ་སྟོན་ནི་གི་འདི་ཚུ་རན་ཅིག་ཞུ་ནི་ཨིན་ལགས། ད་གཞུང་ལུ་ཡང་སྐུ་མདུན་འདི་གནམ་མེད་ས་མེད་སྦོམ་ཅིག་ཡོདཔ་འོང་ཟེར་བའི་གི་ང་བཅས་སེམས་ཁར་ཨ་ནི་སྦེ། I assume the government must also be incurring huge losses from the recurring roadblocks. For the public, we are facing many problems because of the continuous roadblocks. Our sick people have to travel Gelephu for referral cases, and many face difficult situations when the road is blocked. There have been incidents in the past where patients died en route and we have had to return with their dead bodies. མེད་པའི་ནང་ཡོད་པ་ཅིན་ཏེ་རེ་བ་འདི་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ཀྲོང་གསར་དང་ཏེ་གཞལམ་སྒང་གི་བར་ན་དང་ཏེ་དགེ་ལེགས་ཕུག་དང་། Between Trongsa and Zhemgang and Zhemgang to Sarpang, there are recurring blocks issues. It is high time that our Bhutanese road experts use their expertise to solve this long-standing problem. This highway disruption affects all dzongkhags as it connects all districts via Zhemgang to the eastern, central and southern regions. This recurring roadblocks affects all people traveling on this route. འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ར་གནོདཔ་ཡོད་ཟེར་ཞུ་དོ། Meanwhile, the other recurrent roadblock site at Riotala in Trongsa is said to have stabilized compared to the past few years. Some regular motorists say the roadblock at Riotala is not as frequent as before. It has been about 2 years since traffic has remained undisrupted, unlike the past. Meanwhile, the chief engineer of the regional office of the Department of Surface Transport said a bypass road at Boxcut via the Tsachu area will be constructed to address the issue. He added that the detailed project report has been completed and the construction has been proposed for this fiscal year, but is yet to be approved. Chief Engineer Sonam Tashi said technical studies done by international experts estimated that stabilizing the current slide area with mitigation measures would cost around 1 billion ngultrum. The government spends about 2 million ngultrum every 3 months during the monsoon season for road clearance at Boxcut. An official said that heavy precipitation and increase in surface water during the monsoon are the main causes of landslides at Boxcut. Boxcut is located about 15 kilometers from Gelephu towards Zhemgang. For Pema Samdrup in Zhemgang, Yeshe Gyaltsuen, BBS News. For the past 4 days, commuters and residents in Bumthang have been grappling with fuel shortage. The State Trading Corporation of Bhutan, or STCBL's fuel retail outlet at Rabdentse in Chumey Gewog has completely run out of fuel. Similarly, the Bhutan Oil Corporation, or BOC outlet at Jamkhartang ran out of petrol yesterday. However, it received two tankers of fuel this afternoon. The shortage is attributed to roadblocks on the Gelephu-Bumthang highway caused by the ongoing box cutting activities. While there's an alternative route via the Tsirang-Wangdue highway, it is about 200 kilometers longer and involves higher transportation expenses. Officials said that if the shortage continues for weeks, the Department of Trade will look into it. Meanwhile, the STCBL outlet expects fuel delivery by tomorrow evening. The STCBL outlet in Bumthang sells about 5,000 liters of fuel every day, while the BOC outlet sells around 3,000 liters daily. STCBL has five fuel retail outlets across the country, while BOC manages 29. Bhutan has made significant progress in bringing electricity to most areas. However, some remote places still lack power supply. One such place is Gongri Bale in Pemagatshel. This area is where the people of Ningshing Borang practice farming and spend more than half the year there. The farmers are now urging the relevant agencies to provide power supply to their farmland. These small huts have become a second home for many residents of Ningshing Borang. They have been spending most of their time at Gongri Bale, where they began farming about 4 years ago. Due to the long distance from their village to the farmland, people started living in these huts. They started this practice of farming after the lands in Ningshing Borang were converted into orchards under the land development project. Without electricity, they spend their nights in temporary huts, relying on firewood for light and cooking. During the summer, we have a difficult time. It's very hot and we don't know what to do. Our village is far away, so we can't bring gas cylinders here. It has been really difficult for us. Once it gets dark, we cannot do anything, which is a problem. Without electricity, we guard our crops against wild animals in the dark. Having electricity would make everything easier for us. The Norbugang Gup said that at least 10 houses are required for an electricity connection. Currently, there are only five huts. We have been telling the people to maintain their current huts properly, since we need almost 10 houses to get an electricity connection. If they do this, we will talk with the BPC office. More than 25 households own land at Gongri Bale. As the sun sets over Gongri Bale, the farmers eagerly await the day their huts will light up with electricity. For Thinley Dorji in Pemagatshel, Yeshe Gyaltshen, BBS News. Cheese, a staple ingredient in Bhutanese cuisine, is proving to be a lucrative business. This is particularly evident from the challenges faced by the country's only processed cheese manufacturing company, Kofuku International Limited. Despite its efforts, the company, which is registered under the Druk Holding and Investments, is struggling to keep up with the growing local demand. Kofuku initially started off with production of Gouda cheese, yogurts and butter. In 2019, the company also started producing processed cheese. It produced around 30 metric tons of cheese in a year then. Today, the yearly production has reached more than 200 metric tons. The dairy plant collects milk from 16 dairy farms in four districts. While it has a capacity of 4,000 liters of milk a day, it is able to get only around 3,000 liters. ཨོམ་འདི་ང་བཅས་ཀྱིས་ད་3000འདི་འབད་དེ་ར་འབད་རུང་ད་ང་བཅས་ཀྱིས་ We get around 3,000 liters of milk a day, but this doesn't remain the same. It changes. In winter, milk production goes down, and when we don't get the required milk supply, our cheese production doesn't meet its target and we can't meet the demand. ཊའིམ་ནང་ལུ་ཕུལ་མི་ཚུགས་པས་ལགས། པྲོ་ཌག་ཕར་སཔ་ལའི་འབད་མི་ཚུགས་པས་ཞུ་ནི། He said that some of the farmers are not willing to supply milk to the company as they can get more profits by selling their milk to local buyers. He added that the shortage in milk supply combined with frequent machine problems are the main causes in the company being unable to meet the market demand. དུས་ཅི་འདི་ད་ང་བཅས་གནམ་མེད་ས་མེད་དཀའ་ངལ་མ་ཐོན་ཨིན། We did not face much problem this year, but we had some difficulty last year due to frequent machine breakdown. This year we planned and carried out maintenance works and have been monitoring the machines on a daily basis. However, our machines are quite old now. ཅིག་དུས་འདི་ག་ར་ད་ཨོལཌ་ཐལ་ཏེ་ཡོད་ཟེར་ཞུ་ནི་ལགས། While the company is yet to find a solution to milk supply issue, it says the machinery will be replaced in a phase-wise manner as the costs are expected to be quite high. Currently, its processed cheese has reached almost all the dzongkhags except for Gasa and Zhemgang. For Sonam Dargay in Trashigang, Kinzang Lhaden, BBS News. To strengthen the network of young people dedicated to volunteerism and leadership in the country, a three-day ethical leadership and mind training workshop was recently conducted in the capital. 40 young volunteers in action from four schools in Thimphu Thromde participated in the training program. Young Volunteers in Action is an active network of young people empowered and involved in the community service through the Bhutan Youth Development Fund. The participants were taught on promoting ethical decision-making, self-reflection, creative thinking, motivation, and exploration, among others. The training was conducted as an initiative to engage youth positively during summer vacation. ཏེ་འགོ་འདྲེན་འཐབ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན། We are conducting this training because we have noticed significant difference in their skills and experiences compared to trainings we have conducted in other districts before. ཨ་ནི་ཚུ་ལུ་གནམ་མེད་ས་མེད་ཁྱད་པར་བཟོ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལས་རིམ་འདི་ང་བཅས་སློབ་ཕྲུག་ཚུ་གི་དོན་ལུ་ཏེ་སྦྱོང་བརྡར་བཟུམ་ཅིག་ཨིན་པས་ལགས། This program is like a training opportunity for us. It has allowed me to showcase knowledge and skills I didn't know I had. Moreover, it has been very helpful as I have gained knowledge from new friends from different schools. འདི་ང་བཅས་ན་གཞོན་ཚུ་གི་དོན་ལུ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཉམས་མྱོང་ཧ་ལམ་ཐོབ། We acquired several skills and experiences through activities. I believe that by sharing this with other young people, we can contribute to nation building. ཨིན་མས་ཟེར་ཞུ་དོ་ལགས། སྦྱོང་བརྡར་འདི་ནང་ལས་སྦེ་རང་རང་རིག་པ་ The training made us more knowledgeable, skilled, proactive, and empathetic towards others. སྐྱེ་ཚུགས་པས་ཟེར་ཞུ་ནི་སྦེ་ཨིན། Started in 2003 with about 30 members, the YVAA network has since grown to over 5,000 members nationwide, making it one of the largest youth networks in the country. For Dechen Choden and Sangay Chezom, Namgay Dem, BBS News. In recent years, digital fabrication has become an increasingly important skill in various industries, including manufacturing, architecture, and design. To provide basic knowledge of digital fabrication to school students, the Jigme Namgyel Engineering College in Samdrup Jongkhar provided 5 days training to 15 high school students. The training ended yesterday. Digital fabrication is the process of using digital tools and technologies to create physical objects or products. Students were taught how to use design programs such as Autodesk Fusion 360 and Corel Draw software to create digital models of their designs. Students also learned to operate digital fabrication machines like 3D printers and laser cutters. These machines use digital files to create physical objects, allowing students to transform their designs to physical forms. ཁོང་ལུ་ད་ལྟོ་ང་བཅས་ཇསཊ་ཨིན་ཊྲོ་ཌིའུསི་བཟུམ་ཅིག་སྦེ་འགྱོཝ་མས། ག་ཅི་སླབ་ད་གི་ཁོང་We are just introducing digital fabrication to them since some students have not seen 3D printers at all. So, if we provide basic training to them right now, they can be able to learn more in the technical field in the future. Moreover, they are on vacation and learning basics of 3D printers and digital fabrication will not waste their time. Students said the training has enhanced their creativity and problem-solving abilities, as they are able to explore new design concepts and experiment with different materials and techniques practically. In 5 days of training, the students made several souvenir products like key hangers, name tags, and educational kits. Since we are taught practically, we will not forget it. This type of training will benefit us. Even if we don't get a job, we can do this type of work and earn. I had only heard about the Fab Lab, but I had not seen it. After coming here, I knew more about the machines and their components. Now I have basic training in it, and if in the future I get into this type of field, it will be easier for me and we can do private business depending on the demands if we don't get a job. Digital fabrication IT coding. In digital fabrication, we learned about coding and making things by using 3D printers and laser cutting machines. By doing practicals, we learn more skills and we do not forget them. With books, we forget them. The training will benefit us. Now Fab Lab is trending, and in the future, if we have to use it, today's experience will benefit us. It could also help us get a job in the future. The Jigme Namgyal Engineering College is hopeful this type of training will also encourage students to take up the science stream. The college has plans to organize an advanced digital fabrication training for the same group during the winter vacation. For Kinley Wangchuk in Samdrup Jongkhar, Namgay Dem, BBS News. And now for some sports news. SKD All Stars have been declared the winners of this year's BCCB Super 50 Cup cricket competition. They defeated Thakhin City by 38 runs in the final match of the competition, played today at the Jigmethang Cricket Ground in Thimphu. The winners were awarded a cash prize of 300,000 ngultrum, while the runners-up team won 120,000 ngultrum. A total of nine teams participated in the competition, which is one of the biggest national cricket tournaments by the Bhutan Cricket Council Board. The one-day style annual tournament was started in 2021. And following the victory, the team captain of SKD All Stars shared his thoughts with BBS. ད་རིས་རྒྱལ་བའི་གནམ་མེད་ས་མེད་སེམས་དགའ་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན། We are very happy that we won the finals today. It has been 2 years that we have been trying to bring the trophy back home. For today's final, we have been preparing for a long time. We have been training at the multi-level parking indoor facility, practicing our batting and bowling. ཡར་འགྱོ་ཊེ་ནིང་འདི་ཚུ་འབད་བེ་ཊིང་རེ་འབད་བོ་ལིང་རེ་འབད། In football, Thimphu City FC emerged victorious against Phuentsholing Heroes FC despite being down to 10 men in the ongoing BOB Bhutan Premier League. Thimphu City saw one of their players sent off with the second yellow card in the second half, but still managed to take all three points. They won the match 3-0. The next match is set for Tuesday, with Daga United FC playing against Tsirang FC at the Dagapela artificial turf. And now a reminder of the headlines. Zhemgang residents call for government action to address frequent roadblocks along the highway. Only processed cheese manufacturing company in the country struggling to meet demand. And SKD All Stars win this year's BCCB Super 50 Cup. In weather update from the National Center for Hydrology and Meteorology, the next 3 days will be mostly cloudy with light rain across the country and moderate rainfall in southern parts. And that's all from the newsroom. For news and updates, visit bbs.bt or follow us on our social media. Thank you for joining us. Goodbye. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The Ministry of Agriculture and Livestock and Ministry of Health thereby notifies the general public that there is an outbreak of highly pathogenic avian influenza at Jangchuling, Lachuthang Chiwog, Phuntsho Pelri Gewog in Samtse Dzongkhag. HPAI is a highly contagious viral disease in domestic poultry as well as wild birds. The disease causes high mortality in domestic poultry. The disease is zoonotic and can affect humans, producing a range of mild to severe respiratory and gastrointestinal symptoms. Human infections with bird flu viruses can happen through contact with infected birds and their products. The outbreak was confirmed on 11th July 2024 by the National Centre for Animal Health, Serbithang. Following the meeting of the National Incident Command Committee on 12th July 2024, the Incident Operations Centre was established to respond to the outbreak as prescribed in the National Influenza Pandemic Preparedness Plan and Standard Operating Procedures 2020. All the concerned agencies are requested to provide necessary support as required. MOAL and MOH also reminds the general public not to get alarmed, since the incident is fully under control and the required control measures are already being put in place. Regular updates will be provided to the general public on the status of the outbreak through various media. The general public is requested to extend full support and cooperation during the implementation of HPAI control activities. All poultry farmers are advised to enhance their farm biosecurity to prevent HPAI infection in their farms and immediately report unusual sickness, deaths in poultry birds, sightings of dead waterfowls, wild birds to the nearest office of the Department of Livestock or BFDA office or through the hotline numbers 1224 and 1555. Any person found not adhering to this notification shall be firmly dealt in accordance with the relevant laws of the country. The Ministry of Agriculture and Livestock has announced a schedule for the 2024 cordyceps auction across the country as the following. In Bumthang Dzongkhag, the auction will be held on July 16th and 17th at Chhoekhor Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office, and on July 22nd and 23rd at Dangchu Gewog office, concluding on July 24th at Kashi Gewog office. Gasa Dzongkhag's auction dates are July 26th till 27th at Khatai Gewog office and July 28th at Tashithang R&R Center. Paro Dzongkhag's auction will take place on July 30th at Tsento Gewog office. Thimphu Dzongkhag's auction will run from August 1st till 3rd at Kawang Gewog office for both Lingzhi and Naro Gewog. Trashiyangtse Dzongkhag will conclude the auctions on August 7th at Bumdeling Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, you're watching Bhutan This Week with me, Kinzang Lhaden. Our top stories this week. His Majesty the King graces closing ceremony of Parliament. Their Majesties arrive in Mongolia on 8-day state visit. And Their Majesties officially welcomed to Mongolia. His Majesty the King graced the closing ceremony of the first session of the fourth Parliament on 6th July. During the ceremony, the National Assembly Speaker thanked His Majesty the King for working tirelessly for the peace and security of the country. In his closing speech, National Assembly Speaker Lungten Dorji paid tribute to the numerous efforts made by His Majesty the King for the welfare of the country. ང་བཅས་རའི་དཔའ་རྩལ་ཅན་གྱི་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་གཞི་བཙུགས་ཀྱི་དོན་ལུ་སྤུངས་ཐང་བདེ་བ་ཆེན་མོའི་རྫོང་གི་ནང་རྟེན་མ་ཆེན་རིན་པོ་ཆེ་སྐུ་མདུན་ལས་རང་ལུགས་སྔ་སྲོལ་བཟང་པོ་དང་བསྟུན་ཏེ་རྒྱལ་པོའི་བཀའ་ཁྲིམས་འདི་མ་བྱང་དང་རྟེན་འབྲེལ་ཐུགས་སྨོན་དང་བཅས་པའི་རྟགས་དང་རྟེན་འབྲེལ་བཟང་པོའི་ཐོག་ལས་མཛད་གནང་མི་འདི་གིས་མ་འོངས་འབྲུག་གི་རྒྱལ་ཁབ་དཔའ་རྩལ་ཅན་གྱི་དབུ་ཁྲིདཔ་ཀྱི་སྔོན་རྟགས་ཅིག་ཨིན་པའི་ཁར། The Speaker also expressed gratitude and congratulated His Majesty the King on being conferred honorary doctorate degrees by seven universities in Thailand and for the appointment of Bhutan's first ambassador to Mongolia. དུས་ཅི་རྒྱལ་གཞུང་གི་ཁ་ཐུག་ལས་ཙོག་པོའི་རྒྱལ་ཁབ་མོང་གོ་ལི་ཡ་ལུ་འབྲུག་གི་གཞུང་ཚབ་འགོ་དང་པ་བསྐོ་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་བཟུང་སྤྱོད་མཐུན་འབྲེལ་ཚུ་དང་ལམ་སྲོལ་ཡར་དྲག་བཏང་ནི་ལུ་ཕན་རླབས་རྒྱ་ཆེཝ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་རྒྱལ་གཞུང་དང་རྒྱལ་གཞུང་ལུ་ཧིང་ལས་ར་བཀའ་དྲིན་དགའ་ཚོར་ཕུལ་ནི་ཨིན་ཟེར་ཞུ་ནི། During the first session of the fourth Parliament, the budget for the 13th five-year plan amounting to 512 billion ngultrum was endorsed. The Parliament also approved a budget of more than 97 billion ngultrum for the financial year 2024 to 2025 and a supplementary budget of more than 3 billion ngultrum for financial year 2023 to 2024. Furthermore, the National Assembly deliberated the Marriage Amendment Bill of Bhutan 2024, the National Assembly Amendment Bill of Bhutan 2024, and the Air Services Agreement between the Royal Government of Bhutan and the State of Kuwait and submitted it to the National Council. During the joint sitting of the Parliament, Public Accounts Committee presented review report of the annual audit report for 2022 to 2023 and annual audit reports from the financial year 2010 to 2022. The joint sitting of the Parliament deliberated on the recommendations put forth by the Royal Audit Authority and the Public Accounts Committee. During the session, Prime Minister Tshering Tobgay presented the State of the Nation report. The closing ceremony of the first session of the fourth Parliament ended with the offering of Tashi Monlam to His Majesty the King. With additional information from Tashi Dekar, this is Sonam Yuden for BBS News. His Majesty the King and Her Majesty the Gyaltsuen are in Mongolia on an 8-day state visit at the invitation of the President of Mongolia, Ukhnaagiin Khurelsukh. Their Majesties arrived in Mongolia on 8th July. Their Majesties departed for Ulaanbaatar, the capital of Mongolia, this morning from the Paro International Airport. In Mongolia, upon arrival at the Genghis Khan International Airport, Their Majesties were received by the Mongolian Foreign Minister Battsetseg Batmunkh. The Honor Guard Unit of the Armed Forces of Mongolia presented a guard of honor. During the visit, Their Majesties will attend the opening ceremony of the Mongolian National Naadam Festival in Ulaanbaatar as the guest of honor. His Majesty and the President of Mongolia will witness the exchange of a series of memoranda of understanding covering health, education, agriculture and culture, among others, and exchange views on strengthening bilateral relations and cooperation in the international and regional arena. From Ulaanbaatar in Mongolia, Phup Kim, BBS News. Mongolian President Khurelsukh Ukna and First Lady Bolortsetseg Luvsandorj officially welcomed Their Majesties in Mongolia in a guard of honor ceremony held at Sukhbaatar Square, the heart of Mongolia's capital Ulaanbaatar, on 9th July. His Majesty was presented a guard of honor by the State Honor Guard and, together with the President of Mongolia, paid tribute to the nine white banners, the symbol of the Mongolian state. Монгол улсын гүрэн утгаас жагсан хүндэтэ аруудын дарга, анхлах дэслэгч Баярбаатарын Цэнхэмандаа. Their Majesties and the President and the First Lady of Mongolia then paid tribute to Genghis Khan before the central statue of the first great Khan of the Mongol Empire. Following the ceremony, His Majesty signed the Book of Honored Guests at the State Palace of Mongolia. His Majesty the King held an official meeting with the President of Mongolia in the state ceremonial gear. Meanwhile, Her Majesty separately met with the First Lady of Mongolia at the State Palace. His Majesty and the Mongolian President witnessed the signings of several MOUs to strengthen relations and enhance cooperation between the two countries. The Speaker of the Mongolian Parliament hosted lunch for Their Majesties, which was attended by the Mongolian Foreign Minister and other officials. In the afternoon, Their Majesties visited the Gandan Monastery, accompanied by the Mongolian Culture Minister, which houses a 26-meter standing copper statue of Chenrezig. Their Majesties were received by the head lama of the monastery. Their Majesties offered prayers before the Chenrezig Khu and other important deities in the various temples of the monastery complex. His Majesty then visited the international think tank for landlocked countries, UN House, and met with the executive director of the think tank and heads of international organizations headed by the UN resident coordinator in Mongolia. From Ulaanbaatar in Mongolia, Phup Kim, BBS News. Bhutan and Mongolia signed five memoranda of understanding on the same day for cooperation in the fields of culture, education, health, agriculture and broadcast media. Representatives of the two countries exchanged the MOUs in in the presence of His Majesty the King and President Khurelsukh Ukna of Mongolia at the State Palace in Ulaanbaatar. The Home Affairs Minister of Bhutan and his counterpart, Culture Minister of Mongolia, exchanged the Memorandum of Understanding on cooperation in the field of culture. The Agriculture and Livestock Minister of Bhutan and the State Secretary for the Ministry of Food, Agriculture and Light Industry of Mongolia signed the Memorandum of Understanding on technical collaboration in the field of highland animal husbandry and rangeland development. Similarly, to foster cooperation in the field of education, Bhutan's ambassador to Mongolia, V Namgyal, representing the Education Ministry, exchanged the Memorandum of Understanding for cooperation in the field of education with Mongolia's Minister for Education and Science. Representing the Health Ministry, the ambassador also signed and exchanged the Memorandum of Understanding to facilitate cooperation in the field of traditional medicine with Mongolia's Health Ministry. In addition, the ambassador and the general manager of Mongolian National Public Radio and Television also signed a Memorandum of Understanding on cooperation in television and radio broadcasting between the Bhutan Broadcasting Service Corporation and the Mongolian National Public Radio and Television. For Phupgem in Ulaanbaatar in Mongolia, Tsering Zam, BBS News. One of the first things that will welcome visitors to the Gelephu Mindfulness City will be a huge four-storied chöte. The Dorji Lopen of the Central Monastic Body carried out a cleansing ceremony on 4th July for the chöte, which is being constructed at Namkhaling in Gelephu. The structure will serve as the gateway to the historic Gelephu Mindfulness City. The monument being constructed is a Tabab Chöte, which means where one would dismount their riding horse and walk as a sign of respect in the past. The Central Monastic Body started the construction works a month ago upon the command of His Majesty the King. According to a project official, the four-storied structure will not only serve as a symbol of Bhutanese culture and heritage, but also as a beacon of peace as people enter the Gelephu Mindfulness City. ཕྱི་རྒྱལ་ཁབ་ཀྱི་མི་ག་ཏེ་གི་མི་ར་འབད་ས་ཅི་རུང་ནཱ་ལས་བྱོནམ་ཅིག་ཨ་ནི། Whether it is a Bhutanese or a foreign visitor, the Tabab Chöte will depict the culture of our country and give you the feeling that you have now entered Bhutan. ཐུགས་སྨོན་གནང་སྦེ་མཇལ་མི་ཟེར་ཞུ་ནི་སྦེ་ཨིན། The Chöte is being constructed at a cost of 300 million ngultrum. It is expected to be ready in about 8 months. The project also consists of a 14-meter tall outer wall measuring almost 13 meters. 10 Desuups skilled in masonry and 12 foreign workers are carrying out the construction works. For Karma Wangdi in Gelephu, Yeshe Gyaltsuen, BBS News. Telecommunication costs in the country are higher compared to neighboring countries. To address this, the government will work with the two telecom operators to reduce talk time costs, data charges and internet rates by 50% within this fiscal year. Prime Minister Tshering Tobgay shared this during the National Assembly's question hour session on 5th July. According to the Kengkhar Veringla MP, Dorji Wangmo, there is a need to make the internet affordable with good connectivity, because it is essential for education, business, entertainment, and other public services. མར་རྒྱ་གར་རྒྱལ་ཁབ་ནང་འབད་བ་ཅིན་ཡོངས་འབྲེལ་གྱི་འཐུས་འདི་ལགས། Last year, a research by UNDP and GovTech agency showed that in India, 1 gigabyte costs about 10 rupees, but in Bhutan, it costs 59 ngultrum. There are different types of data packages. Most people with humble backgrounds and students cannot buy expensive data packages. Moreover, some villages have yet to even get the internet connection. ད་ལྟོ་རྒྱུན་ལམ་མ་ལྷོད་པ་ཡང་ཡོད་ཟེར་ལགས། Responding to the question, the Prime Minister admitted that data charges in the country are too expensive. Data package through For example, if you buy a 499 data package, 1 gigabyte costs 59 ngultrum. If you buy 700 data packages, 699, you can use only 23 gigabytes. If you look at it gigabyte-wise, each costs 30 ngultrum. With 1 gigabyte, you cannot watch one movie on platforms such as Samoo. You at least need 2 gigabytes. ག་ནི་མ་དགོ་རུང་གི་ག་བཱའིཊ་གཉིས་དགོ་པས་ཟེར་ཞུ་ནི། He added that for individuals using leased line internet connection, 30 megabits per second costs 16,500 ngultrum a month in Bhutan, while in India, it costs about 400 ngultrum. He added that the high internet rates prevent people, especially those with humble backgrounds, from fully utilizing the internet compared to countries like India. Therefore, the government will negotiate with Bhutan Telecom and TashiCell to reduce the rates by 50% and aim to provide internet access in all districts and gewogs. Regarding the MP's concern about the impact on dividends and taxes for telecommunication providers, he reassured everyone that they will not suffer significant losses. བྷུ་ཊཱན་ཊེ་ལི་ཀོམ་གྱི་ལོ་གཅིག་གི་འོང་འབབ་འདི། Bhutan Telecom's annual capital is 6 billion ngultrum. After deducting the required expenses and taxes, they still get about 2.5 billion in profits. Therefore, I see a little opportunity in reducing the rates. After we discuss with the service providers, if it does not get through, we might have to introduce a new service provider. ད་ང་བཅས་ཀྱིས་ཞབས་ཏོག་བྱིན་མི་གསརཔ་བཙུགས་དགོཔ་ཐལ་འགྱོ་ཟེར་ཞུ་ནི། He added that the internet rate will decrease after the third internet gateway is introduced this year. In addition, the government is in discussion with Starlink, an international internet provider operated by an American company, which will further lower the rate if the negotiations get through. Currently, over 700,000 mobile SIM cards are being used in the country and 12,000 people have broadband connections. Singye Dema, BBS News. In the same session, the finance minister said the government is working towards giving up to 90% loan on first-time home or apartment purchase or first house constructions. The Economic Stimulus Plan Secretariat is working on the pledge that the government made during the election. The finance minister was answering the Nanong Shumar Member of Parliament during the question hour in the National Assembly. ད་ལས་ཕར་ག་རི་ཆེ་བ་གླ་འཁོར་ག་ཅི་ཉོ་སྟེ་འབད་རུང་བརྒྱ་ཆ་ལས་80། When a person buys a house and a vehicle, now they will get 80% loan and they will only have to pay 20% from their pocket. So my question is, how is the government planning and working to deliver the low interest rate housing and transport loan? Through which bank, the fund source, and when? ད་ལྟོ་ལྔ་ཡོད་པའི་ནང་ན་ལས་ག་ར་དངུལ་ཁང་ནང་ལས་ར་ཐོབ་ཚུགས་པའི་གི་ཡོད་པས་ན། ཏེ་ང་བཅས་ཀྱི་ཏེ་ཨ་ནི་ཁང་ཁྱིམ་འདི་གི་ལོན་གྱི་ The tenure for home loan will also be 30 years. Likewise, when the vehicle moratorium is lifted, plans are also being discussed under the economic stimulus plan. The loan to value ratio is like what you said. ཨ་ནི་ཡང་ང་བཅས་དཔལ་འབྱོར་ལྷན་ཁག་གི་མ་དངུལ་ནང་ལས་ད་ལྟོ་འཆར་གཞི་སྒྲིག་པའི་སྒང་ར་ཡོད། ཏེ་རིན་གོང་ལས་སྐྱིན་འགྲུལ་གྱི་ཚད་གཞི་ཟེར། ཏེ་ Currently, if you purchase a truck, the loan is 50%, and for electric vehicles and public transport, it is 70%. We are in discussion with the RMA to increase the loan percentage. 70་དེ་ཅིག་ཨིན་པས་ཞུ་ནི་ལགས། ཨ་ནི་འདི་ཚུ་ཡང་ང་བཅས་ད་ལྟོ་གསན་ཏེ་གི་སྦེ་ང་རྒྱལ་གཞུང་དངུལ་ལས་དབང་འཛིན་གཅིག་ཁར་བསྟུན་གྲོས་འབད་དེ་གི་སྦེ་ཁོང་དང་གཅིག་ཁར་ད་ལྟོ་ཨ་ནི་འབད་བའི་སྒང་ར་ཡོད་ཡོད་ཞུ་ནི་ལགས། Businesses affected by the COVID pandemic and still struggling to recover will receive support from the government through the economic stimulus plan. In the same National Assembly's question hour session, the finance minister said that 2 billion ngultrum has been allocated to support such businesses. The Economic Stimulus Plan Secretariat with the central bank is currently developing an implementation modality to determine which businesses will receive the support. Some businesses in the country are still battling the ripple effects of the COVID-19 pandemic. Some businesses have received loan deferment for five times since 2020. But many have been unable to get back on track despite loan deferrals and interest waivers. Consequently, the Member of Parliament of Lamgo Wangchuk constituency said a significant number of their loans have become non-performing, rendering them ineligible for new loans. Considering entrepreneurs as crucial drivers to the country's economy, he asked if the government would consider implementing a temporary measure to allow these affected businesses to access new loans and bank guarantees for them to recover and stabilize. In response, the Finance Minister clarified that businesses affected by COVID-19 whose loans have been deferred until now are not counted as non-performing loans. སྐྱིན་འགྲུལ་འདི་ཚུ་ཕར་འགྱངས་བཞག་མི་འདི་ཚུ་ཏེ་ཀོ་བིཌ་འགྲོ་ཡི་ཟེར་ཟེར་ད་ལྟོ་ཚུན་ཚོད། The loans that have been deferred and businesses that have been affected because of COVID, their loans are still not categorized under non-performing loans. It's as if they are still paying the loan amount. ཐབས་ཤེས་འདི་གིས་སྦེ་ཏེ་བུ་ལོན་ལེན་མི་གི་སྐྱིན་འགྲུལ་འདི་ཚུ་ཏེ་ཁོང་གི་ཐོ་མ་ཕོག་པར་ར་ཨ་ནི་སྦེ་ར་སྡོད་ནུག་ཞུ་ནི་ལགས། The government, with the Royal Monetary Authority, is carefully looking into considering support for the affected business community. The 2 billion ngultrum will support businesses that have the potential to succeed but are currently unable to do so. ང་བཅས་ར་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་གཞི་འགོ་བཙུགས་མི་དཔལ་འབྱོར་སྒེར་སྡེ་འདི་ཚུ། The government knows the problem and has identified it. The country's economy is highly dependent on the private sector. Because of this very reason, the government has allocated 2 billion ngultrum from the economic stimulus plan. This allocation will help businesses who can't pay their loans and have been deferring their loans. ཏེ་ད་འདི་གིས་སྦེ་ལེགས་ཤོམ་སྦེ་ལེགས་བཅོས་འབད་དེ་གིས་སྦེ་རྒྱལ་གཞུང་དངུལ་ལས་དབང་འཛིན་དང་གཞུང་གཅིག་ཁར་སྡོད་དེ་གིས་སྦེ་ཨ་ནི་འདི་ཚུ་ང་བཅས་ཐབས་ཇུས་འདི་ཚུ་རྣམ་པ་སྣ་ཚོགས་བསམ་སྟེ་ཡོད་ཞུ་ནི་ལགས། As of April this year, NPL was recorded at more than 19 billion ngultrum. However, after several measures from the Royal Monetary Authority, the minister clarified that currently the country's non-performing loans have decreased to 6.93 billion ngultrum. With additional information from Kuensel Lhaden, this is Samten Dolkar, BBS News. Artificial intelligence and chatbots can be both helpful and harmful, especially in education. They can enhance learning but can also be misused for cheating. As AI evolves, it is crucial to address its ethical use. Currently, there's a need for policies to regulate academic writing beyond just plagiarism, especially regarding the use of AI. In light of this, the Royal University of Bhutan is drafting a new policy for using generative artificial intelligence, or Gen AI. Generative AI is artificial intelligence capable of generating texts, images, video, and audio. It is now influencing academic writing and assessments by making it challenging for instructors to distinguish student work from AI-generated content. Students can use generative AI tools such as ChatGPT, Gemini AI, and Bing Copilot to produce complete English assignments without writing themselves. Currently, universities or educational institutions in the country lack policies governing the use of generative AI. A tech expert and someone passionate about AI, Kinga Tshering, says one of the best solutions right now to detect the use of AI is AI itself. I think just as the students tend to plagiarize and use AI to copy a paper, the institutions also have the software system that'll catch you. So just like as I suggested, use AI to catch AI mischief. But my own view is I think we should not curb it such a way because, for example, ChatGPT does come up with a very, very good grammatical structure, good sentences. And I think the trick will be again for the teachers to be one step ahead of the kids. Sherubtse College at Trashigang, where students are using AI tools for their assignments, has been seeking the help of an online AI detection software. They are also drafting a policy of their own. We do not have a specific AI-related policy on the use of AI. However, what we have is currently an existing policy on plagiarism, and that policy states that 30% of the students' work is plagiarized, then we would ask them to redo it on the basis of reduced marks. He added that out of 3,000 assignments this semester, there was no detection of AI use in 2,500. However, AI use was detected in 10 to 20% of the remaining 500 assignments. He further added that the college plans to provide more training to the staff and faculty to improve teaching and learning using AI. Meanwhile, the Royal University of Bhutan says it is preparing its draft policies and regulations for the use of generative AI. They will be presenting it to the academic board for final approval and endorsement soon. They did not share any more details. For Sonam Dendup, Karma Samten Wangda, BBS News. That's all for this week. Thank you for watching. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The Ministry of Agriculture and Livestock and Ministry of Health thereby notifies the general public that there is an outbreak of highly pathogenic avian influenza at Jangchubling Lachuthang Chiwog, Phuntsho Pelri Gewog in Samtse Dzongkhag. HPAI is a highly contagious viral disease in domestic poultry as well as wild birds. The disease causes high mortality in domestic poultry. The disease is zoonotic and can affect humans, producing a range of mild to severe respiratory and gastrointestinal symptoms. Human infections with bird flu viruses can happen through contact with infected birds and their products. The outbreak was confirmed on 11th July 2024 by the National Centre for Animal Health, Serbithang. Following the meeting of the National Incident Command Committee on 12th July 2024, the Incident Operation Centre was established to respond to the outbreak as prescribed in the National Influenza Pandemic Preparedness Plan and Standard Operating Procedures 2020. All the concerned agencies are requested to provide necessary support as required. MOAL and MOH also reminds the general public not to get alarmed, since the incident is fully under control and the required control measures are already being put in place. Regular updates will be provided to the general public on the status of the outbreak through various media. The general public is requested to extend full support and cooperation during the implementation of HPAI control activities. All poultry farmers are advised to enhance their farm biosecurity to prevent HPAI infection in their farms and immediately report unusual sickness, deaths in poultry birds, sightings of dead waterfowls, wild birds to the nearest office of the Department of Livestock or BFDA office or through the hotline numbers 1224 and 1555. Any person found not adhering to this notification shall be firmly dealt in accordance with the relevant laws of the country. The Ministry of Agriculture and Livestock has announced a schedule for the 2024 cordyceps auction across the country as the following. In Bumthang Dzongkhag, the auction will be held on July 16th and 17th at Chhoekhor Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office, and on July 22nd and 23rd at Dangchu Gewog office, concluding on July 24th at Kashi Gewog office. Gasa Dzongkhag's auction dates are July 26th till 27th at Khatte Gewog office and July 28th at Tashithang R&R Center. Paro Dzongkhag's auction will take place on July 30th at Tsento Gewog office. Thimphu Dzongkhag's auction will run from August 1st till 3rd at Kawang Gewog office for both Lingzhi and Naro Gewog. Trashiyangtse Dzongkhag will conclude the auctions on August 7th at Bumdeling Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.pt. The Ministry of Agriculture and Livestock and Ministry of Health thereby notifies the general public that there is an outbreak of highly pathogenic avian influenza at Jangchubling Lachuthang Chiwog, Phuntsho Pelri Gewog in Samtse Dzongkhag. HPAI is a highly contagious viral disease in domestic poultry as well as wild birds. The disease causes high mortality in domestic poultry. The disease is zoonotic and can affect humans, producing a range of mild to severe respiratory and gastrointestinal symptoms. Human infections with bird flu viruses can happen through contact with infected birds and their products. The outbreak was confirmed on 11th July 2024 by the National Centre for Animal Health, Serbithang. Following the meeting of the National Incident Command Committee on 12th July 2024, the Incident Operation Centre was established to respond to the outbreak as prescribed in the National Influenza Pandemic Preparedness Plan and Standard Operating Procedures 2020. All the concerned agencies are requested to provide necessary support as required. MOAL and MOH also reminds the general public not to get alarmed, since the incident is fully under control and the required control measures are already being put in place. Regular updates will be provided to the general public on the status of the outbreak through various media. The general public is requested to extend full support and cooperation during the implementation of HPAI control activities. All poultry farmers are advised to enhance their farm biosecurity to prevent HPAI infection in their farms and immediately report unusual sickness, deaths in poultry birds, sightings of dead waterfowls, wild birds to the nearest office of the Department of Livestock or BFDA office or through the hotline numbers 1224 and 1555. Any person found not adhering to this notification shall be firmly dealt in accordance with the relevant laws of the country. The Ministry of Agriculture and Livestock has announced a schedule for the 2024 cordyceps auction across the country as the following. In Bumthang Dzongkhag, the auction will be held on July 16th and 17th at Chhoekhor Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office, and on July 22nd and 23rd at Dangchu Gewog office, concluding on July 24th at Kashi Gewog office. Gasa Dzongkhag's auction dates are July 26th till 27th at Khatte Gewog office and July 28th at Tashithang R&R Center. Paro Dzongkhag's auction will take place on July 30th at Tsento Gewog office. Thimphu Dzongkhag's auction will run from August 1st till 3rd at Kawang Gewog office for both Lingzhi and Nangro Gewog. Trashiyangtse Dzongkhag will conclude the auctions on August 7th at Bumdeling Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, welcome to BBS News. I'm Sonam Pem. Let's take a look at the headlines. Zhemgang residents call for government action to address frequent roadblocks along the highway. Only processed cheese manufacturing company in the country struggling to meet demand. And SKD All Stars win this year's BCCB Super 50 Cup. And now the details. People in Zhemgang and neighboring districts of Trongsa and Bumthang are urging the government to find a permanent solution to the recurring roadblocks at Boxcut in Sarpang and Riotala in Trongsa. They claim that for over two decades, these roadblocks have hindered their development efforts, especially for Zhemgang district. Every year, with the onset of the monsoon season, this stretch of the primary national highway at Boxcut gets blocked due to heavy landslides and flash floods. This is a recurring problem, cutting off the road link between Zhemgang and Gelephu. The situation not only puts the lives of the people at risk, but also has a severe economic impact on the region. Recently, several people and vehicles were stranded for days at the site. ད་ང་བཅས་ར་གི་ཚ་སོ་ཏོ་ལས་འགོ་བཙུགས་ཏེ་ག་ཅི་གི་ཐད་ལས་འབད་རུང་ར་མར་ལས། Everything from salt to cooking oil has to be transported from Gelephu. On top of that, our planned development activities such as procuring materials and transportation are being hindered by the frequent roadblocks at Boxcut. I think it is about time the government comes up with a solution to address this issue. ཏེ་ཐབས་དང་གནས་སྐབས་འདི་ཚུ་བསྟན་ནི་གི་འདི་ཚུ་རན་ཅིག་ཞུ་ནི་ཨིན་ལགས། ད་གཞུང་ལས་སྐུ་མདུན་འདི་གནམ་མེད་ས་མེད་སྦོམ་ཅིག་ཡོདཔ་འོང་ཟེར་བའི་གི་ང་བཅས་སེམས་ཁར་ཨ་ནི་སྦེ། I assume the government must also be incurring huge losses from the recurring roadblocks. For the public, we are facing many problems because of the continuous roadblocks. Our sick people have to travel Gelephu for referral cases, and many face difficult situations when the road is blocked. There have been incidents in the past where patients died en route, and we have had to return with their dead bodies. མེད་པས་ན་ཡོད་པ་ཅིན་ཏེ་རེ་བ་འདི་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ཀྲོང་གསར་དང་ཏེ་གཞལམ་སྒང་གི་བར་ན་དང་ཏེ་དགེ་ལེགས་ཕུག་དང་། Between Trongsa and Zhemgang and Zhemgang to Sarpang, there are recurring blocks issues. It is high time that our Bhutanese road experts use their expertise to solve this long-standing problem. This highway disruption affects all dzongkhags as it connects all districts via Zhemgang to the eastern, central and southern regions. This recurring roadblocks affects all people traveling on this route. འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ར་གནོདཔ་ཡོད་ཟེར་ཞུ་དོ། Meanwhile, the other recurrent roadblock site at Riotala in Trongsa is said to have stabilized compared to the past few years. Some regular motorists say the roadblock at Riotala is not as frequent as before. It has been about 2 years since traffic has remained undisrupted, unlike the past. Meanwhile, the chief engineer of the regional office of the Department of Surface Transport said a bypass road at Boxcut via the Tsachu area will be constructed to address the issue. He added that the detailed project report has been completed and the construction has been proposed for this fiscal year, but is yet to be approved. Chief Engineer Sonam Tashi said technical studies done by international experts estimated that stabilizing the current slide area with mitigation measures would cost around 1 billion ngultrum. The government spends about 2 million ngultrum every 3 months during the monsoon season for road clearance at Boxcut. An official said that heavy precipitation and increase in surface water during the monsoon are the main causes of landslides at Boxcut. Boxcut is located about 15 kilometers from Gelephu towards Zhemgang. For Pema Samdrup in Zhemgang, Yeshe Gyaltsuen, BBS News. For the past 4 days, commuters and residents in Bumthang have been grappling with fuel shortage. The State Trading Corporation of Bhutan, or STCBL's fuel retail outlet at Rabdentse in Chumey Gewog has completely run out of fuel. Similarly, the Bhutan Oil Corporation, or BOC outlet at Jamkhartang ran out of petrol yesterday. However, it received two tankers of fuel this afternoon. The shortage is attributed to roadblocks on the Gelephu-Bumthang highway caused by the ongoing box cutting activities. While there's an alternative route via the Tsirang Wangdue highway, it is about 200 kilometers longer and involves higher transportation expenses. Officials said that if the shortage continues for weeks, the Department of Trade will look into it. Meanwhile, the STCBL outlet expects fuel delivery by tomorrow evening. The STCBL outlet in Bumthang sells about 5,000 liters of fuel every day, while the BOC outlet sells around 3,000 liters daily. STCBL has five fuel retail outlets across the country, while BOC manages 29. Bhutan has made significant progress in bringing electricity to most areas. However, some remote places still lack power supply. One such place is Gongri Bale in Pemagatshel. This area is where the people of Ningshing Borang practice farming and spend more than half the year there. The farmers are now urging the relevant agencies to provide power supply to their farmland. These small huts have become a second home for many residents of Ningshing Borang. They have been spending most of their time at Gongri Bale, where they began farming about 4 years ago. Due to the long distance from their village to the farmland, people started living in these huts. They started this practice of farming after the lands in Ningshing Borang were converted into orchards under the land development project. Without electricity, they spend their nights in temporary huts, relying on firewood for light and cooking. During the summer, we have a difficult time. It's very hot and we don't know what to do. Our village is far away, so we can't bring gas cylinders here. It has been really difficult for us. Once it gets dark, we cannot do anything, which is a problem. Without electricity, we guard our crops against wild animals in the dark. Having electricity would make everything easier for us. The Norbugang Gup said that at least 10 houses are required for an electricity connection. Currently, there are only five huts. ཁྱིམ་ཨ་ཙི་ཙི་ལེགས་ཤོམ་ཅིག་ཅོག་རྐྱབ་སྟེ་ནཱ་ལུ་གུང་པ་10དེ་ཅིག། We have been telling the people to maintain their current huts properly, since we need almost 10 houses to get an electricity connection. If they do this, we will talk with the BPC office. ཏེ་དཀའ་ངལ་དེ་ཚུ་སེལ་ཏེ་འབད་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། More than 25 households own land at Gongri Bale. As the sun sets over Gongri Bale, the farmers eagerly await the day their huts will light up with electricity. For Thinley Dorji in Pemagatshel, Yeshe Gyaltshen, BBS News. Cheese, a staple ingredient in Bhutanese cuisine, is proving to be a lucrative business. This is particularly evident from the challenges faced by the country's only processed cheese manufacturing company, Kofuku International Limited. Despite its efforts, the company, which is registered under the Druk Holding and Investments, is struggling to keep up with the growing local demand. Kofuku initially started off with production of Gouda cheese, yogurts and butter. In 2019, the company also started producing processed cheese. It produced around 30 metric tons of cheese in a year then. Today, the yearly production has reached more than 200 metric tons. The dairy plant collects milk from 16 dairy farms in four districts. While it has a capacity of 4,000 liters of milk a day, it is able to get only around 3,000 liters. ཨོམ་འདི་ང་བཅས་ཀྱིས་ད་3000འདི་འབད་དེ་ར་འབད་རུང་ད་ང་བཅས་ཀྱིས། We get around 3,000 liters of milk a day, but this doesn't remain the same. It changes. In winter, milk production goes down, and when we don't get the required milk supply, our cheese production doesn't meet its target and we can't meet the demand. ཊའིམ་ནང་ལུ་ཕུལ་མི་ཚུགས་པས་ལགས། པྲོ་ཌག་ཕར་སཔ་ལའི་འབད་མི་ཚུགས་པས་ཞུ་ནི། He said that some of the farmers are not willing to supply milk to the company as they can get more profits by selling their milk to local buyers. He added that the shortage in milk supply combined with frequent machine problems are the main causes in the company being unable to meet the market demand. དུས་ཅི་འདི་ད་ང་བཅས་གནམ་མེད་ས་མེད་དཀའ་ངལ་མ་ཐོན་ཨིན། We did not face much problem this year, but we had some difficulty last year due to frequent machine breakdown. This year we planned and carried out maintenance works and have been monitoring the machines on a daily basis. However, our machines are quite old now. ཅི་དུས་འདི་ག་ར་ད་ཨོལཌ་ཐལ་ཏེ་ཡོད་ཟེར་ཞུ་ནི་ལགས། While the company is yet to find a solution to milk supply issue, it says the machinery will be replaced in a phase-wise manner as the costs are expected to be quite high. Currently, its processed cheese has reached almost all the dzongkhags except for Gasa and Zhemgang. For Sonam Dargay in Trashigang, Kinzang Lhaden, BBS News. To strengthen the network of young people dedicated to volunteerism and leadership in the country, a 3-day ethical leadership and mind training workshop was recently conducted in the capital. 40 young volunteers in action from four schools in Thimphu Thromde participated in the training program. Young Volunteers in Action is an active network of young people empowered and involved in the community service through the Bhutan Youth Development Fund. The participants were taught on promoting ethical decision-making, self-reflection, creative thinking, motivation, and exploration, among others. The training was conducted as an initiative to engage youth positively during summer vacation. ཏེ་འགོ་འདྲེན་འཐབ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན། We are conducting this training because we have noticed significant difference in their skills and experiences compared to trainings we have conducted in other districts before. ཨ་ནི་ཚུ་ལུ་གནམ་མེད་ས་མེད་ཁྱད་པར་བཟོ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལས་རིམ་འདི་ང་བཅས་སློབ་ཕྲུག་ཚུ་གི་དོན་ལུ་ཏེ་སྦྱོང་བརྡར་བཟུམ་ཅིག་ཨིན་པས་ལགས། This program is like a training opportunity for us. It has allowed me to showcase knowledge and skills I didn't know I had. Moreover, it has been very helpful as I have gained knowledge from new friends from different schools. འདི་ང་བཅས་ན་གཞོན་ཚུ་གི་དོན་ལུ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཉམས་མྱོང་ཧ་ལམ་ཐོབ། We acquired several skills and experiences through activities. I believe that by sharing this with other young people, we can contribute to nation building. ནི་མས་ཟེར་ཞུ་དོ་ལགས། སྦྱོང་བརྡར་འདི་ནང་ལས་སྦེ་རང་རང་རིག་པ། The training made us more knowledgeable, skilled, proactive, and empathetic towards others. སྐྱེ་ཚུགས་པས་ཟེར་ཞུ་ནི་སྦེ་ཨིན། Started in 2003 with about 30 members, the YVAA network has since grown to over 5,000 members nationwide, making it one of the largest youth networks in the country. For Dechen Choden and Sangay Chezom, Namgay Dem, BBS News. In recent years, digital fabrication has become an increasingly important skill in various industries, including manufacturing, architecture, and design. To provide basic knowledge of digital fabrication to school students, the Jigme Namgyel Engineering College in Samdrup Jongkhar provided 5 days training to 15 high school students. The training ended yesterday. Digital fabrication is the process of using digital tools and technologies to create physical objects or products. Students were taught how to use design programs such as Autodesk Fusion 360 and Corel Draw software to create digital models of their designs. Students also learned to operate digital fabrication machines like 3D printers and laser cutters. These machines use digital files to create physical objects, allowing students to transform their designs to physical forms. ཁོང་ལུ་ད་ལྟོ་ང་བཅས་ཇསཊ་ཨིན་ཊྲོ་ཌིའུསི་བཟུམ་ཅིག་སྦེ་འགྱོཝ་མས། ག་ཅི་ག་ཅི་སླབ་དེ་གིས་ཁོང་ཨ་ནི། We are just introducing digital fabrication to them since some students have not seen 3D printers at all. So, if we provide basic training to them right now, they can be able to learn more in the technical field in the future. Moreover, they are on vacation and learning basics of 3D printers and digital fabrication will not waste their time. Students said the training has enhanced their creativity and problem-solving abilities, as they are able to explore new design concepts and experiment with different materials and techniques practically. In 5 days of training, the students made several souvenir products like key hangers, name tags, and educational kits. Since we are taught practically, we will not forget it. This type of training will benefit us. Even if we don't get a job, we can do this type of work and earn. I had only heard about the Fab Lab, but I had not seen it. After coming here, I knew more about the machines and their components. Now I have basic training in it, and if in the future I get into this type of field, it will be easier for me and we can do private business depending on the demands if we don't get a job. Digital fabrication དཔེ་ཆ་ནི་ IT coding དེ་ལས། In digital fabrication, we learned about coding and making things by using 3D printers and laser cutting machines. By doing practicals, we learn more skills and we do not forget them. With books, we forget them. The training will benefit us. Now Fab Lab is trending, and in the future, if we have to use it, today's experience will benefit us. It could also help us get a job in the future. The Jigme Namgyal Engineering College is hopeful this type of training will also encourage students to take up the science stream. The college has plans to organize an advanced digital fabrication training for the same group during the winter vacation. For Kinley Wangchuk in Samdrup Jongkhar, Namgay Dem, BBS News. And now for some sports news. SKD All Stars have been declared the winners of this year's BCCB Super 50 Cup cricket competition. They defeated Thakhin City by 38 runs in the final match of the competition, played today at the Jigmethang Cricket Ground in Thimphu. The winners were awarded a cash prize of 300,000 ngultrum, while the runners-up team won 120,000 ngultrum. A total of nine teams participated in the competition, which is one of the biggest national cricket tournaments by the Bhutan Cricket Council Board. The one-day style annual tournament was started in 2021. And following the victory, the team captain of SKD All Stars shared his thoughts with BBS. ད་རིས་རྒྱལ་བའི་གནམ་མེད་ས་མེད་སེམས་དགའ་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན། We are very happy that we won the finals today. It has been 2 years that we have been trying to bring the trophy back home. For today's final, we have been preparing for a long time. We have been training at the multi-level parking indoor facility, practicing our batting and bowling. ད་ཡར་འགྱོ་ཊེ་ནིང་འདི་ཚུ་འབད་བེ་ཊིང་རེ་འབད་བོ་ལིང་རེ་འབད། In football, Thimphu City FC emerged victorious against Phuentsholing Heroes FC despite being down to 10 men in the ongoing BOB Bhutan Premier League. Thimphu City saw one of their players sent off with the second yellow card in the second half, but still managed to take all three points. They won the match 3-0. The next match is set for Tuesday, with Daga United FC playing against Tsirang FC at the Dagapela artificial turf. And now a reminder of the headlines. Zhemgang residents call for government action to address frequent roadblocks along the highway. Only processed cheese manufacturing company in the country struggling to meet demand. And SKD All Stars win this year's BCCB Super 50 Cup. In weather update from the National Center for Hydrology and Meteorology, the next 3 days will be mostly cloudy with light rain across the country and moderate rainfall in southern parts. And that's all from the newsroom. For news and updates, visit bbs.bt or follow us on our social media. Thank you for joining us. Goodbye. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The Ministry of Agriculture and Livestock and Ministry of Health thereby notifies the general public that there is an outbreak of highly pathogenic avian influenza at Jangchubling Lachuthang Chiwog, Phuntsho Pelri Gewog in Samtse Dzongkhag. HPAI is a highly contagious viral disease in domestic poultry as well as wild birds. The disease causes high mortality in domestic poultry. The disease is zoonotic and can affect humans, producing a range of mild to severe respiratory and gastrointestinal symptoms. Human infections with bird flu viruses can happen through contact with infected birds and their products. The outbreak was confirmed on 11th July 2024 by the National Centre for Animal Health, Serbithang. Following the meeting of the National Incident Command Committee on 12th July 2024, the Incident Operation Centre was established to respond to the outbreak as prescribed in the National Influenza Pandemic Preparedness Plan and Standard Operating Procedures 2020. All the concerned agencies are requested to provide necessary support as required. MOAL and MOH also reminds the general public not to get alarmed, since the incident is fully under control and the required control measures are already being put in place. Regular updates will be provided to the general public on the status of the outbreak through various media. The general public is requested to extend full support and cooperation during the implementation of HPAI control activities. All poultry farmers are advised to enhance their farm biosecurity to prevent HPAI infection in their farms and immediately report unusual sickness, deaths in poultry birds, sightings of dead waterfowls, wild birds to the nearest office of the Department of Livestock or BFDA office or through the hotline numbers 1224 and 1555. Any person found not adhering to this notification shall be firmly dealt in accordance with the relevant laws of the country. The Ministry of Agriculture and Livestock has announced a schedule for the 2024 cordyceps auction across the country as the following. In Bumthang Dzongkhag, the auction will be held on July 16th and 17th at Chhoekhor Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office, and on July 22nd and 23rd at Dangchu Gewog office, concluding on July 24th at Kashi Gewog office. Gasa Dzongkhag's auction dates are July 26th till 27th at Khatai Gewog office and July 28th at Tashithang R&R Center. Paro Dzongkhag's auction will take place on July 30th at Tsento Gewog office. Thimphu Dzongkhag's auction will run from August 1st till 3rd at Kawang Gewog office for both Lingzhi and Naro Gewog. Trashiyangtse Dzongkhag will conclude the auctions on August 7th at Bumdeling Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, you're watching Bhutan This Week with me, Kinzang Lhaden. Our top stories this week. His Majesty the King graces closing ceremony of Parliament. Their Majesties arrive in Mongolia on 8-day state visit. And Their Majesties officially welcomed to Mongolia. His Majesty the King graced the closing ceremony of the first session of the fourth Parliament on 6th July. During the ceremony, the National Assembly Speaker thanked His Majesty the King for working tirelessly for the peace and security of the country. In his closing speech, National Assembly Speaker Lungten Dorji paid tribute to the numerous efforts made by His Majesty the King for the welfare of the country. ང་བཅས་རའི་དཔའ་རྩལ་ཅན་གྱི་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་གཞི་བཙུགས་ཀྱི་དོན་ལུ་སྤུངས་ཐང་བདེ་བ་ཆེན་མོའི་རྫོང་གི་ནང་རྟེན་མ་ཆེན་རིན་པོ་ཆེ་སྐུ་མདུན་ལས་རང་ལུགས་སྔ་སྲོལ་བཟང་པོ་དང་བསྟུན་ཏེ་རྒྱལ་པོའི་བཀའ་ཁྲིམས་འདི་མ་ཅང་དང་རྟེན་འབྲེལ་ཐུགས་སྨོན་དང་བཅས་པའི་རྟགས་དང་རྟེན་འབྲེལ་བཟང་པོའི་ཐོག་ལས་མཛད་གནང་མི་འདི་གིས་མ་འོངས་འབྲུག་གི་རྒྱལ་ཁབ་དཔའ་རྩལ་ཅན་གྱི་དབུ་ཁྲིད་ཀྱི་སྔོན་རྟགས་ཅིག་ཨིན་པའི་ཁར། The Speaker also expressed gratitude and congratulated His Majesty the King on being conferred honorary doctorate degrees by seven universities in Thailand and for the appointment of Bhutan's first ambassador to Mongolia. དུས་ཅི་རྒྱལ་གཞུང་གི་ཁ་ཐུག་ལས་སོག་པོའི་རྒྱལ་ཁབ་མོང་གོ་ལི་ཡ་ལུ་འབྲུག་གི་གཞུང་ཚབ་འགོ་དང་པ་བསྐོ་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་བཟང་སྤྱོད་མཐུན་འབྲེལ་ཚུ་དང་ལམ་སྲོལ་ཡར་དྲག་བཏང་ནི་ལུ་ཕན་རླབས་རྒྱ་ཆེཝ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་རྒྱལ་གཞུང་དང་རྒྱལ་གཞུང་ལུ་ཧིང་ལས་ར་བཀའ་དྲིན་དགའ་ཚོར་ཕུལ་ནི་ཨིན་ཟེར་ཞུ་ནི། During the first session of the fourth Parliament, the budget for the 13th five-year plan amounting to 512 billion ngultrum was endorsed. The Parliament also approved a budget of more than 97 billion ngultrum for the financial year 2024 to 2025 and a supplementary budget of more than 3 billion ngultrum for financial year 2023 to 2024. Furthermore, the National Assembly deliberated the Marriage Amendment Bill of Bhutan 2024, the National Assembly Amendment Bill of Bhutan 2024, and the Air Services Agreement between the Royal Government of Bhutan and the State of Kuwait and submitted it to the National Council. During the joint sitting of the Parliament, Public Accounts Committee presented review report of the annual audit report for 2022 to 2023 and annual audit reports from the financial year 2010 to 2022. The joint sitting of the Parliament deliberated on the recommendations put forth by the Royal Audit Authority and the Public Accounts Committee. During the session, Prime Minister Tshering Tobgay presented the State of the Nation report. The closing ceremony of the first session of the fourth Parliament ended with the offering of Tashi Monlam to His Majesty the King. With additional information from Tashi Dekar, this is Sonam Yuden for BBS News. His Majesty the King and Her Majesty the Gyaltsuen are in Mongolia on an 8-day state visit at the invitation of the President of Mongolia, Ukhnaagiin Khurelsukh. Their Majesties arrived in Mongolia on 8th July. Their Majesties departed for Ulaanbaatar, the capital of Mongolia, this morning from the Paro International Airport. In Mongolia, upon arrival at the Genghis Khan International Airport, Their Majesties were received by the Mongolian Foreign Minister Battsetseg Batmunkh. The Honor Guards Unit of the Armed Forces of Mongolia presented a guard of honor. During the visit, Their Majesties will attend the opening ceremony of the Mongolian National Naadam Festival in Ulaanbaatar as the guest of honor. His Majesty and the President of Mongolia will witness the exchange of a series of memoranda of understanding covering health, education, agriculture and culture, among others, and exchange views on strengthening bilateral relations and cooperation in the international and regional arena. From Ulaanbaatar in Mongolia, Pupkim, BBS News. Mongolian President Khurelsukh Ukna and First Lady Bolortsetseg Luvsandorj officially welcomed Their Majesties in Mongolia in a guard of honor ceremony held at Sukhbaatar Square, the heart of Mongolia's capital Ulaanbaatar, on 9th July. His Majesty was presented a guard of honor by the State Honor Guard and, together with the President of Mongolia, paid tribute to the nine white banners, the symbol of the Mongolian state. Монгол улсын гүрэн утгаас жагсан хүндэтэ аруудын дарга, анхлах дэсэгч Баярбаатарын эх манда. Their Majesties and the President and the First Lady of Mongolia then paid tribute to Genghis Khan before the central statue of the first great Khan of the Mongol Empire. Following the ceremony, His Majesty signed the Book of Honored Guests at the State Palace of Mongolia. His Majesty the King held an official meeting with the President of Mongolia in the state ceremonial gear. Meanwhile, Her Majesty separately met with the First Lady of Mongolia at the State Palace. His Majesty and the Mongolian President witnessed the signings of several MOUs to strengthen relations and enhance cooperation between the two countries. The Speaker of the Mongolian Parliament hosted lunch for Their Majesties, which was attended by the Mongolian Foreign Minister and other officials. In the afternoon, Their Majesties visited the Ganden Monastery, accompanied by the Mongolian Culture Minister, which houses a 26-meter standing copper statue of Chenrezig. Their Majesties were received by the head lama of the monastery. Their Majesties offered prayers before the Chenrezig Khu and other important deities in the various temples of the monastery complex. His Majesty then visited the international think tank for landlocked countries, UN House, and met with the executive director of the think tank and heads of international organizations headed by the UN resident coordinator in Mongolia. From Ulaanbaatar in Mongolia, Pupkim, BBS News. Bhutan and Mongolia signed five memoranda of understanding on the same day for cooperation in the fields of culture, education, health, agriculture and broadcast media. Representatives of the two countries exchanged the MOUs in in the presence of His Majesty the King and President Khurelsukh Ukna of Mongolia at the State Palace in Ulaanbaatar. The Home Affairs Minister of Bhutan and his counterpart, Culture Minister of Mongolia, exchanged the Memorandum of Understanding on cooperation in the field of culture. The Agriculture and Livestock Minister of Bhutan and the State Secretary for the Ministry of Food, Agriculture and Light Industry of Mongolia signed the Memorandum of Understanding on technical collaboration in the field of highland animal husbandry and rangeland development. Similarly, to foster cooperation in the field of education, Bhutan's ambassador to Mongolia, V Namgyal, representing the Education Ministry, exchanged the Memorandum of Understanding for cooperation in the field of education with Mongolia's Minister for Education and Science. Representing the Health Ministry, the ambassador also signed and exchanged the Memorandum of Understanding to facilitate cooperation in the field of traditional medicine with Mongolia's Health Ministry. In addition, the ambassador and the general manager of Mongolian National Public Radio and Television also signed a Memorandum of Understanding on cooperation in television and radio broadcasting between the Bhutan Broadcasting Service Corporation and the Mongolian National Public Radio and Television. For Phupgem in Ulaanbaatar in Mongolia, Tshering Zam, BBS News. One of the first things that will welcome visitors to the Gelephu Mindfulness City will be a huge four-storied chöte. The Dorji Lopen of the Central Monastic Body carried out a cleansing ceremony on 4th July for the chöte, which is being constructed at Namkhaling in Gelephu. The structure will serve as the gateway to the historic Gelephu Mindfulness City. The monument being constructed is a Tabab Chöte, which means where one would dismount their riding horse and walk as a sign of respect in the past. The Central Monastic Body started the construction works a month ago upon the command of His Majesty the King. According to a project official, the four-storied structure will not only serve as a symbol of Bhutanese culture and heritage, but also as a beacon of peace as people enter the Gelephu Mindfulness City. ཕྱི་རྒྱལ་ཁབ་ཀྱི་མི་ག་ཏེ་གི་མི་ར་འབད་ས་ཅི་རུང་ནཱ་ལས་བྱོནམ་ཅིག་ཨ་ནི། Whether it is a Bhutanese or a foreign visitor, the Tabab Chöte will depict the culture of our country and give you the feeling that you have now entered Bhutan. ཐུགས་སྨོན་གནང་སྦེ་བཞེངས་མི་ཟེར་ཞུ་ནི་སྦེ་ཨིན། The Chöte is being constructed at a cost of 300 million ngultrum. It is expected to be ready in about 8 months. The project also consists of a 14-meter tall outer wall measuring almost 13 meters. 10 Desuups skilled in masonry and 12 foreign workers are carrying out the construction works. For Karma Wangdi in Gelephu, Yeshe Gyaltsuen, BBS News. Telecommunication costs in the country are higher compared to neighboring countries. To address this, the government will work with the two telecom operators to reduce talk time costs, data charges and internet rates by 50% within this fiscal year. Prime Minister Tshering Tobgay shared this during the National Assembly's question hour session on 5th July. According to the Kengkhar Veringla MP, Dorji Wangmo, there is a need to make the internet affordable with good connectivity because it is essential for education, business, entertainment, and other public services. མར་རྒྱ་གར་རྒྱལ་ཁབ་ནང་འབད་བ་ཅིན་ཡོངས་འབྲེལ་གྱི་འཐུས་འདི་ལགས། Last year, a research by UNDP and GovTech agency showed that in India, 1 gigabyte costs about 10 rupees, but in Bhutan, it costs 59 ngultrum. There are different types of data packages. Most people with humble backgrounds and students cannot buy expensive data packages. Moreover, some villages have yet to even get the internet connection. ད་ལྟོ་རྒྱུན་ལམ་མ་ལྷོད་པ་ཡང་ཡོད་ཟེར་ལགས། Responding to the question, the Prime Minister admitted that data charges in the country are too expensive. Data package ཏི་རུ་700 For example, if you buy a 499 data package, 1 gigabyte costs 59 ngultrum. If you buy 700 data packages, 699, you can use only 23 gigabytes. If you look at it gigabyte-wise, each costs 30 ngultrum. With 1 gigabyte, you cannot watch one movie on platforms such as Samoo. You at least need 2 gigabytes. ག་ནི་མ་དགོ་རུང་གི་ག་བཱའིཊ་2་དགོ་པས་ཟེར་ཞུ་ནི། He added that for individuals using leased line internet connection, 30 megabits per second costs 16,500 ngultrum a month in Bhutan, while in India, it costs about 400 ngultrum. He added that the high internet rates prevent people, especially those with humble backgrounds, from fully utilizing the internet compared to countries like India. Therefore, the government will negotiate with Bhutan Telecom and TashiCell to reduce the rates by 50% and aim to provide internet access in all districts and gewogs. Regarding the MP's concern about the impact on dividends and taxes for telecommunication providers, he reassured everyone that they will not suffer significant losses. བྷུ་ཊཱན་ཊེ་ལེ་ཀོམ་གྱི་ལོ་གཅིག་གི་འོང་འབབ་འདི། Bhutan Telecom's annual capital is 6 billion ngultrum. After deducting the required expenses and taxes, they still get about 2.5 billion in profits. Therefore, I see a little opportunity in reducing the rates. After we discuss with the service providers, if it does not get through, we might have to introduce a new service provider. ད་ང་བཅས་ཀྱིས་ཞབས་ཏོག་བྱིན་མི་གསརཔ་བཙུགས་དགོཔ་ཐལ་འགྱོ་ཟེར་ཞུ་ནི། He added that the internet rate will decrease after the third internet gateway is introduced this year. In addition, the government is in discussion with Starlink, an international internet provider operated by an American company, which will further lower the rate if the negotiations get through. Currently, over 700,000 mobile SIM cards are being used in the country and 12,000 people have broadband connections. Singye Dema, BBS News. In the same session, the finance minister said the government is working towards giving up to 90% loan on first-time home or apartment purchase or first house constructions. The Economic Stimulus Plan Secretariat is working on the pledge that the government made during the election. The finance minister was answering the Nanong Shumar Member of Parliament during the question hour in the National Assembly. ད་ལས་ཕར་ག་རི་ཆེ་བ་གླ་འཁོར་ག་ཅི་ཉོ་སྟེ་འབད་རུང་བརྒྱ་ཆ་ལས་80། When a person buys a house and a vehicle, now they will get 80% loan and they will only have to pay 20% from their pocket. So my question is, how is the government planning and working to deliver the low interest rate housing and transport loan? Through which bank, the fund source, and when? ད་ལྟོ་ལྔ་ཡོད་པའི་ནང་ན་ལས་ག་ར་དངུལ་ཁང་ནང་ལས་ར་ཐོབ་ཚུགས་པའི་གི་ཡོདཔ་ཨིན་ན། ཏེ་ང་བཅས་ཀྱིས་ཏེ་ཨ་ནི་ཁང་ཁྱིམ་འདི་གི་ལོན་གྱི་ The tenure for home loan will also be 30 years. Likewise, when the vehicle moratorium is lifted, plans are also being discussed under the economic stimulus plan. The loan to value ratio is like what you said. ཨ་ནི་ང་བཅས་དཔལ་འབྱོར་ལྷན་ཁག་གི་མ་དངུལ་ནང་ལས་ད་ལྟོ་འཆར་གཞི་སྒྲིག་པའི་ག་ར་ཡོད། ཏེ་རིན་གོང་ལས་སྐྱིན་འགྲུལ་གྱི་ཚད་གཞི་ཟེར། Currently, if you purchase a truck, the loan is 50%, and for electric vehicles and public transport, it is 70%. We are in discussion with the RMA to increase the loan percentage. བསྟུན་ཅིག་ད་ཅིག་ཨིན་པས་ཞུ་ནི་ལགས། ཨ་ནི་འདི་ཚུ་ང་བཅས་ད་ལྟོ་གསན་ཏེ་གིས་སྦེ་ང་རྒྱལ་གཞུང་དངུལ་ལས་དབང་འཛིན་གཅིག་ཁར་བསྟུན་གྲོས་འབད་དེ་གིས་སྦེ་ཁོང་དང་གཅིག་ཁར་ད་ལྟོ་ཨ་ནི་འབད་བའི་ག་ར་ཡོད་ཞུ་ནི་ལགས། Businesses affected by the COVID pandemic and still struggling to recover will receive support from the government through the economic stimulus plan. In the same National Assembly's question hour session, the finance minister said that 2 billion ngultrum has been allocated to support such businesses. The Economic Stimulus Plan Secretariat with the central bank is currently developing an implementation modality to determine which businesses will receive the support. Some businesses in the country are still battling the ripple effects of the COVID-19 pandemic. Some businesses have received loan deferment for five times since 2020. But many have been unable to get back on track despite loan deferrals and interest waivers. Consequently, the Member of Parliament of Lamgo Wangchuck constituency said a significant number of their loans have become non-performing, rendering them ineligible for new loans. Considering entrepreneurs as crucial drivers to the country's economy, he asked if the government would consider implementing a temporary measure to allow these affected businesses to access new loans and bank guarantees for them to recover and stabilize. In response, the Finance Minister clarified that businesses affected by COVID-19 whose loans have been deferred until now are not counted as non-performing loans. སྐྱིན་འགྲུལ་འདི་ཚུ་ཕར་འགྱངས་བཞག་མི་འདི་ཚུ་ཏེ་ཀོ་བིཌ་འགྲོ་ཡི་ཚུན་ཚོད་ད་ལྟོ་ཚུན་ཚོད། The loans that have been deferred and businesses that have been affected because of COVID, their loans are still not categorized under non-performing loans. It's as if they are still paying the loan amount. ཐབས་ཤེས་འདི་གིས་སྦེ་ཏེ་བུ་ལོན་ལེན་མི་གི་སྐྱིན་འགྲུལ་འདི་ཚུ་ཏེ་ཁོང་གི་ཐོག་མ་ཕོག་པར་ར་ཨ་ནི་སྦེ་ར་སྡོད་ནུག་ཞུ་ནི་ལགས། The government, with the Royal Monetary Authority, is carefully looking into considering support for the affected business community. The 2 billion ngultrum will support businesses that have the potential to succeed but are currently unable to do so. ང་བཅས་ར་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་གཞི་འགོ་བཙུགས་མི་དཔལ་འབྱོར་སྒེར་སྡེ་འདི་ཚུ། The government knows the problem and has identified it. The country's economy is highly dependent on the private sector. Because of this very reason, the government has allocated 2 billion ngultrum from the economic stimulus plan. This allocation will help businesses who can't pay their loans and have been deferring their loans. ཏེ་ད་འདི་གིས་སྦེ་ལེགས་ཤོམ་སྦེ་ལེགས་བཅོས་འབད་དེ་གིས་སྦེ་རྒྱལ་གཞུང་དངུལ་ལས་དབང་འཛིན་དང་གཞུང་གཅིག་ཁར་སྡོད་དེ་གིས་སྦེ་ཨ་ནི་འདི་ཚུ་ང་བཅས་ཐབས་ཇུས་འདི་ཚུ་རྣམ་པ་སྣ་ཚོགས་བསམ་སྟེ་ཡོད་ཞུ་ནི་ལགས། As of April this year, NPL was recorded at more than 19 billion ngultrum. However, after several measures from the Royal Monetary Authority, the minister clarified that currently the country's non-performing loans have decreased to 6.93 billion ngultrum. With additional information from Kuensel Lhaden, this is Samten Dolkar, BBS News. Artificial intelligence and chatbots can be both helpful and harmful, especially in education. They can enhance learning but can also be misused for cheating. As AI evolves, it is crucial to address its ethical use. Currently, there's a need for policies to regulate academic writing beyond just plagiarism, especially regarding the use of AI. In light of this, the Royal University of Bhutan is drafting a new policy for using generative artificial intelligence, or Gen AI. Generative AI is artificial intelligence capable of generating texts, images, video, and audio. It is now influencing academic writing and assessments by making it challenging for instructors to distinguish student work from AI-generated content. Students can use generative AI tools such as ChatGPT, Gemini AI, and Bing Copilot to produce complete English assignments without writing themselves. Currently, universities or educational institutions in the country lack policies governing the use of generative AI. A tech expert and someone passionate about AI, Kinga Tshering says one of the best solutions right now to detect the use of AI is AI itself. I think just as the students tend to plagiarize and use AI to copy a paper, the institutions also have the software system that will catch you. So just like as I suggested, use AI to catch AI mischief. But my own view is I think we should not curb it such a way because, for example, ChatGPT does come up with very, very good grammatical structure, good sentences. And I think the trick will be again for the teachers to be one step ahead of the kids. Sherubtse College at Trashigang, where students are using AI tools for their assignments, has been seeking the help of an online AI detection software. They are also drafting a policy of their own. We do not have a specific AI-related policy on the use of AI. However, what we have is currently an existing policy on plagiarism, and that policy states that 30% of the students' work is plagiarized, then we would ask them to redo it on the basis of reduced marks. He added that out of 3,000 assignments this semester, there was no detection of AI use in 2,500. However, AI use was detected in 10 to 20% of the remaining 500 assignments. He further added that the college plans to provide more training to the staff and faculty to improve teaching and learning using AI. Meanwhile, the Royal University of Bhutan says it is preparing its draft policies and regulations for the use of generative AI. They will be presenting it to the academic board for final approval and endorsement soon. They did not share any more details. For Sonam Dendup, Karma Samten Wangda, BBS News. That's all for this week. Thank you for watching. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The Ministry of Agriculture and Livestock and Ministry of Health thereby notifies the general public that there is an outbreak of highly pathogenic avian influenza at Jangchubling Lachuthang Chiwog, Phuntsho Pelri Gewog in Samtse Dzongkhag. HPAI is a highly contagious viral disease in domestic poultry as well as wild birds. The disease causes high mortality in domestic poultry. The disease is zoonotic and can affect humans, producing a range of mild to severe respiratory and gastrointestinal symptoms. Human infections with bird flu viruses can happen through contact with infected birds and their products. The outbreak was confirmed on 11th July 2024 by the National Centre for Animal Health, Serbithang. Following the meeting of the National Incident Command Committee on 12th July 2024, the Incident Operations Centre was established to respond to the outbreak as prescribed in the National Influenza Pandemic Preparedness Plan and Standard Operating Procedures 2020. All the concerned agencies are requested to provide necessary support as required. MOAL and MOH also reminds the general public not to get alarmed, since the incident is fully under control and the required control measures are already being put in place. Regular updates will be provided to the general public on the status of the outbreak through various media. The general public is requested to extend full support and cooperation during the implementation of HPAI control activities. All poultry farmers are advised to enhance their farm biosecurity to prevent HPAI infection in their farms and immediately report unusual sickness, deaths in poultry birds, sightings of dead waterfowls, wild birds to the nearest office of the Department of Livestock or BFDA office or through the hotline numbers 1224 and 1555. Any person found not adhering to this notification shall be firmly dealt in accordance with the relevant laws of the country. The Ministry of Agriculture and Livestock has announced a schedule for the 2024 Cordyceps auction across the country as the following. In Bumthang Dzongkhag, the auction will be held on July 16th and 17th at Chhoekhor Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office, and on July 22nd and 23rd at Dangchu Gewog office, concluding on July 24th at Kashi Gewog office. Gasa Dzongkhag's auction dates are July 26th till 27th at Khatte Gewog office and July 28th at Tashithang R&R Center. Paro Dzongkhag's auction will take place on July 30th at Tsento Gewog office. Thimphu Dzongkhag's auction will run from August 1st till 3rd at Kawang Gewog office for both Lingzhi and Nangro Gewog. Trashiyangtse Dzongkhag will conclude the auctions on August 7th at Bumdeling Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. contact our marketing officer for more information at The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtse and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ག་ཏེ་ལས་གསུང་དོ་ལགས། ནཱ་མེ་རག་ལས་དགའ་སྐྱིད་ཞུ་དོ་ལགས། ང་ཞུ་མི་འདི་གསན་མི་ཚུགས་པས་ཡ་ལགས། ལགས། ནཱ་གིས་གསུང་མི་འདི་ཧིང་སངས་ས་སྦེ་ར་གོ་ཡི་ལགས། ད་ལྟོ་ནཱ་སྦོ་ལོགས་ཁར་ཡོདཔ་བཟུམ་སྦེ་ར་ཆེ་མཐོ་བཏང་དོ་བཟུམ་སྦེ་ར་གོ་ཡི་ལགས། བཀའ་དྲིན་ཆེ་ལགས། ལགས། ཏེ་ནཱ་གི་ཁ་ཐུག་ལས་ཏེ་བློ་གྲོས་ཕྲང་ཕྲང་ར་ཏེ་བློ་གྲོས་འགོ་བཙུགས་བཀའ་དྲིན་བསྐྱང་གནང་ལགས། བཀའ་དྲིན་ཆེ་ལགས། གསུང་སྙན་གྱི་ཉམས་རོགས་ཞུ་མ་ད་སེང་གི་སྨན་ཆུ་བུ་མ་དམ་ཆོས་རུ་ངའི་གཉིད་ལམ་ན་ང་གཉིད་ལམ་མེ་ཏོག་དགུ་ཏོ་ཐོག་དགུ་གཉིས་བསྡོམས་པ་18་ཐོག་18་ར་འདི་ག་མཐོང་མ་མཐོང་ལན་བརྒྱ་མང་པའི་ལོ་རྒྱུས་མས། རང་གཉིད་ལམ་འདི་ཚུ་མ་ཚོགས་ལས་གནམ་སྒོ་ནང་ཐ་ར་ལངས་སོ་འདུག། གནམ་སྒོ་ནང་ཐ་ར་ལངས་སོཔ་ལས་ང་ཡུལ་གྱི་སྟག་ཤར་གཞོནམ་འདི་གུ་ཧང་ཤིང་རྩཝ་ལས་ཐུག་ད་ཚེ། ཉི་ཤར་གྱི་པད་ཀོ་ཅན་མ་བྱ་ཆུ་ཀླུ་ཤོག་ཟེར་ཡི། ལྷོ་ཡི་ཟླ་གོ་ཅན་མ་བྱ་མ་བཏབ་ཤོག་ཟེར་ཡི། ཤར་གྱི་པད་ཀོ་ཅན་མ་བྱ་ཏམ་སྟོབས་ཤོག་ཟེར་ཡི། ས་ནི་ལས་ཕར་ཕར་ད་ཚེ་རྫོང་དཀར་པོའི་རྫོང་གི་ནང་ལུ་མི་ཆབ་ལོ་ཅན་གྱི་བློན་ལས་བྱམས་ཆོས་གནང་ཤོག་ཞུ་ཡི། མི་རང་དང་དགའ་རེ་དགའ་ཚེ་བྱ་ཅི་བཞེས་ཤོག་ཞུ་ནི། མི་རང་དང་མཐུན་རེ་མཐུན་ཚེ་བྱ་ཅི་བཞེས་ཤོག་ཞུ་ནི་ཨིན་ལགས།